རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་ཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་ཁྲི་འཛོམས་ཀྱིས་སྐུ་གཟུགས་བཟང་པོ་ལགས། ཏེ་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་གཙོ་དོན་འདི་ཞུ་གེ། བཀྲ་ཤིས་སྒང་རྫོང་ཁག་ནང་ཞིང་ལཱ་འབད་མི་ལ་ལུ་ཅིག་སྔོ་ཚལ་ཤེལ་ཁྱིམ་བཟོ་མི་ཆུ་ཤུགས་ཀྱི་སྤུས་ཚད་ལུ་བལྟ་སྟེ་སེམས་དང་མ་ལྡནམ་འདུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་སྔོ་ཚལ་ཤེལ་ཁྱིམ་ཚུ་བཟོ་སྟེ་ཟླཝ་དག་པ་ཅིག་ནང་ར་མེདཔ་འགྱོ་ཡི་ཟེར་བཤད་ཅི། ཏེ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་ཧེ་མའི་རྩིས་ལོ་ནང་ལུ་མི་སེར་ཚུ་ལུ་སྔོ་ཚལ་ཤེལ་ཁྱིམ་གྱི་རྒྱུ་ཆ་ཚུ་ཡང་ཏེ་འགྲོ་སོང་བརྒྱ་ཆ་20་འདི་མི་སེར་ཚུ་གིས་བཏོན་བཅུག་སྟེ་བཀྲམ་ཡོདཔ་ཨིན་མས། ཏེ་ད་རེས་མི་སེར་ཚུ་གིས་གནད་དོན་འདི་གི་སྐོར་ལས་རྫོང་ཁག་བདག་སྐྱོང་ལུ་སྙན་ཞུ་འབད་མི་དང་བསྟུན་ཐབས་ལམ་ཚུ་བཏོན་དགོ་པའི་ཞུ་བ་འབད་དེ་འདུག། ཨ་ནི་སྔོ་ཚལ་ཤེལ་ཁྱིམ་འདི་ན་ཧིང་སྤྱི་ཟླ་བརྒྱད་པའི་ནང་བཟོ་ཡོད་རུང་མཐུན་རྐྱེན་འདི་རྐྱབ་སྟེ་ལོ་གཅིག་མ་ལངམ་ལས་ར་མེདཔ་ཐལ་ནི་འགོ་བཙུགས་ཏེ་འདུག། ད་ལྟོ་ཚུན་ཚོད་བཀང་ལུང་དང་ཁྲིམས་ཤིང་དེ་ལས་བི་དུང་དང་ལུ་མང་རྒེད་འོག་ཚུ་ནང་ལས་མི་12་ཀྱིས་ཁོང་རའི་སྔོ་ཚལ་ཤེལ་ཁྱིམ་ཚུ་མེདཔ་ཐལ་ཡོད་པའི་སྐོར་ལས་སྙན་ཞུ་འབད་དེ་ཡོདཔ་མ་ཚད་ཁོང་དག་པ་ཅིག་གིས་མེདཔ་འགྱོ་དོ་ཡོད་པའི་སྐོར་ལས་སྙན་ཞུ་འབད་དེ་ཡོདཔ་ཨིན་མས། ད་རེས་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གནད་དོན་འདི་གི་ཐད་ཁར་སྙན་ཞུ་ཚུ་བསྡུ་ལེན་འབད་བའི་བསྒང་ར་འདུག། མ་གཞི་མི་སེར་ཚུ་གིས་ཆུ་ཤུགས་སྦེ་ཡོད་མི་ཚུ་ཐབས་ཤེས་ཚུ་བཏོན་ཏེ་ཉམས་བཅོས་འབད་ནི་རྩིས་རྐྱབ་ཡོད་རུང་ལེགས་ཤོམ་སྦེ་འགྱོ་མ་བཏུབ་པར་འདུག། ཏེ་མི་ཚུ་གིས་སླབ་མི་ནང་ཆུ་ཤུགས་འདི་ལོ་བཅུ་ཐམ་ལྷགཔ་ཅིག་གི་རིང་ལག་ལེན་འཐབ་བཏུབ་དགོཔ་ཅིག་ཨིན་རུང་ད་རེས་ལོ་གཅིག་མ་ལངམ་ལས་ར་མེདཔ་ཐལ་ནི་འགོ་བཙུགས་ཡོདཔ་ལས་སྤུས་ཚད་འདི་ར་ལེགས་ཤོམ་མེདཔ་བཟུམ་ཅིག་འདུག་ཟེར་བཤད་ཅི། སྔོ་ཚལ་ཤེལ་ཁྱིམ་ཆ་ཚང་ཅིག་ལུ་དངུལ་ཀྲམ་73,500་གནས་དོ་ཡོདཔ་ལས་མི་སེར་ཚུ་གིས་དངུལ་ཀྲམ་15,000་དེ་ཅིག་བཏོན་ནུག། བཙུགས་སྦེ་འདི་ཟླཝ་ལྔ་དེ་ཅིག་ལས་ཏེ་ཨ་ནི་སྤེལ་ནི་གི་འགོ་བཙུགས་ཡི་ལགས། ཨ་ནི་ལྕགས་ཀྱི་ཨ་ནཱ་ལུ་འགྲམ་ཕོག་སྟེ་དེ་ལས་ལུ་མ་ཕུ་ད་ཡང་པེག་འགྱོ། དེ་ལས་ང་གིས་ཅོག་ཧ་རྐྱབ་ཅི་ལགས། པ་ལཱས་ཊིག་རྐྱབ་སྟེ་སེ་ལོ་ཊེབ་འདི་ཚུ་རྐྱབ་སྦེ་འབདཝ་ད་ཏེ་སྡོད་མ་བཏུབ་ལགས། ཨ་ནི་ཡང་ཕོག་ཡར་སོ་ཡི། ཅོག་ཧ་རྐྱབ་ད་མ་པ་ར་མི་བཏུབ་པས། དེ་ལས་ད་རུང་ཚབ་མ་ཅིག་ཐོབ་ཚུགས་པ་ཅིན་བཀའ་དྲིན་ཆེ་ནི་མས། ང་གིས་གཞན་མི་ཚུ་ལུ་དྲི་བལྟ་བའི་སྐབས་ཁོང་གི་སྔོ་ཚལ་ཤེལ་ཁྱིམ་ཚུ་ལོ་བཅུ་ཐམ་ལྷགཔ་ཅིག་ལང་དོ་ཟེར་ཨིན་མས། ཨིན་རུང་ང་བཅས་ཀྱི་སྔོ་ཚལ་ཤེལ་ཁྱིམ་འདི་ལོ་གཅིག་ར་མ་ལང་། དེ་གིས་སྦེ་སེམས་དང་མ་ལྡན་པའི་ཁར་དཔའ་ཞུམ་སི་སི་ཅིག་ཨིན་མས། ད་རེས་སྔོ་ཚལ་ཤེལ་ཁྱིམ་འདི་གིས་ཆརཔ་དང་རླུང་མ་དེ་ལས་འབུཔ་ཚུ་ལས་ཉེན་སྲུང་འབད་ར་མི་ཚུགས་པས། རྫོང་ཁག་གི་ཁ་ཐུག་ལས་རྒྱུ་ཆ་བཀྲམ་མི་ལས་སྡེ་ལུ་ཁོང་ར་ས་གོ་དེ་ནང་འོང་སྟེ་དོན་གཅོད་ཚུ་འབད་ཞིན་ན་མེདཔ་ཐལ་མི་ཆུ་ཤོག་ཚུ་ལོག་ཚབ་མ་བྱིན་ནི་འོས་འབབ་ཚུ་བལྟ་དགོ་པའི་ཡི་གུ་ཅིག་ཡང་བཏང་སྟེ་འདུག། ཨིན་རུང་སྤ་རོ་ལུ་ཡོད་པའི་སྒེར་གྱི་ལས་སྡེ་གིས་བཀོད་མི་ནང་ཁོང་གི་ཁ་ཐུག་ལས་རྒྱུ་ཆ་ཚུ་རིན་བསྡུར་བཀོད་མི་དང་འཁྲིལ་ཏེ་བཀྲམ་ཡོདཔ་ལས་ད་རེས་མེདཔ་ཐལ་མི་དེ་ཡང་མི་ཚུ་གིས་སྔོ་ཚལ་ཤེལ་ཁྱིམ་ཚུ་ལེགས་ཤོམ་སྦེ་མ་བཟོ་ནི་དེ་གིས་ཨིནམ་འོང་ཟེར་བཤད་ཅི། ད་རུང་ལས་སྡེ་འདི་དང་འཁྲིལཝ་ད་ཆུ་ཤོག་ཚབ་མ་བྱིན་ནི་ཐད་ཁར་ཁོང་ལུ་བཀྲམ་སྤེལ་འབད་མི་རྒྱ་ནག་གི་ལས་སྡེ་འདི་གིས་བྱིན་པ་ཅིན་རྐྱངམ་ཅིག་ཁོང་གི་ཁ་ཐུག་ལས་བྱིན་ཚུགས་ཟེར་ཨིན་མས། ན་ཧིང་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་ཞིང་ལཱ་འབད་མི་ཚུ་ལུ་སྔོ་ཚལ་ཤེལ་ཁྱིམ་ཆ་ཚང་82བྱིན་ནུག། ཏེ་དངུལ་ཀྲམ་ས་ཡ་6དེ་ཅིག་གནས་པའི་ལས་འགུལ་དེ་གི་དོན་ལས་མ་དངུལ་རྒྱབ་སྐྱོར་དེ་ཡང་སོ་ནམ་ཚོང་འབྲེལ་དང་ཚོར་བ་ཡར་དྲག་གི་ལས་རིམ་གྱིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གསར་སྤང་བདེ་སྐྱིད་གླིང་རྒེད་འོག་དགའ་བའི་ཐང་གཡུས་ཚན་ནང་ལུ་སྐྱེས་ལོ་42ལང་ས་མི་པུར་སྐྱིད་ར་ཡི་དང་ཏེ་དམིགས་བསལ་གྱི་རྒྱབ་སྐྱོར་དགོ་མི་མོ་རའི་བུ་གསུམ་གྱིས་སྡོད་ཁྱིམ་དགའ་ཏོག་ཏོ་ཅིག་ཐོབ་སྟེ་ཡོདཔ་ལས་སེམས་དགའ་སྟེ་འདུག། ཏེ་དེ་ཡང་ཡུ་ཀེ་ལུ་ཡོད་པའི་Opening Your Heart to Bhutan ཟེར་མི་གྲོགས་རམ་ཚོགས་པ་འདི་གིས་རྒྱབ་སྐྱོར་འབད་དེ་ཏེ་བཟའ་ཚང་འདི་ལུ་ཁྱིམ་ཅིག་རྐྱབ་བྱིན་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ཁོང་བཟའ་ཚང་ཚུ་གནས་སྐབས་ཀྱི་སྡོད་ཁྱིམ་ཅིག་ནང་སྡོད་ཡོདཔ་ད་ཏེ་བཟའ་ཚང་འདི་ནང་འོང་འབབ་བཟོ་མི་ཟེར་བའི་ཏེ་ཨའི་ཅིག་ལས་བརྒལ་མེདཔ་ཨིན་མས། ཏེ་པུར་སྐྱིད་ར་ཡི་ལུ་བུ་གསུམ་ཡོད་མི་ག་ར་དབང་པོ་ལུ་ཐོ་ཕོག་སྟེ་ཡོདཔ་མ་ཚད་ཏེ་མོ་ར་རྨགཔ་དང་གཅིག་ཁར་ཁ་འབྱལ་སོང་ཡོདཔ་ཨིན་མས། ཨ་ནི་འདི་པུར་སྐྱིད་ར་ཡི་དང་མོ་རའི་བུ་གསུམ་གྱི་སྡོད་ཁྱིམ་ཨིནམ་ད་ཐོག་གཅིག་འབད་མི་ཁྱིམ་འདི་ནང་ཁང་མིག་བཞི་ཡོདཔ་ཨིན་མས། ཏེ་ཁྱིམ་འདི་ཡང་འགྲོ་སོང་དངུལ་ཀྲམ་འབུམ་ཕྱེད་དང་དགུ་དེ་ཅིག་བཏང་སྟེ་རྐྱབ་ནུག། ད་ལྟོ་ཚུན་ཚོད་པུར་སྐྱིད་ཀྱིས་མོ་རའི་བཟའ་ཚང་འདི་གཞན་གྱི་སོ་ནམ་ས་གཞི་ནང་དང་བཟོ་སྐྲུན་གྱི་ས་གོ་ཚུ་ནང་ལཱ་འབད་དེ་དེ་ལས་ཐོབ་པའི་འོང་འབབ་ཀྱིས་སྦེ་སྐྱོང་དོ་ཡོདཔ་ཨིན་མས། སྐྱེས་ལོ་ཁལ་གྲངས་ནང་འབད་མི་མོ་རའི་བུ་གསུམ་ཆ་ར་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་ཐོབ་དོ་ཡོདཔ་ལས་ཁོང་ར་འཚོ་བ་སྐྱོང་ནི་ནང་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཏེ་པུར་སྐྱིད་ཀྱིས་ཁྱིམ་ས་དེ་ཡང་ཏི་རུ་དུམ་གྲ་ཅིག་བསགས་མི་དང་རྒྱབ་སྐྱོར་འབད་མི་གི་ཞལ་འདེབས་ཚུ་བརྒྱུད་དེ་ཉོ་ཡོདཔ་ད་ད་རེས་ཁྱིམ་ཅིག་ཐོབ་མི་དེ་གིས་བཟའ་ཚང་གི་མི་ཚེ་གནས་སྟངས་འདི་ར་འགྱུར་བ་འགྱོ་སྟེ་འདུག། सबैजनालाई सरहरूलाई पनि धन्यवाद छ। རྒྱབ་སྐྱོར་འབད་མི་ཚུ་གིས་བསམ་ལས་འདས་པའི་རྒྱབ་སྐྱོར་དང་གྲོགས་རམ་འབད་མི་བཀའ་དྲིན་དགའ་ཚོར་སྦོམ་ཡོད། ད་རེས་ང་བཅས་བཟའ་ཚང་གི་མི་ཚེ་གནས་སྟངས་འདི་སྟབས་བདེ་ཏོག་ཏོ་འགྱོ་སྟེ་ཡོད། ཧེ་མ་འབད་བ་ཅིན་ང་བཅས་ཆ་ཁྱབ་གཞན་གྱི་ཁྱིམ་ནང་ལས་ཕར་སྡོད་དགོཔ་ཐོན་ནི་ཡོད། ཏེ་མི་ཚུ་གིས་འབད་རུང་ཁང་གླ་ཚུ་སྤྲོད་མ་དགོཔ་སྦེ་ཁོང་རའི་ཁྱིམ་ཚུ་ནང་སྡོད་བཅུག་ནི་ཡོད། དུས་ཅི་གི་བར་ན་ང་གིས་ས་ཆ་ཌེ་སི་མཱལ་10འབད་མི་ཅིག་ཉོ་ཚུགས་ཅི། ད་རེས་ཁྱིམ་ཅིག་ཐོབ་ཡོདཔ་ལས་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་དོ་ཡོདཔ་མ་ཚད་ངེའི་ཨ་ལུ་ཚུ་ཡང་བདེ་ཏོག་ཏོ་སྦེ་ར་ཡོད། अन्त राम्रै छ अहिलेसम्म, ठिकै छ, नानीहरूलाई नि। ཏེ་ཁྱིམ་དེ་ཡང་འབྲུག་ལུ་Opening Your Heart to Bhutan གི་གནས་སྡུད་སྐུ་ཚབ་ཨོ་རྒྱན་ཚེ་རིང་གིས་ཧེ་མའི་བདུན་ཕྲག་ནང་བཟའ་ཚང་དེ་ལུ་རྩིས་སྤྲོད་ནུག། ཁོ་གིས་སླབ་མིའི་ནང་གྲོགས་རམ་ཚོགས་པ་དེ་གིས་བཟའ་ཚང་དེ་གི་སྐོར་ལས་ཧ་གོཝ་ཅིག་ར་སྡོད་ཁྱིམ་རྐྱབ་བྱིན་ནི་སྦེ་གྲོས་བསྡུར་འབད་ཡི་ཟེར་བཤད་ཅི། ད་རུང་ཚོགས་པ་དེ་གིས་བཟའ་ཚང་དེ་ལུ་ཁྱིམ་ནང་ལུ་དགོ་པའི་ཁག་ཆེ་བའི་ཅ་ཆས་ཚུ་ཡང་བྱིན་ནུག། ཏེ་ཁྱིམ་འདི་མེདཔ་འདྲཝ་ཅིག་འབད་བ་ཅིན་ཁོང་གི་གནས་སྟངས་འདི་ཨ་ཙི་ཙི་ཐ་དུ་སུ་སུ་སྦེ་ར་ལུས་ནི་མས། ཨ་ནི་འབད་ནི་འདི་གིས་ང་བཅས་དེ་འཕྲོ་ལས་ར་ཏེ་བདེ་སྐྱིད་གླིང་གི་ཚོང་ཁང་ཐོག་ལུ་ས་ཅིག་ངོས་འཛིན་འབད། ཏེ་དེ་གི་ས་འདི་ནང་ལུ་ཏེ་ས་ཌེ་སི་མཱལ་10འབད་མི་ཅིག་ནང་ལུ་ད་རེས་འབད་བ་ཅིན་ཁོང་ར་སྡོད་ས་གི་ཁྱིམ་ཅིག་དགའ་ཏོག་ཏོ་སྦེ་རྐྱབ་སྦེ་ཡོད་ཟེར་ཞུ་ནི་ལགས། ད་རུང་ཚོགས་པ་དེ་གིས་ན་ཧིང་པུར་སྐྱིད་ཀྱི་བུ་གསུམ་དེ་རིག་རྩལ་ཚུ་ལྷབ་ནི་གི་དོན་ལས་བཀྲ་ཤིས་སྒང་ལུ་ཡོད་པའི་དྲག་ཚོ་རིག་རྩལ་ལག་ལེན་སྦྱོང་བརྡར་ལྟེ་བའི་ནང་བཙུགས་ཡོད་རུང་ཁོང་ཆ་ཁྱབ་ལུ་ལྷབ་སྦྱང་ཚུ་འབད་ནི་ནང་ལཱ་ཁག་བཏང་ཡོད་པའི་ཤུལ་མ་འཕྲོ་མཐུད་མ་ཚུགས་པར་འདུག། ཏེ་ང་བཅས་གནམ་ལོ་2022ལོ་གཅིག་ར་ཕར་བཞག་ཡི་ལགས། ཏེ་འབདཝ་ད་ཁོང་གིས་ད་fine motor skills ཟེར་སླབ་མས་པ་ལགས། ལགཔ་གིས་བཟོ་ནི་བཅའ་ནི་འབད་རུང་ར་ཏེ་ཨ་ནི་རྩ་འཁུམས་ཀྱི་ནད་འབད་ནི་དེ་གིས་ཨ་ཙི་ཙི་ལཱ་ཁག་རྐྱབ་སོང་ཅིག་སྦེ་ར་ཏེ་ཁོང་གིས་གནམ་མེད་ས་མེད་ཅིག་འབད་ཐབས་ཅིག་མིན་འདུག་ཟེར། ཏེ་གཙོ་བོ་ད་ཁོང་གཡུས་ཁར་ལོག་འགྱོཝ་ད་ལུ་སྡོད་ས་ས་གོ་ཅིག་དགོ་པས་ཟེར། ཏེ་ཨ་ནི་ལས་བརྟེན་སྦེ་རྐྱབ་ཅི། ད་ཕར་ཨིན་སི་ཊི་ཊུ་ཤཱན་ནང་ལུ་ཨ་ཙི་ཙི་བཞག་ཐབས་མེད་མི་དེ་ཁོང་གིས་འབད་ཚུགས་པའི་གི་ས་གོ་ཅིག་ཏེ་སྦོམ་སྦེ་མིན་འདུག། ཨ་ནི་འབད་ནི་དེ་གིས་ལུས་ཅི་ལགས། ཏེ་གྲོགས་རམ་ཚོགས་པ་དེ་གིས་བཟའ་ཚང་དེ་ལུ་འཚོ་བ་སྐྱོང་ནི་གི་དོན་ལས་བལ་ལ་བ་གཅིག་དང་ཡང་ཅིན་གཉིས་དེ་ཅིག་ཡང་བྱིན་ནི་སྦེ་ཡོདཔ་ལས་ཁོང་གི་མི་ཚེ་གནས་སྟངས་དེ་ཧེང་སྐལ་ར་དགའ་ཏོག་ཏོ་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་རྒྱལ་ཁབ་ནང་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཏེ་རྒྱལ་ཁབ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་3པའི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡོན་གོང་ཕོགཔ་ལས་ལོ་རྟགས་དུས་ཀྱི་སྲི་ཞུ་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་ལཱ་འགོ་བཙུགས་ནི་སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་ཀླུ་མཆོད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ཏེ་ཉིན་མ་ཆུ་ཚོད་12དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་9གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་སྲི་ཞུ་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་འགོ་བཙུགས་ནི་སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཏེ་ཉིན་མ་ཆུ་ཚོད་ གཅིག་དང་སྐར་མ་37ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་ཕུར་པ་གླིང་གཡུས་ཚན་དང་གསར་སྤང་རྫོང་ཁག་ཤོམ་སྤང་ཁ་རྒེད་འོག་དར་རྒྱས་ཐང་གཡུས་ཚན་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་བའི་ཕགཔ་གི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབུ་འོང་ཟེར་མས། ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་སྒོ་ནོར་ལྷན་ཁག་གིས་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ནད་གཞི་འདི་རྒྱལ་ཁབ་ཀྱི་ལྷོ་ཕྱོགས་རྫོང་ཁག་ཚུ་ནང་ལུ་ལེ་ཤ་སྦེ་ར་ཁྱབ་སྤེལ་འགྱོ་དོ་ཡོདཔ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཐོན་དོ་ཡོདཔ་ཨིན་མས། རྒྱལ་ཁབ་ནང་སྤྱི་ལོ་2022སྤྱི་ཟླ་11པ་ལས་འགོ་བཙུགས་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་4མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ཏེ་ང་བཅས་རའི་རྒྱལ་ཁབ་ནང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་སྤྱི་ལོ་2022སྤྱི་ཟླ་7པའི་སྤྱི་ཚེས་27ལས་ར་ནང་འདྲེན་འཐབ་ནི་བཀག་ཆ་འབད་ཡོདཔ་མ་ཚད་ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་ཟེར་ཨིནམ་མ་ཚད་ཚོང་གི་ཆོག་ཐམ་ཚུ་ཡང་ཆ་མེད་བཏང་ནི་ཟེར་ཨིན་པའི་དྲན་སྐུལ་འབདཝ་ཨིན་མས། དེ་དང་གཅིག་ཁར་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་རང་འབད་དགོ་ཟེར་ཨིནམ་ད་ག་དེ་ཅིག་སྦེ་ཁྱོད་རའི་ཕགཔ་གསོ་སྐྱོང་ཁང་ནང་ལས་ནད་གཞི་རེ་ཐོན་པ་ཅིན་ལྷན་ཁག་གི་ཧོངས་ལས་རྒུད་འཐུས་ཚུ་ཡང་མི་བྱིན་ནི་ཨིན་པའི་ཁྱབ་བསྒྲགས་འབདཝ་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་02-3226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་3པའི་ཚེས་10ལས་20་སྤྱི་ཟླ་4པའི་སྤྱི་ཚེས་30ལས་སྤྱི་ཟླ་5པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱམས་པ་མཇལ་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་གི་ཚེས་9་སྤྱི་ཟླ་4པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787དང་33་ཀླད་ཀོར་788་ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་པོ་སྐྱོན་ཅན་ཚུ་ལུ་དབང་ཆ་བྱིན་ནི་གི་དོན་ལས་གཞུང་གི་ཁ་ཐུག་ལས་སློབ་གྲྭ་དང་སྤེལ་ཁང་ཚུ་མང་རབས་ཅིག་བཙུགས་ཏེ་ཡོདཔ་ཨིན་རུང་ཁོང་ཚུ་གི་དོན་ལུ་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེདཔ་ལས་བརྟེན་དཀའ་ངལ་ཚུ་བྱུང་སྟེ་ཡོདཔ་ཨིན། ཨིན་རུང་ད་རེས་ཐིམ་ཕུག་གསར་པའི་ཐང་སྐྱེད་ཚལ་ལྡུམ་ར་ནང་ལུ་སྦེ་ཁོང་དབང་པོ་སྐྱོན་ཅན་ཚུ་གི་དོན་ལས་སྣུམ་འཁོར་ནང་ལས་ཕྱི་ཁར་ཐོནམ་ཅིག་ར་ལྡུམ་ར་འདི་ནང་འགྱོ་ཚུགས་པའི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན། ཏེ་ལམ་འགྱོ་མ་ཚུགས་མི་རྐང་ཁྲི་འཁོར་ལོ་ཅནམ་ནང་ལུ་འགྱོ་མི་ཚུ་གི་དོན་ལས་སྣུམ་འཁོར་ནང་ལས་ཕྱི་ཁར་ཐོནམ་ཅིག་ར་ཁོ་ར་རྐང་ཁྲི་འཁོར་ལོ་ཅནམ་འདི་ནང་ལས་སྐྱེད་ཚལ་ལྡུམ་ར་ནང་ལུ་འགྱོ་ཚུགས་དོ་ཡོདཔ་ཨིན། དེ་བཟུམ་སྦེ་ལྟ་བའི་དབང་པོ་ལུ་ཐོ་ཕོག་མི་ཚུ་གིས་འབད་རུང་ལམ་འདི་སྟབས་བདེ་ཏོག་ཏོ་ཡོདཔ་ལས་བརྟེན་ཉམས་དགའ་ཏོག་ཏོ་སྦེ་འགྱོ་ཚུགས་པས་ཟེར་ཨིན་མས། ཧེ་མ་འབད་བ་ཅིན་དབང་པོ་ལུ་སྐྱོན་ཡོད་མི་ཚུ་མང་ཤོས་ར་ཁྱིམ་ནང་བཞག་དོ་ཡོདཔ་ཨིན་རུང་དུས་ཀྱི་འགྱུར་བ་དང་འཁྲིལཝ་ད་ད་རེས་འབད་བའི་སྒང་ལས་ཕྱི་ཁ་ལུ་ལཱ་མང་ཤོས་འཐོན་དོ་ཡོདཔ་ལས་དེ་བཟུམ་མའི་ལམ་ཚུ་ཁག་ཆེ་བས་ཟེར་ཨིན་མས། ད་མ་གཞི་ད་ང་བཅས་ཀྱི་ནང་ལུ་ཏེ་ད་ཐིམ་ཕུག་ཏེ་ང་བཅས་ར་བ་བེ་ས་ཏེ་བོ་ཊ་ནི་ཀལ་གཱར་ཌེན་ནང་ལུ་ང་བཅས་ཀྱི་ཏེ་མ་པ་ཨིན་ནི་འདི་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་རྫོང་ཁག་གིས་འབད་དེ་འབད་ཞུ་རུང་འདྲ་ཁྲོམ་སྡེ་གིས་འབད་དེ་འབད་ཞུ་རུང་འདྲ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་མ་འདྲཝ་ལེ་ཤ་འདུག་ལགས། པཱརཀ་ཟེར་ཨ་ནི་བཟུམ་སྦེ་ཏེ་ང་བཅས་ར་མེ་ཏོག་དང་ཤིང་འདི་ཚུ་གི་རིགས་འདི་ཚུ་ཨ་ནི་སྦེ་ཏེ་བདག་འཛིན་འཐབ་སྦེ་ལེ་ཤ་འདུག་ཞུ་ནི་ལགས། ཨིན་རུང་ང་བཅས་ར་ལྟ་བའི་དབང་པོ་ལུ་ཏེ་ང་བཅས་ར་ཡན་ལག་ལུ་ཐོ་ཕོག་མི་གི་འདི་ཚུ་གི་དབང་པོ་ལུ་ཐོ་ཕོག་མི་འདི་ཚུ་གི་ཆ་ཁྱབ་ཀྱི་དོན་ལུ་འདི་ད་ཨ་ནི་སྦེ་སྟབས་བདེ་ཏོག་ཏོ་སྦེ་ཏེ་མིན་འདུག་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཏེ་ད་ང་བཅས་ར་ཨ་ནི་གི་ཅིག་ད་ཨ་ནི་སྦེ་དགོ་པས་ཟེར་ང་བཅས་ཀྱིས་ག་དེ་སྦེ་ད་ང་བཅས་ར་གིས་མནོ་བསམ་བཏང་ཡི་ཟེར་བ་ཅིན་ད་ང་བཅས་ར་གཙོ་བོ་ར་ཏེ་ད་ནཱ་བོ་ཊ་ནི་ཀལ་གཱར་ཌེན་ནང་ལུ་ཏེ་ཨ་ནི་སྦེ་སྟབས་བདེ་ཏོག་ཏོ་བཟོ་དགོ་མི་འདི་གཙོ་བོ་ར་ང་བཅས་ཀྱིས་རྒྱབ་སྐྱོར་གནང་མི་འདི་ཡང་ཏེ་འབྲུག་གཞུང་དང་དེ་ལས་འབྲུག་གཞུང་དང་གཅིག་ཁར་ལུ་མཉམ་འབྲེལ་སྦེ་ང་བཅས་ར་འཛམ་གླིང་སྤྱི་ཚོགས་ཀྱི་ཏེ་UNDP SGP ཟེར་ཞུཝ་མས་ལགས། ཏེ་ཨ་ནི་གིས་སྦེ་ང་བཅས་མ་དངུལ་གྱི་རྒྱབ་སྐྱོར་གནང་སྟེ་གིས་སྦེ་ཏེ་ང་བཅས་ཀྱིས་ད་ལྟོ་ཚུན་ཚོད་ཨ་ནེམ་ཅིག་ཏེ་ད་སྟབས་བདེ་ཏོག་ཏོ་སྦེ་བཟོ་ཚུགསཔ་ཅིག་ཞུ་ནི་ལགས། ཏེ་ག་ར་སྟབས་བདེ་ཏོག་ཏོ་སྦེ་བཟོ་ཚུགསཔ་ཅིག་ག་ཟེར་ད་ག་ར་འདི་བཟོ་མ་ཚུགས་ཞུ་ནི་ལགས། ཏེ་ནཱ་ལུ་ས་གི་རྒྱ་ཚད་འབད་བ་ཅིན་ཨེ་ཀར་ཏེ་32འདུག་ལགས། ཏེ་ག་ར་བཟོ་བ་ལུ་ཏེ་མ་དངུལ་ཧ་ལམ་ཅིག་འགྱོ་ནི་མས་ལགས། ཨིན་རུང་ད་ང་བཅས་ཀྱིས་ག་ར་ཏེ་བཟོ་སྟེ་གིས་ཨ་ནི་མ་དངུལ་འདི་ཚུ་མ་ཐོབ་སྟེ་འབད་ཞུ་རུང་ཏེ་ང་བཅས་ར་གི་ནཱ་ལུ་ཏེ་ད་ནཱ་གཱར་ཌེན་གྱི་ནང་ལུ་ཨིན་ཕོར་མེ་ཤཱན་སེན་ཊར་ཟེར་ཏེ་ཁོང་ར་གི་ནང་ལྟེ་བ་གི་ནང་འཁོད་ནང་ལྷོད་ཚུགསཔ་ཅིག་ཏེ་ང་བཅས་ཀྱིས་བཟོ་སྟེ་ཡོད་ཞུ་ནི་ལགས། ད་ང་བཅས་ཀྱིས་མར་ལས་གཱ་རི་ནང་སྣུམ་འཁོར་ནང་འོང་པའི་སྐབས་སུ་ལུ་ད་གེཊ་ནང་ལས་ཐོན་སྦེ་ད་ནཱ་ལས་འོང་པའི་སྐབས་སུ་ལུ་ད་ནཱ་ལས་ང་བཅས་ཀྱིས་ད་ང་བཅས་ར་ལྟ་བའི་དབང་པོ་དང་དེ་ལས་ཝིལ་ཅེར་ཡུ་ཟར་རྐང་ཁྲི་འཁོར་ལོ་ཅནམ་གྱི་དོན་ལུ་ཏེ་ང་བཅས་ཀྱིས་ལམ་འབདན་ཏེ་ག་དེམ་ཅིག་བཟོ་སྟེ་ཡོད་ཟེར་བ་ཅིན་ཕར་དང་ཚུར་རྒྱ་ཚད་རིམ་ཏེ་མི་ཊར་210ཏེ་བཟོ་སྟེ་ཡོད་ཞུ་ནི་ལགས། དེ་ལས་ང་བཅས་ལྟ་བའི་དབང་པོ་འདི་ཚུ་གི་དོན་ལུ་ད་རང་མགོ་རང་འདྲོངས་སྦེ་སྔོན་མ་འབད་བ་ཅིན་ནཱ་ལུ་ཏེ་ལམ་འདི་ཚུ་འདི་སྡོད་ནི་འདི་ཏེ་འབདཝ་ད་ཝིལ་ཅེར་ཡུ་ཟར་དང་ང་བཅས་ཀྱི་ལྟ་བའི་དབང་པོ་ལུ་ཐོ་ཕོག་མི་ཆ་ཁྱབ་ཀྱིས་ཏེ་ནང་ན་ལྷོད་ཚུགསཔ་ཨ་ཙི་ཅིག་ལཱ་ཁག་སྡོད་ཅི་ཞུ་ནི་ལགས། ཏེ་ད་ལྟོ་འབདན་ང་བཅས་ཀྱིས་ཕུཊ་པཱཐ་འདི་ཚུ་ཡང་ལེགས་ཤོམ་སྦེ་བཟོ། ཏེ་ཨ་ནཱ་ལུ་ཏེ་ལྟ་བའི་དབང་པོ་ང་ར་བཟུམ་ཅིག་ལུ་འབད་བ་ཅིན་ད་ང་བཅས་ཀྱི་དོན་ལུ་ག་ཅི་ཡོད་ཟེར་བ་ཅིན་ཏེ་ཨ་ནཱ་ལུ་ཕུཊ་པཱཐ་ལུ་ཏེ་ཊེག་ཊའིལ་ཟེར་བཙུགས་ཏེ་ཡོད་པས་ལགས། ཏེ་ག་ཏེ་ག་ཏེ་འགྱོ་ནི་ན། དེ་ལས་ཅིག་ང་བཅས་ལགཔ་བཤེད་ས་གི་རེ་ལིང་ཟེར་ཏེ་ཨ་ནི་སྦེ་བཙུགས་ཏེ་ཡོད་པས་ལགས། ཏེ་ཨ་ནི་བཟུང་སྟེ་ཨ་ནི་རེ་ལིང་ལུ་བཟུང་སྟེ་གིས་སྦེ་ང་བཅས་ཀྱིས་ལམ་སྟོན་ཁ་བཀབ་སྟེ་ལག་ལེན་འཐབ་སྦེ་འོང་པ་ཅིན་ང་བཅས་ཀྱིས་ཏེ་ཆ་རོགས་མ་དགོ་པར་སྦེ་ཏེ་ནང་ན་ལྷོད་ཚུགསཔ་ཞུ་ནི་ལགས། ད་ཧེ་མ་འབད་བ་ཅིན་ང་རོ་ཡལ་བོ་ཊ་ནི་ཀལ་གཱར་ཌེན་ཟེར་མི་མིང་རྐྱངམ་ཅིག་ཡོད་ལགས། ཏེ་ཨ་ནཱ་ལུ་སྦེ་ང་བཅས་ཀྱིས་ཨ་ནི་བཟུམ་ཅིག་བཙུགས་སྦེ་ཨ་ནི་བཟུམ་ཅིག་བཟོ་རོགས་རྒྱབ་སྐྱོར་གནང་མི་ཨིན་ན་འབདཝ་ད་ལུ་ཏེ་ཆ་རོགས་འདི་ཚུ་འདི་ང་འདི་ཕྲང་ཞུ་ཡི་ལགས། ཏེ་བདུན་ཕྲག་གཅིག་ནང་ལུ་ཏེ་སྐབས་སེ་ཊར་ཌེ་སན་ཌེ་ཨ་ནི་འོང་ཚུགས་པ་ཅིན་འདི་ཚར་གཉིས་དེ་རེ་འོང་དོ་ལགས། འོང་མ་ཚུགས་ཏེ་འབད་རུང་བདུན་ཕྲག་གཉིས་དེམ་ཅིག་ཡར་འདི་ཚར་གཅིག་མ་པ་ལས་ནཱ་ཕར་ཚུར་འོང་ཨ་ནི་ཡར་མར་བཤལ་ཨ་ནི་ཅིག་འབད་འབདཝ་ད་ལུ་སེམས་ཁར་སྤྲོ་བ་མ་འདྲཝ་ཅིག་ར་འབྱུང་ནི་འདི་གིས་འདི་ནང་དུ་འབྱོན་ལས་མི་འདྲ་མིན་སྣ་ཚོགས་མཇལ་ནི་འདུག་ལགས། ནཱ་ཕར་ཚུར་ཨ་ནི་ཅིག་འབད་ཏེ་ང་གིས་ཡང་སླབ་ཨིན་ལགས། གཞན་མི་ཆ་རོགས་ཚུ་ལུ་ཡང་ང་བཅས་ཡར་ད་བོ་ཊ་ནི་ཀལ་གཱར་ཌེན་ནང་ལུ་འགྱོ་བ་ཅིན་ཨ་ནི་སྦེ་ད་སྟབས་བདེ་ཏོག་ཏོ་ཨ་ནི་སྦེ་འདུག། ཁྱེད་ར་ནང་འཁོད་ནང་ར་ཏེ་ག་ཏེ་ཡང་འགྱོ་མ་ཚུགས། ཨོམ་ནི་ཨ་ཙི་ཅིག་ཨ་ནི་ཅིག་འབད་འབདཝ་ད་ལུ་ཕར་ལས་ཕར་བྱོན་ག་དེ་སྦེ་རུང་ད་ཏེ་སྟབས་བདེ་ཏོག་ཏོ་འདུག་ཟེར་ཞུ་ཡི་ལགས། ཧེ་མ་འབད་བ་ཅིན་ང་བཅས་དབང་པོ་ནང་ཐོ་ཕོག་མི་འདི་ཚུ་འགྱོ་ནི་སླབ་རུང་རང་འགྱོ་དགོ་མནོ་རུང་ལྷོད་མ་ཚུགས་པར་ཨ་ནི་བཟུམ་ལམ་ལེགས་ཤོམ་མེད། དེ་ལས་ནཱ་བོ་ཊ་ནི་ཀལ་གཱར་ཌེན་འདི་ཧེ་མ་ལས་ར་སྡོད་པ། དེ་འབདཝ་ད་ང་བཅས་དབང་པོ་སྐྱོན་ཅན་འདི་ཚུ་གིས་མངམ་གིས་ར་ལྷོད་མ་ཚུགས། འགྱོ་ནི་སླབ་པ་ཅིན་ཊེག་ཊར་འདི་ཚུ་ལེགས་ཤོམ་མེད། ནཱ་འགྱོ་ནི་སླབ་པ་མི་གི་དབང་པོ་ནང་ཐོ་ཕོག་མི་འདི་ཚུ་གི་དེ་ལས་ཊེག་ཊར་འདི་ཚུ་ལེགས་ཤོམ་མེད། ཆ་རོགས་དགོ། དེ་ལས་ཝིལ་ཅེར་ཡུ་ཟར་འདི་ཚུ་ནང་ཏེ་ཆ་རོགས་ཁོང་འདི་ཚུ་ང་ཕུལ་ནི་གི་དགོ། དེ་ལས་ལམ་ཡང་ལེགས་ཤོམ་མ་བདེ་བར་དེ་ལས་ང་བཅས་ ཤན་ཕིན་སྡེ་ཚན་གྱིས་སྦེ་ག་ཅི་ལོ་ཡ་ཡི་གུ་ཚུ་ཤན་ཕིན་སྡེ་ཚན་གྱིས་ང་བཅས་ཤན་ཕིན་སྡེ་ཚན་འདི་ཚུ་ཁ་རུ་ཨ་ནི་བཟོ་སྦེ་ས་ཆའི་ཆ་རོགས་འདི་ཚུ་གིས་སླབ་སྟེ་འབད་ང་བཅས་བོ་ཊ་ནི་ཀལ་གར་ཌེན་ནང་ཧེ་མ་ང་བཅས་འོངམ་ད་ལུ་ལམ་འདི་ཚུ་ལེགས་ཤོམ་མེད། པིག་ནིག་ནང་ས་ཆ་འོངམ་ད་ལམ་འདི་ཚུ་ལེགས་ཤོམ་མེད། ང་བཅས་ཀྱིས་རྒྱབ་སྐྱོར་ཐོབ་པ་ཅིན་ཨ་ནི་བོ་ཊ་ནི་ཀལ་གར་ཌེན་བཟོ་གེ་ཟེར་སྨོ། བོ་ཊ་ནི་ཀལ་གར་ཌེན་གྱི་ལམ་འདི་ཚུ་གི་དོན་ལས་རྒྱབ་སྐྱོར་འདི་ཚུ་ཟེར་རྒྱབ་སྐྱོར་འདི་མངམ་ར་ཌི་པི་ཨོ་དེ་ལས་ལེ་བར་UNDP འདི་ཚུ་གི་རྒྱབ་སྐྱོར་ལས་སྦེ་ལམ་འདི་ཚུ་ལེགས་ཤོམ་སྦེ་བཟོ། དེ་ལས་ཧེ་མ་འབད་བ་ཅིན་ཨ་ནཱ་འོངམ་ད་ལུ་ཨེན་ཊི་ཕི་བཟུམ་སྦེ་དབང་པོ་སྐྱོན་ཅན་ཨིན་རུང་ག་མི་སོ་སོ་ཨིན་རུང་ཨེན་ཊི་ཕི་སྤྲོད་དགོ་པས། ད་འབདན་ཏེ་ང་བཅས་དབང་པོ་ནང་ཐོ་ཕོག་མི་འདི་ཚུ་ཨེན་ཊི་ཕི་སྤྲོད་མི་དགོ་ལགས། ད་རེས་དབང་པོ་སྐྱོན་ཅན་གྱི་ལཱ་གཡོག་འབད་དགོ་པ་ཅིན་འབྲུག་པའི་གཙུག་སྡེ་ཚུ་ནང་གཞི་རྟེན་མཐུན་རྐྱེན་ཚུ་བཙུགས་ཏེ་མིན་འདུག་ཟེར་ཨིནམ་ད་གནས་སྟངས་འདི་དེ་སྦེ་ར་བཞག་པ་ཅིན་དཀའ་ངལ་སེལ་ནི་མེན་པར་ལཱ་ཁག་ཅིག་ལུ་འགྱུར་ནི་ཨིན་མས། ཨིན་རུང་དཀའ་ངལ་སེལ་ཐབས་ཀྱི་དོན་ལུ་ཐབས་ཤེས་བཏོན་དགོཔ་ཨིནམ་ད་གཞུང་གིས་འབད་རུང་དབང་པོ་སྐྱོན་ཅན་ཚུ་ལུ་འབྲུག་ལུ་ལཱ་འབད་དགོ་པ་ཅིན་ལཱ་གི་ས་ཁོངས་ནང་མཐུན་རྐྱེན་ཚུ་བཙུགས་བྱིན་དགོཔ་འདུག་ཟེར་ཨིན་མས། ཏེ་ད་རེས་གསར་སྦས་ཐང་སྐྱེད་ཚལ་ལྡུམ་ར་ནང་ལུ་དེ་སྦེ་བཟོ་མི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཨིན་མས། ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་འབྲུག་རྒྱལ་ཁབ་མཐའ་ཡས་མེད་པ་ང་གིས་ཨ་ནི་བཟུམ་ཅིག་ད་ལྟོ་ཕེ་སི་ལི་ཊི་ཟེར་སླབ་མས་ལགས། རྫོང་ཁ་ལས་འབད་བ་ཅིན་ཨིང་སྐད་ལས་འབད་བ་ཅིན་ལགས་ཌིས་ཨེ་བཱལ་ཕི་རེནཌ་ལི་ཨ་ནི་འདི་ག་ཏེ་ཡང་ཨ་ནི་པཱརཀ་ལེ་ཤ་ཅིག་ར་འདུག་ལགས། གར་ཌེན་དང་ཨ་ནི་ག་ཏེ་འདུག་ཨ་ནི་བཟུམ་ཅིག་ག་ཏེ་མ་མཐོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་ཏེ་ང་བཅས་སྡེ་ཚན་གྱིས་སྦེ་ཨ་ནི་བཟུམ་ཅིག་བཟོ་སྟེ་ཡར་རྒྱབ་སྐྱོར་གནང་མི་གིས་གནང་ཨ་ནི་སྦེ་འབདཝ་ད་ལུ་ང་བཅས་གནམ་མེད་ས་མེད་ཚོར་བ་འདི་སེམས་ཀྱི་གཏིང་ལས་ར་དགའ་སྟེ་འོང་མས། རོགས་ཀྱིས་ང་བཅས་ཨ་ནི་གཞན་ཁ་ལས་ཕར་ནེ་ཅར་ནང་ལས་ཕར་ཨ་ནི་ག་ཅི་ལོ་ད་བྲག་གི་སྐད་ལོ་ཆུ་གི་སྐད་ལོ་ཤིང་གི་སྐད་ལོ་འདྲ་མིན་སྣ་ཚོགས་ང་བཅས་ཀྱིས་དངོས་སུ་སྦེ་མིག་གིས་མ་མཐོང་སྟེ་འབད་རུང་ལགས། ཏེ་ང་བཅས་ནཱ་ཨ་ནི་བོ་ཊ་ནི་ཀལ་གར་ཌེན་ནང་ལུ་རང་མགོ་རང་འདྲོངས་སྦེ་འོང་། ཏེ་ཨ་ནི་བཟུམ་ཅིག་ཡོད་འབདཝ་ད་ལུ་ང་བཅས་ཀྱིས་དེ་ནང་ལུ་ཨ་ནི་ཉམས་མྱོང་འདི་ཚུ་ཚོར་བ་གཞན་དང་མ་འདྲཝ་ཨ་ཙི་དགའ་ཧིང་ར་ཨ་ཙི་མ་འདྲཝ་ཅིག་སྦེ་ར་འོང་མས་ལགས། སེམས་ཀྱི་གཏིང་ལས་ར་སྤྲོ་བ་ར་མ་འདྲཝ་ཅིག་སྦེ་ར་འོང་བྱུང་མས་ཟེར་ཞུ་ནི་ཨིན་ལགས། ང་བཅས་དབང་པོ་སྐྱོན་ཅན་ཆ་རོགས་འདི་ཚུ་ཡང་ཤེས་པ་འོང་ལགས། ཁྲིད་ཀྱི་སྐབས་ཙམ་ག་ཅི་ས་ཊར་ཌེ་སན་ཌེ་ང་བཅས་གེ་ད་རིང་འདི་ཚུ་གེ་ད་རིང་ག་ཅི་གུ་ཅི་སྦེ་ད་འབདན་དབང་པོ་ནང་ཐོ་ཕོག་མི་འདི་ལམ་གྱི་ཨ་ནི་ར་བལྟ་དགོ་པས་པ། ང་བཅས་ཀྱིས་ཐོན་ན་ཧེ་མ་འབད་བ་ཅིན་བོ་ཊ་ནི་ཀལ་གར་ཌེན་ལེགས་ཤོམ་མ་བདེ་ལགས། ད་ང་ཧེ་མ་ཧེ་མ་སླབ་རུང་2015དེམ་ཅིག་ཁར་ང་ཕརསཊ་ཊའིམ་འོངམ་ད་འདི་ཧ་ཀ་ཧོ་ཀ་མངམ་སྟེ་པ་དེ་འབདཝ་ད་ང་གིས་ཨེམ་ཅིག་ནང་འདི་ངེའི་ཆ་རོགས་འདི་ཚུ་འོང་མ་ཚུགས་ལགས། ང་གི་དབང་པོ་ནང་ཐོ་ཕོག་མི་ཆ་རོགས་ཅིག་ཡོད་པ་རྡོ་རྗེ་དབང་། ཏེ་ང་དང་མོ་ཨིན་པ། དེ་འབདཝ་ད་མོ་གིས་ཨ་ནཱ་ལམ་ཁ་ལས་འགྱོ་ནི་གི་ལཱ་ཁག་བཏང་ཡི་ལགས། འདམ་འདི་ཚུ་གིས་འདམ་འདི་ཚུ་མོ་གིས་ག་ཅི་མོ་གིས་ཨིས་ཊིཀ་ཡོད་པ་ཨ་ནི་ཡུས་འབད་རུང་ཡང་འདམ་འདི་ཚུ་དེ་ལས་རྐངམ་ནང་ལས་ང་བཅས་མོ་འབག་སྦེ་འགྱོ་དགོ་ཐོན། ད་འབདན་འདི་མོ་ཁ་ཙ་ཁ་ཉིནམ་ཚར་ཅིག་ད་ང་བཅས་ཀྱིས་ཨ་ནི་ལམ་འདི་ཚུ་བཟོ་ཚར་སྦེ་ང་བཅས་འོང་ཡི་པ། ཨ་ནི་ག་འདི་མོ་ར་གིས་མོ་ར་འགྱོ་ཚུགས་པའི་སེམས་དགའཝ་མས་ལགས། ཆ་རོགས་འདི་ཚུ་གིས་ཡང་འབད་ཚུགས་པའི་ལེགས་ཤོམ་འགྱོ་ནུག་ཟེར་ཨ་ནི་བཟུམ་སླབ་སྟེ་ལགས། ཁོང་དབང་པོ་སྐྱོན་ཅན་ཚུ་གི་གཞན་ཕན་སྡེ་ཚན་ཟེར་མི་ཅིག་བཟོ་སྟེ་ཡོདཔ་ད་ད་རེས་སྐྱེད་ཚལ་ལྡུམ་ར་ནང་ལུ་དེ་སྦེ་མཐུན་རྐྱེན་བཙུགས་ནིའི་དོན་ལས་ཞུ་བ་ཕུལ་བཞིན་དུ་རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བའི་ཁ་ཐུག་ལས་འབད་རུང་དབང་པོ་སྐྱོན་ཅན་ཚུ་གི་དོན་ལས་དེ་བཟུམ་སྦེ་མཐུན་རྐྱེན་ཚུ་བཙུགས་ཏེ་ཞབས་ཏོག་བྱིན་ནི་འདི་ཁག་ཆེཝ་ཅིག་ཨིནམ་གཟིགས་ཏེ་སྐྱེད་ཚལ་ལྡུམ་ར་ནང་ལུ་ཁོང་དབང་པོ་སྐྱོན་ཅན་ཚུ་གི་དོན་ལས་ལམ་ཚུ་བཟོ་ནི་འགོ་བཙུགས་ཏེ་ད་རེས་བཟོ་ཚར་ཏེ་ཡོདཔ་ཨིན། ཏེ་ཁོང་དབང་པོ་སྐྱོན་ཅན་ཚུ་སྐྱེད་ཚལ་ལྡུམ་ར་ནང་ལྷོདཔ་ཅིག་ར་ལྡུམ་རའི་ས་ཁྲ་ཚུ་མིག་ཏོ་མ་མཐོང་མི་ཚུ་གིས་བྲེལ་གྱི་ཡི་གུ་ཐོག་ལས་ཤེས་ཚུགས་དོ་ཡོདཔ་ཨིནམ་ད་ཆབ་གསང་ཚུ་ཡང་རྐྱབ་སྟེ་ཡོདཔ་ཨིན་མས། ད་དང་པ་ར་ང་བཅས་ར་NBC་སྨོ་ལགས། National Biodiversity Centre གི Vision་2030ཟེར་ཅིག་ཡོད་པ་ལགས། ང་བཅས་ར་ཌོ་ཀུ་མེནཊ་ཅིག། སོ་ཨ་ནཱ་ཡང་ང་བཅས་བོ་ཊ་ནི་ཀལ་གར་ཌེན་འདི་ད་accessible to all་ཟེར་ལགས། དབང་པོ་སྐྱོན་ཅན་ཡོད་མི་ག་ར་ལུ་ཨ་ནི་ཁོང་འདི་ཚུ་ཡང་འོང་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ནི་གི་རེ་བ་ཅིག་འདི་ཧེ་མ་ལས་འདི་ལགས། ཨ་ནི་བཟུམ་བི་ཞཱན་ཅིག་འདི་ལགས། ཏེ་ད་ཨ་ནཱ་ལས་གནམ་ལོ་2021ནང་ཨིན་པས་ལགས། སོ་ཨ་ནཱ་ལུ་ང་བཅས་གཞན་ཕན་གུ་རུབ་ཀྱིས་ང་བཅས་ལུ་ཅིག་འོང་དེས་ལགས། ཨ་ནི་བཟུམ་པོརོ་པོ་ཟཱལ་ཅིག། སོ་ཁོང་གིས་ཨ་ནཱ་ལུ་ག་ཅི་འདུག་ཟེར་བ་ཅིན་ད་ཁོང་People with Disability ཟེར་སྨོ་ལགས། དབང་པོ་སྐྱོན་ཅན་གྱི་མི་ཚུ་འབད་ནི་དེ་གིས་སོ་ཁོང་གིས་ནཱ་ལུ་བོ་ཊ་ནི་ཀཱལ་གཱར་ཌེན་ནང་ལུ་ཨ་ནི་བཟུམ་ཅིག་བཟོ་བ་ཅིན་ཟེར་སླབ་སྦེ་ཁོང་ར་གིས་UNDPSGP པོརོ་གརམ་ནང་ལས་པྲོ་ཇེཀཊ་ཅིག་ཐོབ་ནུག་པ་ལགས། སོ་ཨ་ནི་པྲོ་ཇེཀཊ་གི་ཐུརུ་སྦེ་ང་བཅས་ནཱ་ལུ་ཨ་ནི་བཟུམ་ཅིག་བཟོ་བ་ཅིན་ཟེར་སླབ་སྦེ་ང་བཅས་གཅིག་ཁར་སྡོད་སྦེ་དེ་ལས་ཌིསི་ཀཱས་འབད་ཡི་ལགས་ཨ་ནཱ་ལས། སོ་ཨ་ནཱ་ལས་ཌིསི་ཀཱས་འབད་སྦེ་ད་འཆར་གཞི་ག་དེ་སྦེ་བརྩམས་ཅི་ཟེར་བ་ཅིན་ད་མེན་ར་ཅིག་འདི་ང་བཅས་ཨ་ནི་ཀོ་རོ་ན་བཱའི་རཱསི་ཐོན་མི་ཊའིམ་ནང་ཨིན་ལགས། སོ་ཨ་ནཱ་འདི་མི་ག་ར་ཁྱིམ་ནང་བསྡམས་ཏེ་ཨ་ནི་འབདཝ་ད་ལུ་ག་དེམ་ཅིག་ཧིང་ཚུ་ཁག་ཁ་སྦེ་སྡོད་པས་ན་ག་ར་གིས་ཤེས་པས་སྨོ་ལགས། སོ་ཨ་ནི་འབདཝ་ད་ལུ་ཁོང་གི་རེ་བ་འདི་ཡང་ད་ཁོང་དབང་པོ་སྐྱོན་ཅན་འབད་ནི་འདི་གིས་ཚལ་མ་ནང་ག་ཏེ་གུ་ཏེ་འགྱོཝ་ད་ལུ་ལམ་འདི་ཚུ་བདེ་ཏོག་ཏོ་མེད། ཨ་ནི་བཟུམ་འབདཝ་ད་ལུ་ཨ་ཙི་སྟབས་མི་བདེ་ཟེར། ཏེ་ང་བཅས་བོ་ཊ་ནི་ཀཱལ་གཱར་ཌེན་འདི་འབད་བ་ཅིན་ད་ཨ་ཙི་ཅིག་ནེ་ཅུ་རལ་སྦེ་ལགས། ཧེ་མ་ལས་ར་ཤིང་དང་མེ་ཏོག་འདི་ཚུ་ག་ར་ཚང་། ཏེ་ཁོང་སྟབས་བདེ་ཏོག་ཏོ་སྦེ་འོང་ཚུགསཔ་ཅིག་ཡོད་པ་ཅིན་ཟེར་ལགས། སོ་ཨ་ནི་གི་ནང་ལས་འཕྲོ་མཐུད་སྦེ་ང་བཅས་ཀྱིས་འཆར་གཞི་བརྩམས་ཅི་ལགས་ཨ་ནི་བཟོ་ནི་གི། སོ་འགོ་དང་པ་ར་ག་ཅི་བཟོ་ཡི་ཟེར་བ་ཅིན་ང་བཅས་ཀྱིས་ལམ་འདི་དགོ་པས་པ་ལགས། སོ་མི་ག་ར་འབད་རུང་ལམ་བདེ་ཏོག་ཏོ་མེད་པ་ཅིན་ལམ་འགྱོ་མི་ཚུགས་པས་ཟེར་སླབ་སྦེ། ཏེ་ང་བཅས་ཀྱིས་ཕུཊ་པཱཐ་ཟེར་ལགས་ལམ་འདི་བཟོ་ནི་གི་འགོ་བཙུགས་ཡི་ལགས། སོ་ཨ་ནི་འདི་འབད་བ་ཅིན་ད་ང་བཅས་རྐང་ཁྲི་འཁོར་ལོ་ཅན་ཟེར་སླབ་མས་སྨོ་ལགས། ཨ་ནི་འདི་ཡང་ཝིལ་ཅེར་ཡུ་ཟར་འདི་ཚུ་ལུ་ཨེག་སེ་སི་བཱལ་ཡོདཔ་སྦེ་དེ་ལས་མིག་གིས་མ་མཐོང་མི་འདི་ཚུ་གིས་ཨ་ནི་ལགཔ་གིས་བཤེད་སྦེ་རེ་ལིང་ཟེར་སླབ་མས་ལགས། ཨ་ནི་རེ་ལིང་གུ་ལས་ལགཔ་བཤེད་སྦེ་འགྱོ་ཚུགསཔ་སྦེ་ལགས། སོ་ཨ་ནི་ཚུ་ག་ར་བཟོ་ཚུགསཔ་སྦེ་ང་བཅས་ཀྱིས་ཨ་ནི་འདི་བཟོ་ཡི་ལགས་ཅིག། ད་མ་པ་ཨ་ནི་ལགས་ཅིག་འདི་ད་འགོ་དང་པ་འགོ་བཙུགསཔ་ད་འདི་ང་བཅས་ཆུང་ཀུ་སྦེ་འགོ་བཙུགས་ཡི་ལགས། ལམ་ཆུང་ཀུ་ཅིག་བཟོ་ཡི་སྨོ་ལགས། དེ་ལས་ཨ་ནཱ་ལས་ད་རུང་ང་བཅས་ར་གིས་མ་དངུལ་རྒྱབ་སྐྱོར་འཚོལ་ཏེ་ལགས་ཡུ་རོ་པི་ཡན་ཡུ་ནི་ཡན་དང་དེ་ལས་ཨོསི་ཊ੍ེ་ལི་ཡན་བོ་ལན་ཊི་ཡརསི་པོརོ་གརམ་ནང་ལས་རྒྱབ་སྐྱོར་ཆུང་ཀུ་སྦེ་བསྡོམས་སྦེ་འཚོལ་ཡི་ལགས། ང་བཅས་ཀྱིས་རུབ་སྦེ་དེ་ལས་UNDP SGP འདི་ཧེ་མ་ལས་ར་འདི་ང་བཅས་ལུ་རྒྱབ་སྐྱོར་འབད་མི་སྦེ། ཏེ་ང་བཅས་ཨ་ནཱ་ལས་བསྡོམས་སྦེ་འཚོལ། དེ་ལས་ང་བཅས་ཀྱིས་ཨ་ནི་ཅིག་ཡང་བཟོ་ཡི་ལགས། ད་ང་བཅས་ར་བྲེལ་ཟེར་སླབ་མས་སྨོ་ལགས། མིག་གིས་མ་མཐོང་མི་ཚུ་གི་དོན་ལུ། སོ་དེཊ་ང་བཅས་གཱར་ཌེན་ནང་འོངམ་ད་ལུ་ད་ཤིང་འབད་བ་ཅིན་གཱར་ཌེན་ད་བེམ་བོ་གི་གཱར་ཌེན་འབད་བ་ཅིན་བེམ་བོ་གཱར་ཌེན་གྱི་སྐོར་ལས་ག་ཅི་ར་ཡོད་ག་ཨ་ནི་ཁོང་གིས་ལགཔ་གིས་ཨ་ནི་སྦེ་ནུམ་བལྟཝ་ད་ལུ་ཧ་གོ་ཚུགསཔ་སྦེ་ཨ་ནི་བཟུམ་སྦེ་སའིན་བོཌ་འདི་ཚུ་བཙུགས་ཡི་ལགས། དེ་ལས་ཅིག་འདི་ད་རུང་ང་བཅས་ཀྱིས་ད་དབང་པོ་སྐྱོན་ཅན་གྱི་མི་ཚུ་འོངམ་ད་ལུ་ཆབ་གསང་ཅིག་ཡང་ཁག་ཆེ་བས་ཟེར་ལགས། སོ་ང་བཅས་ཀྱིས་ཕར་སྒོ་ལས་འཛུལཝ་ཅིག་ར་དེ་ལས་ཨ་ནཱ་ཡང་མ་དངུལ་རྒྱབ་སྐྱོར་ཅིག་འཚོལ་སྦེ་ལགས། སོ་ང་བཅས་ཀྱིས་ཕར་ལུ་ཆབ་གསང་ཡང་ཨ་ནི་ཁོང་ཚུ་ལུ་སྟབས་བདེ་ཏོག་ཏོ་སྦེ་ལགས། སོ་དབང་པོ་སྐྱོན་ཅན་མི་ཚུ་གིས་ཡང་ལག་ལེན་འཐབ་བཏུབ་སྦེ་ཡོད་མི་གི་ཆབ་གསང་ཅིག་ཡང་བཟོ་ཡི་ལགས། སོ་ཨ་ནི་བཟུམ་སྦེ་ད་ལྟོ་ཆུང་ཀུ་ཆུང་ཀུ་སྦེ་བཟོ་སྟེ་ར་ད་ང་བཅས་ཀྱི་འཆར་གཞི་འབད་བ་ཅིན་ད་ཆུང་ཀུ་ལས་འགོ་བཙུགས་དགོ་པས་པ་ལགས། འགོ་དང་པ་ར་ཆུང་ཀུ་ཅིག་ལས་འགོ་བཙུགས་སྦེ་དེ་ལས་ད་དེ་ཅིག་དེ་ཅིག་ར་ཨ་ཙི་མངམ་སྦེ་བཟོ་ནི་གི་ལགས། ད་ཤུལ་མ་ལས་ང་བཅས་ཀྱིས་མ་དངུལ་རྒྱབ་སྐྱོར་རེ་ཐོབ་ཨ་ནི་བཟུམ་འབད་བ་ཅིན་འདི་ད་བོ་ཊ་ནི་ཀཱལ་གཱར་ཌེན་ག་ར་ལགས། ད་ལྟོ་འདི་ཆུང་ཀུ་ནང་ནང་ཚུན་ཚོད་ཙམ་ཅིག་ཡོད་པ་ལགས། ཨ་ནི་ལམ་བདེ་ཏོག་ཏོ་སྦེ། སོ་ད་མ་དངུལ་རྒྱབ་སྐྱོར་ཐོབ་པ་ཅིན་འདི་ནཱ་ལས་ཕར་ད་ཡོད་ལགས། སོ་ནཱ་ལས་ཕར་ད་འགྱོཝ་ད་མངམ་སྦེ་ར་ཡོད་ལགས། ས་གོ་འདི་སྦོམ་སྦེ་ར་ཡོད། སོ་དེ་ནཱ་ལས་ཡར་ཨིན་ཊར་པི་རི་ཊེ་ཤཱན་སེན་ཊར་ནང་འགྱོ་རུང་ལམ་ད་ལྟོ་འདི་སི་ཊེཔསི་སྦེ་སྦེ་ཨ་ནི་རྐང་ཁྲི་འཁོར་ལོ་ཅན་དང་ཨ་ནི་ཚུ་ལུ་སྟབས་མི་བདེ་བས་ལགས། སོ་མ་དངུལ་རྒྱབ་སྐྱོར་ཡོད་པ་ཅིན་འདི་ད་ནཱ་ལས་ཡར་ད་ཡང་ག་ར་ཨ་ནི་བཟོ་ནི་གི་འཆར་གཞི་ཅིག་འདི་ཡོད་ལགས། འབྲུག་ལུ་འབད་བ་ཅིན་དབང་པོ་སྐྱོན་ཅན་ཚུ་གི་གྲས་ལས་མིག་ཏོ་མ་མཐོང་མི་དང་རྣམ་ཅོ་མ་གོ་མི་སྐྱོན་འདི་མཐོ་ཤོས་ཡོདཔ་ལས་ཁོང་ཡང་མི་གྲལ་ཁར་ཚུད་ནིའི་འཆར་གཞི་ཚུ་བཟོ་དགོཔ་འདུག་ཟེར་ཨིན་མས། ཁོང་ལུ་གོ་སྐབས་བྱིན་པ་ཅིན་ག་ར་ལུ་ལྕོགས་གྲུབ་ཡོད་ཟེར་བཤད་པའི་ཁར་དཀའ་ངལ་འདི་རྒྱལ་སྤྱིའི་དཀའ་ངལ་སྦེ་ངོས་འཛིན་འབད་དེ་བཞག་ནི་མེན་པར་གཅིག་གིས་གཅིག་ལུ་གྲོགས་རམ་འབད་དེ་ཁོང་ཚུ་གི་དོན་ལས་ཞི་བདེ་མཐུན་རྐྱེན་ཚུ་བཙུགས་གནང་དགོཔ་འདུག་ཟེར་ཨིན་མས། ད་ད་ལྟོ་གི་ཚུན་ཚོད་ཧེ་མ་ཨ་ནི་འཆར་གཞི་དང་ཨ་ནི་ཧེ་མ་ལས་གྲུབ་ཚར་མི་འདི་ཚུ་ད་what happen, happen is happen ར་ཨིན་མས་པ་ལགས། ཧེ་མ་བཟོ་ཚར་མི་འདི་བཟོ་ཚརཝ་སྦེ་ར་ཨིན་མས། ད་ལས་ཡར་ད་འབད་འབད་བ་ཅིན་འདི་ད་ལྟོ་ཧེ་མ་གི་ཨ་ནི་འདི་ད་ག་ཅི་ལོ་ད་ཕེ་སི་ལི་ཊི་དང་ཨ་ནི་ལྟར་དུ་འབད་བ་ཅིན་འདི་ད་སྟབས་མ་བདེཝ་འདི་ཏེ་བརྒྱ་ཆ་ལས་བརྒྱ་སྦེ་ར་འདུག་ཟེར་ཞུ་ནི་ཨིན་ལགས། ང་བཅས་དབང་པོ་སྐྱོན་ཅན་ཟེརཝ་ད་ལུ་ད་ལྟ་བའི་མིག་གི་དབང་པོ་ལུ་ཐོ་ཕོག་མི་དེ་ལས་ཞབས་ལུ་ཨ་ནི་ཐོ་ཕོག་མི་མངམ་ར་ཨ་ནི་ལུ་པོརོབ་ལེམ་ཐོན་མས་པ་ལགས། ག་ཅི་སྦེ་ཟེར་བ་ཅིན་ལ་ལུ་ཅིག་ནང་ལུ་ཨ་ནི་ང་བཅས་ཕུཊ་པཱཐ་ནང་ལས་ཕར་ལེགས་ཤོམ་སྦེ་འགྱོ་སྡོདཔ་ད་ར་ཨ་ནི་མི་ཊར་བོགསི་ཅིག་ལམ་ཁ་ལས་ཕར་འོང་མས་ལགས། ལ་ལུ་ཅིག་པོལ་ནང་ལས་ཕར་འོང་མས་ལགས། ང་བཅས་ཨ་ཙི་རེ་ད་ཕྲང་ཞུ་ད་མིག་ཏོ་མཐོང་མི་འབད་བ་ཅིན་འདི་བཏུབ་པས། རོགས་མ་པ་ལས་མ་མཐོང་མི་འབད་རུང་བཏུབ་པས་ལགས། ག་ཅི་སྦེ་ཟེར་བ་ཅིན་རོགས་མཐོང་མི་ཅིག་འཁྱིད་སྦེ་ཤ་ར་འགྱོ་འོང་མས་ལགས། ཨ་ནཱ་ཌེན་ཅིག་འདུག་ཨ་ནཱ་པོལ་ཅིག་འདུག་ཟེར། ཏེ་ང་བཅས་ཨ་ཙི་རེ་མཐོང་མི་འདི་ཡར་མཐོང་མི་གྲལ་ཁར་ཡང་མེད། མ་མཐོང་མི་གྲལ་ཁར་མེད་འབདཝ་ད་འདི་ནང་ལུ་ཅེ་ལེན་ཇེསི་མ་འདྲཝ་ཅིག་ར་འདུག་ལགས། ག་ཅི་སྦེ་ཟེར་བ་ཅིན་མཐོང་མི་ཟེར་འགྱོ་རོགས་ཀྱི་རྟིང་བདའ་སྟེ་འགྱོ་སོང་པ་རོགས་ཀྱིས་ག་ནི་ཡང་མ་སླབ་ཧོ་ཀ་ཅིག་ནང་ལས་ཕར་གཟིགས་ཡར་སོང་མས་ལགས། ཁྲིད་སྐབས་ར་ཏེ་ལམ་ལེགས་ཤོམ་ཅིག་མེད་པས། ཁྲིད་སྐབས་ར་རོགས་ཅིག་ཅིག་ཨ་ནི་རོགས་ཅིག་གུ་ལས་ཕར་རྐངམ་བཏབ་འགྱོ་འོང་མས་ལགས། ཏེ་ཕུཊ་པཱཐ་འདི་ཚུ་འབད་དེ་འབད་རུང་ཏེ་ཁྲིད་སྐབས་ར་ཨ་ནཱ་སི་ཊེཔ་ཅིག་འདུག་ས་སི་ཊེཔ་བཟོ་སོངམ་འོང་མས་ལགས། ཀ་ལར་ཡང་འདྲ་མིན་སྣ་ཚོགས་སྦེ་འོང་མས་ལགས། ཨ་ནི་ཅིག་འབདཝ་ད་ཉིནམ་ཤར་འབདཝ་ད་ལུ་ཏེ་ཚོས་གཞི་ཡང་ང་བཅས་ཀྱིས་དབྱེ་བ་ཅིག་ལེགས་ཤོམ་རྐྱབ་མ་ཚུགས། ད་སི་ཊེཔ་ཨིན་ན་ཕུཊ་པཱཐ་ཨིན་ན་ལེགས་ཤོམ་ཅིག་ཨ་ནི་འགྱོ་མ་ཚུགས་པས། འབདཝ་ད་ལུ་ཨ་ཙི་སྟབས་མ་བདེཝ་འདི་ར་འདུག་ལགས། ཨ་ནི་འབད་འབད་ནི་ད་གཞུང་གིས་ད་འཆར་གཞི་ག་ཅི་ར་མཛད་དེ་འབད་རུང་ཨ་ནི་ཅིག་འབད་འབདཝ་ད་ལུ་མ་འོངས་པའི་དོན་ལུ་ དབང་པོ་སྐྱོན་ཅན་ག་ར་གི་མཐའ་དོན་ལུ་ཨ་ནི་ཨ་ཙི་ཕུཊ་པཱཐ་འདི་ཚུ་འབད་རུང་ཨ་ཙི་ཌི་སེ་བཱལ་ཕེ་རེནཌ་ལི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ག་དེ་སྦེ་ག་དེ་ཅིག་དཀའ་ངལ་ཆེ་ནི་མས་ཟེར་ཞུ་ནི་ལགས། ཐིམ་ཕུག་ནང་ཏེ་མ་ཧམ་ར་ད་ལྟོ་ལམ་ལེགས་ཤོམ་ཡོད་ལགས། ཨ་ནི་ལམ་ཁ་ལས་འགྱོ་གེ་ད་འབདན་ལམ་ལེགས་ཤོམ་ཡོད་མས་ལགས། ནངས་པ་འགྱོཝ་ད་ཧ་ཧོ་གང་འདི་ཚུ་མངམ་སྡོདཔ་མས་ལགས། ཨ་ནི་ཌྲེན་འདི་ཚུ་ནང་ལས་འགྱོ་བ་ཅིན་ཌྲེན་ནི་མ་ལེགས་ཤོམ་སྡོད་མི་ཌྲེན་ཡང་སྨོ། ཌྲེན་ཁ་ཕྱེ་སྦེ་ཧ་ཀ་ཧོ་ཀ་ཤ་དེ་ལས་ང་བཅས་ང་བཟུམ་འབད་བ་ཅིན་ལྟོ་ཧེ་མ་སའིཌ་ནང་ལས་འགྱོ་རུང་ར་དེ་འབདཝ་ད་ངེ་གི་ཆ་རོགས་དབང་པོ་ནང་ཐོབ་པ་མས། མིག་ཏོ་གི་དེ་ལས་ཝིལ་ཅེར་འདི་ཚུ་དེ་ལཱ་ཁག་བཏངམ་མས་ལགས། དེ་མངམ་ར་ང་གི་ཆ་རོགས་དབང་པོ་ནང་མིག་ཏོ་གི་ཨ་ནི་སྐྱོན་ཡོད་མི་འདི་ཚུ་དེ་ཨ་ནི་ལམ་ནང་ལས་འགྱོཝ་ད་ཕུཊ་པཱཐ་འདི་བཟོ་ནུག་པ། དེ་འབདཝ་ད་ཕུཊ་པཱཐ་ནང་ལས་ལམ་ལེགས་ཤོམ་ཡོད་ཟེར་སླབ་ད་ར་ནངས་པ་སླབ་ད་ལེགས་ཤོམ་མི་འོང་པས་ལགས། ཁོང་འབོ་ད་རེས་འགྱོ་ཡི་ཨ་ནི་བཟུམ་གྱི་བློ་འདི་ཚུ་ཧ་གོ་མས་ལགས་ང་བཅས་ཀྱིས། ཏེ་ཁྲོམ་སྡེ་གི་ནང་ལུ་ཏེ་ང་བཅས་ད་ང་བཅས་ཀྱི་ཡར་ལུ་ཏེ་ང་བཅས་ཀྱི་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འབྲུག་དབང་པོ་སྐྱོན་ཅན་གྱི་ཚོགས་སྡེ་ཟེར་མི་ཅིག་གཞི་བཙུགས་ཅིག་འབད་དེ་ཡོད་ལགས། ཏེ་ཁོང་གི་ཚོགས་པའི་གི་ཧོངས་ལས་ཏེ་ད་གཞུང་གི་ཏེ་ད་གཞུང་སྒེར་འདི་ཚུ་ནང་ལས་སྦེ་ཏེ་ཕར་དང་ཚུར་ཏེ་ཨ་ནི་སྦེ་ཏེ་ཁོང་གིས་ཞུ་ཞུ་ས་ར་འདུག་ཞུ་ནི་ལགས། ཏེ་ང་བཅས་ར་གིས་འབད་དེ་འབད་ཞུ་རུང་ང་བཅས་དང་གཅིག་ཁར་འབྲེལ་བ་འཐབ་མི་ཏེ་ང་བཅས་ར་གི་ཨ་ནི་ཡོད་མི་འདི་ཚུ་ང་བཅས་ཀྱིས་དེ་སྦེ་ར་ཞུ་དོ་ལགས། ཏེ་ཕར་དང་ཚུར་ཏེ་ད་ལས་རིམ་འདྲཝ་མ་འདྲཝ་འདི་ཚུ་ནང་ལས་བཅའ་མར་གཏོགས་ཏེ་འབད་ཞུ་རུང་ཏེ་ང་བཅས་ཀྱིས་དེ་སྦེ་ར་ཞུ་དོ་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཁྲོམ་ལམ་བདའ་སྟེ་འགྱོ་བའི་སྐབས་སུ་ལུ་ཏེ་ད་ལམ་སྟབས་བདེཝ་མ་བདེཝ་འདི་ལེ་ཤ་ར་འདུག་ལགས། ཏེ་ང་བཅས་བཟུམ་ཅིག་འབད་བ་ཅིན་ད་ཕུཊ་པཱཐ་འདི་ཚུ་ལེགས་ཤོམ་ཅིག་སྦེ་ཏེ་མི་འོང་མས། ཏེ་ད་ཕུཊ་པཱཐ་བདའ་སྟེ་ད་ང་བཅས་ར་གློག་མེ་གི་ཀཝ་འདི་ཚུ་ཡང་འོང་། འབདཝ་ད་ལུ་ཨ་ནཱ་ལུ་ཉེན་ཁ་གནམ་མེད་ས་མེད་སྦོམ་སྦེ་འདུག་ལགས། དེ་ལས་ཅིག་ང་བཅས་ར་གི་ཁྲོམ་འདི་ཚུ་ཡར་རྒྱས་བཏང་བའི་གི་སྐབས་འབད་ནི་འདི་གིས་འོང་ནི་མས། ཏེ་ལ་ལུ་ཅིག་གི་ནང་ལུ་ཏེ་ཨ་རྟག་ར་འགྱོ་ས་ནང་ལུ་ད་ཨ་ནི་བཟུམ་རག་རོག་ཡོད་ཟེར་མནོ་སྦེ་སྡོདཔ་ད་ར་ཡང་ཁྲོམ་འདི་གི་ཧོངས་ལས་ཡང་གདོང་སྦེ་སྦེ་ཡང་ག་ཅི་གུ་ཅི་སྦེ་སྦེ་འོང་མས་ལགས། ཏེ་ང་ར་གི་ཆ་རོགས་ཧེ་མ་ཏེ་ཡར་བོ་ཊ་ནི་ཀལ་གཱར་ཌེན་གོང་མ་ཁྲི་ལགས་ཨོ་ལོ་ཁ་ལུ་ཚར་གཅིག་ཏེ་ཁོ་ར་སེཕ་ཊི་ཊེང་ཀི་ནང་འཛུལ་འགྱོ་ནི་ར་འབད་ནུག་ལགས། ཏེ་ཨ་ཙི་ཅིག་གིས་གཟིགས་མ་ཚུགས་པས་གཟིགས་མ་འགྱོ་ཡི་ལགས། ད་ཨ་ནི་བཟུམ་སྦེ་གི་ཏེ་ད་དཀའ་ངལ་འདི་ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་ལྟོ་འདི་འདུག་ཞུ་ནི་ལགས། ཏེ་དཀའ་ངལ་སེལ་ཐབས་ཀྱི་དོན་ལུ་ཏེ་ད་གཞུང་གི་ཧོངས་ཏེ་འབད་དོ་ག་ནཱ་བུ་གིས་ག་དེ་སྦེ་མཛད་དོ་ལགས། ད་ཨ་ནི་ཏེ་ང་བཅས་ཀྱིས་ད་འབདཝ་འབད་ས་ར་ཨིན་ལགས། ད་གཞུང་གི་ཧོངས་ལས་འབད་དེ་འབད་ཞུ་རུང་དེ་སྦེ་ར་ཏེ་ང་བཅས་ད་ལྟ་བའི་དབང་པོ་ལུ་ཐོ་ཕོག་མི་ཆ་ཁྱབ་ཀྱི་དོན་ལུ་ཨིན་ཟེར་ད་ཨ་ནི་བཟུམ་ཅིག་འབད་དགོ་ཟེར་མི་ཅིག་ཏེ་ང་བཅས་ད་སྲིད་བྱུས་ཀྱི་ནང་ལུ་བཙུགས་ཏེ་གིས་སྦེ་ལེགས་ཤོམ་སྦེ་ད་ཨ་ནི་སྦེ་ད་གཞུང་གིས་འབད་དེ་འབད་ཞུ་རུང་རྒྱབ་སྐྱོར་གནང་། ཏེ་ཁྲོམ་སྡེ་གིས་འབད་དེ་འབད་ཞུ་རུང་རྒྱབ་སྐྱོར་གནང་སྟེ་གིས་སྦེ་རབ་རུབ་བཏང་སྟེ་སྦེ་རྒྱབ་སྐྱོར་གནང་པ་ཅིན་ཏེ་ད་ང་བཅས་ཀྱི་དོན་ལུ་འདི་བཟོ་མ་ཚུགསཔ་དང་འབད་མ་ཚུགསཔ་འདི་མ་པ་ལས་ར་མི་འོང་ཟེར་དེ་སྦེ་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ད་ད་ཅི་ཞུ་དོ་བཟུམ་སྦེ་ག་ཏེ་ར་འགྱོ་དེ་སྦེ་ཞུ་རུང་དེ་སྦེ་བཟོ་གནང་ཟེར་ང་བཅས་ཀྱིས་དེ་སྦེ་ར་ཞུ་དོ་ཞུ་ནི་ལགས། ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་སློབ་དཔོན་ཕུརབ་འཕྲིན་ལས་ཡོད་ཟེར་ཞུ་ནི་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཏེ་གངས་ཅིག་ཁོ་ལུ་ལྕེམ་གུ་ཏེ་དེ་སྦེ་གི་གནས་སྟངས་ནང་ལུ་ཏེ་ང་བཅས་ར་རྐངམ་འདི་ཚུ་གིས་ཨ་ཙི་ཅིག་དེ་ནང་ལུ་ཏེ་སྤར་མ་ཚུགས་པར་འབདཝ་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་ད་ལྟོ་རྐང་ཁྲི་གོ་ལུ་ལྕེམ་གུ་ཏེ་ད་ཨ་ནི་འབདཝ་ད་ད་རིས་དེ་ནང་ཏེ་ང་བཅས་ར་བོ་ཊ་ནི་ཀལ་གཱར་ཌེན་ནང་ལུ་སྦེ་ཏེ་འོང་མི་གི་སྐབས་ལུ་ཁོང་འདི་ཚུ་གི་ཁ་ཐུག་ལུ་སྦེ་དེ་ནང་ལུ་ག་དེ་སྦེ་སྟབས་བདེ་ཏོག་ཏོ་ཅིག་ག་དེ་སྦེ་བྱུང་སྟེ་ཡོདཔ་ཨིན་ན་ཏེ་དེ་ཚུ་ང་བཅས་ཀྱིས་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ནཱ་ལུ་འབད་རུང་ད་དྲི་བ་ཟེར་ཨ་ནི་ཞུ་དགོ་པས། དང་པ་ར་ལགས། ཏེ་ད་རིས་ནཱ་ཏེ་བོ་ཊ་ནི་ཀལ་གཱར་ཌེན་ཏེ་ང་བཅས་ར་སྐྱེད་ཚལ་ལྡུམ་ར་ནང་ལུ་ཏེ་གཱར་ཌེན་ནང་ལས་ཐེངས་གཅིག་ར་ཏེ་ནཱ་འབད་བ་ཅིན་ཏེ་རྐང་ཁྲི་གོ་ལུ་ལྕེམ་གུ་བཞུགས་མི་ཅིག་ཨིན་མས། ཏེ་ཨ་ནི་འབདཝ་ད་ལུ་དེ་ཚུ་ཏེ་སྟབས་བདེ་ཏོག་ཏོ་སྦེ་བཟོ་འབདཝ་ད་ལུ་ནཱ་གི་ཁ་ཐུག་ལས་ཏེ་མནོ་བསམ་ཅིག་ག་དེ་སྦེ་དང་ཚོར་སྣང་ཅིག་ག་དེ་སྦེ་འོང་མས་ལགས། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་གོ་སྐབས་དེ་བཟུམ་གནང་མི་འདི་ལུ། ཏེ་ད་ཨ་ནི་ད་རིས་ཨ་ནི་གཱར་ཌེན་གྱི་སྐོར་ལས་ཏེ་ང་ར་གིས་གོ་དོ་དང་པ་ཨིན་ཟེར་ཞུ་ནི་ལགས། ལགས། ཏེ་ང་གིས་ཏེ་གོ་ཡང་མ་གོ། ཏེ་ད་རིས་ཆ་རོགས་ཅིག་གིས་ནཱ་འགྱོ་གེ་ཟེར་ད་ཨ་ནི་བཟུམ་ལས་རིམ་ཅིག་ཡོད་ཟེར་ཏེ་སླབ་བཞིན་དུ་ཏེ་ད་ང་འོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་རིས་གོ་དོ་དང་པ་ད་ཨ་ནི་གཱར་ཌེན་གྱི་སྐོར་ལས་ད་ཧ་གོ་ཡི་ཟེར་ཞུ་ནི། ཏེ་ཨ་ནི་བཟུམ་ལམ་འདི་ང་གིས་ཧེ་མ་ཡོད་མེད་སྦེ་མི་ཤེས་ལགས། ཏེ་ད་རིས་ཁོ་ལུ་དྲིས་འབདཝ་ད་ལུ་ད་རིས་ཁོང་གིས་སྦེ་ཏེ་འགོ་འདྲེན་འཐབ་སྦེ་དེ་སྦེ་བཟོ་བཟོ་གི་ལོ་རྒྱུས་ཅིག་མས། ད་ཨ་ནི་འབདཝ་ད་ང་བཅས་ཝིལ་ཅེར་རྐང་ཁྲི་འཁོར་ལོ་ཅནམ་གུ་སྡོད་མི་འདི་ཚུ་ལུ་ཏེ་ཕར་གཱ་རི་ནང་ལས་རླུང་འཁོར་ནང་ལས་ཐོནམ་ཅིག་ར་ཏེ་དེ་སྦེ་ནཱ་ཚུན་ཚོད་བར་ན་ཚུན་ཚོད་ཏེ་ཨ་ནི་སྦེ་སྟབས་བདེ་ཏོག་ཏོ་སྦེ་བཟོ་གནང་ནུག། ཏེ་ད་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ད་དབང་པོ་སྐྱོན་ཅན་འདི་ཚུ་ལུ་ཏེ་ད་ཁྲིད་ཁྲིད་མུ་ལགས་ཁྱིམ་ནང་ར་སྡོད་འབདཝ་ད་ལུ་འོངམ་ནི་མས། ད་ཨ་ནི་བཟུམ་ནང་ལས་ཕར་བཤལ་ཏེ་ར་འོང་འབདཝ་ད་ལུ་ ཏེ་ད་རང་ལུ་ཆ་རོགས་ཅིག་མེད་པའི་སྒང་ལས་ཏེ་ལམ་ཡང་མེད། ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་སྟབས་མི་བདེ་ལགས། ཏེ་ཨ་ནི་བཟུམ་ལམ་ཅིག་ཡོད་པ་ཅིན་རང་གིས་ཡང་ཏེ་ད་འོང་ཚུགས་པས་ལགས། ཏེ་ག་ཅི་སྨོ་ཟེར་བ་ཅིན་ག་རི་ནང་སྣུམ་འཁོར་ནང་ལས་ཐོན་ཅིན་ཏེ་རང་གིས་སྦེ་ཨ་ནི་སྦེ་འོང་ཚུགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་ཏེ་ལེགས་ཤོམ་བྱུང་ནུག་ཟེར་ཞུ་ནི་ལགས། ད་ནཱ་ཅིག་ཨ་ནི་ཞུ་དགོ་པས། ད་ཨ་ནི་བཟུམ་མའི་གི་ད་གནས་སྟངས་ཅིག་ལགས། ད་ཨ་ནི་བཟུམ་མའི་གི་ཏེ་གཞི་རྟེན་མཁོ་ཆས་འདི་ཚུ་ད་ང་བཅས་ར་ཁྲོམ་ཁ་ནང་ལས་འབད་རུང་ནཱ་བུ་གི་ཁ་ཐུག་ལས་ཏེ་དཀའ་ངལ་རེ་ག་དེ་སྦེ་བྱུང་དོ་ལགས། ད་རེས་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཐིམ་ཕུག་ཁྲོམ་བཟུམ་ཅིག་ནང་ལས་འབད་བ་ཅིན་དེ་བཟུམ་མའི་གི་ས་གོ་ཏེ་ཁྲོམ་ཁ་ལས་ཕར་འགྱོ་དགོཔ་ཅིག་རེ་ཐོན་འབད་བ་ཅིན་ཏེ་ག་རི་ནང་ལས་ཐོནམ་ཅིག་ར་ནཱ་བུ་ཏེ་དེ་སྦེ་འགྱོ་སྟེ་ཆོག་ཆོག་སྦེ་ཡོད་ག་མེད་ག། ད་མེད་པ་ཅིན་དེ་བཟུམ་བཟོ་དགོཔ་ཁག་ཆེ་ག་དེ་སྦེ་འདུག་ག། ཐིམ་ཕུག་ཁྲོམ་ཁ་གི་ད་དེ་སྦེ་ཧེ་མ་དང་ཕྱདཔ་ད་འདི་ད་རེས་ནངས་པ་ཨ་ཙི་ཅིག་དྲག་པས་ལགས། ད་དྲག་པས་ཟེར་རུང་ད་ཆ་མཉམ་འདི་བཟོ་མ་ཚུགས་པས་སྨོ་ལགས། ད་ཨ་ཙི་ཅིག་ད་ང་བཅས་ཀྱི་ཐོག་ཁ་ལས་ཕར་ས་ཕར་ད་ཨ་ནི་བཟུམ་འགྱོ་ནི་ཡོད་དེ་ར་འབད་རུང་ཏེ་ཕར་མཐའ་མ་ལས་འབབ་ད་ལུ་ཏེ་མི་ཊར་གཅིག་དེ་ཅིག་འདུག་ལགས། ད་ཨ་ནཱ་ལུ་ཆ་རོགས་མེདཔ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཨ་ནི་འབདཝ་ད་ཨེ་ཁུ་ཡོད་ཨ་ནཱ་ལུ། དེ་ལས་གཅིག་འདི་ང་བཅས་ཀྱི་ད་མར་ཁྲོམ་ཁ་འབད་བ་ཅིན་ད་ཚོང་ཁང་གི་སྒོ་ཁ་ལས་ཕར་འགྱོ་སྟེ་ར་འབད་རུང་ཏེ་ད་ང་བཅས་ཀྱི་རྐང་འཁོར་ལོ་ཅིག་ད་ལྟོ་འདི་འགྱོ་མི་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཨིས་སི་ཊེབ་འདུག་པ་ལགས། ད་ཨ་ནི་ཨིས་སི་ཊེབ་ནང་ལུ་ཆ་རོགས་ཅིག་དགོ་ར་དགོ་པས་ལགས། ཏེ་ཚོང་ཁང་ནང་འབད་དེ་ར་འབད་རུང་ཡང་ཚོང་ཁང་ནང་ལས་ཏེ་ཨེ་ཁུ་ཟེར་དགོ་པས་ལགས། ད་ཨ་ནི་འབདཝ་ད་ང་བཅས་ཚོང་ཁང་ནང་ལུ་རང་གི་དགོ་མི་འདི་རང་གིས་ཉོ་མི་ཚུགས་པས་ལགས། ཏེ་ཆ་རོགས་འདི་ཚུ་བཏང་དགོ་པས། ཏེ་ཆ་རོགས་ཡོད་པ་ཅིན་ཨིན་མས། མེད་པ་ཅིན་ཏེ་རོགས་ལུ་སླབ་སྦེ་ར་བཏང་དགོ་པས་ཟེར་ཞུ་ནི། ད་ད་རིས་ཏེ་མ་པ་ནཱ་ཏེ་ལྡུམ་ར་ནང་ལུ་ཁྱོད་ར་འབད་རུང་ད་རིས་འགོ་དང་པ་ཤེས་སྦེ་འོངམ་ཨིན་མས། ཏེ་ད་ནཱ་ལས་ཕར་འབད་བ་ཅིན་ད་ད་རིས་ནཱ་འོངམ་ཅིག་ར་ཁྱོད་ར་ནཱ་འོང་ཆོག་ཆོག་ཆ་རོགས་ཡང་མེད་རུང་སྨོ་ཤིག་ལགས། ད་སྣུམ་འཁོར་ཊེག་སི་ཅིག་ནང་འོང་ནི་འབད་དེ་འབད་ཞུ་ར་རང་ཁྱོད་ར་སྤུན་ཆ་གིས་ཏེ་སྣུམ་འཁོར་ནང་བསྐྱལ་ཏེ་གི་འབད་དེ་ཞུ་ནཱ་བསྐྱལ་བཞག་པ་ཅིན་ཁྱོད་ར་ཤེས་ཚུགས་ནི་མས། འདི་ཚུ་ག་དེ་སྦེ་འདུག་ག་དེ་སྦེ་འབད་ནི་འདི་ལགས་མནོ་བསམ་ཅིག་ད་ཐད་ཐད་ར་ནཱ་འོང་ཚུགས་པས་པ་ལགས། དེ་ལས་རང་བཞིན་གནས་སྟངས་ཀྱི་ཏེ་ནང་ན་ཡང་གཟིགས་སྨོ་ལགས། ད་སྐད་ཡང་མ་འདྲཝ་གོ་ད་ཨ་ནི་བཟུམ་སྦེ། ལགས་སོ་ལགས། ད་ད་རིས་ལས་འདི་ཧ་གོ་ཡི་ཟེར་ཞུ་ནི་ལགས། ད་ང་ར་གི་ཆ་རོགས་འདི་ཚུ་ལུ་ཡང་དེ་སྦེ་སླབ་སྦེ་ཏེ་ཁྲིད་ཁྲིད་ཁྲིད་ར་དེ་སྦེ་འོང་ནི་གི་ཤེས་པ་འོང་ནི་གི་རེ་བ་ཅིག་ཡོད་ཟེར་ཞུ་ནི་ལགས། ད་ད་ལྟོ་འགོ་ཐོག་དང་པ་སྦེ་ཨིན་སྨོ་ལགས། ཏེ་ད་ནཱ་ལས་ཕར་ཡང་དོ་རུང་ལམ་ཨ་ནི་བཟུམ་སྦེ་ར་ཏེ་ཕར་ད་ཏེ་ཡོདཔ་ཅིག་ས་ཨེ་ཀར་ 32 དེ་ཅིག་ཡོད་པའི་གི་ལོ་རྒྱུས་མས་ལགས། ད་ཨ་ནི་འབདཝ་ད་ཨ་ནི་ལས་ཕར་ཡང་ཨ་ཙི་དོ་རུང་བཟོ་ཚུགས་པ་ཅིན་ཏེ་ད་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་མས་ལགས། ནཱ་ལུ་ལྷོདཔ་ད་ལུ་ཏེ་ད་ཤིང་འདི་ཚུ་ཨ་ནི་བཟུམ་བལྟ་ནི་ཐོབ། ཏེ་ད་དེ་ནང་ལུ་འདྲ་མ་འདྲ་ལེ་ཤ་འདུག་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་སེམས་ར་དགའ་ཏོག་ཏོ་ཅིག། ད་ཅི་ཨ་ནི་ཞུ་དགོ་པས། ཁྱོད་ར་མ་པ་ག་དེ་སྦེ་འདི་ནང་ལུ་ད་རིས་ཁྱོད་ར་གི་རྐངམ་ད་ཨ་ནཱ་ལས་ཕར་ཏེ་མ་ད་མ་པ་ལས་སྤར་མ་བཏུབ་པའི་ཏེ་གནས་སྟངས་ཅིག་ལུ་འགྱུར་ཏེ་གི་སྦེ་འདུག། དེ་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་མས་ལགས། ལགས་སོ་ལགས། ད་ཧེ་མ་འདི་ང་ར་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། ལགས། ཏེ་གནམ་ལོ་2014ནང་ལུ་ཏེ་ད་ང་ར་ལཱ་ཅིག་འབད་སྦེ་ཏེ་ཨེ་པཱལ་གྱི་ཤིང་གུ་ལས་མར་དེ་སྦེ་བུད་སྦེ་ཏེ་ད་པེ་ར་ལའིཛ་ཚུ་ཁུ་སྟེ་མར་ཨ་ནི་ད་ཕྱེད་ཀ་ཅིག་སྤར་མ་ཚུགས་པར་དེ་སྦེ་ཡར་སོ་ཡི་ཟེར་ཞུ་ནི་ལགས། མ་པ་ལས་སྤར་མ་ཚུགས་པས་ན་ལགས། ད་ལྟོ་ག་དེ་སྦེ་ཨིན་ལགས། ད་མ་པ་ལས་ར་སྤར་མ་ཚུགས་པར་ར་ཨིན་ལགས། ལགས། ད་ཨ་ནི་ག་ཅི་ལོ་ཕྱེད་ཀ་ཅིག་གཟུགས་ཕྱེད་ཀ་ཅིག་ད་ཨ་ནི་ང་བཅས་ར་དཀྲོག་རུང་ར་ཏེ་མ་པ་ལས་ར་མ་ཤེས་པས། ཏེ་ཤི་ཤིཝ་བཟུམ་སྦེ་ར་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ག་དེ་སྦེ་ཏེ་ཁྱོད་ར་འདི་ནང་ལུ་ད་ག་དེ་སྦེ་ཧེ་མ་ད་ཁྱོད་ར་གི་ད་གཉེན་འདི་ཚུ་ཡང་ག་དེ་སྦེ་ཏེ་ག་དེ་ལས་ད་ལྟོ་ཏེ་ག་དེ་སྡོད་དོ་ག་ག་དེ་སྦེ་ད་འབད་དོ་ག་ཨ་ནི་ཅིག་སླབ་གནང་མས་ལགས། ལགས་སོ་ལགས། ད་གཉེན་འདི་ཡོད་ཟེར་ཞུ་ནི་ལགས། ལགས། ཧེ་མ་འབདན་ཏེ་ཨ་ལུ་ཡང་གཉིས་ཡོད་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ཏེ་ད་ཨ་ཙི་ཅིག་སོ་སོ་སྦེ་སྡོད་དོ་ཟེར་ཞུ་ནི། ལགས་ལགས། ཏེ་ད་ལྟོ་ག་དེ་སྦེ་ག་ཏེ་སྡོད་དོ་ལགས། སྡོད་ནི་འདི་ནཱ་ཐིམ་ཕུག་ར་སྡོད་དོ་ལགས། ལགས་ལགས། ད་ཨ་ནི་འབདཝ་ད་ལུ་གཅིག་ཁར་འདི་མེད། ཏེ་ད་སོ་སོ་སྦེ་ཨ་ཙི་ཅིག་སོ་སོ་སྦེ་སྡོད་དོ་ཟེར། ལགས། ད་མཇུག་ཅིག་ད་རིས་ནཱ་གི་སྐོར་ལས་ཅིག་ད་ད་རིས་ནཱ་དབང་པོ་སྐྱོན་ཅན་འདི་ཚུ་ལུ་ཐོ་ཕོག་མི་འདི་ཚུ་གི་དོན་ལས་ད་ཨ་ནི་བཟུམ་མའི་གི་ཏེ་ས་གོ་ཏེ་གླིང་ག་བཤལ་ཚུགས་པའི་སྦེ་བཟོ་འབདཝ་ད་ལུ་ནཱ་གི་སེམས་ཁ་ལུ་ད་དགའ་བ་དང་སྤྲོ་བ་ཚུ་ག་དེ་སྦེ་བྱུང་དོ་ག་ཨ་ནི་ཅིག་ཞུ་ལགས། ལགས་སོ་ལགས། ད་དགའ་བ་དང་སྤྲོ་བ་འདི་ད་གནམ་མེད་ས་མེད་བྱུང་ཡི་སེམས་དགའ་ཡི་ཟེར་ཞུ་ནི་ལགས། ད་རིས་ཨ་ནཱ་ལུ་ཏེ་འགོ་ཐོག་དང་པ་ང་ར་གིས་འགོ་ཐོག་དང་པ་བཤལ་འབདཝ་ད་ལུ་ཏེ་འདི་ནང་ལུ་ས་གོ་དགའ་ཏོག་ཏོ་སྦེ་ཏེ་ཤིང་འདི་དང་འདི་ཚུ་རིགས་རྣམ་པ་ལེ་ཤ་འདུག་ལོ་སྨོ། ད་ཨ་ནི་འབདཝ་ད་ལུ་གནམ་མེད་ས་མེད་ཏེ་ད་སེམས་དགའ་ཡི་ཟེར་ཞུ་ནི་ལགས། ད་ལས་ཕར་འབད་རུང་ང་ར་གི་ཆ་རོགས་འདི་ཚུ་ལུ་ཡང་ཏེ་མ་ཤེས་མི་རེ་ཡོད་པ་ཅིན་ཏེ་དེ་སྦེ་གོ་བ་ཅིག་འབད་སྦེ་ཏེ་ང་ར་ཁྲིད་ཁྲིད་ཁྲིད་ར་དེ་སྦེ་འོང་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། སེམས་ཡོད་ཟེར་ཞུ་ནི་ལགས། དབང་པོ་སྐྱོན་ཅན་ཚུ་གི་དོན་ལས་ད་ལྟོ་རྒྱལ་ཁབ་གོང་འཕེལ་འགྱོ་བའི་གི་ནམ་དུས་ལུ་ཁྲོམ་ཁ་ལུ་གོང་འཕེལ་གྱི་ལས་སྣ་ཚུ་བཟོ་བའི་གི་སྐབས་མཐུན་རྐྱེན་ཚུ་ཡང་བཙུགས་དགོཔ་ཁག་ཆེཝ་ཨིནམ་ལས་བརྟེན་ཐིམ་ཕུག་ཁྲོམ་དཔོན་གྱིས་སླབ་དོ་བཟུམ་འབད་བ་ཅིན་འཆར་གཞི་ནང་ག་ཡོདཔ་ཅིག་འབད་དོ་ཟེར་ཨིན་མས། ཁོ་དབང་པོ་སྐྱོན་ཅན་ཚུ་གིས་འབད་རུང་ཁོ་ར་ཚུ་གི་རེ་བ་ཟེར་རུང་ཁྲོམ་ཁ་ལུ་ལམ་འགྱོ་ཚུགསཔ་སྦེ་བཟོ་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཨིན་མས། རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད། ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི། རང་ཟླ་གསུམ་པའི་ཚེས་8ལས་10ཚུན་དགེ་སློང་བགྲེསཔ་ཚུ་གི་འགོ་འདྲེན་ཐོག་སྤ་རོ་འབྲུག་ཆོས་ལྡན་ལྷ་ཁང་ནང་ལུ་ཉིན་གྲངས་གསུམ་གྱི་རིང་ཞབས་དྲུང་སྐུ་མཆོད་གནང་སྲོལ་ཡོད་མི་དེ་བླམ་གནས་བརྟན་དབུ་བཞུགས་ཐོག་གནང་ནི་ཨིནམ་མ་ཚད་ཚེས་10ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ཅན་རྣམས་ཀྱིས་གསོལཝ་དང་གསོལ་ཚོགས་དེ་ལས་གསོལ་ཇ་ཚུ་དྲང་འདོད་ཡོད་པ་ཅིན་1775746ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་དང་མི་མང་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་རྒྱུ་དངོས་གསལ་སྟོན་དེ་སྤྱི་ཟླ་འདི་གི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིན་མས། རྒྱུ་དངོས་ཚུ་སྤྱི་ཟླ་ལྔ་པའི་ནང་གསལ་སྟོན་འབད་བ་ཅིན་ཕྱིས་སོང་པའི་གི་གྲངས་སུ་བརྩི་ནི་དང་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་ཨིན་པ་ཅིན་རྒྱུ་དངོས་གསལ་སྟོན་མ་འབད་བའི་གི་གྲངས་སུ་ཚུད་འོང་ཟེར་མས། ཏེ་རྒྱུ་དངོས་གསལ་སྟོན་ལམ་ལུགས་དེ་ཡོངས་འབྲེལ་འཆར་སྒོ་www.acc.org.bt ནང་ལས་ཐོབ་ཚུགས་ཟེར་མས། གལ་སྲིད་གོང་ཚད་ཚེས་གྲངས་ཀྱི་ནང་འཁོད་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་38པའི་རྩ་ཚན་བཞི་པ་དང་ལྔ་པ་དེ་ལས་རྒྱུ་དངོས་གསལ་སྟོན་གྱི་ལམ་ལུགས་སྤྱི་ལོ་2022ཅན་མའི་དོན་ཚན་53པ་དང་54པ་དང་འཁྲིལ་ངོས་ལེན་འབད་ནི་ཟེར་མས། ཁ་གསལ་གྱི་དོན་ལུ་རྒྱུ་དངོས་གསལ་སྟོན་འཛིན་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2337423དང་གློག་འཕྲིན་ཁ་བྱང་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23 S23 པ་ལཱསི་དེ་ལས་S23 ཨལ་ཊ་ར་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་བཞེས་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། འབྲུག་ས་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་དབང་འདུས་དང་གསར་སྤང་གི་སིལ་རྫས་ཁང་འདི་ལག་ལེན་འཐབ་ཆོགཔ་ཡོདཔ་ལས་སྤྲོ་བ་ཡོད་མི་གཞུང་གི་ལས་སྡེ་དང་ཚོང་ལས་དེ་ལས་ངོ་རྐྱང་ཚུ་གིས་སིལ་རྫས་ཁང་གླ་ཁར་ལེན་ནིའི་དོན་ལུ་གྲོས་འཆར་ཡི་གུ་ཚུ་གློག་འཕྲིན་ཁ་བྱང་drukfood@fcbl.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དགེ་ལེགས་ཕུག་ལུང་ཕྱོགས་ཡིག་ཚང་དང་གཅིག་ཁར་1764501དང་ཕུན་ཚོགས་གླིང་ལུང་ཕྱོགས་ཡིག་ཚང་དང་གཅིག་ཁར་17462475ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྡོ་སྟེང་རྒེད་འོག་སིམ་ཁ་ལྷ་ཁང་ནང་ལུ་སྦེ་རང་ཟླ་གསུམ་པའི་ཚེས་10ལུ་ཞབས་དྲུང་སྐུ་མཆེད་དང་འབྲེལ་མི་མང་ལུ་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་མཐོང་གྲོལ་མཇལ་ནི་དང་སྐུ་མཆེད་ནང་ཐུགས་སྨོན་གནང་མ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་1762688ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་ལྟ་བཤལ་དང་མགྲོན་ཁང་ཚོགས་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2023ལོའི་དོན་ལུ་ལྟ་བཤལ་དང་མགྲོན་ཁང་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་གྱི་དོན་ལུ་བུམོ་25དང་བུཚ་25གི་ས་སྟོང་ཡོདཔ་ལས་འཛུལ་ཞུགས་འདི་སྤྱི་ཟླ་བཞི་པའི་སྤྱི་ཚེས་25ལས་སྤྱི་ཟླ་ལྔ་པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཨིན་ཟེར་ཨིན་མས། དེ་འབདཝ་ལས་སློབ་དུས་2021དང་2022ལོའི་ནང་ཨིང་སྐད་ནང་སྐུགས་ཚད་དམའ་ཤོས་བརྒྱ་ཆ་50ཐོབ་སྟེ་སློབ་རིམ་12པ་མཐར་འཁྱོལ་མི་ཚུ་གིས་www.rith.edu.bt དང་www.tourism.gov.bt གི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་ངོ་སྤྲོད་ལག་ཁྱེར་ཚུ་དུས་མཐུན་སྦེ་ཆང་ཡོད་མི་ཚུ་གིས་ཐོ་བཀོད་ཀྱི་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཙུག་སྡེ་དང་གཅིག་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176་1135དང་776་1135ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་ཕུར་པ་གླིང་གཡུས་ཚན་དང་གསར་སྤང་རྫོང་ཁག་ཤོམ་སྤང་ཁ་རྒེད་འོག་དར་རྒྱས་ཐང་གཡུས་ཚན་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོག་ཏོ་སྦེ་འབུ་བའི་ཕགཔ་གི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབུ་འོང་ཟེར་མས། ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་སྒོ་ནོར་ལྷན་ཁག་གིས་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ནད་གཞི་འདི་རྒྱལ་ཁབ་ཀྱི་ལྷོ་ཕྱོགས་རྫོང་ཁག་ཚུ་ནང་ལུ་ལེ་ཤ་སྦེ་ར་ཁྱབ་སྤེལ་འགྱོ་དོ་ཡོདཔ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཐོན་དོ་ཡོདཔ་ཨིན་མས། རྒྱལ་ཁབ་ནང་སྤྱི་ལོ་2022སྤྱི་ཟླ་11པ་ལས་འགོ་བཙུགས་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་4མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ཏེ་ང་བཅས་རའི་རྒྱལ་ཁབ་ནང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་སྤྱི་ལོ་2022སྤྱི་ཟླ་7པའི་སྤྱི་ཚེས་27ལས་ར་ནང་འདྲེན་འཐབ་ནི་བཀག་ཆ་འབད་ཡོདཔ་མ་ཚད་ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་ཟེར་ཨིནམ་མ་ཚད་ཚོང་གི་ཆོག་ཐམ་ཚུ་ཡང་ཆ་མེད་བཏང་ནི་ཟེར་ཨིན་པའི་དྲན་སྐུལ་འབདཝ་ཨིན་མས། དེ་དང་གཅིག་ཁར་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་རང་འབད་དགོ་ཟེར་ཨིནམ་ད་ག་དེ་ཅིག་སྦེ་ཁྱོད་རའི་ཕགཔ་གསོ་སྐྱོང་ཁང་ནང་ལས་ནད་གཞི་རེ་ཐོན་པ་ཅིན་ལྷན་ཁག་གི་ཧོངས་ལས་རྒུད་འཐུས་ཚུ་ཡང་མི་བྱིན་ནི་ཨིན་པའི་ཁྱབ་བསྒྲགས་འབདཝ་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་3པའི་ཚེས་10ལས་20་སྤྱི་ཟླ་4པའི་སྤྱི་ཚེས་30ལས་སྤྱི་ཟླ་5པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱམས་པ་མཇལ་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་གི་ཚེས་9་སྤྱི་ཟླ་4པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མེན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233-787དང་33-788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་གྱུར་མཁྱེན་བརྩེ་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ལྷ། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར་འཆི་མེད་ སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་ཆུ་ཚོད་7་གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དབང་པོ་སྐྱོན་ཅན་ཚུ་ལུ་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལས་ཐིམ་ཕུག་ལུ་སྦེ་ཚོང་ལཱ་གི་ལས་རིམ་ཅིག་འགོ་འདྲེན་འཐབ་ནུག། རྒྱལ་ཡོངས་གཙོ་བསྟེན་སྨན་ཁང་གིས་ཏེ་གློག་འཕྲུལ་ནད་པའི་བརྡ་དོན་རིམ་ལུགས་འདི་ཡོངས་འབྲེལ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ལེགས་ཤོམ་སྦེ་གཡོག་བཀོལ་མ་ཚུགས་པར་འདུག། བཀྲ་ཤིས་སྒང་རྫོང་ཁག་ནང་སྔོ་ཚལ་ཤེལ་ཁྱིམ་བཟོ་མི་ཚུ་གིས་ཆུ་ཤོག་ཚུ་ཏེ་ལོ་གཅིག་མ་ལངམ་ལས་ར་དཔེ་འགྱོ་ནི་འགོ་བཙུགས་ཏེ་ཡོདཔ་ལས་ཏེ་མི་ཚུ་གིས་ཚབ་མ་དགོ་པའི་སྐོར་ལས་ཞུ་བ་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཡོངས་གཙོ་བསྟེན་སྨན་ཁང་གིས་གསོ་བའི་ཞབས་ཏོག་ཚུ་འཕྲུལ་རིག་བརྒྱུད་དེ་ཡར་དྲག་གཏང་ནི་གི་དོན་ལས་ཏེ་འཕྲལ་ཁམས་ཅིག་ཁར་ལུ་གློག་འཕྲུལ་ནད་པའི་བརྡ་དོན་རིམ་ལུགས་ཅིག་འགོ་བཙུགས་ཏེ་ཡོདཔ་ཨིན། ཏེ་ཨིན་རུང་ཡོངས་འབྲེལ་གྱི་བརྒྱུད་ལམ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་མི་དང་ཐོན་མི་ལས་བརྟེན་ཏེ་སྦེ་ཏེ་ད་རེས་ཐིམ་ཕུག་ལུ་ཏེ་ད་རེས་རིམ་ལུགས་འདི་ལེགས་ཤོམ་སྦེ་གཡོག་བཀོལ་མ་ཚུགས་པར་འདུག། ཏེ་དེ་གིས་སྦེ་ད་རེས་གསོ་བའི་ལྷན་ཁག་དང་རྒྱལ་ཡོངས་གཙོ་བསྟེན་སྨན་ཁང་དེ་ལས་གོབ་ཊེག་ཟེར་མི་འཕྲུལ་རིག་ལས་སྡེ་ཚུ་གིས་ཡོངས་འབྲེལ་གྱི་བརྒྱུད་ལམ་འདི་ཡར་དྲག་གཏང་ནི་གི་དོན་ལས་ལཱ་ཚུ་མཉམ་འབྲེལ་འབད་དོ་ཡོདཔ་ཨིན་མས། ད་རེས་དྲུང་འཚོ་གཅིག་གིས་རིམ་ལུགས་འདི་བརྒྱུད་དེ་ཉིནམ་གཅིག་ནང་གསོ་བའི་ཞབས་ཏོག་ཚུ་ནདཔ་དག་པ་ཅིག་ལས་བརྒལ་བྱིན་མི་ཚུགས་དོ་ཡོདཔ་ཨིན་མས། དེ་ཡང་ཡོངས་འབྲེལ་གྱི་བརྒྱུད་ལམ་དང་འབྲེལ་བའི་སྟབས་མ་བདེཝ་ཚུ་ཡོད་ནི་དེ་གིས་ཨིན་མས། Currently, we are not able to go, EPIS is not being used in ད་རེས་གློག་འཕྲུལ་ནད་པའི་བརྡ་དོན་རིམ་ལུགས་འདི་སྨན་ཁང་འདི་ནང་ཡོད་པའི་སྨན་བཅོས་ལས་ཁུངས་ག་ར་ནང་ལག་ལེན་འཐབ་ནི་འགོ་མ་བཙུགས། རིམ་ལུགས་འདི་ལག་ལེན་འཐབ་ནིའི་དོན་ལས་ཡོངས་འབྲེལ་གྱི་བརྒྱུད་ལམ་འདི་ལེགས་ཤོམ་བཟོ་དགོཔ་འདུག། དེ་གིས་སྦེ་ད་རེས་གསོ་བའི་ལྷན་ཁག་དང་རྒྱལ་ཡོངས་གཙོ་བསྟེན་སྨན་ཁང་དེ་ལས་གོབ་ཊེག་ལས་སྡེ་ཚུ་གིས་ལཱ་ཚུ་འབད་བའི་བསྒང་ཡོད། Agency, we are working together to upgrade the network. ད་རུང་ཁོ་གིས་སླབ་མིའི་ནང་གློག་འཕྲུལ་ནད་པའི་བརྡ་དོན་རིམ་ལུགས་འདི་གསརཔ་ཅིག་འབདཝ་ལས་ནདཔ་དང་གསོ་བའི་ལས་བྱེདཔ་ཚུ་གིས་རིམ་ལུགས་འདི་ལུ་གོམས་གཤིས་ཚུད་ཚུགས་ས་ལུ་དུས་ཚོད་ཨ་ཙི་འགོར་འོང་ཟེར་ཨིན་མས། The EPIS is a new system. ད་རེས་གློག་འཕྲུལ་ནད་པའི་བརྡ་དོན་རིམ་ལུགས་འདི་གསརཔ་ཅིག་འབདཝ་ལས་དྲུང་འཚོ་ཚུ་ལག་ལེན་འཐབ་ནི་ནང་ལཱ་ཁག་བཏང་སྟེ་འདུག། དེ་གིས་སྦེ་འགོ་ཐོག་ལུ་ཞབས་ཏོག་ཚུ་དུས་ཚོད་ཁར་བྱིན་ནི་ནང་ཐོ་ཕོག་འོང་། ཏེ་ནདཔ་ཅིག་གིས་འགོ་དང་པ་ཐོ་བཀོད་འབད་བའི་སྐབས་དུས་ཚོད་འགོར་ནི་ཨིན་རུང་ཤུལ་ལས་སྨན་ཁང་ནང་འགྱོ་བའི་སྐབས་ཞབས་ཏོག་ཚུ་དེ་འཕྲོ་ལས་ར་སྟབས་བདེ་ཏོག་ཏོ་སྦེ་ཐོབ་ཚུགས། More efficient and service will be much more faster. གློག་འཕྲུལ་ནད་པའི་བརྡ་དོན་རིམ་ལུགས་འདི་ལག་ལེན་འཐབ་པའི་སྐབས་ནདཔ་ཚུ་གིས་གསོ་བའི་ཞབས་ཏོག་ལེན་ནི་གི་དོན་ལས་ངོ་སྤྲོད་ལག་ཁྱེར་དང་ཡང་ཅིན་ཚོགས་རྒྱན་བཙུགས་ནི་གི་ངོས་འཛིན་འདྲ་པར་དང་ལག་གི་ཆོག་ཐམ་བཟུམ་གྱི་ངོས་འཛིན་གྱི་སྒྲུབ་བྱེད་ཚུ་སྟོན་དགོ་ནི་ཨིན་མས། དེ་གིས་སྦེ་ཕྱིའི་ལས་མི་ཚུ་གིས་ཡང་གསོ་བའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ཚུགས་ནི་ཨིན་མས། ཏེ་རིམ་ལུགས་འདི་ལག་ལེན་འཐབ་ནི་འགོ་བཙུགས་པའི་ཤུལ་མ་ནདཔ་འདི་སྨན་ཁང་ནང་འགོ་དང་པ་འགྱོ་མི་ཨིན་པ་ཅིན་དྲུང་འཚོ་འདི་གིས་ནདཔ་གི་ཧེ་མའི་ཁ་གསལ་ཚུ་ལེན་ཏེ་རིམ་ལུགས་འདི་ནང་ཐོ་བཀོད་འབདཝ་ཨིན་མས། དེ་ཡང་ཤུལ་ལས་དྲུང་འཚོ་ཅིག་གིས་ནདཔ་འདི་གི་ངོ་སྤྲོད་ལག་ཁྱེར་ཨང་འདི་རིམ་ལུགས་འདི་ནང་བཙུགསཔ་ཅིག་ར་ནདཔ་འདི་གི་གསོ་བའི་ཁ་གསལ་ཚུ་གསལ་རི་རི་སྦེ་ཧ་གོ་ཚུགས་ནི་ཨིན་མས། ཨིན་རུང་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་ག་དེམ་ཅིག་སྦེ་ནདཔ་ཅིག་གིས་ཁོ་དང་ཡང་ཅིན་མོ་གི་ནད་གཞི་གི་ཁ་གསལ་ལ་ལུ་ཅིག་གསལ་སྟོན་མི་འབད་ཟེར་སླབ་རུང་རིམ་ལུགས་འདི་ནང་མ་མཐོངམ་སྦེ་བཟོ་བཏུབ་ཟེར་བཤད་ཅི། ཨིང་སྐད་མ་ཤེས་མི་ཚུ་ལུ་སྟབས་མ་བདེཝ་ཐོན་ནི་བཟུམ་ཅིག་ཡོདཔ་ལས་ཐབས་ལམ་ཚུ་སྟོན་དགོཔ་འདུག། དེ་མེན་པ་ཅིན་ང་བཅས་བཟུམ་གྱི་ཨིང་སྐད་མ་ཤེས་མི་ཚུ་ལུ་དཀའ་ངལ་ཐོན་ནི་མས། ད་ཨ་ནི་རུང་ཡོན་ཏན་ཡོད་དཔེ་ཆ་ལྟ་མི་ཚུ་འབད་བ་ཅིན་འདི་སྟབས་བདེ་ཏོག་ཏོ་སོང་ནི་མས། ཏེ་དཔེ་ཆ་མ་ལྟ་མི་ཨ་ནི་བཟུམ་ང་བཅས་བཟུམ་སྦེ་འབད་མི་ཚུ་གིས་འདི་ཨ་ཙི་མགུ་འཐོམ་ནི་བཟུམ་སྦེ། དེ་དང་གཅིག་ཁར་ད་རེས་རྒན་ཤོས་ཚུ་བརྩིས་ཏེ་མི་མང་ཤོས་ཅིག་གིས་ར་རིམ་ལུགས་འདི་གི་སྐོར་ལས་མ་ཤེས་པར་འདུག། ད་རེས་རིམ་ལུགས་འདི་ལུ་སྟབས་མ་བདེཝ་དུམ་གྲ་རེ་ཡོད་རུང་གཙོ་བསྟེན་སྨན་ཁང་གིས་བཀོད་མི་ནང་རིམ་ལུགས་འདི་ལེགས་ཤོམ་སྦེ་ར་གཡོག་བཀོལ་ཚུགས་པའི་རེ་བ་ཡོདཔ་ཨིན་མས། ཏེ་རིམ་ལུགས་འདི་ཚར་གཅིག་ལེགས་ཤོམ་སྦེ་གཡོག་བཀོལ་བཏུབ་པའི་སྒང་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡོད་པའི་སྨན་བཅོས་ལས་ཁུངས་ག་རའི་ནང་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གསར་སྤང་བདེ་སྐྱིད་གླིང་རྒེད་འོག་གའ་ཡི་ཐང་གཡུས་ཚན་ནང་སྐྱེས་ལོ་42ལང་མི་པུར་ཀི་ར་ཡི་དང་ཏེ་དམིགས་བསལ་གྱི་རྒྱབ་སྐྱོར་དགོ་མི་མོ་རའི་བུ་གསུམ་གྱིས་སྡོད་ཁྱིམ་དགའ་ཏོག་ཏོ་ཅིག་ཐོབ་སྟེ་ཡོདཔ་ལས་སེམས་དགའ་སྟེ་འདུག། ཏེ་དེ་ཡང་ཧེའུ་ཀི་ལུ་ཡོད་པའི་Opening Your Heart to Bhutan ཟེར་མི་གྲོགས་རམ་ཚོགས་པ་འདི་གིས་རྒྱབ་སྐྱོར་འབད་དེ་ཏེ་བཟའ་ཚང་འདི་ལུ་ཁྱིམ་ཅིག་རྐྱབ་བྱིན་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ཁོང་བཟའ་ཚང་ཚུ་གནས་སྐབས་ཀྱི་སྡོད་ཁྱིམ་ཅིག་ནང་སྡོད་ཡོདཔ་ད་བཟའ་ཚང་འདི་ནང་འོང་འབབ་བཟོ་མི་ཟེར་རུང་ཨའི་གཅིག་ལས་བརྒལ་མེདཔ་ཨིན་མས། ཏེ་པུར་ཀི་ར་ཡི་ལུ་བུ་གསུམ་ཡོད་མི་ག་ར་དབང་པོ་ལུ་ཐོ་ཕོག་སྟེ་ཡོདཔ་མ་ཚད་ཏེ་མོ་རའི་རྨགཔ་དང་གཅིག་ཁར་ཁ་གྱེས་ཡོདཔ་ཨིན་མས། ཨ་ནི་འདི་པུར་ཀི་ར་ཡི་དང་མོ་རའི་བུ་གསུམ་གྱི་སྡོད་ཁྱིམ་ཨིནམ་ད་ཐོག་གཅིག་འབད་མི་ཁྱིམ་འདི་ནང་ཁང་མིག་བཞི་ཡོདཔ་ཨིན་མས། ཏེ་ཁྱིམ་འདི་ཡང་འགྲོ་སོང་དངུལ་ཀྲམ་འབུམ་ཕྱེད་དང་དགུ་དེ་ཅིག་བཏང་སྟེ་རྐྱབ་ནུག། ད་ལྟོ་ཚུན་ཚོད་པུར་ཀི་གིས་མོ་རའི་བཟའ་ཚང་འདི་གཞན་གྱི་སོ་ནམ་ས་གཞི་ནང་དང་བཟོ་སྐྲུན་གྱི་ས་གོ་ཚུ་ནང་ལཱ་འབད་དེ་དེ་ལས་ཐོབ་པའི་འོང་འབབ་ཀྱིས་སྦེ་སྐྱོང་དོ་ཡོདཔ་ཨིན་མས། སྐྱེས་ལོ་ཁལ་གྲངས་ནང་འབད་མི་མོ་རའི་བུ་གསུམ་ཆ་ར་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་ཐོབ་དོ་ཡོདཔ་ལས་ཁོང་ར་འཚོ་བ་སྐྱོང་ནི་ནང་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཏེ་པུར་ཀི་གིས་ཁྱིམ་ས་དེ་ཡང་ཏི་རུ་དུམ་གྲ་ཅིག་བསགས་མི་དང་རྒྱབ་སྐྱོར་འབད་མི་གི་ཞལ་འདེབས་ཚུ་བརྒྱུད་དེ་ཉོ་ཡོདཔ་ད་ད་རེས་ཁྱིམ་ཅིག་ཐོབ་མི་དེ་གིས་བཟའ་ཚང་གི་མི་ཚེ་གནས་སྟངས་འདི་ར་འགྱུར་བ་འགྱོ་སྟེ་འདུག། सबैजनालाई सरहरूलाई पनि धन्यवाद छ। རྒྱབ་སྐྱོར་འབད་མི་ཚུ་གིས་བསམ་ལས་འདས་པའི་རྒྱབ་སྐྱོར་དང་གྲོགས་རམ་འབད་མི་བཀའ་དྲིན་དགའ་ཚོར་སྦོམ་ཡོད། ད་རེས་ང་བཅས་བཟའ་ཚང་གི་མི་ཚེ་གནས་སྟངས་འདི་སྟབས་བདེ་ཏོག་ཏོ་འགྱོ་སྟེ་ཡོད། ཧེ་མ་འབད་བ་ཅིན་ང་བཅས་ཆ་ཁྱབ་གཞན་གྱི་ཁྱིམ་ནང་ལས་ཕར་སྡོད་དགོཔ་ཐོན་ནི་ཡོད། ཏེ་མི་ཚུ་གིས་འབད་རུང་ཁང་གླ་ཚུ་སྤྲོད་མ་དགོཔ་སྦེ་ཁོང་རའི་ཁྱིམ་ཚུ་ནང་སྡོད་བཅུག་ནི་ཡོད། དུས་ཅི་གི་བར་ན་ང་གིས་ས་ཆ་ཌེ་སི་མཱལ་10འབད་མི་ཅིག་ཉོ་ཚུགས་ཅི། ད་རེས་ཁྱིམ་ཅིག་ཐོབ་ཡོདཔ་ལས་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་དོ་ཡོདཔ་མ་ཚད་ངེའི་ཨ་ལུ་ཚུ་ཡང་བདེ་ཏོག་ཏོ་སྦེ་ར་ཡོད། अन्त राम्रै छ अहिलेसम्म, ठिकै छ, नानीहरूलाई नि। ཏེ་ཁྱིམ་དེ་ཡང་འབྲུག་ལུ་Opening Your Heart to Bhutan གི་གནས་སྡུད་སྐུ་ཚབ་ཨོ་རྒྱན་ཚེ་རིང་གིས་ཧེ་མའི་བདུན་ཕྲག་ནང་བཟའ་ཚང་དེ་ལུ་རྩིས་སྤྲོད་ནུག། ཁོ་གིས་སླབ་མིའི་ནང་གྲོགས་རམ་ཚོགས་པ་དེ་གིས་བཟའ་ཚང་དེ་གི་སྐོར་ལས་ཧ་གོཝ་ཅིག་ར་སྡོད་ཁྱིམ་རྐྱབ་བྱིན་ནི་སྦེ་གྲོས་བསྡུར་འབད་ཡི་ཟེར་བཤད་ཅི། ད་རུང་ཚོགས་པ་དེ་གིས་བཟའ་ཚང་དེ་ལུ་ཁྱིམ་ནང་ལུ་དགོ་པའི་ཁག་ཆེ་བའི་ཅ་ཆས་ཚུ་ཡང་བྱིན་ནུག། ཏེ་ཁྱིམ་འདི་མེདཔ་འདྲཝ་ཅིག་འབད་བ་ཅིན་ཁོང་གི་གནས་སྟངས་འདི་ཨ་ཙི་ཙི་ཐ་དུ་སུ་སུ་སྦེ་ར་ལུས་ནི་མས། ཨ་ནི་འབད་ནི་འདི་གིས་ང་བཅས་དེ་འཕྲོ་ལས་ར་ཏེ་བདེ་སྐྱིད་གླིང་གི་ཚོང་ཁང་ཐོག་ལུ་ས་ཅིག་ངོས་འཛིན་འབད། ཏེ་དེ་གི་ས་འདི་ནང་ལུ་ཏེ་ས་ཌེ་སི་མཱལ་10འབད་མི་ཅིག་ནང་ལུ་ད་རེས་འབད་བ་ཅིན་ཁོང་ར་སྡོད་ས་གི་ཁྱིམ་ཅིག་དགའ་ཏོག་ཏོ་སྦེ་རྐྱབ་སྦེ་ཡོད་ཟེར་ཞུ་ནི་ལགས། ད་རུང་ཚོགས་པ་དེ་གིས་ན་ཧིང་པུར་ཀི་གི་བུ་གསུམ་དེ་རིག་རྩལ་ཚུ་ལྷབ་ནི་གི་དོན་ལས་བཀྲ་ཤིས་སྒང་ལུ་ཡོད་པའི་དྲག་ཚོར་རིག་རྩལ་ལག་ལེན་སྦྱོང་བརྡར་ལྟེ་བའི་ནང་བཙུགས་ཡོད་རུང་ཁོང་ཆ་ཁྱབ་ལུ་ལྷབ་སྦྱང་ཚུ་འབད་ནི་ནང་ལཱ་ཁག་བཏང་ཡོད་པའི་ཤུལ་མ་འཕྲོ་མཐུད་མ་ཚུགས་པར་འདུག། ཏེ་ང་བཅས་གནམ་ལོ་2022ལོ་གཅིག་ར་ཕར་བཞག་ཡི་ལགས། དེ་འབདཝ་ད་ཁོང་གིས་ད་fine motor skills ཟེར་སླབ་མས་པ་ལགས། ལགཔ་གིས་བཟོ་ནི་བཅའ་ནི་འབད་རུང་ར་ཏེ་ཨ་ནི་རྩ་འཁུམས་ཀྱི་ནད་འབད་ནི་དེ་གིས་ཨ་ཙི་ཙི་ལཱ་ཁག་རྐྱབ་སོ་ཅིག་སྦེ་ར་ཏེ་ཁོང་གིས་གནམ་མེད་ས་མེད་ཅིག་འབད་ཐབས་ཅིག་མིན་འདུག་ཟེར། ཏེ་གཙོ་བོ་ད་ཁོང་གཡུས་ཁར་ལོག་འགྱོཝ་ད་ལུ་སྡོད་ས་ས་གོ་ཅིག་དགོ་པས་ཟེར། ཏེ་ཨ་ནི་ལས་བརྟེན་སྦེ་རྐྱབ་ཅི། ད་ཕར་ཨིན་སི་ཊི་ཊུ་ཤཱན་ནང་ལུ་ཨ་ཙི་ཙི་བཞག་ཐབས་མེད་མི་འདི་ཁོང་གིས་འབད་ཚུགས་པའི་གི་ས་གོ་ཅིག་ཏེ་སྦོམ་སྦེ་མིན་འདུག། ཨ་ནི་འབད་ནི་དེ་གིས་ལགས་ཟེར་ལགས། ཏེ་གྲོགས་རམ་ཚོགས་པ་དེ་གིས་བཟའ་ཚང་དེ་ལུ་འཚོ་བ་སྐྱོང་ནི་གི་དོན་ལས་བེ་ལ་བ་གཅིག་དང་ཡང་ཅིན་གཉིས་དེ་ཅིག་ཡང་བྱིན་ནི་སྦེ་ཡོདཔ་ལས་ཁོང་གི་མི་ཚེ་གནས་སྟངས་དེ་ཧེང་སྐལ་ར་དགའ་ཏོག་ཏོ་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། མི་སྡེ་ནང་དབང་པོ་སྐྱོན་ཅན་ཚུ་ལུ་རིག་རྩལ་གོང་འཕེལ་གྱི་ལས་རིམ་ཚུ་ནང་གོ་སྐབས་ཐོབ་མི་ཚུགས་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཁོང་ཆ་ཁྱབ་ཀྱི་མི་ཚེ་ནང་དངུལ་གྱི་འོང་འབབ་བཟོ་སྟེ་རང་མགོ་རང་འདྲོངས་སྦེ་སྡོད་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཨིན་རུང་རིཌ་བྷུ་ཊཱན་ཟེར་མི་གཞུང་མིན་ལས་ཚོགས་འདི་གིས་ཐིམ་ཕུག་ལུ་དབང་པོ་སྐྱོན་ཅན་ཚུ་གི་དོན་ལས་ཉིནམ་གསུམ་གྱི་ཚོང་འབྲེལ་ལས་རིམ་ཅིག་འགོ་འདྲེན་འཐབ་སྟེ་འདུག། ཏེ་ལས་རིམ་འདི་ཡང་དབང་པོ་སྐྱོན་ཅན་ཚུ་ལུ་མི་སྡེ་དཔལ་འབྱོར་གོང་འཕེལ་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ནུག། ལས་རིམ་འདི་གི་སྐབས་ལུ་དབང་པོ་ལུ་ཐོ་ཕོག་མི་23ལུ་ཚོང་གི་གནས་སྐབས་དང་འཆར་གཞི་དེ་ལས་ཚོང་འབྲེལ་འཐབ་ནི་དང་ཚོང་འབྲེལ་ལུ་བརྟེན་པའི་འོང་འབབ་ཚུ་གི་སྐོར་ལས་བཤད་དེ་བྱིན་ནུག། ཏེ་ད་རེས་དབང་པོ་སྐྱོན་ཅན་ཚུ་ལུ་དབྱེ་བ་ཕྱེ་ནི་དང་གོ་སྐབས་འདྲ་མཉམ་ཐོབ་མ་ཚུགས་མི་དེ་ལས་རྒྱབ་སྐྱོར་འབད་མི་ཚུ་ཐོབ་མ་ཚུགས་པའི་དཀའ་ངལ་བྱུང་སྟེ་ཡོདཔ་ཨིན། ཨིན་རུང་ད་རེས་ཚོང་འབྲེལ་ལེགས་ཤོམ་སྦེ་འཐབ་ཚུགས་ཏེ་ཡོད་མི་དབང་པོ་སྐྱོན་ཅན་མང་ཤོས་ཅིག་གིས་ར་ཁོང་ལུ་སྟབས་མ་བདེཝ་ལེ་ཤ་ཡོད་དེ་འབད་རུང་འབད་མ་ཚུགསཔ་ཅིག་མིན་འདུག་ཟེར་བཤད་ཅི། དེ་ཚུ་གི་གྲས་ལས་གཅིག་དགེ་ལེགས་ཕུག་ལས་སྐྱེས་ལོ་23ལང་མི་ལེགས་སྐྱིད་ཨིནམ་ད་མོ་གིས་ཐིམ་ཕུག་ལུ་ཚེམ་ཁང་བཙུགས་ཏེ་མི་ཚེ་སྐྱོང་དོ་ཡོདཔ་མ་ཚད་མོ་གིས་བཟོ་མི་ཐོན་སྐྱེད་ཚུ་ཁྱིམ་བགོ་བཤའ་རྐྱབ་བཙོང་སྟེ་འོང་འབབ་ཐེབས་ཡང་བཟོ་ཚུགས་དོ་ཡོདཔ་ཨིན་མས། ད་རུང་མོ་གིས་ད་ལས་ཕར་མོ་ར་བཟུམ་སྦེ་གཞན་མི་དབང་པོ་སྐྱོན་ཅན་ཚུ་གི་དོན་ལུ་ཚོང་འབྲེལ་འཐབ་སའི་ས་གོ་ཅིག་བཟོ་ནི་གི་འཆར་གཞི་འདུག། བ་བི་སེ་ན་ཨ་ཊེ་ལ་རིང་ཚོང་ཁང་འདི་སུ་སྦེ་ཟའུ་ཧི་ཧི་དེམ་ཅིག་ཅིག་འགོ་དང་པ་འདི་ཁྱིམ་གྱི་རེནཊ་ཡང་མ་ཐོནམ་ང་བཅས་ཨ་ཊེ་ལ་རིང་ཕརསཊ་ཊའིམ་ཚུ་ད་འདི་མི་འདི་ཚུ་གིས་མནོ་མི་འབོ། ཨ་ནི་མི་གིས་འདི་ག་བཟུམ་སྦེ་འོང་ད་སྦེ་ན་བ་ལ་དབང་པོ་ནང་ཐོ་ཕོག་མི་ཅིག་ཨིན་མས་སྨོ་ཟེར་སླབ་མས་པ། དེ་བཟུམ་སྦེ་དྲག་ཚོར་གྱི་སློབ་ཕྲུག་ཅིག་ཨིན་མི་རྡོ་རྗེ་གིས་ཡང་ཁྱིམ་ནང་ལུ་ཁབ་ཟས་བཟོ་ནི་གི་ཚོང་ལཱ་འབད་དེ་ལོ་གཉིས་དེ་ཅིག་ལང་ནུག། ཁོ་གིས་སླབ་མིའི་ནང་ཁོ་རའི་ཕམ་ཡང་ཚོང་ལཱ་འབད་དོ་ཡོདཔ་ལས་ཁོ་ཡང་ཚོང་ལཱ་འབད་ནི་ནང་སེམས་ཤུགས་ཐོབ་ཅི་ཟེར་ཨིན་མས། ཚོང་རྐྱབ་པར་འགྱོཝ་ད་ལུ་ཅ་ལ་ཁ་ཡི་ག་ཅི་ཆེ་ནི་ཚུ་ལེགས་ཤོམ་བཟོ་ཡི་ག་ཟེར་དྲིཝ་མས་ལགས་དང་པ་ར། ཏེ་ང་བཅས་འདི་ལེགས་ཤོམ་སྦེ་བཟོ་ཡི་ཟེར་རུང་ག་དེ་སྦེ་བཟོ་བཟོ་འོང་ག་མ་ཤེས་ཟེར་སླབ་མས་ལགས། ཨ་ནི་འབད་ནི་ང་བཅས་འདི་ཚུ་དཀའ་ངལ་བྱུང་མས་ཟེར་ཞུ་ནི་སྦེ་ལགས། བེངཀ་ནང་ལས་ཕར་ལོན་བྱིན་མི་བཏུབ་པས་ལགས། ང་བཅས་དབང་པོ་སྐྱོན་ཅན་ཅིག་ཨིན་ཟེར་ཞུ་ནི། ང་བཅས་དབང་པོ་སྐྱོན་ཅན་ཨིན་ཟེར་ཞུ་ན་ང་བཅས་འདི་ཚུ་མེད་མི་ཅིག་ཅིག་དོ་བཟུམ་ཅིག་ཚོརཝ་མས་ཟེར་ཞུ་ནི་སྦེ་ལགས་ང་བཅས། ཏེ་ཁོང་དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་འབད་མི་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ཚོང་ལཱ་གི་སྐོར་ལས་ལྷབ་ནི་བཅའ་ནི་ནང་དུས་ཚོད་འགོར་དོ་ཡོད་རུང་གྲུབ་འབྲས་ཀྱི་ཐད་ཁར་འགྲན་ཟླ་སྦེ་ར་འབད་ཚུགས་པས་ཟེར་བཤད་ཅི། ཨིན་རུང་ཁོང་ལུ་སྟབས་མ་བདེཝ་དེ་ར་རྒྱལ་ཁབ་ནང་ཁོང་དང་མཐུན་པའི་ཤེས་ཡོན་གྱི་གོ་སྐབས་དང་མཐུན་རྐྱེན་ཚུ་མེད་མི་དེ་ཚ་གྱང་ཡོདཔ་སྦེ་མཐོང་ཅི་ཟེར་ཨིན་མས། ད་མ་འོངས་པ་ནང་ལུ་ཚོང་འབྲེལ་ག་དེ་སྦེ་འཐབ་ན་ཨ་ནི་གི་དོན་ལས་ཉམས་མྱོང་ཅིག་ཐོན་འོང་མནོ་སྟེ་སྦེ་འོང་མི་དེ་མ་ཚད་ག་ཅི་ར་འབད་རུང་ནཱ་ལས་ཡོན་ཏན་ཐོབ་མི་དེ་ཚུ་ཡང་སློབ་གྲྭ་ནང་འགྱོ་སྦེ་ང་བཅས་དབང་པོ་སྐྱོན་ཅན་གྱི་ཨ་ལུ་དེ་ཚུ་ཡོདཔ་ལགས། ད་ལྟོ་དཔེ་ཆ་ནང་གནམ་མེད་ས་མེད་འབད་མ་ཚུགས་མི་ལགས། ཨ་ནི་དེ་ཚུ་ལུ་ཡང་གོ་བརྡ་སྤེལ་ནི་ཅིག་དང་དེ་ལས་མ་འོངས་པ་ནང་ལུ་ང་ར་ཕྱི་ལས་དགོངསམ་ཞུ་ཞིནམ་ལས་ཏེ་ངེ་གི་འདི་འབད་བ་ཅིན་མར་དགེ་ལེགས་ཕུག་ལུ་སྦེ་མ་སཱཇ་གི་སེན་ཊར་ཅིག་བཙུགས་ནི་སྦེ་ཨིན་ལགས། ད་རུང་མོ་གིས་སླབ་མིའི་ནང་ཚོང་ལཱ་དེ་གིས་དབང་པོ་སྐྱོན་ཅན་ཚུ་ལུ་ཡང་ཁོང་རའི་དམིགས་དོན་དང་རང་མགོ་རང་འདྲོངས་དེ་ལས་ཏི་རུ་ལངམ་སྦེ་བཟོ་ཚུགས་ནི་ཨིནམ་མ་ཚད་མི་སྡེ་ནང་ལུ་ཡང་རྒྱབ་སྐྱོར་འབད་ཚུགས་ཟེར་ཨིན་མས། ཏེ་ད་རེས་དབང་པོ་ལུ་ཐོ་ཕོག་མི་ཚུ་གིས་དེ་བཟུམ་གྱི་ཚོང་འབྲེལ་གྱི་ལས་རིམ་ནང་གྲལ་ཁར་གཏོགས་མི་དེ་འགོ་དང་པ་ཨིན་མས། དེ་དང་གཅིག་ཁར་རིཌ་བྷུ་ཊཱན་ཟེར་མི་གཞུང་མིན་ལས་ཚོགས་དེ་གིས་ཚོང་ལཱ་འབད་ནི་ནང་འོས་འབབ་ཡོད་མི་ཚུ་ངོས་འཛིན་འབད་དེ་རྒྱབ་སྐྱོར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་རྫོང་ཁག་ནང་ཞིང་ལཱ་འབད་མི་ལ་ལུ་ཅིག་སྔོ་ཚལ་ཤེལ་ཁྱིམ་བཟོ་མི་ཆུ་ཤུར་གྱི་སྤུས་ཚད་བལྟ་སྟེ་སེམས་དང་མ་ལྡནམ་འདུག། ཏེ་ཁོང་ཆ་ཁྱབ་ཀྱིས་སླབ་མིའི་ནང་སྔོ་ཚལ་ཤེལ་ཁྱིམ་ཚུ་བཟོ་སྟེ་ཟླཝ་དག་པ་ཅིག་ནང་ར་མེདཔ་འགྱོ་ཡི་ཟེར་བཤད་ཅི། ཏེ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་ཧེ་མའི་རྩིས་ལོ་ནང་ལུ་མི་སེར་ཚུ་ལུ་སྔོ་ཚལ་ཤེལ་ཁྱིམ་གྱི་རྒྱུ་ཆ་ཚུ་ཡང་ཏེ་འགྲོ་སོང་20%དེ་མི་སེར་ཚུ་གིས་བཏོན་བཅུག་སྟེ་བཀྲམ་ཡོདཔ་ཨིན་མས། ཏེ་ད་རེས་མི་སེར་ཚུ་གིས་གནད་དོན་དེ་གི་སྐོར་ལས་རྫོང་ཁག་བདག་སྐྱོང་ལུ་སྙན་ཞུ་འབད་མི་དང་བསྟུན་ཐབས་ལམ་ཚུ་སྟོན་དགོ་པའི་ཞུ་བ་འབད་དེ་འདུག། ཨ་ནི་སྔོ་ཚལ་བཤས་ཁྱིམ་འདི་ན་ཧིང་སྤྱི་ཟླ་བརྒྱད་པའི་ནང་བཟོ་ཡོད་རུང་མཐུན་རྐྱེན་འདི་རྐྱབ་སྟེ་ལོ་གཅིག་མ་ལངམ་ལས་ར་མེདཔ་ཐལ་ནི་འགོ་བཙུགས་ཏེ་འདུག། ད་ལྟོ་ཚུན་ཚོད་བཀང་ལུང་དང་ཁྲིམས་ཤིང་དེ་ལས་བི་དུང་དང་ལུ་མང་རྒེད་འོག་ཚུ་ནང་ལས་མི་12ཀྱིས་ཁོང་རའི་སྔོ་ཚལ་བཤས་ཁྱིམ་ཚུ་མེདཔ་ཐལ་ཡོད་པའི་སྐོར་ལས་སྙན་ཞུ་འབད་དེ་ཡོདཔ་མ་ཚད་ཁོང་དག་པ་ཅིག་གིས་མེདཔ་འགྱོ་དོ་ཡོད་པའི་སྐོར་ལས་སྙན་ཞུ་འབད་དེ་ཡོདཔ་ཨིན་མས། ད་རེས་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གནད་དོན་འདི་གི་ཐད་ཁར་སྙན་ཞུ་ཚུ་བསྡུ་ལེན་འབད་བའི་བསྒང་ར་འདུག། མ་གཞི་མི་སེར་ཚུ་གིས་ཆུ་ཤུགས་སྦེ་ཡོད་མི་ཚུ་ཐབས་ཤེས་ཚུ་བཏོན་ཏེ་ཉམས་བཅོས་འབད་ནི་རྩིས་རྐྱབ་ཡོད་རུང་ལེགས་ཤོམ་སྦེ་འགྱོ་མ་བཏུབ་པར་འདུག། ཏེ་མི་ཚུ་གིས་སླབ་མིའི་ནང་ཆུ་ཤུགས་འདི་ལོ་10ལྷགཔ་ཅིག་གི་རིང་ལག་ལེན་འཐབ་བཏུབ་དགོཔ་ཅིག་ཨིན་རུང་ད་རེས་ལོ་གཅིག་མ་ལངམ་ལས་ར་མེདཔ་ཐལ་ནི་འགོ་བཙུགས་ཡོདཔ་ལས་སྤུས་ཚད་འདི་ར་ལེགས་ཤོམ་མེདཔ་བཟུམ་ཅིག་འདུག་ཟེར་བཤད་ཅི། སྔོ་ཚལ་བཤས་ཁྱིམ་ཆ་ཚང་ཅིག་ལུ་དངུལ་ཀྲམ་73500གནས་དོ་ཡོདཔ་ལས་མི་སེར་ཚུ་གིས་དངུལ་ཀྲམ་15000དེ་ཅིག་བཏོན་ནུག། བཙུགས་སྦེ་འདི་ཟླཝ་ལྔ་དེ་ཅིག་ལས་ཏེ་ཨ་ནི་སྤེལ་ནི་གི་འགོ་བཙུགས་ཡི་ལགས། ཨ་ནི་ལྕགས་ཀྱི་ཨ་ནཱ་ལུ་ཌམ་ཕོག་སྟེ་དེ་ལས་ལུ་མ་ཕུ་ད་ཡང་པེག་འགྱོ། དེ་ལས་ང་གིས་བཅོ་ཁ་རྐྱབ་ཅི་ལགས། པ་ལཱས་ཊིག་རྐྱབ་སྟེ་སེ་ལོ་ཊེབ་འདི་ཚུ་རྐྱབ་སྦེ་འབདཝ་ད་ཏེ་སྡོད་མ་བཏུབ་ལགས། ཨ་ནི་ཡང་པོག་ཡར་སོ་ཡི། བཅོ་ཁ་རྐྱབ་ད་མ་པ་ར་མི་བཏུབ་པས། དེ་ལས་ད་རུང་ཚབ་མ་ཅིག་ཐོབ་ཚུགས་པ་ཅིན་བཀའ་དྲིན་ཆེ་ནི་མས། ང་གིས་གཞན་མི་ཚུ་ལུ་དྲི་བལྟ་བའི་སྐབས་ཁོང་གི་སྔོ་ཚལ་བཤས་ཁྱིམ་ཚུ་ལོ་10ལྷགཔ་ཅིག་ལང་དོ་ཟེར་ཨིན་མས། ཨིན་རུང་ང་བཅས་ཀྱི་སྔོ་ཚལ་བཤས་ཁྱིམ་འདི་ལོ་གཅིག་ར་མ་ལང་། དེ་གིས་སྦེ་སེམས་དང་མ་ལྡན་པའི་ཁར་དཔའ་ཞུམ་སི་སི་ཅིག་ཨིན་མས། ད་རེས་སྔོ་ཚལ་བཤས་ཁྱིམ་འདི་གིས་ཆརཔ་དང་རླུང་མ་དེ་ལས་འབུཔ་ཚུ་ལས་ཉེན་སྲུང་འབད་ར་མི་ཚུགས་པས། རྫོང་ཁག་གི་ཁ་ཐུག་ལས་རྒྱུ་ཆ་བཀྲམ་མི་ལས་སྡེ་ལུ་ཁོང་ར་ས་གོ་དེ་ནང་འོང་སྟེ་དོན་གཅོད་ཚུ་འབད་ཞིན་ན་མེདཔ་ཐལ་མི་ཆུ་ཤོག་ཚུ་ལོག་ཚབ་མ་བྱིན་ནི་འོས་འབབ་ཚུ་བལྟ་དགོ་པའི་ཡི་གུ་ཅིག་ཡང་བཏང་སྟེ་འདུག། ཨིན་རུང་སྤ་རོ་ལུ་ཡོད་པའི་སྒེར་གྱི་ལས་སྡེ་གིས་བཀོད་མི་ནང་ཁོང་གི་ཁ་ཐུག་ལས་རྒྱུ་ཆ་ཚུ་རིན་བསྡུར་བཀོད་མི་དང་འཁྲིལ་ཏེ་བཀྲམ་ཡོདཔ་ལས་ད་རེས་མེདཔ་ཐལ་མི་དེ་ཡང་མི་ཚུ་གིས་སྔོ་ཚལ་བཤས་ཁྱིམ་ཚུ་ལེགས་ཤོམ་སྦེ་མ་བཟོ་ནི་དེ་གིས་ཨིནམ་འོང་ཟེར་བཤད་ཅི། ད་རུང་ལས་སྡེ་འདི་དང་འཁྲིལཝ་ད་ཆུ་ཤོག་ཚབ་མ་བྱིན་ནིའི་ཐད་ཁར་ཁོང་ལུ་བཀྲམ་སྤེལ་འབད་མི་རྒྱ་ནག་གི་ལས་སྡེ་འདི་གིས་བྱིན་པ་ཅིན་རྐྱངམ་ཅིག་ཁོང་གི་ཁ་ཐུག་ལས་བྱིན་ཚུགས་ཟེར་ཨིན་མས། ན་ཧིང་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་ཞིང་ལཱ་འབད་མི་ཚུ་ལུ་སྔོ་ཚལ་བཤས་ཁྱིམ་ཆ་ཚང་82བྱིན་ནུག། ཏེ་དངུལ་ཀྲམ་ས་ཡ་དྲུག་དེ་ཅིག་གནས་པའི་ལས་འགུལ་འདི་གི་དོན་ལས་མ་དངུལ་རྒྱབ་སྐྱོར་འདི་ཡང་སོ་ནམ་ཚོང་འབྲེལ་དང་འཚོ་བ་ཡར་དྲག་གི་ལས་རིམ་གྱིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དབང་པོ་སྐྱོན་ཅན་ཚུ་ལུ་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལས་ཐིམ་ཕུག་ལུ་སྦེ་ཚོང་ལཱ་གི་ལས་རིམ་ཅིག་འགོ་འདྲེན་འཐབ་ནུག། རྒྱལ་ཡོངས་གཙོ་བསྟེན་སྨན་ཁང་གི་གློག་འཕྲིན་ནད་པའི་བརྡ་དོན་རིམ་ལུགས་འདི་ཡོངས་འབྲེལ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ཏེ་ལེགས་ཤོམ་སྦེ་གཡོག་བཀོལ་མ་ཚུགས་པར་འདུག། བཀྲ་ཤིས་སྒང་རྫོང་ཁག་ནང་སྔོ་ཚལ་བཤས་ཁྱིམ་བཟོ་མི་གི་ཆུ་ཤོག་ཚུ་ལོ་གཅིག་མ་ལངམ་ལས་ར་དཔེ་འགྱོ་ནི་འགོ་བཙུགས་ཏེ་ཡོདཔ་ལས་ཏེ་མི་ཚུ་གིས་ཚབ་མ་དགོ་པའི་སྐོར་ལས་ཞུ་བ་འབད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཏེ་རྒྱལ་ཁབ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་འདུག། ད་ད་རུང་འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་3པའི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་གི་དགོངསམ་ཕོགཔ་ལས་ལོ་ཐ་ཐོད་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་ལཱ་འགོ་བཙུགས་ནི་སྡོད་གནས་སྤོ་ནི་དང་ལཱ་འབད་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་ལུག་མཆོད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་པས། ཏེ་ཉིན་མ་ཆུ་ཚོད་12དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་9གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐ་ཐོད་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་འགོ་བཙུགས་ནི་སྡོད་གནས་སྤོ་ནི་དང་ལཱ་འབད་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སོན་ཞིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཨིན་པས། ཏེ་ཉིན་མ་ཆུ་ཚོད་1དང་སྐར་མ་37ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་ཏེ་ད་རིས་ཀྱི་ལས་རིམ་འདི་འབད་བ་ཅིན་ཏེ་གསོལ་མཛོད་ཁང་དང་འབྲེལ་བའི་གི་གནད་དོན་ཐོག་ལུ་དངོས་མཐོང་དྲི་ལན་གྱི་ལས་རིམ་འདི་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་ཕུར་པ་གླིང་གཡུས་ཚན་དང་གསར་སྤང་རྫོང་ཁག་ཤོམ་སྤང་ཁ་རྒེད་འོག་དར་རྒྱས་ཐང་གཡུས་ཚན་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་སྦེ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་བའི་ཕགཔ་གི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབུ་འོང་ཟེར་ཨིན་མས། ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་སྒོ་ནོར་ལྷན་ཁག་གིས་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ནད་གཞི་འདི་རྒྱལ་ཁབ་ཀྱི་ལྷོ་ཕྱོགས་རྫོང་ཁག་ཚུ་ནང་ལུ་ལེ་ཤ་སྦེ་ར་ཁྱབ་སྤེལ་འགྱོ་དོ་ཡོདཔ་སྦེ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཐོན་དོ་ཡོདཔ་སྦེ་ཨིན་མས། རྒྱལ་ཁབ་ནང་སྤྱི་ལོ་2022སྤྱི་ཟླ་11པ་ལས་འགོ་བཙུགས་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་4མ་ལངམ་ཅིག་བཀལ་ཏེ་ཡོདཔ་སྦེ་ཨིན་མས། ཏེ་ང་བཅས་རའི་རྒྱལ་ཁབ་ནང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་སྤྱི་ལོ་2022སྤྱི་ཟླ་7པའི་སྤྱི་ཚེས་27ལས་ར་ནང་འདྲེན་འཐབ་ནི་བཀག་ཆ་འབད་ཡོདཔ་མ་ཚད་ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་སྦེ་ཨིན་མས། དེ་འབདཝ་ལས་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་ཟེར་ཨིནམ་མ་ཚད་ཚོང་གི་ཆོག་ཐམ་ཚུ་ཡང་ཆ་མེད་བཏང་ནི་ཟེར་ཨིན་པའི་དྲན་སྐུལ་འབདཝ་ཨིན་མས། དེ་དང་གཅིག་ཁར་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་རང་འབད་དགོ་ཟེར་ཨིནམ་ད་ག་དེ་ཅིག་སྦེ་ཁྱོད་རའི་ཕགཔ་གསོ་སྐྱོང་ཁང་ནང་ལས་ནད་གཞི་རེ་ཐོན་པ་ཅིན་ལྷན་ཁག་གི་ཧོངས་ལས་རྒུད་འཐུས་ཚུ་ཡང་མི་བྱིན་ནི་ཨིན་པའི་ཁྱབ་བསྒྲགས་འབདཝ་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་3པའི་ཚེས་10ལས་20་སྤྱི་ཟླ་4པའི་སྤྱི་ཚེས་30ལས་སྤྱི་ཟླ་5པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱམས་པ་མཇལ་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་གི་ཚེས་9་སྤྱི་ཟླ་4པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་3པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འགྲུབ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི། རང་ཟླ་3པའི་ཚེས་8ལས་10ཚུན་དགེ་སློང་བགྲེསཔ་ཚུ་གི་འགོ་འདྲེན་ཐོག་སྤ་རོ་འབྲུག་ཆོས་ལྡན་ལྷ་ཁང་ནང་ལུ་ཉིན་གྲངས་གསུམ་གྱི་རིང་ཞབས་དྲུང་སྐུ་མཆོད་གནང་སྲོལ་ཡོད་མི་དེ་བླམ་གནས་བརྟན་དབུ་བཞུགས་ཐོག་གནང་ནི་ཨིནམ་མ་ཚད་ཚེས་10ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ཅན་རྣམས་ཀྱིས་གསོལཝ་དང་གསོལ་ཚོགས་དེ་ལས་གསོལ་ཇ་ཚུ་དྲང་འདོད་ཡོད་པ་ཅིན་1775746ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་དང་མི་མང་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་རྒྱུ་དངོས་གསལ་སྟོན་དེ་སྤྱི་ཟླ་འདི་གི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིན་མས། རྒྱུ་དངོས་ཚུ་སྤྱི་ཟླ་5པའི་ནང་གསལ་སྟོན་འབད་བ་ཅིན་ཕྱིས་སོང་བའི་གི་གྲངས་སུ་བརྩི་ནི་དང་སྤྱི་ཟླ་6པའི་གི་སྤྱི་ཚེས་1ལས་ཨིན་པ་ཅིན་རྒྱུ་དངོས་གསལ་སྟོན་མ་འབད་བའི་གི་གྲངས་སུ་ཚུད་འོང་ཟེར་མས། ཏེ་རྒྱུ་དངོས་གསལ་སྟོན་ལམ་ལུགས་དེ་ཡོངས་འབྲེལ་འཆར་སྒོ་www.acc.org.bt ནང་ལས་ཐོབ་ཚུགས་ཟེར་མས། གལ་སྲིད་གོང་ཚད་ཚེས་གྲངས་ཀྱི་ནང་འཁོད་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་38པའི་རྩ་ཚན་བཞི་པ་དང་ལྔ་པ་དེ་ལས་རྒྱུ་དངོས་གསལ་སྟོན་གྱི་ལམ་ལུགས་སྤྱི་ལོ་2022ཅན་མའི་དོན་ཚན་53པ་དང་54པ་དང་འཁྲིལ་ངོས་ལེན་འབད་ནི་ཟེར་མས། ཁ་གསལ་གྱི་དོན་ལུ་རྒྱུ་དངོས་གསལ་སྟོན་འཛིན་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2337423དང་གློག་འཕྲིན་ཁ་བྱང་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 པླཱསི་དེ་ལས་S23 ཨལ་ཊ་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་བཞེས་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། འབྲུག་ས་སྤྱོད་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་དབང་འདུས་དང་གསར་སྤང་གི་སིལ་རྫས་ཁང་འདི་ལག་ལེན་འཐབ་ཆོགཔ་ཡོདཔ་ལས་སྤྲོ་བ་ཡོད་མི་གཞུང་གི་ལས་སྡེ་དང་ཚོང་ལས་དེ་ལས་ངོ་རྐྱང་ཚུ་གིས་སིལ་རྫས་ཁང་གླ་ཁར་ལེན་ནིའི་དོན་ལུ་གྲོས་འཆར་ཡི་གུ་ཚུ་གློག་འཕྲིན་ཁ་བྱང་drukfood@fcbl.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དགེ་ལེགས་ཕུག་ལུང་ཕྱོགས་ཡིག་ཚང་དང་གཅིག་ཁར་1764501དང་ཕུན་ཚོགས་གླིང་ལུང་ཕྱོགས་ཡིག་ཚང་དང་གཅིག་ཁར་17462475ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྡོ་སྟེང་རྒེད་འོག་སིམ་ཁ་ལྷ་ཁང་ནང་ལུ་སྦེ་རང་ཟླ་3པའི་ཚེས་10ལུ་ཞབས་དྲུང་སྐུ་མཆེད་དང་འབྲེལ་མི་མང་ལུ་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་མཐོང་གྲོལ་མཇལ་ནི་དང་སྐུ་མཆེད་ནང་ཐུགས་སྨོན་གནང་མ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་1762688ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་ལྟ་བཤལ་དང་མགྲོན་ཁང་ཚོགས་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2023ལོའི་དོན་ལུ་ལྟ་བཤལ་དང་མགྲོན་ཁང་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་གྱི་དོན་ལུ་བུམོ་25དང་བུཚ་25གི་ས་སྟོང་ཡོདཔ་ལས་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་25ལས་སྤྱི་ཟླ་5པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཨིན་ཟེར་ཨིན་མས། དེ་འབདཝ་ལས་སློབ་དུས་2021དང་2022ལོའི་ནང་ཨིང་སྐད་ནང་སྐུགས་ཚད་དམའ་ཤོས་50%ཐོབ་སྟེ་སློབ་རིམ་12པ་མཐར་འཁྱོལ་མི་ཚུ་གིས་www.rith.edu.bt དང་www.tourism.gov.bt གི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་ངོ་སྤྲོད་ལག་ཁྱེར་ཚུ་དུས་མཐུན་སྦེ་ཆང་ཡོད་མི་ཚུ་གིས་ཐོ་བཀོད་ཀྱི་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཙུག་སྡེ་དང་གཅིག་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760135དང་7760135ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་ཕུར་པ་གླིང་གཡུས་ཚན་དང་གསར་སྤང་རྫོང་ཁག་ཤོམ་སྤང་ཁ་རྒེད་འོག་དར་རྒྱས་ཐང་གཡུས་ཚན་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་བའི་ཕགཔ་གི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབུ་འོང་ཟེར་མས། ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་སྒོ་ནོར་ལྷན་ཁག་གིས་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ནད་གཞི་འདི་རྒྱལ་ཁབ་ཀྱི་ལྷོ་ཕྱོགས་རྫོང་ཁག་ཚུ་ནང་ལུ་ལེ་ཤ་སྦེ་ར་ཁྱབ་སྤེལ་འགྱོ་དོ་ཡོདཔ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཐོན་དོ་ཡོདཔ་ཨིན་མས། རྒྱལ་ཁབ་ནང་སྤྱི་ལོ་2022སྤྱི་ཟླ་11པ་ལས་འགོ་བཙུགས་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ སྐུ་གཟུགས་བཟང་པོ། ད་ནཱ་ལས་མར་ལུ་ང་བཅས་ཀྱི་ད་རེས་ཀྱི་དོགས་སེལ་གྱི་ལས་རིམ་འདི་འགོ་བཙུགས་ཏེ་སྦེ་ཏེ་ད་རེས་ཚུན་ཚོད་ཀྱི་རིང་ལུ་ང་བཅས་ཀྱི་དོགས་སེལ་གྱི་ལས་རིམ་འདི་ཏེ་ཕུལ་མ་ཚུགས་པར་ཧ་ལམ་ཅིག་ཡར་སོ་ཡི། ད་ད་ལས་འགོ་བཙུགས་ཏེ་སྦེ་ལོག་སྟེ་ར་དོགས་སེལ་གྱི་ལས་རིམ་འདི་ང་བཅས་ཀྱིས་འཕྲོ་མཐུད་སྦེ་ཕུལ་ནི་གི་ཏེ་ད་ལཱ་འགོ་བརྩམས་ཞིནམ་ལས་ནཱ་མར་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རེས་ཕུལཝ་ད་གཅིག་ཁར་ལུ་ཏེ་ད་ལས་རིམ་འགོ་དང་པ་འདི་དོགས་སེལ་ག་ཅི་གུ་ལུ་གཞི་བཞག་སྟེ་སྦེ་ཕུལ་ནི་འབད་དོ་གོ་ཞུ་དོ་ཞུ་བ་ཅིན་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་འཕྲལ་ཁམས་ཅིག་གི་གནས་ཚུལ་ནང་ལུ་ནཱ་བུ་གིས་གཟིགས་གཟིགསཔ་འོང་། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་བསིལ་མཛོད་ཁང་འདི་ཚུ་ཏེ་ས་གནས་ཁག་ལས་ཕར་ལུ་ཏེ་རྐྱབ་པའི་ག་ར་འདུག། ལ་ལུ་རྐྱབ་པའི་ག་འདུག། ལ་ལུ་གྲུབ་སོ་ནུག། གྲུབ་སྟེ་ཡོད་མི་འདི་ཚུ་ལག་ལེན་འཐབ་དང་མ་འཐབ་ཀྱི་ཏེ་ད་གནས་ཚུལ་འདི་ཚུ་ཐོན་སྦེ་འབདཝ་ད་ལུ་ཏེ་དེ་ནང་ལུ་དོགས་པ་སེལ་དགོཔ་འདི་ཚུ་ཁོང་ར་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་ཚུ་གི་ཐུགས་ཁར་ལུ་བསྣམས་ནི་འདུག། ང་བཅས་ཁ་ཐུག་ལས་ཏེ་དེ་ནང་ལུ་བསིལ་མཛོད་ཁང་འདི་ལག་ལེན་འཐབ་ཐངས་ག་དེ་སྦེ་ཨིན་ན་དེ་ནང་ལུ་ལག་ལེན་འཐབ་དགོ་པ་ཅིན་ཏེ་ད་ག་དེ་སྦེ་ར་དེ་ནང་ལུ་ཏེ་ད་ཞུ་བ་འདི་ཚུ་འབད་དེ་གིས་སྦེ་ཏེ་སྒྲིག་བཀོད་འདི་ཚུ་ཡོདཔ་ཨིན་ན་དེ་ཚུ་སྐོར་ལས་ང་བཅས་ཀྱིས་ཚར་གཅིག་དོགས་པ་སེལ་དཔ་འདྲཝ་ཅིག་འབད་བ་ཅིན་བསིལ་མཛོད་ཁང་འདི་ཚུ་ག་ཏེ་ཡོད་ག་ག་དེ་སྦེ་འདུག་ག་ག་དེ་སྦེ་ལག་ལེན་འཐབ་ནི་ཨིན་ན་དེ་ཅིག་ང་བཅས་ཀྱིས་སེལ་ཚུགས་ནི་ཨིན་མི་ཁར་ལུ་ཏེ་དེ་ཚུ་གི་དམིགས་ཡུལ་དང་དམིགས་གཏད་ཅིག་ཡོད་དོ་འོང་ལགས། ད་ཨ་ནི་ཚུ་ག་དེ་སྦེ་ར་ཡོདཔ་ཨིན་ན་ཅིག་ང་བཅས་ནཱ་མར་དོགས་པ་སེལ་ད་གེ་མནོ་ཞིནམ་ལས་ད་རེས་དེ་སྦེ་ཕུལ་ནི་འབད་དོ། དེ་འབདཝ་ལས་བརྟེན་ཏེ་སྦེ་ད་རེས་ཀྱི་ནང་ལུ་དོགས་པ་སེལ་བར་ག་དང་ག་བྱོན་ཏེ་ཡོད་གོ་ཞུ་དོ་ཞུ་བ་ཅིན་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ནང་ལས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་རྡོ་རྗེ་བཀྲ་ཤིས། དེ་ལས་དེ་བཟུམ་སྦེ་ཞིནམ་ལས་ད་རུང་འབྲུག་བཟའ་སྤྱོད་ལས་འཛིན་གྱི་ནང་ལས་ཏེ་བཟོ་རིག་འགོ་དཔོན་འཆི་མེད་ཚེ་དབང་ཁོང་ར་གཉིས་ནཱ་ལུ་བྱོན་ཏེ་ནཱ་གཉིས་ཆ་འདི་ཏེ་ད་ཡིག་ཚང་ལྟེ་བ་འདི་ཕུན་ཚོགས་གླིང་འདི་འབད་དེ་འབད་ཞུ་རུང་ནཱ་གཞུང་དོན་གྱི་ཏེ་ཕྱག་ལཱ་དང་ཞུ་ཁ་སྦེ་ཞིནམ་ལས་སྦེ་ང་བཅས་ལུ་དེ་བཟུམ་གྱི་དུས་ཚོད་བཏོན་ཞིནམ་ལས་དོགས་པ་སེལ་ནི་གི་ཞལ་གྱིས་བཞེས་གནངམ་ལས་བཀའ་དྲིན་ཆེ་ཞུ་གེ་ལགས། ལགས་དང་པ་ར་ང་ནཱ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྦེ་ཞུ་དགོ་ནི་མས། ད་ལོ་ངོ་དག་པ་ཅིག་གི་ཧེ་མ་ལུ་ང་ར་གིས་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་ཅིག་དང་གཅིག་ཁར་ལུ་བཀོད་ཁྱབ་གཙོ་འཛིན་འགོ་དཔོན་ཅིག་དང་གཅིག་ཁར་ལུ་འབྲེལ་བ་འཐབ་སྦེ་འབད་བའི་སྐབས་སུ་ལུ་ཏེ་ད་འབྲུག་བཟའ་སྤྱོད་ལས་འཛིན་དང་འབྲེལ་བའི་གི་ལས་རིམ་བཟོ་བའི་སྐབས་སུ་ལུ་ཨ་ནི་ཀོལཌ་སི་ཊོ་རེཇ་ཟེར་ང་བཅས་བསིལ་མཛོད་ཁང་འདི་རྐྱབ་ནི་འདི་ཟད་འགྲོ་ལྕི་བའི་གི་ལཱ་ཅིག་ལས་བརྒལ་མེད་ཟེར། ཏེ་རྐྱབ་ཚར་ཏེ་འབད་དེ་འབད་ཞུ་རུང་ཏེ་དེ་འབདཝ་ད་ཕྱི་ཁ་ལས་ནང་འདྲེན་འབད་ཞིནམ་ཉོ་ས་ད་མེད་དེ་ཁེ། དེ་ནང་ལུ་ཏེ་འགྲོ་སོང་གི་དབང་ལུ་བཏངམ་འདྲཝ་ཅིག་འབད་བ་ཅིན་ཏེ་འགྲོ་སོང་འདི་ཏེ་ད་འབོར་ཆེ་ཏོག་ཏོ་ར་འགྱོ་ཡི། དེ་འབདཝ་ལས་བརྟེན་ཏེ་སྦེ་གནམ་མེད་ས་མེད་ཅིག་དེ་ལུ་སེམས་ཤུགས་བསྐྱེད་ནི་མེད་ཟེར་བའི་གི་ལོ་རྒྱུས་རེ་གོ་ཡི། ད་ད་རེས་དེ་སྐབས་ད་ལུ་ས་གནས་ཁག་ལས་ཕར་ལུ་ཏེ་བསིལ་མཛོད་ཁང་འདི་ཚུ་དཔེར་ན་དབང་འདུས་ཕོ་བྲང་དང་གསར་སྤང་ལུ་འབད་བ་ཅིན་རྐྱབ་ས་ནུག། བཀྲ་ཤིས་སྒང་འབད་བ་ཅིན་གྲུབ་ནི་འབད་དེ་གཞལམ་སྒང་འབད་བ་ཅིན་རྐྱབ་ནི་འབད་དེ། ད་ཨ་ནི་འབདཝ་ད་ལུ་ཏེ་ཧེ་མ་འདི་གནམ་མེད་ས་མེད་ཅིག་འོས་འབབ་མེད་དོ་བཟུམ་ད་ད་རེས་སྐབས་ཅིག་ལས་འོས་འབབ་ཡོདཔ་བཟུམ་སྦེ་ཞིནམ་ལས་ས་གནས་ཁག་ལས་ཕར་ལུ་རྐྱབ་དགོཔ་ཐོན་མི་འབདཝ་ད་དེ་གི་རྒྱབ་ཁུངས་ཅིག་གསུང་གནང་ཟེར་བ་ཅིན། ལགས་ལགས་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་ང་བཅས་འབྲུག་བཟའ་སྤྱོད་ལས་འཛིན་ལུ་ནཱ་དོགས་སེལ་གྱི་ལས་རིམ་ནང་ལུ་མགྱོནམ་སྦེ་འབོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་བསིལ་མཛོད་ཁང་གི་འོས་འབབ་ཡོད་དང་མེད་ཀྱི་སྐོར་ལས་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་འདི་གཞི་བཙུགས་མ་འབད་བའི་གི་ཧེ་མ་དང་པ་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་ཞིབ་དཔྱད་ཚུ་མ་བཏུབ་བཏུབ་སྦེ་ཞིབ་འཚོལ་ཚུ་མ་བཏུབ་བཏུབ་སྦེ་འབད་ཡི་ཟེར་ཞུ་ནི། ཏེ་ང་བཅས་ར་གིས་མར་ལས་ཞིབ་འཚོལ་འབད་དེ་སྦེ་ཏེ་གྲོས་འཆར་འདི་གཞུང་ལུ་ཕུལ་འབདཝ་ད་གཞུང་གི་ཁ་ཐུག་ལས་ཏེ་འོས་འབབ་འདུག་ག་མིན་འདུག་ག་ཁག་ཆེཝ་འདུག་ག་མིན་འདུག་ག་དེ་བཙུགས་ད་པ་ཅིན་འདི་གིས་ཏེ་གཞུང་དང་མི་སེར་ལུ་ག་དེ་སྦེ་ཕན་ཐོགས་ནི་མས་ག་དེ་ཡང་ཁོང་གིས་དབྱེ་ཞིབ་ལེགས་ཤོམ་སྦེ་གནང་ཞིནམ་ད་སྦེ་ཏེ་ད་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ལྟོ་ད་མི་སེར་ལུ་ཕན་ཐོགས་སྦེ་ཏེ་ཞབས་ཏོག་འདི་བྱིན་དགོ་པ་ཅིན་ཏེ་བསིལ་མཛོད་ཁང་སྡོད་རི་རི་སྦེ་ད་ལྟོ་ག་ཏེ་མིན་འདུག་ཟེར། ཏེ་ག་འགོ་བཙུགསཔ་ད་ལུ་ག་རྐྱབ་མ་ཚུགས་ཏེ་འབད་རུང་ཏེ་ས་གོ་ཁག་གསུམ་བཞི་དེ་ཅིག་ནང་ལུ་ཏེ་བསིལ་མཛོད་ཁང་ཅིག་བཙུགས་ཏེ་སྦེ་དེ་གིས་མི་སེར་ལུ་ཞབས་ཏོག་ཅིག་ཏེ་ཕུལ་ནི་གི་གོ་སྐབས་འདུག་ཟེར། ཏེ་དེ་ཡང་ང་བཅས་ཀྱིས་གཞི་ག་ཅི་ལུ་བཞག་ཅི་སྨོ་ཟེར་བ་ཅིན་དང་པ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་སློབ་གྲྭ་ནང་ལས་ཕར་ལྟོ་ཐོབ་ཀྱི་སློབ་གྲྭ་ཧ་ལམ་500ལྷགཔ་ཅིག་ཡོད་ལགས། ཏེ་ཨ་ནི་ཚུ་ནང་ལུ་ལྟོ་ཆས་འདི་ཚུ་མང་ཤོས་ཏེ་ང་བཅས་གཞུང་དབང་ལས་འཛིན་ཚུ་གི་ཁ་ཐུག་ལས་ད་དཔེ་འབད་བ་ཅིན་ཆུམ་དང་མར་ཁུ་དང་དེ་ལས་ཨོམ་གྱི་རིགས་འདི་ཚུ་འབད་བ་ཅིན་ག་ར་ང་བཅས་ཨེཕ་སི་བི་གི་ཁ་ཐུག་ལས་ཕུལཝ་ཨིན་ལགས། ཏེ་ཨ་ནི་དང་འདྲཝ་སྦེ་ཏེ་གཞུང་གིས་ཏེ་རེ་བ་འབད་དེ་འབད་རུང་ཁོང་ར་གི་འཆར་གཞི་འདི་ཏེ་ད་ཨ་ནི་ལྟོ་ཐོབ་ཀྱི་སློབ་གྲྭ་ཚུ་ནང་ལས་ཕར་ཤ་གི་རིགས་སྒོ་ནོར་གྱི་ཐོན་སྐྱེད་ཀྱི་རིགས་ཚུ་དེ་ལས་ང་བཅས་BLDC གི་ཁ་ཐུག་ལས་ཏེ་ཕུལ་ཚུགས་པ་ཅིན་ཟེར་ཨ་ནི་བཟུམ་གྱི་འཆར་གཞི་ཅིག་བརྩམས་འབདཝ་ད་ལུ་ཏེ་ད་སློབ་གྲྭ་ནང་ལས་ཕར་བཀྲམ་སྤེལ་འབད་དགོ་པ་ཅིན་ཏེ་ཕར་མ་བཀྲམ་མི་གི་ཧེ་མ་ཏེ་བཞག་ས་གི་ས་གོ་ལེགས་ཤོམ་དགོ་མས་ལགས། དེ་མེན་པ་ཅིན་མེདཔ་འགྱོ་ནི་གི་ཉེན་ཁ་འདུག། ཏེ་གཅིག་འདི་ད་སློབ་གྲྭ་ཚུ་ནང་ལས་ཕར་བཀྲམ་སྤེལ་འབདཝ་ད་ལུ་ཏེ་སྤུས་ཚད་དང་ལྡན་པའི་ཏེ་ཕར་བཀྲམ་སྤེལ་འབད་ཚུགས་ནི་གི་དོན་ལུ་གཅིག་གཞི་འདི་གུ་བཞག་སྟེ་སྦེ་ཏེ་བསིལ་མཛོད་ཁང་བཙུགས་དགོ་མི་འདི་འདི་ལུ་བརྟེན་ཏེ་ཨིན་ཞུ་ནི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་འབྲུག་པའི་མི་སེར་ཡོངས་ཀྱིས་ཏེ་མ་མཁྱེན་མི་ཏེ་གནམ་ལོ་2020ལུ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་ནད་ཡམས་ལས་བརྟེན་ཏེ་སྦེ་ལཱ་ཁག་འགྱོ་སྟེ་སྦེ་སྡོད་པའི་གི་ནམ་དུས་ལུ་ཏེ་ང་བཅས་ར་མི་སེར་སོ་ནམ་པ་ཚུ་གི་ཁ་ཐུག་ལས་ཚོད་བསྲེ་གི་རིགས་ཀེ་བ་འདི་ཚུ་མ་བཏུབ་བཏུབ་སྦེ་ཁོང་གིས་ཐོན་ཤུགས་འབོར་ཆེ་ཏོག་ཏོ་སྦེ་བཏོན་ཏེ་འབད་རུང་ཏེ་ད་འདི་ནད་ཡམས་ལས་བརྟེན་ཏེ་སྦེ་མར་ཚོང་ལམ་འདི་ཚུ་ཡང་མེདཔ་འབདཝ་ད་ལུ་ཏེ་ཡང་ཏེ་ང་བཅས་ར་ནང་འཁོད་ནང་ལུ་བཟའ་སྤྱོད་འབད་མ་ཚུགས། ཡང་ཕྱིར་ཚོང་ལེགས་ཤོམ་སྦེ་འཐབ་མ་ཚུགས། ཡང་ང་བཅས་ར་ལུ་ཏེ་བསིལ་མཛོད་ཁང་ཏེ་ལེགས་ཤོམ་ཅིག་མེདཔ་འབདཝ་ད་ལུ་ཏེ་ལེ་ཤ་སྦེ་མེདཔ་འགྱོ་དགོཔ་ཐོན་སྲིད་ལགས། ཨ་ནི་འབདཝ་ད་ལུ་ཏེ་བསིལ་མཛོད་ཁང་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ང་བཅས་ར་བསིལ་མཛོད་ཁང་ནང་ལུ་བཙུགས་སྦེ་ཏེ་དགོཔ་དང་དགོཔ་དང་འདི་ནང་ལས་བཀྲམ་སྤེལ་འབད་ནི་གི་གོ་སྐབས་འདུག་ཟེར་ཏེ་གཞི་འདི་གུ་བཞག་ཞིནམ་ད་སྦེ་ཏེ་གཞི་བཙུགས་འབད་མི་གི་རྒྱུ་མཚན་འདི་འདི་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་ལགས། ཨ་ནི་ནང་ལུ་གསལ་དགོཔ་ཅིག་འདི་ད་ནི་འགྲོ་སོང་གི་ཅིག་ཞུ་ཡི། ང་གིས་ནཱ་ལགས་བསིལ་མཛོད་ཀྱི་དབང་ལུ་བཏངམ་འདྲཝ་ཅིག་འབད་བ་ཅིན་ནང་འདྲེན་འབད་ད་མི་འདི་ཁེ་བསིལ་མཛོད་ཁང་ནང་བཞགཔ་འདྲཝ་ཅིག་འབད་བ་ཅིན་འགྲོ་སོང་འདི་ཧིང་གིས་ཐོན་འགྱོ་ཡི། ལོག་སྟེ་ནཱ་ལས་བཏོན་ཏེ་སྦེ་བཙོང་མི་ག་ལས་གོང་འདི་ནང་འདྲེན་འབད་མི་དང་ཕྱདཔ་ད་ལུ་མཐོ་སུ་ཅིག་སྦེ་གནས་འོང་ཟེར་བའི་གི་དོགས་པ་ཅིག་དང་ཏེ་ད་ཐུགས་འཆར་ཅིག་ཧེ་མ་བཞུགས་མི་ཚུ་བཀོད་དེ་ཡོད། ད་རེས་ཀྱི་གནས་སྟངས་ནང་ལྷོདཔ་ད་ལུ་ག་དེ་སྦེ་བཞུགས་པ་ཟེར། ད་ནང་འདྲེན་འབད་མི་དང་ཏེ་ང་བཅས་ར་ནང་འཁོད་ནང་ལས་ཐོན་མི་གི་གོང་ཚད་ཀྱི་ཐད་ཁར་ལྷོདཔ་ད་གནས་སྟངས་ཁག་གཉིས་སྦེ་གཟིགས་དགོཔ་འདུག་མནོཝ་མས་ལགས། ད་དཔེ་འབད་བ་ཅིན་ང་ད་ཅི་ཞུ་དོ་བཟུམ་སྦེ་གནམ་ལོ་2021དང་20བཟུམ་ཅིག་ལུ་འབད་བ་ཅིན་ཏེ་ང་བཅས་ར་གི་མར་སོ་ནམ་གྱི་ཐོན་སྐྱེད་དཔེ་འབད་བ་ཅིན་ས་ག་ཨིན་མས། ཨ་ནི་དང་འདྲཝ་སྦེ་ང་བཅས་ར་གི་ཀེ་བ་འདི་དང་ང་བཅས་ར་གི་ཚོང་ལམ་འདི་མང་ཤོས་ཕར་རྒྱ་གར་རྒྱལ་ཁབ་ནང་ཨིན་ལགས། ཏེ་རྒྱ་གར་རྒྱལ་ཁབ་ནང་ལུ་ཁོང་ར་གི་ཀེ་བ་གི་ཐོན་ཤུགས་འདི་གནམ་མེད་ས་མེད་ལེགས་ཤོམ་ཡོད་པའི་སྒང་ལས་ཏེ་ང་བཅས་ར་གིས་ཕར་ཕྱིར་ཚོང་འབད་ནི་གི་གོ་སྐབས་མིན་ནུག་ལགས། ད་ཨ་ནི་འབདཝ་ད་ལུ་ཏེ་ད་ཕར་མ་པ་ར་གོ་སྐབས་མེད་པའི་སྒང་ལས་ང་བཅས་ཐ་ན་ཏེ་ད་ཀེ་ཇི་1ལུ་ཏི་རུ་10དེ་ཅིག་ནང་འབག་ད་ཟེར་སླབ་སྟེ་འབད་རུང་ཏེ་གོང་ཚད་འདི་གུ་ཡང་ང་བཅས་ཀྱིས་ཕྱིར་ཚོང་འཐབ་ཚུགས་པར་ལཱ་ཁག་འདུག་པ་ལགས། ཏེ་ཨ་ནི་བཟུམ་གྱི་གནས་སྟངས་ལཱ་ཁག་ཅིག་ནང་ལས་ཕར་འགྱོཝ་ད་ལུ་འདི་ཚུ་ཕར་ཉོ་མི་མེད་དེ་འབད་རུང་ང་བཅས་ཨུ་ཚུགས་བསྐྱེད་དེ་སྦེ་ཕར་བཙོང་མ་དགོ་པར་འབད་ཞིནམ་ད་ཏེ་ང་བཅས་ར་གི་བསིལ་མཛོད་ཁང་ནང་ལུ་བཙུགས་བཞག་ཞིནམ་ད་སྦེ་ཏེ་ལོག་སྟེ་ཏེ་ང་བཅས་ར་རྒྱལ་ཁབ་མི་སེར་ཚུ་ལུ་བཀྲམ་པ་ཅིན་འདི་གིས་ཏེ་ཁེ་ཕན་སྦོམ་ཡོད་ཟེར་ཞུ་ནི་ཨིན། ཏེ་དྲི་བ་གཉིས་པམ་གྱི་ཐད་ཁར་ལྷོདཔ་ད་ནཱ་གིས་གསུངས་དོ་བཟུམ་སྦེ་ད་ཚོང་ལམ་ལེགས་ཤོམ་ཡོད་པའི་གི་སྐབས་ལུ་བཟུམ་འབད་བ་ཅིན་ཏེ་གོང་ཚད་ཀྱི་ཁྱད་པར་འདི་ཡོད་ལགས། མ་པ་བསིལ་མཛོད་ཁང་ནང་བཙུགས་འབདཝ་ད་ལུ་ད་འདི་ནང་ལུ་དང་པ་གློག་མེ་ཏེ་འདི་དང་འཁྲིལ་ཏེ་སྦེ་འདི་ནང་ལུ་འཛིན་སྐྱོང་འཐབ་མི་དེ་ལས་རྡོ་ཕབ་ལེན་འབད་མི་གི་ལེ་བར་ལཱ་འབད་མི་ཚུ་བཙུགས་འབདཝ་ད་གོང་ཚད་འདི་ཐེབས་འགྱོ་འོང་ལགས། ཏེ་འགྱོ་སྟེ་འབད་རུང་ཏེ་ད་ང་བཅས་ར་མི་སེར་ཚུ་གི་ཁ་ཐུག་ལས་འབད་དེ་འབད་རུང་ད་ང་བཅས་ར་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་འབད་དེ་འབད་རུང་ཏེ་ཐུགས་བཞེད་འདི་ག་ཅི་གནང་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་བཟའ་འཐུང་རང་མགོ་རང་འདྲོངས་ཏེ་འགྱོ་དགོ་པ་ཅིན་ཏེ་ང་བཅས་ར་ནང་འཁོད་ཐོན་མི་ལུ་ཏེ་རྒྱབ་སྐྱོར་ག་དེ་མང་མང་འབད་དགོ་པས། ཏེ་ད་གོང་ཚད་ཀྱི་ཐད་ཁར་ལྷོདཔ་ད་ཁྱད་པར་ཡོད་མི་འདི་ཐད་རི་བ་རི་ལགས། དཔེ་འབད་བ་ཅིན་ད་ང་བཅས་ཀྱི་འབྲུག་པའི་གི་ཀེ་བ་ཚོང་ལམ་ལེགས་ཤོམ་ཡོད་པའི་གི་སྐབས་ལུ་འབད་བ་ཅིན་ཀེ་ཇི་1ལུ་ཏེ་ང་བཅས་མར་ལས་བུང་ཚོང་སྦེ་ཕྱིར་ཚོང་འཐབ་ད་ར་ཀེ་ཇི་1ལུ་ང་བཅས་དངུལ་ཀྲམ་30ཏི་རུ་30དེ་ཅིག་སྦེ་ང་བཅས་ཀྱིས་ཕྱིར་ཚོང་འཐབ་ཨིན་ལགས། ཏེ་ད་མར་ཀོལཌ་སི་ཊོར་ནང་བཙུགས་ད་པ་ཅིན་ཟླཝ་3དེ་ཅིག་བཙུགས་ཏེ་འབད་རུང་འདི་ནང་ལུ་གློག་མེ་དང་འདི་ཚུ་གི་ཁྲལ་རྩིས་འབདཝ་ད་ག་ནི་མ་འགྱོ་སྟེ་འབད་རུང་30འབད་མི་ཚུ་30དང་35གི་བར་ན་ཡར་འགྱོ། ཏེ་ཨ་ནེམ་ཅིག་གི་བར་ན་ལུ་རྒྱ་གར་གྱི་ཀེ་བ་ཚུ་ཐོན་ནི་འགོ་བཙུགས་པས་ལགས། ཁོང་གི་ཀེ་བ་འདི་ཐོན་མི་ག་ལས་ཀེ་ཇི་1ལུ་ཏི་རུ་10་15སྦེ་ཨ་ནེ་སྦེ་ཐོནམ་ད་ལུ་ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་འདི་གནམ་དང་ས་གི་ཁྱད་པར་ཡོད། ཨིནམ་ད་ལུ་ད་ང་བཅས་ར་གིས་རེ་བ་འབད་དེ་འབད་བ་ཅིན་ད་ཨ་ནི་བཟུམ་གྱི་གནས་སྟངས་ལཱ་ཁག་ནང་ལས་ཕར་འགྱོཝ་ད་ལུ་ཚོང་ལམ་མ་པ་ར་ལེགས་ཤོམ་མེད་པའི་གི་གནས་སྟངས་ནང་ལས་ཕར་འགྱོཝ་ད་ལུ་ཏེ་ནཱ་བསིལ་མཛོད་ཁང་ནང་ལུ་ག་ར་བཙུགས་མ་ཚུགས་ཏེ་འབད་རུང་ག་ཤོངམ་ཅིག་ག་འོས་འབབ་ཡོད་མི་ཅིག་མར་ལུ་བཙུགས་ཞིནམ་ད་སྦེ་ཏེ་ལོག་སྟེ་ནཱ་བཀྲམ་སྤེལ་འབད་བ་ཅིན་གོང་ཚད་ཀྱི་ཐད་ལས་འབད་རུང་ཏེ་ཧ་ལམ་འདྲ་སུ་ཀོ་སུ་སྦེ་འགྱོ་ནི་མས། ཏེ་ང་བཅས་ར་གི་མི་སེར་སོ་ནམ་པ་ཚུ་ལུ་འབད་རུང་དེ་གིས་ཁེ་ཕན་སྦོམ་ཐོགས་ནི་མས་ཟེར་ཏེ་འདི་གུ་གཞི་བཞག་སྟེ་སྦེ་ཨིན་ཟེར་ཞུ་ནི་ལགས། ད་ནི་བཟོ་རིག་འགོ་དཔོན་ལུ་ཅིག་ཨ་ནི་ཞུ་དགོ་ནི་མས། ད་རེས་ང་བཅས་ར་ཀོལཌ་སི་ཊོ་རེཇ་ཟེར་ང་བཅས་ཀྱི་བསིལ་མཛོད་ཁང་གཉིས་ཏེ་རྐྱབ་སྟེ་སྦེ་འདུག་སྨོ་ཤིག་ལགས། གསར་སྤང་ལུ་ཅིག་དང་དབང་འདུས་ཕོ་བྲང་ལུ་ཅིག། དེ་གི་རྐྱབ་མི་གི་འགྲོ་སོང་ལུ་བལྟཝ་འདྲཝ་ཅིག་འབད་བ་ཅིན་དངུལ་ཀྲམ་ས་ཡ་94་94མི་ལི་ཡོན་འདི་ཅིག་བཏང་ད་པའི་གི་ལོ་རྒྱུས་སྦེ་འབདཝ་ད་ལུ་འགྲོ་སོང་འདི་སྦོམ་སྦེ་ར་གནས་ད་ནུག། འགྲོ་སོང་སྦོམ་སྦེ་གནསཔ་ལས་བརྟེན་ཏེ་གིས་སྦེ་ད་འབྲུག་བཟའ་སྤྱོད་ལས་འཛིན་འདི་ང་བཅས་ར་ཚོང་འབྲེལ་གྱི་བཟའ་སྤྱོད་སྦེ་རྩིས་དོ་བ་སྨོ་ཤིག་ལགས། ད་ཕར་བཏང་ནི་གི་འགྲོ་སོང་འདི་སྦོམ་སྦེ་ཡར་སོང་ནུག། ད་ཚུར་ལོག་ནི་གི་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་དམ་ཅིག་ཁེབ་ས་བཟོ་མི་གི་ཏེ་ད་ཡིག་ཚང་ཅིག་ཨིན་མས་ས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་འགྲོ་སོང་འདི་སྦོམ་སྦེ་གནས་ཤོརཝ་ད་ལུ་དེ་གཉིས་རྟགས་མཐུན་ཏོག་ཏོ་ཅིག་སྦེ་ཡིག་ཚང་གི་ལྟ་བ་དང་ཟད་འགྲོ་བཏང་མི་འདི་རྟགས་མཐུན་ཏོག་ཏོ་ཅིག་སྦེ་ག་དེ་འགྱོ་ཚུགས་ག་མནོ་བའི་གི་དོགས་པ་ཟ་ནི་ཐོནམ་མས། ཨ་ནི་ཟད་འགྲོ་དེ་ཅིག་གནས་དགོ་པའི་གི་རྒྱབ་ཁུངས་ཅིག་བཟོ་རིག་གི་ཁ་ཐུག་ལས་བཀོད་ཚུགས་པ་ཅིན་ལགས། ལགས་སོ་ལགས། དང་པ་ར་ རྒྱང་མཐོང་གཟིགས་བཞུགས་མི་འབྲུག་མི་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ལས་བྱེད་འཆི་མེད་ཀྱི་དྲི་བ་གི་ལན་ཞུ་དོ་ཅིག་འབད་བ་ཅིན་ལགས། མ་པ་ད་ལྟོ་དབང་འདུས་དང་གསར་སྤང་གི་འདི་མཇུག་བསྡུ་ཡི་ལགས། ཏེ་ཤོང་ཚད་མེ་ཊིག་ཊོན་འབདཝ་དོ་ཅིག་འབད་བ་ཅིན་300་དེ་ཅིག་ཨིན་ལགས། ཏེ་ད་ལྟོ་ཁ་གླིང་གི་ལྷོདཔ་ད་ཡང་ཏེ་ད་ལྟོ་རྐྱབ་པའི་སྒང་ཡོད་ཟེར་ཞུ་ནི་ཨིན་ལགས། ཏེ་ཤུལ་མམ་གྱི་ཟླཝ་གི་ནང་ལུ་འདི་རྐྱབ་ཚར་དོ་འོང་ཟེར་ར་མནོཝ་མས་ལགས། ད་མ་པ་བཟེ་ཚོང་ཡོངས་བསྡོམས་འདི་ད་154་དེ་ཅིག་ས་ཡ་ཨམ་ཅིག་འགྱོ་ཡི་ལགས། ད་ཨམ་ཅིག་འགྱོ་དགོ་མི་གནད་དོན་གཙོ་བོ་འདི་ར་ད་མ་པ་ན་ཧིང་གི་དབྱིན་ལོ་2021་ནང་ལུ་འགོ་བཙུགས་ཡི་ལགས། ཏེ་ནད་ཡམས་ཀྱིས་གནམ་མེད་ས་མེད་ཐོ་ཕོག་ཡི་ལགས། ཏེ་ནཱ་གིས་མ་མཁྱེན་མི་ད་འབྲུག་མི་མི་སེར་ཡོངས་ཀྱིས་མཁྱེན་ལགས། ད་དང་པ་ཨིན་ཕི་ལེ་ཤཱན་ཟེར་ཅ་ནམ་གྱི་རིགས་དང་དེ་ལས་ང་བཅས་ར་བིལ་ཌིང་མེ་ཊི་རི་ཡལ་ཟེར་བོ་ལགས། ཨ་ནི་མཁོ་སྒྲུབ་འབད་ནི་གི་གོང་ཚད་ཡར་ད་འགྱོ་ཡི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ད་སི་ཀིལ་ལེ་བར་ཟེར་ང་བཅས་ར་གི་མཁས་མཆོག་ད་ཨ་ནི་གི་ལཱ་འབད་བའི་གི་ལེ་བར་དགོ་པས་པ་ལགས། ཨ་ནི་འབདཝ་ད་ལུ་ག་ར་ཕྱི་ཁ་ལས་འོང་དགོ་པས་ལགས། ཏེ་ང་བཅས་ཀྱི་བཟོ་བཀོད་འདི་ད་བཟོ་སྐྲུན་ད་འབད་མི་འདི་ད་PEB ཟེར་པི་རི་ཨིན་ཇི་ནི་ཡརཌ་བིལ་ཌིང་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་ཨ་ཙི་གོང་ཚད་ཡར་འགྱོ་ཡི་ལགས། ད་ང་ར་གིས་འབདཝ་འདྲཝ་ཅིག་འབད་བ་ཅིན་ད་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་ད་ཨ་ཙི་ལཱ་ཁག་རྐྱབ་འོང་ལགས། ལོ་5་ལོ་10་ཏེ་ལོ་15་གི་རིང་ལུ་འདི་ད་ལྟོ་བཟེ་ཚོང་ཟད་འགྲོ་རྐྱབ་མི་འདི་ལོག་སྟེ་འོང་ཟེར་ར་ཨ་ནི་སྦེ་ར་མནོཝ་མས་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་ནང་ལུ་ཅིག་ཨ་ནི་གསལ་གནང་དགོ་ནི་མས་ལགས། ད་མ་པ་ད་སྤུས་ཚད་དང་ཡོདཔ་སྦེ་རྐྱབ་ཞིནམ་ལས་དེ་ནང་ལུ་ང་བཅས་ར་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་གིས་སྦེ་ཅ་ནམ་གྱི་གོང་ཚད་ཡང་མཁོ་ཆས་ཀྱི་གོང་ཚད་ཡང་ཏེ་ད་དེ་བཟུམ་མའི་ཁྱད་རིག་དང་ལྡན་མི་མི་མ་ཐོབ་དང་བརྟེན་ཏེ་སྦེ་ཡར་འཛེགས་ཏེ་འགྱོ་ཡི་ཟེར་ལོ་རྒྱུས་དེ་སྦེ་གསུངས་ཏེ། ད་ཅིག་ཨ་ནི་ང་བཅས་ཀྱི་ཀོལཌ་སི་ཊོ་རེཇ་ཟེར་ང་བཅས་ཀྱི་བསིལ་མཛོད་ཁང་ཟེར་ག་ལས་དེ་མང་ཤོས་ཅིག་གིས་ར་ཀེ་བ་གསར་བཞག་ས་བཟུམ་ཨེ་པཱལ་གསར་བཞག་ས་བཟུམ་གྱི་ཁྱད་པར་ལས་བརྒལ་ཏེ་གིས་སྦེ་དེ་ནང་ལུ་ཀམ་པཱརཊ་མེནཊ་ཟེར་ང་བཅས་ཀྱིས་དེ་ནང་ལུ་ཅིག་འདི་སོ་སོ་རྐྱབ་ཞིནམ་ལས་གཞན་མི་ཏེ་ད་སོ་ནམ་གྱི་ཐོན་སྐྱེད་འབད་རུང་འདྲ་སྒོ་ནོར་དང་འབྲེལ་བའི་ཐོན་སྐྱེད་འདི་ཚུ་འདི་དེ་ནང་ལུ་རྩིས་ར་མེདཔ་བཟུམ་མའི་གི་ཚོར་སྣང་རེ་བྱུང་ཟེར་དེ་སྦེ་དེ་ནང་ལགས། ད་རེས་ཀྱི་ནཱ་བུ་གིས་བཟོ་བཀོད་འབད་མི་ནང་ག་དེ་སྦེ་ཡོད་གོ། ལགས་ལགས་བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱི་བཟོ་བཀོད་འདི་གསར་སྤང་ལུ་གཅིག་དབང་འདུས་ལུ་གཅིག་དེ་ལས་གཅིག་འདི་ཁ་གླིང་ལུ་རྐྱབ་མི་འདི་བཟོ་བཀོད་11་ཨིན་ལགས། ཨ་ནི་འབདཝ་ད་ལུ་ད་བསིལ་མཛོད་ཁང་རེ་རེ་ནང་ལུ་ད་ཁང་མིག་ཅམ་བར་14་དེ་ཅིག་ཡོད་པས་ལགས། ཏེ་འདི་ནང་ལུ་ཡང་ད་ཚོད་བསྲེ་གི་འབདཝ་འདྲཝ་ཅིག་འབད་བ་ཅིན་མེ་ཊིག་ཊོན་21་ལས་30་ཚུན་ཚོད་ལགས། ཨམ་ཅིག་ཤོང་ས་ཡོད་ལགས། ཨ་ནི་འབདཝ་ད་ལུ་ཅམ་བར་བརྒྱད་ཡོད་ལགས། དེ་ལས་སྒོ་ནོར་གྱི་ཐོན་སྐྱེད་མར་དང་དར་རྩེ་བཙུགས་ནི་གི་དོན་ལས་ཅམ་བར་གཉིས་ཡོད་ལགས། དེ་མ་ཚད་ཤ་བཙུགས་ནི་གི་དོན་ལས་ཡང་ཅམ་བར་གཉིས་དེ་ཅིག་ཡོད་པས་ཟེར་ཞུ་ནི་ཨིན་ལགས། དེ་ལས་མཛོད་ཁང་ད་བསིལ་མཛོད་ཁང་ནང་ལུ་བཙུགས་མ་དགོ་པའི་ཅ་ཆས་ད་ཧེ་མ་བསིལ་མཛོད་ཁང་ནང་ལུ་བཙུགས་ནི་གི་འབད་མི་གི་ཅ་ཆས་ཚུ་ཅ་ནམ་ཚུ་ཡང་ཏེ་ཨ་ནི་མཛོད་ཁང་ནང་ལུ་བཞག་ནི་གི་དོན་ལས་ཡང་ཤོང་ཚད་མེ་ཊིག་ཊོན་100་དེ་ཅིག་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ད་མཛོད་ཁང་གི་དབང་འདུས་ལུ་རྐྱངམ་ཅིག་མེན་ལགས། ཤོ་མཉམ་སྦེ་ད་ལྟོ་ཡོད་མི་གི་བསིལ་མཛོད་ཁང་གསུམ་ཆ་ར་ནང་ལུ་ར་ཏེ་ཁང་མིག་14་དེ་ཅིག་ཡོད་ཟེར་ཞུ་ནི་ཨིན་ལགས། སྐུ་ཞབས་གཙོ་འཛིན་འགོ་དཔོན་ལུ་ཞུ་དགོ་མི་འདི་ཅིག་ད་ཐད་ཁམས་ཅིག་གི་གནས་ཚུལ་ནང་ལུ་ང་བཅས་ཀྱིས་ཏེ་མཇལ་སྦེ་འབདཝ་ད་ལུ་མ་པ་གནས་ཚུལ་ལས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ར་བཏང་བཏངམ་ཨིན། དེ་ནང་ལུ་བཏང་སྦེ་འབདཝ་ད་ལུ་ག་ཅི་འདུག་གོ་ཟེར་བ་ཅིན་དབང་འདུས་དང་གསར་སྤང་ལུ་རྐྱབ་སྟེ་སྦེ་ཡོད་པའི་གི་ཏེ་ད་ཅི་ཞུ་དོ་བཟུམ་སྦེ་ར་འགྲོ་སོང་མ་དངུལ་ས་ཡ་94་དེ་ཅིག་བཏང་སྟེ་ཡོད་མི་འདི་ལག་ལེན་འཐབ་མ་ཚུགས་པར་ལུས་སོ་ནུག་ཟེར། མི་སེར་ལུ་ཏེ་ད་མི་སེར་གྱི་དོན་ལུ་དགོཔ་ཅིག་འདི་འབད་རུང་ལག་ལེན་འཐབ་མ་ཚུགས་པར་ལུས་སོ་ནུག་ཟེར་བའི་གི་གནད་དོན་འདི་ཏེ་ད་ཅི་ཁྱོད་ར་གིས་གསུང་མི་ལུ་གཞི་བཞག་པ་ཅིན་ཉོ་མི་འདི་ཚུ་ཡོད་པའི་སྐབས་སུ་ལུ་ཏེ་ད་ཕྱི་ཁར་བཙོང་ནི་ཅིག་དང་ཉོ་མི་མེད་པར་སྡོད་པའི་སྐབས་སུ་ལུ་བསིལ་མཛོད་ཁང་ནང་ལུ་བཙུགས་ནི་གི་ལཱ་འགོ་བརྩམས་སྦེ་འབདཝ་ད་ལུ་ཏེ་ད་རེས་ལག་ལེན་འཐབ་མ་ཚུགས་པར་ལུས་མི་འདི་ཕྱི་ཁར་བཙོང་མི་གི་རུང་མཁོ་མངགས་དང་འཁྲིལ་ཏེ་སྦེ་ཕྱི་ཁར་བཙོང་ནི་འདི་མང་སུ་ཅིག་རུང་མཁོ་མངགས་དང་འཁྲིལ་ཏེ་སྦེ་བཙོང་ཐབས་ལུ་བརྟེན་ཏེ་སྦེ་ཏེ་ད་རེས་ཕར་བསིལ་མཛོད་ཁང་ལག་ལེན་འཐབ་མི་མེད་པར་ཞིནམ་ལས་གནས་ཚུལ་ལུ་ད་མཐུན་ཏོག་ཏོ་སྦེ་ཡར་སོངམ་ཨིན་ན་ཡང་ན་གནད་དོན་གཞན་མི་ལས་བརྟེན་ཏེ་ཨིན་ན་ཟེར་གསུངས་ཤིག། ལགས་ལགས་བཀའ་དྲིན་ཆེ་ལགས། དང་པ་ནཱ་གི་ལན་འདི་མ་ཞུ་བའི་གི་ཧེ་མ་ད་ཅི་ངེ་གི་མཉམ་རོགས་ནཱ་བཟོ་རིག་འགོ་དཔོན་གྱིས་ཞུ་མི་གུ་ཁ་སྐོང་མདོར་བསྡུས་ཅིག་ཞུ་བ་ཅིན་ད་ཕར་བཏང་མི་གི་ཐད་ཁར་ལྷོདཔ་ད་འདི་ང་བཅས་འགྲོ་སོང་གི་ཐད་ཁར་འབད་བ་ཅིན་ས་ཡ་150་ལྷགཔ་ཅིག་ཡར་སོ་ཡི་ལགས། ནཱ་བཟོ་རིག་འགོ་དཔོན་གྱིས་ཞུ་དོ་བཟུམ་སྦེ་ཏེ་ད་ཅི་ནཱ་གི་དྲི་བ་ནང་ལུ་ད་འགྲོ་སོང་འདི་སྦོམ་སྦེ་བཏང་ནུག། ཏེ་ད་ཚོང་གི་ལཱ་ཅིག་འབད་ནི་འདི་གིས་ཚུར་ད་ཐོབ་ནི་གི་གོ་སྐབས་ག་དེ་སྦེ་ཡོད་ག་ཟེར་ཏེ་ང་ར་གིས་གོ་བ་དེ་ཨ་ནེ་སྦེ་ལེན་ཡི་ལགས། ད་ད་ལྟོ་མར་བཙུགས་དགོ་མི་འདི་ད་གཞུང་གི་འཆར་གཞི་དང་གཞུང་གི་དམིགས་ཡུལ་འབད་དེ་འབད་རུང་འདྲ་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་རེ་བ་འབད་དེ་འབད་རུང་ཏེ་ད་གཙོ་བོ་ར་མི་སེར་ལུ་ཞབས་ཏོག་བཟུམ་སྦེ་སྦེ་ཏེ་གཞུང་གིས་ཐུགས་བཞེད་གནང་ཐངས་ཡང་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་ཁ་ཐུག་ལས་ཕར་འགྲོ་སོང་བཏང་མི་འདི་ཏེ་ལོ་ལྔ་དང་དྲུག་གི་ནང་འཁོད་ནང་ར་འདི་ཐོབ་ཚུགསཔ་སྦེ་བཟོ་ནི་གི་དམིགས་ཡུལ་གུ་མེན་པར་འབད་ཞིནམ་ད་གཙོ་བོ་ར་མི་སེར་ཁག་ཆེ་མི་མཁོ་འདོད་སྐྱེ་མི་ཚུ་ལུ་ཏེ་དང་པ་ར་ཁོང་ལུ་མཐུན་རྐྱེན་འདི་ཏེ་མཐུན་རྐྱེན་གྱི་ཞབས་ཏོག་འདི་ཕུལ་ཚུགས་པའི་གི་རེ་བ་ཨིན་ཟེར་ཞུ་ནི་ཨིན་ལགས། ཕར་བཏང་མི་གི་འགྲོ་སོང་གུ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་ནཱ་ལས་རྩིས་ཡང་དེ་སྦེ་ར་རྐྱབ་དོ་འགྱོ་བ་ཅིན་ཏེ་མ་གི་ད་གླ་སྤྱོད་ཁར་བཏང་མི་གི་ཁང་གླ་གི་གླ་ཆ་འདི་ཚུ་གནམ་མེད་ས་མེད་མཐོ་དྲགས་སྦེ་ཡར་འོང་ལགས། ད་ཨ་ནི་འབདཝ་ད་ད་ལྟོ་ང་བཅས་གླ་ཆ་ཚུ་གི་ཐད་ད་རིམ་གྱི་གླ་ཆ་ཚུ་གི་ཐད་ཁར་ལྷོདཔ་ད་ཡང་ཏེ་ད་ཁེབ་ས་གུ་མ་བལྟ་བར་སྦེ་ནོན་ཀོ་མར་ཤལ་སྦེ་ཏེ་ཞབས་ཏོག་གུ་ཤུགས་བཏོན་ཚུགས་ ཁྲོམ་གྱི་མི་རློབས་ག་དེ་མངམ་འདུག་ག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་དབང་འདུས་ལུ་ད་ཤོང་ཚད་ཀེ་པ་སི་ཊི་འབདཝ་འདྲཝ་ཅིག་འབད་བ་ཅིན་300དེ་ཅིག་ཨ་ནི་སྦེ་ང་བཅས་ཀྱིས་བཟོ་བཀོད་འབད་སྦེ་ཨ་ནི་སྦེ་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་ཆ་འདྲཝ་སྦེ་སྦེ་ར་ད་གསར་སྤང་ལུ་ཡང་ཨ་ནི་སྦེ་འགྱོ་ཡི་ལགས། ཁ་གླིང་ལུ་ཡང་ཨ་ནི་སྦེ་འགྱོ་ཡི་ལགས། ད་ཨ་ནི་གསུམ་རྐྱབ་དགོ་མི་གནད་དོན་གཙོ་བོ་ར་ད་ཅི་ཞུ་དོ་བཟུམ་ཅིག་ཨིན། ད་ནད་ཡམས་ཀྱི་རིང་ཁ་ལུ་ད་ཨི་ཀོ་ནོ་མིག་ཀོན་ཊིན་ཇེན་སི་པི་ལཱན་ཟེར་ཨ་ནི་སྦེ་ཡོད་པ་ལགས། ཨ་ནི་གི་དོན་ལུ་ད་གཞུང་གིས་ད་ལས་འགུལ་དམིགས་བསལ་དུ་རྐྱབ་དགོ་པས་ཟེར་བཀའ་གནངམ་ལས་བརྟེན་ཏེ་ང་བཅས་ཀྱིས་དེ་ལས་བརྟེན་ཏེ་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འཕྲོ་མཐུད་ར་ནཱ་ཞུ་དགོ་ནི་སྦེ་ད་ཅི་ང་གིས་ནཱ་ལུ་ཞུ་མི་གི་དྲི་བ་ལན་ཅིག་ཚང་མ་ཚུགསཔ་བཟུམ་སྦེ་ང་ར་དེ་སྦེ་མཇལ་ཅི། ད་ཅི་ནཱ་དང་གཅིག་ཁར་ལུ་ང་ར་གིས་དྲི་བ་ཅིག་བཀོད་པའི་སྐབས་སུ་ལུ་ནཱ་གིས་ག་ཅི་གསུངས་ཏེ་གོ་ཞུ་དོ་ཅིག་འབད་བ་ཅིན་ཉོ་མི་མེད་པའི་སྐབས་སུ་ལུ་སྲིད་འཛིན་ཁང་དེ་ནང་ལུ་བཙུགས་ཏེ་སྦེ་བཞག་ནི་གི་ཐབས་ལམ་ཅིག་དང་ཨིན་རུང་ཏེ་ཕྱི་ཁར་ཉོ་མི་འདྲཝ་ཅིག་འབད་ཚོང་འབྲེལ་ཚུ་ཕྱི་ཁར་ཤར་ཤར་སྦེ་བཏང་ད་པའི་སྐབས་ལས་ག་དེམ་ཅིག་སྦེ་ཚོང་འབྲེལ་འདི་ཕྱི་ཁར་ཤར་ཤར་ར་འགྱོ་བཏུབ་འདྲཝ་ཅིག་འབད་བ་ཅིན་སྲིད་འཛིན་ཁང་ནང་བཞག་མི་མེད་ནི་མེད་པའི་སྐབས་ལས་ཏེ་སྟོང་པ་ལུས་ནི་ཉེན་ཁ་འདུག་པ། དེ་ནང་ལུ་གཞན་མི་ཐབས་ལམ་ག་ཅི་ཡོད་གོ་ལགས། ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཐད་རི་བ་རི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་མར་ཚོང་ལམ་འདི་ཡོད་པའི་གི་སྐབས་ལུ་ཏེ་ང་བཅས་ར་ནཱ་གཙོ་རིམ་འདི་སྒྲིག་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། དཔེ་འབད་བ་ཅིན་དུས་ཅི་གི་ལོ་ནང་ལུ་ང་བཅས་ར་གི་ཀེ་བ་གི་འབད་དེ་འབད་རུང་འདྲ་ཚོད་བསྲེ་གི་རིགས་གཞན་རྣམས་འབད་དེ་འབད་རུང་ཏེ་ད་ཐོན་ཤུགས་ཡང་ལེགས་ཤོམ་འདུག། ཏེ་ཕར་ཕྱིར་ཚོང་གི་ཚོང་ལམ་ཡང་གནམ་མེད་ས་མེད་ལེགས་ཤོམ་འདུག་ལགས། གོང་ཚད་འབད་རུང་གནམ་མེད་ས་མེད་ཐོབ་པ་ཅིན་ང་བཅས་ཀྱི་གཙོ་རིམ་འདི་ནཱ་བསགས་བཞག་ནི་གི་གཙོ་རིམ་མེན་ཟེར་ཞུ་ནི། ང་བཅས་དམིགས་ཡུལ་འདི་ཕྱིར་ཚོང་ག་དེ་དྲག་དྲག་བཏང་སྟེ་སྦེ་ཏེ་ང་བཅས་ར་ནང་ན་ལུ་ཏེ་ང་བཅས་འོང་འབབ་ག་དེ་དྲག་དྲག་བཙུགས་ནི་འདི་ཨིན་ཟེར་ཞུ་ནི་སྦེ་ལགས། ཏེ་ད་ང་བཅས་ས་ཁ་ལས་ཐོན་མི་གི་ཐོན་ཤུགས་ག་ར་ཏེ་འདི་ང་བཅས་སྲིད་འཛིན་ཁང་ནང་ལུ་བཙུགས་པ་ཅིན་ཤོང་ཡང་མི་ཤོང་ལགས། དཔེ་འབད་བ་ཅིན་ང་བཅས་ར་ཀེ་བ་རྐྱངམ་ཅིག་ར་ལོ་གཅིག་ནང་ལུ་ཉུང་ཤོས་མེ་ཊིག་ཊོན་365,000ལྷགཔ་ཅིག་ཐོན་མི་ལགས་ང་བཅས་འབྲུག་རྒྱལ་ཁབ་ནང་ལས། ད་ནི་འབདཝ་ད་ལུ་ང་བཅས་ཀྱི་སྲིད་འཛིན་ཁང་ཁག་གསུམ་ནང་ལུ་འདི་གསུམ་བསྡོམས་ཏེ་འབད་རུང་ཏེ་མེ་ཊིག་ཊོན་1000 དེ་ཅིག་མེད་ལགས། ད་ནི་འབདཝ་ད་ཤོང་ཡང་མི་ཤོང་། ང་བཅས་ར་གི་དམིགས་ཡུལ་འབད་དེ་འབད་རུང་ཏེ་ཚོང་ལམ་གྱི་གོ་སྐབས་གོང་ཚད་ལེགས་ཤོམ་འབད་བའི་གི་སྐབས་ལུ་ཕྱིར་ཚོང་འདི་ག་དེ་དྲག་དྲག་བཏང་ནི་འདི་ཨིན་ཟེར་ཞུ་ནི། ཕར་གྱི་ཚོང་ལམ་མེད་པར་ཏེ་ཕར་བཙོང་སྟེ་འབད་རུང་གོང་ཚད་མ་པ་ར་མ་ཐོབ་པ་ཅིན་ཏེ་ཕར་གོང་གནམ་མེད་ས་མེད་ཏེ་དཀའཝ་སྤྱད་པའི་གི་ལོ་གཅིག་དཀའཝ་སྤྱད་དེ་སྦེ་ཏེ་མར་ས་ཁ་ལས་འགོ་ས་ཁ་སོན་བཙུགས་མི་ལས་འགོ་བཙུགས་ཏེ་སྦེ་མ་བསྡུ་ཚུན་ཚོད་ང་བཅས་ཨ་ལུ་བཟུམ་སྦེ་བདག་འཛིན་འཐབ་དགོ་པས། ཨ་ནི་འབདཝ་ད་ལུ་ཏེ་གོང་ཚད་གནམ་མེད་ས་མེད་སྐྱོ་དྲགས་སྦེ་ཡར་སོང་པ་ཅིན་འདི་གོང་ཚད་སྐྱོ་དྲགས་གུ་ཕར་ཕྱིར་ཚོང་མ་འཐབ་པར་འབད་ཞིནམ་ད་དེ་ལས་འབདན་ཏེ་ང་བཅས་ར་མར་མཛོད་ཁང་ནང་ལུ་བཙུགས་ཞིནམ་ད་སྦེ་དེ་ལས་ལོག་སྟེ་ང་བཅས་ར་གི་འབྲུག་གི་ནང་ཚོང་ས་གོ་ནང་ལུ་རྫོང་ཁག་ཐེམ་ཐེ་ཁ་ལས་ཕར་བཀྲམ་སྤེལ་འབད་ནི་གི་འཆར་གཞི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་གྱི་གནས་སྟངས་ནང་ལུ་ནཱ་གིས་གསུངས་དོ་བཟུམ་སྦེ་ད་ཕྱིར་ཚོང་གི་གོ་སྐབས་འདི་གནམ་མེད་ས་མེད་ལེགས་ཤོམ་ཡོདཔ་འབདཝ་ད་ལུ་ད་འདི་ཚོད་བསྲེ་དང་འདི་ཚུ་གི་ཁང་མིག་འདི་ཧ་ལམ་སྟོངམ་སྦེ་ལུས་འོང་ག་མི་ཤེས་ལགས། ཏེ་སྟོངམ་སྦེ་ལུས་ཏེ་ར་འབད་རུང་ཏེ་ཕར་གྱི་ཚོང་ལམ་དམིགས་ཡུལ་འདི་ར་འགྲུབ་ཚུགས་པ་ཅིན་ཏེ་འདི་གིས་འདི་ཏེ་གཙོ་རིམ་གཉིས་པ་ཨིན་པས། འདི་གིས་འདི་གནམ་མེད་ས་མེད་ཐུགས་ཚ་གྱང་བཞེས་དགོཔ་མིན་འདུག་ཟེར་ཞུ་ནི་ཨིན་ལགས། ཏེ་ཕར་ལུ་ཚོང་ལམ་ཡང་མེད། ཏེ་ནཱ་ལུ་ང་བཅས་ཀྱི་བསགས་བཞག་སའི་གི་སྲིད་འཛིན་ཁང་ཡང་མེད་འབད་བ་ཅིན་མེན། དེ་ལས་འབདན་ཏེ་ཨ་ནི་འདི་ཚ་གྱང་སྦོམ་ཨིན། དེ་འབདཝ་ད་ད་ལས་ཕར་ཏེ་སྲིད་འཛིན་ཁང་བཙུགས་འབད་ཞིནམ་ལས་འདི་འདི་གནམ་མེད་ས་མེད་ཚ་གྱང་བཞེས་དགོཔ་མེད་པས། ཏེ་ཡར་སོ་ཡི་ཟེར་ཞུ་ནི་ཨིན། བཟོ་རིག་འགོ་དཔོན་ལུ་ཅིག་ཞུ་དགོ་ནི་མས། ད་སྲིད་འཛིན་ཁང་འདི་འདི་རུང་མཁས་རིག་དང་ལྡན་མི་གི་མི་སྡེ་ཚུ་གིས་རྐྱབ་ཅི་ཟེར་འགྲོ་སོང་ཡང་ཏེ་ད་མ་ཐོབ་ཐོབ་སྦེ་ར་རྐྱབ་ཞིནམ་ལས་ཏེ་ནཱ་ཕར་ལོ་10་15འི་རྒྱབ་ལས་འདི་འདི་ལེགས་ཤོམ་འགྱོ་འོང་ཟེར་བའི་གི་ནཱ་བུ་གི་ཐུགས་བཞེད་དེ་སྦེ་འདུག། རེ་བ་ཡང་དེ་སྦེ་བསྐྱེད་དེ་འགྱོ་འོང་ག་ཡང་མི་ཤེས། ད་བཟུམ་སྦེ་འབདཝ་ད་ལུ་ད་ཅི་ད་འདི་རྐྱབ་ཚརཝ་ཅིག་ད་རུང་འདི་ནང་ལུ་རྐྱབ་མི་འདི་འབད་ཟེར་མཁས་རིག་དང་ལྡན་མི་ཚུ་གིས་རྐྱབ་ད་སྦེ་འཛིན་སྐྱོང་འཐབ་མི་འདི་མཁས་རིག་དང་ལྡན་མི་ར་དགོ་ནི་མས་པ་ལགས། མེདཔ་འདྲཝ་ཅིག་འབད་བ་ཅིན་ཉིནམ་གསུམ་གཡོག་བཀོལ་བཏང་ནི་འདི་ཉིནམ་གཅིག་ནང་ལུ་མེདཔ་འགྱོ་ནི་ཉེན་ཁ། ལོ་གཅིག་གཡོག་བཀོལ་བཏང་ནི་འདི་ཟླཝ་གཅིག་དང་གཉིས་ནང་ལུ་མེདཔ་འགྱོ་ནི་ཉེན་ཁ་ཡང་བྱུང་སྲིད་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་བཟུམ་གྱི་སྲིད་འཛིན་ཁང་ནང་ཕར་ལུ་ལག་ལེན་འཐབ་མི་འདི་ཚུ་ཏེ་སྦྱོང་བརྡར་གྱི་འབད་དེ་སྦེ་ཞུ་རུང་དེ་ལས་དེ་ནང་ཕར་ལུ་ལག་ལེན་འཐབ་མི་འདི་ཚུ་གིས་ཏེ་ད་དེ་ནང་ལུ་འགྲུལ་བཞུད་ཀྱི་ཚད་འདི་ཚུ་གནམ་མེད་ས་མེད་ཚད་འཛིན་འབད་དགོ་པའི་ཁག་ཆེ་ཏོག་ཏོ་ཡོད་པའི་གི་ལོ་རྒྱུས་རེ་གོཝ་མས། ད་འདི་ཚུ་གིས་མཁས་རིག་གི་ད་སྦྱོང་བརྡར་འབད་དེ་འབད་རུང་མཁས་རིག་གི་རྒྱབ་སྐྱོར་འདི་ཚུ་འབད་རུང་ཁོང་ལུ་མ་ཐོབ་ཐོབ་སྦེ་ར་གནང་དགོཔ་ཁག་ཆེ་ནི་མས། འདི་ཚུ་གནང་སྟེ་ཡོད་ག་ལགས། ལགས་ལགས། ད་ད་ལྟོ་འབད་དོ་བཟུམ་འབདཝ་འདྲཝ་ཅིག་འབད་བ་ཅིན་ད་གསར་སྤང་ལུ་ཡང་ང་བཅས་ཀྱི་བི་ཊེག་གྲེ་ཇུ་ཨེཊ་ཟེར་ད་ཁུ་རུ་ཐང་ལས་སྦེ་ཁོང་བཟོ་མི་ཅིག་བཙུགས་ཏེ་ཡོད་ལགས། ཏེ་ཅིག་འདི་དབང་འདུས་ལུ་འབད་དོ་བཟུམ་འབདཝ་འདྲཝ་ཅིག་འབད་བ་ཅིན་ཧེ་མ་ལས་ར་ཁོ་ར་ཝན་སི་སི་ནང་ལུ་ད་ཨ་ནི་སྲིད་འཛིན་ཁང་བལྟ་མི་ཅིག་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ཁོ་ར་གི་ཉམས་མྱོང་ཡང་ཡོད། དེ་ལས་ད་ལྟོ་ཚུན་ཚོད་འབད་དོ་ཡོད་ལགས། ཨ་ནི་འབདཝ་ད་ལུ་སྟབས་མ་བདེཝ་ཅིག་འདི་མ་མཇལ་ཟེར་ཞུ་ནི་ཨིན་ལགས། དེ་ལས་ཅིག་ང་བཅས་ཀྱི་འཆར་གཞི་ནང་ལུ་ད་མ་པ་ཀོ་མི་ཤ་ནིང་ཨེནཌ་ཊེསི་ཊིང་ཟེར་ཞུ་ཡི་ལགས། ད་སྲིད་འཛིན་ཁང་བཟོ་ཅིག་ཟླ་ངོ་གཅིག་གི་རིང་ནང་ལུ་ཀོ་མི་ཤ་ནིང་ཨེནཌ་ཊེསི་ཊིང་བརྟག་དཔྱད་འབད་དེ་གིས་སྦེ་ད་ཁོང་ར་གི་ཁག་འབག་གི་བྱིན་མི་གི་ཏེ་འབད་བཅུག་ཡི་ལགས། ཨ་ནི་འདི་ཀོན་ཊེཀ་ནང་ལུ་ཆིངས་ཡིག་བཀོད་དེ་ར་ཡོད་པས་ཟེར་ཞུ་ནི་ཨིན་ལགས། ཨ་ནི་ཡང་འབད་ཚར་ཡི་ལགས། ད་ཨ་ནི་འབདཝ་ད་ལུ་ད་འཆར་གཞི་ནང་ལུ་ཡང་རོགས་ང་བཅས་ཀྱིས་ཊེ་ནིང་འབད་ནི་གི་འཆར་གཞི་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཏེ་ཧེ་མ་ཡང་གནམ་མེད་ས་མེད་ཀྱི་དཀའ་ངལ་ཅིག་མ་ཐོན་ལགས། ཏེ་དཀའ་ངལ་ཐོན་རུང་ར་ང་བཅས་ཀྱི་NPAC་ལུ་སྤ་རོ་ལུ་ཡོད་ལགས། ཨ་ནི་འབདཝ་ད་ལུ་ཁོང་ལུ་རྒྱབ་སྐྱོར་ལེན་ཁོང་ལས་འབྲེལ་བ་འཐབ་ཞིནམ་ལས་ར་འབད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ར་ད་ང་བཅས་ཀྱི་འཆར་གཞི་ནང་ལུ་བཙུགས་ཞིནམ་ལས་ཏེ་སྦྱོང་བརྡར་རྐྱབ་ནི་གི་ལས་རིམ་ཡོད་ཟེར་ཞུ་ནི་ཨིན་ལགས། སྐུ་ཞབས་གཙོ་འཛིན་འགོ་དཔོན་ལུ་ད་ལྟོ་གི་ནང་ལུ་ང་ར་གིས་མཇུག་ར་ཅིག་ཨ་ནི་ཞུ་དགོ་ནི་མས། ད་སྐྱབས་སུ་འདི་ལ་ལུ་ཅིག་དབང་འདུས་མས། ལ་ལུ་ཅིག་གསར་སྤང་མས། དེ་ལས་ལ་ལུ་ཅིག་ཏེ་ཁ་གླིང་མས། ལ་ལུ་གཞལམ་སྒང་མས། ཨ་ནི་འབདཝ་ད་ལུ་རྫོང་ཁག་ལ་ལུ་ཅིག་ནང་ཕར་ལུ་འདི་ཨ་ནཱ་བུམ་ཐང་བཟུམ་ཅིག་འབད་དེ་འབད་རུང་དེ་ནང་ལུ་ཀེ་བ་དང་འབྲེལ་བའི་གི་ཐོན་ཤུགས་འདི་འབོར་ཆེ་ཏོག་ཏོ་ཐོན་སུ་ཟ་དགོ་མས། ཏེ་ཀོལཌ་སི་ཊོ་རེཇ་ནང་ལུ་བསིལ་མཛོད་ཁང་ནང་བཙུགས་དགོ་པ་ཅིན་ཡང་དབང་འདུས་ར་འབག་འོང་ནི་མས། ཡང་གཞལམ་སྒང་ར་བསྐྱལ་དགོ་ནི་མས། དེ་གིས་ཏེ་ཕར་དང་ཚུར་བསྐྱལ་དགོ་པའི་གི་ཏེ་འགྲོ་སོང་ལུ་བལྟཝ་འདྲཝ་ཅིག་འབད་བ་ཅིན་མར་བཙུགསཔ་ལས་འདི་མ་བཙུགས་དྲག་པས་མནོ་བའི་གི་ཐུགས་བསམ་ཡང་བཞེས་ཏེ་སྦེ་བཞུགས་ནི་ཉེན་ཁ་འདུག་པ། ཨ་ནི་འབདཝ་ད་ལུ་ད་རྫོང་ཁག་ཉེ་རིང་ཕྱེ་དོ་བཟུམ་རྫོང་ཁག་དབྱེ་བ་ཕྱེ་དོ་བཟུམ་མའི་གི་ཚོར་སྣང་བྱུང་སྲིད་ནི་མས་པ། དེ་འབདཝ་ད་དེ་མེན་མི་གི་རྒྱབ་ཁུངས་ཅིག་ནཱ་སྦེ་གསུང་ནི་འོང་དེ་གསུངས། ལགས་ལགས་བཀའ་དྲིན་ཆེ་ལགས། ད་ལྟོ་ད་དྲི་བ་འབད་ས་ནཱ་གིས་སྦེ་བཀོད་གནང་མི་གཞན་མི་རྫོང་ཁག་མེད་མི་ཚུ་ནང་ལུ་ང་བལྟཝ་ད་ག་ར་གིས་ཐུགས་བསམ་དེ་སྦེ་ར་བཞེས་དོ་འོང་མནོཝ་མས་ལགས། ད་ང་བཅས་ར་ལཱ་ག་ཅི་ར་འབད་དེ་འབད་རུང་ད་ལཱ་གི་ད་བསིལ་མཛོད་ཁང་འབད་བ་ཅིན་འདི་གི་འོས་འབབ་འདུག་ག་མིན་འདུག་ག་ང་བཅས་ར་མོ་བཏབ་སྟེ་འགོ་བཙུགས་དགོ་པས་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ད་ལྟོ་ང་བཅས་ཀྱི་རྫོང་ཁག་གསུམ་དེ་ཅིག་ནང་བཙུགས་མི་འདི་མོ་བཏབ་བཟུམ་སྦེ་ཨིན་ཟེར་ཞུ་ནི་ལགས། ད་དཔེ་འབད་བ་ཅིན་དབང་འདུས་ལུ་བཙུགས་མི་འདི་གཙོ་བོ་ར་ད་ཅི་ངེའི་ནཱ་རྫོང་རིག་འགོ་དཔོན་གྱིས་གསུངས་དོ་བཟུམ་སྦེ་གཞི་བཞག་ས་འདི་དང་པ་མི་རློབས། གཉིས་པ་གི་ཐད་ཁར་ལྷོདཔ་ད་ཐོན་ཤུགས་ཀྱི་ད་སོ་ནམ་གྱི་ཐོན་ཤུགས་ཀྱི་ཚད། གསུམ་པ་གི་ཐད་ཁར་ལྷོདཔ་ད་སློབ་གྲྭ་གི་གྱངས་ཁ་ཚུ་བལྟ་སྟེ་སྦེ་གཞི་འདི་གུ་བཞག་སྟེ་མས་ལགས། དབང་འདུས་ལུ་བཙུགས་མི་འདི་གིས་དབང་འདུས་སྤུ་ན་ཁ་རྩི་རང་འདི་ཚུ་ལུ་དག་མི་བཟུམ་ག་ཟེར། ཏེ་ཨ་ནི་དང་འདྲཝ་སྦེ་ཕར་ཁ་གླིང་ལུ་ཅིག་བཙུགས་དོ་འདི་གིས་ང་བཅས་ཤར་ཕྱོགས་རྫོང་ཁག་ནང་ལུ་དག་བཟུམ་སྦེ། ཏེ་ཕུན་ཚོགས་གླིང་ལུ་ཅིག་བཙུགས་དོ་འདི་ཆུ་ཁ་དང་དེ་ལས་ང་བཅས་ར་ནཱ་ནུབ་ཁ་ཐུག་གི་ཚུ་དག་བཟུམ་སྦེ་ཨིན་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་ད་ལྟོ་ཚར་ཅིག་ད་ཨ་ནི་འདི་གཡོག་བཀོལ་བལྟ་ཞིནམ་ད་འདི་གནམ་མེད་ས་མེད་མཐར་འཁྱོལ་ཅན་སྦེ་ང་བཅས་ར་གིས་མནོ་མི་བ་ལྷགཔ་སྦེ་ཡར་སོང་པ་ཅིན་དེ་ལས་རྫོང་ཁག་གཞན་ཁ་ལུ་ཡང་ཏེ་འདི་བཟུམ་སྦེ་མཁོ་འདོད་སྦོམ་སྦེ་ར་བསྐྱེད་ཐོན་པ་ཅིན་ཏེ་ང་བཅས་འབྲུག་བཟའ་བཅའི་ལས་འཛིན་གྱི་ཁ་ཐུག་ལས་ཏེ་གཞུང་ལུ་འདི་གནང་བ་བསྐྱལ་ཞིནམ་ད་སྦེ་ད་རུང་ཁོང་དང་གཅིག་ཁར་གྲོས་བསྟུན་འབད་ཞིནམ་ད་སྦེ་ཏེ་བཙུགས་ནི་གི་གོ་སྐབས་འོང་མནོཝ་མས་ལགས། ཏེ་ཨིནམ་ད་ལུ་ཏེ་ད་ང་བཅས་ར་བསིལ་མཛོད་ཁང་རྐྱབ་པའི་སྒང་ལས་ཏེ་ང་བཅས་གཞན་མི་ཏེ་ང་བཅས་སྒྲིང་ཁྱིམ་རྐྱབ་དོ་བཟུམ་སྦེ་མེན་མས་ལགས། ཏེ་འདི་ནང་ལུ་ད་ང་བཅས་ཀོལཌ་སི་ཊོར་འདི་ཚུ་འདི་ནང་ལུ་སོ་སོ་སྦེ་ར་བཙུགས་དགོ་པའི་སྒང་ལས་འགྲོ་སོང་གནམ་མེད་ས་མེད་ཅིག་ཏྲ་ཨིན་མས། ད་ཨ་ནི་འབདཝ་ད་ད་ལྟོ་འགོ་བཙུགསཔ་ད་འདི་གྱངས་ཁ་འདི་མ་མང་སྦེ་འབད་ཞིནམ་ད་གྱངས་ཁ་ཉུང་སུ་སྦེ་གྱངས་ཁ་ཉུང་སུ་སྦེ་བཙུགས་མི་འདི་ཏེ་ང་བཅས་ར་མནོ་མི་བ་ལྷགཔ་སྦེ་ཏེ་གཡོག་བཀོལ་བཙུགས་སྦེ་འགྱོ་བ་ཅིན་ཏེ་གཞན་ཁ་ལས་ཕར་བཙུགས་ནི་གི་འོས་འབབ་འདི་ཏེ་ཨ་ནཱ་ལས་ཤེས་ནི་མས་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ། ད་ད་ལྟོ་ང་བཅས་ཀྱིས་ཨ་ནེམ་ཅིག་སྦེ་མཇུག་བསྡུ་དགོ་ནི་མས་ལགས། ད་ང་བཅས་ཀྱིས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ཕུལ་ཞིནམ་ལས་དེ་གི་ཤུལ་མ་ལུ་ད་ནངས་པ་སེལ་དགོཔ་ངོ་མ་འདི་ར་མི་སེར་འདི་ཚུ་གིས་ལག་ལེན་འཐབ་དགོ་པ་ཅིན་མཁོ་མངགས་འབད་ཐངས་ག་དེ་སྦེ་ཨིན་ན། ལག་ལེན་འཐབ་ད་ལུ་དེ་ནང་ལུ་འཐུས་འདི་ཚུ་ག་དེ་སྦེ་སྤྲོད་དགོཔ་ཨིན་ན་ཅིག་མཁྱེན་དགོཔ་ཁག་ཆེ་ལགས། མ་པ་ནཱ་བུའི་ཁ་ཐུག་ལས་གསལ་བསྒྲགས་འདི་ཚུ་གནང་སྟེ་ཡོད་ཟེར་གསུངས་ཏེ་ཨིན། ད་རུང་འབད་ཞུ་རུང་དེ་ནང་ལུ་ལག་ལེན་འཐབ་མི་མང་ཤོས་ཅིག་ང་བཅས་མི་སེར་སོ་ནམ་པ་འདི་ཚུ་ཨིན། དེ་ཏེ་རུང་གསལ་བསྒྲགས་འདི་ཚུ་ཏེ་གཟིགས་ནིའི་གོ་སྐབས་དང་དེ་ལས་ད་གསན་ནིའི་གོ་སྐབས་འདི་ཚུ་ཐོབ་ཅི་ག་མ་ཐོབ་ག་ང་བཅས་ཞུ་ནི་མེད། མེདཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ནཱ་ལུ་ཕུལ་མི་འདི་གིས་དེ་གིས་སྦེ་ཏེ་ཁོང་གི་དོགས་པ་འདི་སེལ་ཚུགས་ནི་གི་འོས་འབབ་ཅིག་མཇལཝ་ལས་བརྟེན་ཏེ་གིས་སྦེ་ཏེ་ལྟ་མ་གི་ལས་རིམ་འདི་ནང་ལུ་ང་བཅས་ཨ་ནི་གུ་ལུ་གཞི་བཞག་ཞིནམ་ལས་གྲོས་བསྡུར་འབད་གེ་ཞུ་ནི། ད་ལྟོ་ཚུན་ཚོད་ཀྱི་རིང་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ། གཙོ་བོ་ར་འབྲུག་བཟའ་སྤྱོད་ལས་འཛིན་གྱིས་གཞུང་གི་རྒྱབ་སྐྱོར་གྱི་ཐོག་ལས་འབད་ཞིནམ་ལས་ཏེ་དེ་ནང་ལུ་ང་བཅས་ར་བསིལ་མཛོད་ཁང་ཀོལཌ་སི་ཊོ་རེཇ་འདི་ཚུ་ཏེ་ཁག་ལེ་ཤ་ཅིག་ར་ལ་ལུ་རྐྱབ་པའི་སྒང་འདུག། ལ་ལུ་གྲུབ་སོ་ནུག། ཏེ་གྲུབ་སྟེ་ཡོད་མི་འདི་ཚུ་ནང་ལུ་ཏེ་ལག་ལེན་འཐབ་ནི་འདི་ཚུ་ཏེ་ཡོདཔ་ཅིག་ལ་ལུ་འགོ་བཙུགས་ཏེ་འདུག། ཏེ་ལ་ལུ་འགོ་བཙུགས་ནི་གི་དོན་ལུ་གྲ་སྒྲིག་འབད་བའི་སྒང་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ད་ནཱ་ཕར་ལུ་འགོ་བཙུགས་ཐངས་ག་དེ་སྦེ་ཨིན་ན་ལག་ལེན་འཐབ་ཐངས་ག་དེ་སྦེ་ཨིན་ན་འཐུས་སྤྱོད་ཐངས་ག་དེ་སྦེ་ཨིན་ན་ཨ་ནི་ཅིག་ལྟ་མ་གཟིགས་གནང་ཞུ་ནི། བཀའ་དྲིན་ཆེ། རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད། ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། རང་ཟླ་གསུམ་པའི་ཚེས་8ལས་10ཚུན་དགེ་སློང་བགྲེསཔ་ཚུ་གི་འགོ་འདྲེན་ཐོག་སྤ་རོ་འབྲུག་ཆོས་ལྡན་ལྷ་ཁང་ནང་ལུ་ཉིན་གྲངས་གསུམ་གྱི་རིང་ཞབས་དྲུང་སྐུ་མཆོད་གནང་སྲོལ་ཡོད་མི་དེ་བླམ་གནས་བརྟན་དབུ་བཞུགས་ཐོག་གནང་ནི་ཨིནམ་མ་ཚད་ཚེས་10ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ཅན་རྣམས་ཀྱིས་གསོལཝ་དང་གསོལ་ཚོགས་དེ་ལས་གསོལ་ཇ་ཚུ་དྲང་འདོད་ཡོད་པ་ཅིན་17757460་ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་དང་མི་མང་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་རྒྱུ་དངོས་གསལ་སྟོན་དེ་སྤྱི་ཟླ་འདི་གི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིན་མས། རྒྱུ་དངོས་ཚུ་སྤྱི་ཟླ་ལྔ་པའི་ནང་གསལ་སྟོན་འབད་བ་ཅིན་ཕྱིས་སོང་པའི་གི་གྲངས་སུ་བརྩི་ནི་དང་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་ཨིན་པ་ཅིན་རྒྱུ་དངོས་གསལ་སྟོན་མ་འབད་བའི་གི་གྲངས་སུ་ཚུད་འོང་ཟེར་མས། ཏེ་རྒྱུ་དངོས་གསལ་སྟོན་ལམ་ལུགས་དེ་ཡོངས་འབྲེལ་འཆར་སྒོ་www.acc.org.bt ནང་ལས་ཐོབ་ཚུགས་ཟེར་མས། གལ་སྲིད་གོང་ཚད་ཚེས་གྲངས་ཀྱི་ནང་འཁོད་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་38པའི་རྩ་ཚན་བཞི་པ་དང་ལྔ་པ་དེ་ལས་རྒྱུ་དངོས་གསལ་སྟོན་གྱི་ལམ་ལུགས་སྤྱི་ལོ་2022ཅན་མའི་དོན་ཚན་53པ་དང་54པ་དང་འཁྲིལ་ངོས་ལེན་འབད་ནི་ཟེར་མས། ཁ་གསལ་གྱི་དོན་ལུ་རྒྱུ་དངོས་གསལ་སྟོན་འཛིན་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2337423དང་གློག་འཕྲིན་ཁ་བྱང་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 པླསི་དེ་ལས་S23ཨལ་ཊ་ར་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་དབང་འདུས་དང་གསར་སྤང་གི་སིལ་ཟས་ཁང་འདི་ལག་ལེན་འཐབ་ཆོགཔ་ཡོདཔ་ལས་སྤྲོ་བ་ཡོད་མི་གཞུང་གི་ལས་སྡེ་དང་ཚོང་ལས་དེ་ལས་ངོ་རྐྱང་ཚུ་གིས་སིལ་ཟས་ཁང་གླ་ཁར་ལེན་ནིའི་དོན་ལུ་གྲོས་འཆར་ཡི་གུ་ཚུ་གློག་འཕྲིན་ཁ་བྱང་drukfood@fcbl.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དགེ་ལེགས་ཕུག་ལུང་ཕྱོགས་ཡིག་ཚང་དང་གཅིག་ཁར་1764501དང་ཕུན་ཚོགས་གླིང་ལུང་ཕྱོགས་ཡིག་ཚང་དང་གཅིག་ཁར་17462475ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྡོ་སྟེང་རྒེད་འོག་སིམ་ཁ་ལྷ་ཁང་ནང་ལུ་སྦེ་རང་ཟླ་གསུམ་པའི་ཚེས་10ལུ་ཞབས་དྲུང་སྐུ་མཆེད་དང་འབྲེལ་མི་མང་ལུ་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་མཐོང་གྲོལ་མཇལ་ནི་དང་སྐུ་མཆེད་ནང་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་1762688ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་ལྟ་བཤལ་དང་འགྲན་སྐྱོང་ཚོགས་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2023ལོའི་དོན་ལུ་ལྟ་བཤལ་དང་འགྲན་སྐྱོང་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་གྱི་དོན་ལུ་550,000དང་བུཚ་25གི་ས་སྟོང་ཡོདཔ་ལས་འཛུལ་ཞུགས་འདི་སྤྱི་ཟླ་བཞི་པའི་སྤྱི་ཚེས་25ལས་སྤྱི་ཟླ་ལྔ་པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཨིན་ཟེར་ཨིན་མས། དེ་འབདཝ་ལས་སློབ་དུས་2021དང་2022ལོའི་ནང་ཨིང་སྐད་ནང་སྐུགས་ཚད་དམའ་ཤོས་བརྒྱ་ཆ་50ཐོབ་སྟེ། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དབང་པོ་སྐྱོན་ཅན་ཚུ་ལུ་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལུ་ཐིམ་ཕུག་ལུ་སྦེ་ཚོང་ལཱ་གི་ལས་རིམ་ཅིག་འགོ་འདྲེན་འཐབ་ནུག། རྒྱལ་ཡོངས་གཙོ་བསྟེན་སྨན་ཁང་གིས་གློག་འཕྲུལ་ནད་པའི་བརྡ་དོན་རིམ་ལུགས་འདི་ཡོངས་འབྲེལ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ལེགས་ཤོམ་སྦེ་གཡོག་བཀོལ་མ་ཚུགས་པར་འདུག། བཀྲ་ཤིས་སྒང་རྫོང་ཁག་ནང་སྔོ་ཚལ་ཤེལ་ཁྱིམ་བཟོ་མི་གི་ཆུ་ཤོག་ཚུ་ལོ་གཅིག་མ་ལངམ་ལས་ར་དཔེ་བཙུགས་ནི་འགོ་བཙུགས་ཏེ་ཡོདཔ་ལས་ཏེ་མི་ཚུ་གིས་ཚབ་མ་དགོ་པའི་སྐོར་ལས་ཞུ་བ་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་སྡེ་ནང་དབང་པོ་སྐྱོན་ཅན་ཚུ་ལུ་རིག་རྩལ་གོང་འཕེལ་གྱི་ལས་རིམ་ཚུ་ནང་གོ་སྐབས་ཐོབ་མི་ཚུགས་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཁོང་ཆ་ཁྱབ་ཀྱི་མི་ཚེ་ནང་དངུལ་གྱི་འོང་འབབ་བཟོ་སྟེ་རང་མགོ་རང་འདྲོངས་སྦེ་སྡོད་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཨིན་རུང་རིཌ་བྷུ་ཊཱན་ཟེར་མི་གཞུང་མིན་ལས་ཚོགས་འདི་གིས་ཐིམ་ཕུག་ལུ་དབང་པོ་སྐྱོན་ཅན་ཚུ་གི་དོན་ལས་ཉིནམ་གསུམ་གྱི་ཚོང་འབྲེལ་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་འདུག། ཏེ་ལས་རིམ་འདི་ཡང་དབང་པོ་སྐྱོན་ཅན་ཚུ་ལུ་མི་སྡེ་དཔལ་འབྱོར་གོང་འཕེལ་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ནུག། ལས་རིམ་འདི་གི་སྐབས་ལུ་དབང་པོ་ལུ་ཐོ་ཕོག་མི་23ལུ་ཚོང་གི་གནས་སྐབས་དང་འཆར་གཞི་དེ་ལས་ཚོང་འབྲེལ་འཐབ་ནི་དང་ཚོང་འབྲེལ་ལུ་བརྟེན་པའི་འོང་འབབ་ཚུ་གི་སྐོར་ལས་བཤད་དེ་བྱིན་ནུག། ཏེ་ད་རེས་དབང་པོ་སྐྱོན་ཅན་ཚུ་ལུ་དབྱེ་བ་ཕྱེ་ནི་དང་གོ་སྐབས་འདྲ་མཉམ་ཐོབ་མ་ཚུགས་མི་དེ་ལས་རྒྱབ་སྐྱོར་འབད་མི་ཚུ་ཐོབ་མ་ཚུགས་པའི་དཀའ་ངལ་བྱུང་སྟེ་ཡོདཔ་ཨིན། ཨིན་རུང་ད་རེས་ཚོང་འབྲེལ་ལེགས་ཤོམ་སྦེ་འཐབ་ཚུགས་ཏེ་ཡོད་མི་དབང་པོ་སྐྱོན་ཅན་མང་ཤོས་ཅིག་གིས་ར་ཁོང་ལུ་སྟབས་མ་བདེཝ་ལེ་ཤ་ཡོད་དེ་འབད་རུང་འབད་མ་ཚུགསཔ་ཅིག་མིན་འདུག་ཟེར་བཤད་ཅི། དེ་ཚུ་གི་གྲས་ལས་གཅིག་དགེ་ལེགས་ཕུག་ལས་སྐྱེས་ལོ་23ལང་མི་ལེགས་སྐྱིད་ཨིནམ་ད་མོ་གིས་ཐིམ་ཕུག་ལུ་ཚེམ་ཁང་བཙུགས་ཏེ་མི་ཚེ་སྐྱོང་དོ་ཡོདཔ་མ་ཚད་མོ་གིས་བཟོ་མི་ཐོན་སྐྱེད་ཚུ་ཁྱིམ་བགོ་བཤའ་རྐྱབ་བཙོང་སྟེ་འོང་འབབ་ཐེབས་ཡང་བཟོ་ཚུགས་དོ་ཡོདཔ་ཨིན་མས། ད་ ད་རུང་མོ་གིས་ད་ལས་ཕར་མོ་ར་བཟུམ་སྦེ་གཞན་མི་དབང་པོ་སྐྱོན་ཅན་ཚུ་གི་དོན་ལུ་ཚོང་འབྲེལ་འཐབ་སའི་ས་གོ་ཅིག་བཟོ་ནི་གི་འཆར་གཞི་འདུག། བ་སེ་ན་ཨ་ཊེ་ལ་རིང་ཚོང་ཁང་འདི་ཚུ་སྦེ་ཟླཝ་བཞི་བཞི་དེམ་ཅིག་འགྱོ་ཡི། འགོ་དང་པ་འདི་ཁྱིམ་གྱི་རེནཊ་ཡང་མ་ཐོནམ་ང་བཅས་ཨ་ཊེ་ལ་རིང་ཕརསཊ་ཊའིམ་སྦེ་ཚུགས་ད་ཏེ་མི་འདི་ཚུ་གིས་མནོ་མི་འབོ། ཨ་ནི་མི་གིས་འདི་ག་བཟུམ་སྦེ་འོང་ད་སྦེ་ན་བ་ལ་དབང་པོ་ནང་ཐོ་ཕོག་མི་ཅིག་ཨིན་མས་སྨོ་ཟེར་སླབ་མས་པ། དེ་བཟུམ་སྦེ་དྲག་ཚོགས་ཀྱི་སློབ་ཕྲུག་ཅིག་ཨིན་མི་རྡོ་རྗེ་གིས་ཡང་ཁྱིམ་ནང་ལུ་ཁབ་ཟས་བཟོ་ནི་གི་ཚོང་ལཱ་འབད་དེ་ལོ་གཉིས་དེ་ཅིག་ལང་ནུག། ཁོ་གིས་སླབ་མི་ནང་ཁོ་རའི་ཕམ་ཡང་ཚོང་ལཱ་འབད་དོ་ཡོདཔ་ལས་ཁོ་ཡང་ཚོང་ལཱ་འབད་ནི་ནང་སེམས་ཤུགས་ཐོབ་ཅི་ཟེར་ཨིན་མས། ཚོང་རྐྱབ་པར་འགྱོཝ་ད་ལུ་ཅ་ལ་ཁ་ཡི་ག་ཅི་ཁྱོད་འདི་ཚུ་ལེགས་ཤོམ་བཟོ་ཡི་ག་ཟེར་དྲིཝ་མས་ལགས་དང་པ་ར། ཏེ་ང་བཅས་འདི་ལེགས་ཤོམ་སྦེ་བཟོ་ཡི་ཟེར་རུང་ག་དེ་སྦེ་བཟོ་བཟོཝ་འོང་ག་མ་ཤེས་ཟེར་སླབ་མས་ལགས། ཨ་ནི་འབད་ནི་ང་བཅས་འདི་ཚུ་དཀའ་ངལ་བྱུངམ་མས་ཟེར་ཞུ་ནི་སྦེ་ལགས། བེངཀ་ནང་ལས་ཕར་ལོན་བྱིན་མི་བཏུབ་པས་ལགས། ང་བཅས་དབང་པོ་སྐྱོན་ཅན་ཅིག་ཨིན་ཟེར་ཞུ་ནི། ང་བཅས་དབང་པོ་སྐྱོན་ཅན་ཨིན་ཟེར་ཞུ་ན་ང་བཅས་འདི་ཚུ་མེད་མི་ཅིག་ཅིག་དོ་བཟུམ་ཅིག་ཚོརཝ་མས་ཟེར་ཞུ་ནི་སྦེ་ལགས་ང་བཅས། ཏེ་ཁོང་དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་འབད་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་ཚོང་ལཱ་གི་སྐོར་ལས་ལྷབ་ནི་བཅའ་ནི་ནང་དུས་ཚོད་འགོར་དོ་ཡོད་རུང་གྲུབ་འབྲས་ཀྱི་ཐད་ཁར་འགྲན་ཟླ་འབད་ར་འབད་ཚུགས་པས་ཟེར་བཤད་ཅི། ཨིན་རུང་ཁོང་ལུ་སྟབས་མ་བདེཝ་འདི་ར་རྒྱལ་ཁབ་ནང་ཁོང་དང་མཐུན་པའི་ཤེས་ཡོན་གྱི་གོ་སྐབས་དང་མཐུན་རྐྱེན་ཚུ་མེད་མི་འདི་ཚ་གྱང་ཡོདཔ་སྦེ་མཐོང་ཅི་ཟེར་ཨིན་མས། ད་མ་འོངས་པ་ནང་ལུ་ཚོང་འབྲེལ་ག་དེ་སྦེ་འཐབ་ན་ཨ་ནི་གི་དོན་ལས་ཉམས་མྱོང་ཅིག་ཐོབ་འོང་མནོ་སྟེ་སྦེ་འོང་མི་འདི་མ་ཚད་ག་ཅི་ར་འབད་རུང་ནཱ་ལས་ཡོན་ཏན་ཐོབ་མི་འདི་ཚུ་ཡང་སློབ་གྲྭ་ནང་འགྱོ་སྦེ་ང་བཅས་དབང་པོ་སྐྱོན་ཅན་གྱི་ཨ་ལུ་འདི་ཚུ་ཡོདཔ་ལགས། ད་ལྟོ་དཔེ་ཆ་ནང་གནམ་མེད་ས་མེད་འབད་མ་ཚུགས་མི་ལགས། ཨ་ནི་འདི་ཚུ་ལུ་ཡང་གོ་བརྡ་སྤེལ་ནི་ཅིག་དང་དེ་ལས་མ་འོངས་པ་ནང་ལུ་ང་ར་ཤུལ་ལས་དགོངསམ་ཞུ་ཞིནམ་ལས་ཏེ་ངེ་གི་འདི་འབད་བ་ཅིན་མར་དགེ་ལེགས་ཕུག་ལུ་སྦེ་མ་སཱཇ་གི་སེན་ཊར་ཅིག་བཙུགས་ནི་སྦེ་ཨིན་ལགས། ད་རུང་མོ་གིས་སླབ་མི་ནང་ཚོང་ལཱ་འདི་གིས་དབང་པོ་སྐྱོན་ཅན་ཚུ་ལུ་ཡང་ཁོང་རའི་དམིགས་དོན་དང་རང་མགོ་རང་འདྲོངས་དེ་ལས་ཏི་རུ་ལངམ་སྦེ་བཟོ་ཚུགས་ནི་ཨིནམ་མ་ཚད་མི་སྡེ་ནང་ལུ་ཡང་རྒྱབ་སྐྱོར་འབད་ཚུགས་ཟེར་ཨིན་མས། ཏེ་ད་རེས་དབང་པོ་ལུ་ཐོ་ཕོག་མི་ཚུ་གིས་དེ་བཟུམ་གྱི་ཚོང་འབྲེལ་གྱི་ལས་རིམ་ནང་གྲལ་ཁར་གཏོགས་མི་འདི་འགོ་དང་པ་ཨིན་མས། དེ་དང་གཅིག་ཁར་རིཌ་བྷུ་ཊཱན་ཟེར་མི་གཞུང་མིན་ལས་ཚོགས་འདི་གིས་ཚོང་ལཱ་འབད་ནི་ནང་འོས་འབབ་ཡོད་མི་ཚུ་ངོས་འཛིན་འབད་དེ་རྒྱབ་སྐྱོར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གསར་སྤང་བདེ་སྐྱིད་གླིང་རྒེད་འོག་དགའ་བའི་ཐང་གཡུས་ཚན་ནང་སྐྱེས་ལོ་42ལང་མི་པུར་སྐྱིད་ར་ཡི་དང་ཏེ་དམིགས་བསལ་གྱི་རྒྱབ་སྐྱོར་དགོ་མི་མོ་རའི་བུ་གསུམ་གྱིས་ཏེ་ཁྱིམ་དགའ་ཏོག་ཏོ་ཅིག་ཐོབ་སྟེ་ཡོདཔ་ལས་སེམས་དགའ་སྟེ་འདུག། ཏེ་དེ་ཡང་ཡུ་ཀེ་ལུ་ཡོད་པའི་Opening Your Heart to Bhutan ཟེར་མི་གྲོགས་རམ་ཚོགས་པ་འདི་གིས་རྒྱབ་སྐྱོར་འབད་དེ་ཏེ་བཟའ་ཚང་འདི་ལུ་ཁྱིམ་ཅིག་རྐྱབ་བྱིན་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ཁོང་བཟའ་ཚང་ཚུ་གནས་སྐབས་ཀྱི་སྡོད་ཁྱིམ་ཅིག་ནང་སྡོད་ཡོདཔ་ད་བཟའ་ཚང་འདི་ནང་འོང་འབབ་བཟོ་མི་ཟེར་རུང་ཨའི་གཅིག་ལས་བརྒལ་མེདཔ་ཨིན་མས། ཏེ་པུར་སྐྱིད་ར་ཡི་ལུ་བུ་གསུམ་ཡོད་མི་ག་ར་དབང་པོ་ལུ་ཐོ་ཕོག་སྟེ་ཡོདཔ་མ་ཚད་ཏེ་མོ་ར་རྨགཔ་དང་གཅིག་ཁར་ཡང་ཁ་གྱེས་སོཔ་ཨིན་མས། ཨ་ནི་འདི་པུར་སྐྱིད་ར་ཡི་དང་མོ་རའི་བུ་གསུམ་གྱི་སྡོད་ཁྱིམ་ཨིནམ་ད་ཐོག་གཅིག་འབད་མི་ཁྱིམ་འདི་ནང་ཁང་མིག་བཞི་ཡོདཔ་ཨིན་མས། ཏེ་ཁྱིམ་འདི་ཡང་འགྲོ་སོང་དངུལ་ཀྲམ་འབུམ་ཕྱེད་དང་དགུ་དེ་ཅིག་བཏང་སྟེ་རྐྱབ་ནུག། ད་ལྟོ་ཚུན་ཚོད་པུར་སྐྱིད་ཀྱིས་མོ་རའི་བཟའ་ཚང་འདི་གཞན་གྱི་སོ་ནམ་ས་གཞི་ནང་དང་བཟོ་སྐྲུན་གྱི་ས་གོ་ཚུ་ནང་ལཱ་འབད་དེ་དེ་ལས་ཐོབ་པའི་འོང་འབབ་ཀྱིས་སྦེ་སྐྱོང་དོ་ཡོདཔ་ཨིན་མས། སྐྱེས་ལོ་ཁལ་གྲངས་ནང་འབད་མི་མོ་རའི་བུ་གསུམ་ཆ་ར་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་ཐོབ་དོ་ཡོདཔ་ལས་ཁོང་ར་འཚོ་བ་སྐྱོང་ནི་ནང་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཏེ་པུར་སྐྱིད་ཀྱིས་ཁྱིམ་ས་དེ་ཡང་ཏི་རུ་དུམ་གྲ་ཅིག་བསགས་མི་དང་རྒྱབ་སྐྱོར་འབད་མི་གི་ཞལ་འདེབས་ཚུ་བརྒྱུད་དེ་ཉོ་ཡོདཔ་ད་ད་རེས་ཁྱིམ་ཅིག་ཐོབ་མི་དེ་གིས་བཟའ་ཚང་གི་མི་ཚེ་གནས་སྟངས་འདི་ར་འགྱུར་བ་འགྱོ་སྟེ་འདུག། सबैजनालाई सरहरूलाई पनि धन्यवाद छ। རྒྱབ་སྐྱོར་འབད་མི་ཚུ་གིས་བསམ་ལས་འདས་པའི་རྒྱབ་སྐྱོར་དང་གྲོགས་རམ་འབད་མི་བཀའ་དྲིན་དགའ་ཚོར་སྦོམ་ཡོད། ད་རེས་ང་བཅས་བཟའ་ཚང་གི་མི་ཚེ་གནས་སྟངས་འདི་སྟབས་བདེ་ཏོག་ཏོ་འགྱོ་སྟེ་ཡོད། ཧེ་མ་འབད་བ་ཅིན་ང་བཅས་ཆ་ཁྱབ་གཞན་གྱི་ཁྱིམ་ནང་ལས་ཕར་སྡོད་དགོཔ་ཐོན་ནི་ཡོད། ཏེ་མི་ཚུ་གིས་འབད་རུང་ཁང་གླ་ཚུ་སྤྲོད་མ་དགོ་པར་ཁོང་རའི་ཁྱིམ་ཚུ་ནང་སྡོད་བཅུག་ནི་ཡོད། དུས་ཅི་གི་བར་ན་ང་གིས་ས་ཆ་ཌེ་སི་མཱལ་10འབད་མི་ཅིག་ཉོ་ཚུགས་ཅི། ད་རེས་ཁྱིམ་ཅིག་ཐོབ་ཡོདཔ་ལས་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་དོ་ཡོདཔ་མ་ཚད་ངེའི་ཨ་ལུ་ཚུ་ཡང་བདེ་ཏོག་ཏོ་སྦེ་ར་ཡོད། अन्त राम्रै छ अहिलेसम्म, ठिकै छ, नानीहरूलाई नि। ཏེ་ཁྱིམ་དེ་ཡང་འབྲུག་ལུ་Opening Your Heart to Bhutan གི་གནས་སྡུད་སྐུ་ཚབ་ཨོ་རྒྱན་ཚེ་རིང་གིས་ཧེ་མའི་བདུན་ཕྲག་ནང་བཟའ་ཚང་དེ་ལུ་རྩིས་སྤྲོད་ནུག། ཁོ་གིས་སླབ་མི་ནང་གྲོགས་རམ་ཚོགས་པ་དེ་གིས་བཟའ་ཚང་དེ་གི་སྐོར་ལས་ཧ་གོཝ་ཅིག་ར་སྡོད་ཁྱིམ་རྐྱབ་བྱིན་ནི་སྦེ་གྲོས་བསྡུར་འབད་ཡི་ཟེར་བཤད་ཅི། ད་རུང་ཚོགས་པ་དེ་གིས་བཟའ་ཚང་དེ་ལུ་ཁྱིམ་ནང་ལུ་དགོ་པའི་ཁག་ཆེ་བའི་ཅ་ཆས་ཚུ་ཡང་བྱིན་ནུག། ཏེ་ཁྱིམ་འདི་མེདཔ་འདྲཝ་ཅིག་འབད་བ་ཅིན་ཁོང་གི་གནས་སྟངས་འདི་ཨ་ཙི་ཙི་ཐ་དུ་སུ་སུ་སྦེ་ར་ལུས་ནི་མས། ཨ་ནི་འབད་ནི་འདི་གིས་ང་བཅས་དེ་འཕྲོ་ལས་ར་ཏེ་བདེ་སྐྱིད་གླིང་གི་ཚོང་ཁང་ཐོག་ལུ་ས་ཅིག་ངོས་འཛིན་འབད། ཏེ་དེ་གི་ས་འདི་ནང་ལུ་ཏེ་ས་ཌེ་སི་མཱལ་10འབད་མི་ཅིག་ནང་ལུ་ད་རེས་འབད་བ་ཅིན་ཁོང་ར་སྡོད་ས་གི་ཁྱིམ་ཅིག་དགའ་ཏོག་ཏོ་སྦེ་རྐྱབ་སྦེ་ཡོད་ཟེར་ཞུ་ནི་ལགས། ད་རུང་ཚོགས་པ་དེ་གིས་ན་ཧིང་པུར་ཀི་གི་བུ་གསུམ་དེ་རིག་རྩལ་ཚུ་ལྷབ་ནི་གི་དོན་ལས་བཀྲ་ཤིས་སྒང་ལུ་ཡོད་པའི་དྲག་ཚོར་རིག་རྩལ་ལག་ལེན་སྦྱོང་བརྡར་ལྟེ་བའི་ནང་བཙུགས་ཡོད་རུང་ཁོང་ཆ་ཁྱབ་ལུ་ལྷབ་སྦྱང་ཚུ་འབད་ནི་ནང་ལཱ་ཁག་བཏང་ཡོད་པའི་ཤུལ་མ་འཕྲོ་མཐུད་མ་ཚུགས་པར་འདུག། ཏེ་ང་བཅས་གནམ་ལོ་2022ལོ་གཅིག་ར་ཕར་བཞག་ཡི་ལགས། ཏེ་འབདཝ་ད་ཁོང་གིས་ད་ཕའིན་མོ་ཊར་སི་ཀིལ་ཟེར་སླབ་མས་པ་ལགས། ལགཔ་གིས་བཟོ་ནི་བཅའ་ནི་འབད་རུང་ར་ཏེ་ཨ་ནི་རྩྭ་ཀུམ་གྱི་ནད་འབད་ནི་དེ་གིས་ཨ་ཙི་ཙི་ལཱ་ཁག་རྐྱབ་སོ་ཅིག་སྦེ་ར་ཏེ་ཁོང་གིས་གནམ་མེད་ས་མེད་ཅིག་འབད་ཐབས་ཅིག་མིན་འདུག་ཟེར། ཏེ་གཙོ་བོ་ད་ཁོང་གཡུས་ཁར་ལོག་འགྱོཝ་ད་ལུ་སྡོད་ས་ས་གོ་ཅིག་དགོ་པས་ཟེར། ཏེ་ཨ་ནི་ལས་བརྟེན་སྦེ་རྐྱབ་ཅི། ད་ཕར་ཨིན་སི་ཊི་ཊུ་ཤཱན་ནང་ལུ་ཨ་ཙི་ཙི་བཞག་ཐབས་མེད་མི་འདི་ཁོང་གིས་འབད་ཚུགས་པའི་གི་ས་གོ་ཅིག་ཏེ་སྦོམ་སྦེ་མིན་འདུག། ཨ་ནི་འབད་ནི་དེ་གིས་ལགས་ཟེར་ལགས། ཏེ་གྲོགས་རམ་ཚོགས་པ་དེ་གིས་བཟའ་ཚང་དེ་ལུ་འཚོ་བ་སྐྱོང་ནི་གི་དོན་ལས་བེ་ལ་བ་གཅིག་དང་ཡང་ཅིན་གཉིས་དེ་ཅིག་ཡང་བྱིན་ནི་སྦེ་ཡོདཔ་ལས་ཁོང་གི་མི་ཚེ་གནས་སྟངས་དེ་ཧེང་སྐལ་ར་དགའ་ཏོག་ཏོ་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་གིས་གསོ་བའི་ཞབས་ཏོག་ཚུ་འཕྲུལ་རིག་བརྒྱུད་དེ་ཡར་དྲག་གཏང་ནིའི་དོན་ལས་ཏེ་འཕྲལ་ཁམས་ཅིག་ཁར་གློག་འཕྲིན་ནད་པའི་བརྡ་དོན་རིམ་ལུགས་ཅིག་འགོ་བཙུགས་ཏེ་ཡོདཔ་ཨིན། དེ་ཨིན་རུང་ཡོངས་འབྲེལ་གྱི་བརྒྱུད་ལམ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་མི་ལས་བརྟེན་ཏེ་སྦེ་ཏེ་ད་རེས་རིམ་ལུགས་འདི་ལེགས་ཤོམ་སྦེ་གཡོག་བཀོལ་མ་ཚུགས་པར་འདུག། ཏེ་དེ་གིས་སྦེ་ད་རེས་གསོ་བའི་ལྷན་ཁག་དང་རྒྱལ་ཡོངས་གཙོ་བསྟེན་སྨན་ཁང་དེ་ལས་གོབ་ཊེཀ་ཟེར་མི་འཕྲུལ་རིག་ལས་སྡེ་ཚུ་གིས་ཡོངས་འབྲེལ་བརྒྱུད་ལམ་འདི་ཡར་དྲག་གཏང་ནི་གི་དོན་ལས་ལཱ་ཚུ་མཉམ་འབྲེལ་སྦེ་འབད་དོ་ཡོདཔ་ཨིན་མས། ད་རེས་དྲུང་འཚོ་གཅིག་གིས་རིམ་ལུགས་འདི་བརྒྱུད་དེ་ཉིནམ་གཅིག་ནང་གསོ་བའི་ཞབས་ཏོག་ཚུ་ནདཔ་དག་པ་ཅིག་ལས་བརྒལ་བྱིན་མི་ཚུགས་དོ་ཡོདཔ་ཨིན་མས། དེ་ཡང་ཡོངས་འབྲེལ་གྱི་བརྒྱུད་ལམ་དང་འབྲེལ་བའི་སྟབས་མ་བདེཝ་ཚུ་ཡོད་ནི་དེ་གིས་ཨིན་མས། Currently, we are not able to go, EPIS is not being used in ད་རེས་གློག་འཕྲིན་ནད་པའི་བརྡ་དོན་རིམ་ལུགས་འདི་སྨན་ཁང་འདི་ནང་ཡོད་པའི་སྨན་བཅོས་ལས་ཁུངས་ག་ར་ནང་ལག་ལེན་འཐབ་ནི་འགོ་མ་བཙུགས། རིམ་ལུགས་འདི་ལག་ལེན་འཐབ་ནིའི་དོན་ལས་ཡོངས་འབྲེལ་གྱི་བརྒྱུད་ལམ་འདི་ལེགས་ཤོམ་བཟོ་དགོཔ་འདུག། དེ་གིས་སྦེ་ད་རེས་གསོ་བའི་ལྷན་ཁག་དང་རྒྱལ་ཡོངས་གཙོ་བསྟེན་སྨན་ཁང་དེ་ལས་གོབ་ཊེཀ་ལས་སྡེ་ཚུ་གིས་ལཱ་ཚུ་འབད་བའི་བསྒང་ཡོད། Agency, we are working together to upgrade the network. ད་རུང་ཁོ་གིས་སླབ་མིའི་ནང་གློག་འཕྲིན་ནད་པའི་བརྡ་དོན་རིམ་ལུགས་འདི་གསརཔ་ཅིག་འབདཝ་ལས་ནདཔ་དང་གསོ་བའི་ལས་བྱེདཔ་ཚུ་གིས་རིམ་ལུགས་འདི་ལུ་གོམས་གཤིས་ཚུད་ཚུགས་ས་ལུ་དུས་ཚོད་ཨ་ཙི་འགོར་འོང་ཟེར་ཨིན་མས། The EPIS is a new system. ད་རེས་གློག་འཕྲིན་ནད་པའི་བརྡ་དོན་རིམ་ལུགས་འདི་གསརཔ་ཅིག་འབདཝ་ལས་དྲུང་འཚོ་ཚུ་ལག་ལེན་འཐབ་ནི་ནང་ལཱ་ཁག་བཏང་སྟེ་འདུག། དེ་གིས་སྦེ་འགོ་ཐོག་ལུ་ཞབས་ཏོག་ཚུ་དུས་ཚོད་ཁར་བྱིན་ནི་ནང་ཐོ་ཕོག་འོང་། ཏེ་ནདཔ་ཅིག་གིས་འགོ་དང་པ་ཐོ་བཀོད་འབད་བའི་སྐབས་དུས་ཚོད་འགོར་ནི་ཨིན་རུང་ཤུལ་ལས་སྨན་ཁང་ནང་འགྱོ་བའི་སྐབས་ཞབས་ཏོག་ཚུ་དུས་ཚོད་ལས་ར་སྟབས་བདེ་ཏོག་ཏོ་སྦེ་ཐོབ་ཚུགས། More efficient and service will be much more faster. གློག་འཕྲིན་ནད་པའི་བརྡ་དོན་རིམ་ལུགས་འདི་ལག་ལེན་འཐབ་པའི་སྐབས་ནདཔ་ཚུ་གིས་གསོ་བའི་ཞབས་ཏོག་ལེན་ནི་གི་དོན་ལས་ངོ་སྤྲོད་ལག་ཁྱེར་དང་ཡང་ཅིན་ཚོགས་རྒྱན་བཙུགས་ནི་གི་ངོས་འཛིན་འདྲ་པར་དང་ལཱ་གི་ཆོག་ཐམ་བཟུམ་གྱི་ངོས་འཛིན་གྱི་སྒྲུབ་བྱེད་ཚུ་སྟོན་དགོ་ནི་ཨིན་མས། དེ་གིས་སྦེ་ཕྱིའི་ལས་མི་ཚུ་གིས་ཡང་གསོ་བའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ཚུགས་ནི་ཨིན་མས། ཏེ་རིམ་ལུགས་འདི་ལག་ལེན་འཐབ་ནི་འགོ་བཙུགས་པའི་ཤུལ་མ་ནདཔ་འདི་སྨན་ཁང་ནང་འགོ་དང་པ་འགྱོ་མི་ཨིན་པ་ཅིན་དྲུང་འཚོ་འདི་གིས་ནདཔ་གི་ཧེ་མའི་ཁ་གསལ་ཚུ་ལེན་ཏེ་རིམ་ལུགས་འདི་ནང་ཐོ་བཀོད་འབདཝ་ཨིན་མས། དེ་ཡང་ཤུལ་ལས་དྲུང་འཚོ་གཅིག་གིས་ནདཔ་འདི་གི་ངོ་སྤྲོད་ལག་ཁྱེར་ཨང་འདི་རིམ་ལུགས་འདི་ནང་བཙུགསཔ་ཅིག་ར་ནདཔ་འདི་གི་གསོ་བའི་ཁ་གསལ་ཚུ་གསལ་རི་རི་སྦེ་ཧ་གོ་ཚུགས་ནི་ཨིན་མས། ཨིན་རུང་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་ག་དེམ་ཅིག་སྦེ་ནདཔ་གཅིག་གིས་ཁོ་དང་ཡང་ཅིན་མོ་གི་ནད་གཞི་གི་ཁ་གསལ་ལ་ལུ་ཅིག་གསལ་སྟོན་མི་འབད་ཟེར་སླབ་རུང་རིམ་ལུགས་འདི་ནང་མ་མཐོངམ་སྦེ་བཟོ་བཏུབ་ཟེར་བཤད་ཅི། ཀ་ལོ་ཤ་ཧང་ཨོ་ཕི་ལེ་ཡ་ནེ་ལ་ཨའི་ཏིན་ཨོ་མོ་ཨིང་ལིཤ་མ་སེ་བ་བ་ཏེ། ཨིང་སྐད་མ་ཤེས་མི་ཚུ་ལུ་སྟབས་མ་བདེཝ་ཐོན་ནི་བཟུམ་ཅིག་ཡོདཔ་ལས་ཐབས་ལམ་ཚུ་སྟོན་དགོཔ་འདུག། དེ་མེན་པ་ཅིན་ང་བཅས་བཟུམ་གྱི་ཨིང་སྐད་མ་ཤེས་མི་ཚུ་ལུ་དཀའ་ངལ་ཐོན་ནི་མས། མ་ལམ་པ་ཧན་ག་བ་ཀ་ཤོ་ནི་ད་ཟུར་དཀའ་ངལ་མ་ཤོ་དུ་མ་མེན་ན་ལགས། ད་ཨ་ནི་རུང་ཡོན་ཏན་ཡོད་དཔེ་ཆ་ལྟ་མི་ཚུ་འབད་བ་ཅིན་འདི་སྟབས་བདེ་ཏོག་ཏོ་སོང་ནི་མས་པ། ཏེ་དཔེ་ཆ་མ་ལྟ་མི་ཨ་ནི་བཟུམ་ང་བཅས་བཟུམ་སྦེ་འབད་མི་ཚུ་གིས་ཨ་ཙི་མགུ་འཐོམ་ནི་བཟུམ་སྦེ། དེ་དང་གཅིག་ཁར་ད་རེས་རྒན་ཤོས་ཚུ་རྩིས་ཏེ་མི་མང་ཤོས་ཅིག་གིས་ར་རིམ་ལུགས་འདི་གི་སྐོར་ལས་མ་ཤེས་པར་འདུག། ད་རེས་རིམ་ལུགས་འདི་ལུ་སྟབས་མ་བདེཝ་དུམ་གྲ་རེ་ཡོད་རུང་གཙོ་བསྟེན་སྨན་ཁང་གིས་བཀོད་མི་ནང་རིམ་ལུགས་འདི་ལེགས་ཤོམ་སྦེ་ར་གཡོག་བཀོལ་ཚུགས་པའི་རེ་བ་ཡོདཔ་ཨིན་མས། ཏེ་རིམ་ལུགས་འདི་ཚར་གཅིག་ལེགས་ཤོམ་སྦེ་གཡོག་བཀོལ་བཏུབ་པའི་སྒང་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡོད་པའི་སྨན་བཅོས་ལས་ཁུངས་ག་རའི་ནང་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ཆོས་འཁོར་གླིང་རྒེད་འོག་བ་ཕུ་དར་དང་ནོར་བུ་སྒང་རྒེད་འོག་གོང་རི་བ་ལའི་གཡུས་ཁ་གི་མི་ཚུ་ཏེ་ཁོང་རའི་སོ་ནམ་ས་གཞི་ནང་ལུ་ཁྱིམ་རྐྱབ་ཆོག་པའི་གནང་བ་ཐོབ་ནི་ལུ་སྒུག་པའི་སྒང་ར་འདུག། ཏེ་སོ་ནམ་ས་གཞི་འདི་ཡང་རྫོང་ཁག་བདག་སྐྱོང་གིས་སོ་ནམ་གྱི་ལཱ་ཚུ་འབད་ནིའི་དོན་ལས་ལེགས་བཅོས་འབད་ཡོདཔ་ད་ཏེ་ད་རེས་ས་གཞི་འདི་ཆུ་གཞི་སྦེ་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་ས་གཞི་འདི་ཡང་ཁོང་ར་སྡོད་ས་ལས་ཐག་རིང་ས་ཁར་ཆགས་ཏེ་ཡོདཔ་ལས་མི་ཚུ་གིས་སླབ་མི་ནང་ལོ་ཐོག་ཚུ་ཏེ་རི་དྭགས་སེམས་ཅན་ཚུ་ལས་སྲུང་ནི་ནང་ལཱ་ཁག་བཏངམ་མས་ཟེར་བཤད་ཅི། ཨ་ནི་གནས་སྐབས་ཀྱི་སྦ་གུར་ཚུ་ནང་ཆོས་འཁོར་གླིང་རྒེད་འོག་བ་ཕུ་དར་གཡུས་ཁའི་མི་ཚུ་སྡོད་དོ་ཡོདཔ་ད་ཁྱིམ་འདི་ཡང་རི་དྭགས་སེམས་ཅན་ཚུ་གིས་གནོདཔ་བཀལ་ནི་ལས་བཀག་ནི་གི་དོན་ལུ་ཤིང་དང་ཤིང་གི་ཀཝ་ཚུ་གུ་ལུ་རྐྱབ་སྟེ་འདུག། ཏེ་ཁྱིམ་ཚུ་ཆུ་གཞིས་ཚུ་ནང་རྐྱབ་མ་ཆོགཔ་སྦེ་ཡོདཔ་ལས་ཁོང་ཆ་ཁྱབ་ཐབས་ར་མེད་པར་དེ་བཟུམ་གྱི་གནས་སྟངས་ནང་སྡོད་དགོཔ་ཐོན་དོ་ཡོདཔ་ཨིན་མས། ཨིན་རུང་གླངམོ་ཆེ་དང་གཞན་མི་རི་དྭགས་སེམས་ཅན་ཚུ་འཕྲལ་འཕྲལ་ར་ཞིང་ཁ་ལས་ཕར་ཐོན་དོ་ཡོདཔ་ལས་མི་གི་ཚེ་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་ཨ་ནི་སྦ་གུར་འདི་ན་ཧིང་གླངམོ་ཆེ་ཚུ་གིས་མེདཔ་བཏང་ནུག། ཞིང་ལཱ་འབད་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་ཐོག་ཚུ་མ་བསྲུང་པ་ཅིན་རི་དྭགས་སེམས་ཅན་ཚུ་གི་ཁ་ལས་ག་ནི་ཡང་མི་ཐོབ་པས་ཟེར་བཤད་ཅི། ལཱ་འདི་ར་འབད་བ་ཅིན་ཐོན་ཤུགས་ཡང་ལེགས་ཤོམ་འོང་མས། ཨིན་རུང་ནཱ་ལུ་སྡོད་ནི་གི་དོན་ལས་ཁྱིམ་བརྟན་ཏོག་ཏོ་མེདཔ་ལས་གླངམོ་ཆེ་ཚུ་གིས་ལོ་ཐོག་ཚུ་ག་ར་མེདཔ་བཏང་མས། དེ་བཟུམ་སྦེ་གླངམོ་ཆེ་ཚུ་གིས་སྦ་གུར་ཚུ་ཡང་དེད་བཏང་མས། ད་རེས་ང་བཅས་ཀྱིས་སྦ་གུར་གསརཔ་ཅིག་རྐྱབ་སྟེ་ཡོད་རུང་ག་དེམ་ཅིག་ཚུན་ཚོད་སྡོད་འོང་ག་སླབ་མི་ཤེས་པས། དེ་བཟུམ་སྦེ་གོང་རི་བ་ལི་ལུ་སོ་ནམ་ས་གཞི་ཡོད་པའི་ནོར་བུ་སྒང་རྒེད་འོག་གི་མི་ཚུ་ཡང་སྟབས་མ་བདེཝ་འདི་ཅོག་ར་འཐདཔ་སྦེ་ཐོན་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་སོ་ནམ་གྱི་ཐོན་སྐྱེད་ཚུ་ཨ་ནི་གནས་སྐབས་ཀྱི་སྦ་གུར་ཚུ་ནང་བཞག་དོ་ཡོདཔ་མ་ཚད་ལཱ་འབད་བའི་དུས་ཚོད་ཁར་ཞག་ཚུ་སྦ་གུར་འདི་ཚུ་ནང་སྡོད་དགོ་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ནགས་ཚལ་སྦོམ་ཚུ་བརྒྱུད་དེ་ལོག་ཁྱིམ་ནང་འགྱོ་ནི་འདི་ཉེན་ཁ་འདུག་ཟེར་བཤད་ཅི། ཁྱིམ་དང་སོ་ནམ་ཞིང་གི་བར་ན་ཡར་མར་འགྱོཝ་ད་དུས་ཡུན་ཆུ་ཚོད་ཕྱེད་དང་བཞི་དེ་ཅིག་འགོརཝ་མས། དེ་གིས་སྦེ་གཞུང་གི་ས་ཆ་ཌེ་སི་མཱལ་དག་པ་ཅིག་ཁྱིམ་རྐྱབ་ནི་གི་དོན་ལས་སྐམ་ཞིང་ལུ་བསྒྱུར་བཅོས་འབད་བཅུག་པ་ཅིན་ཕན་ཐོགས་ནི་མས། དེ་གིས་སྦེ་ད་རེས་མི་ཚུ་གིས་རྫོང་ཁག་བདག་སྐྱོང་ལུ་ས་གཞི་ཌེ་སི་མཱལ་དག་པ་ཅིག་ནང་ཁྱིམ་རྐྱབ་ཆོག་པའི་གནང་བ་བྱིན་དགོ་པའི་སྐོར་ལས་ཞུ་བ་འབད་དོ་ཡོདཔ་ཨིན་མས། ས་ཞིང་ཌེ་སི་མཱལ་10:15དེ་ཅིག་ཡོད་མི་ནང་ཁྱིམ་ཚུ་རྐྱབ་སྟེ་ཡོདཔ་ལས་ཚོས་གཞི་བཟོ་ནི་གི་ས་གཞི་ར་མེད། དེ་འབདཝ་ལས་ག་དེམ་ཅིག་སྦེ་ཆུ་ཞིང་འདི་སྐམ་ཞིང་ལུ་བསྒྱུར་བཅོས་འབད་བཅུག་པ་ཅིན་ཆོས་འཁོར་གླིང་གི་མི་ཚུ་ནཱ་ལུ་གཞིས་ཆགས་སྡོད་ཚུགས་ནི་མས། ང་བཅས་ལུ་ལཱ་འབད་ནི་གི་དོན་ལས་ས་གཞི་གཞན་མེད། ཨིན་རུང་ཁྱིམ་རྐྱབ་ནི་གི་དོན་ལས་ས་གཞི་ར་མིན་འདུག། དེ་གིས་སྦེ་གཞུང་གིས་རྒྱབ་སྐྱོར་གནང་བ་ཅིན་བཀའ་དྲིན་ཆེ་ནི་མས། ཏེ་ནཱ་ལུ་ཆུ་ཞིང་ཚུ་སྐམ་ཞིང་ལུ་བསྒྱུར་བཅོས་འབད་བཅུག་པ་ཅིན་མཇུག་ལས་མཇུག་སུ་ནཱ་ལུ་གཞིས་ཆགས་སྡོད་ནི་གི་མནོ་བསམ་ཡོད། ས་གཞི་འདི་གཞུང་གིས་འགྲོ་སོང་སྦོམ་སྦེ་བཏང་སྟེ་ལེགས་བཅོས་འབད་དེ་ཡོདཔ་ལས་ང་བཅས་ཀྱིས་བཟའ་སྤྱོད་མ་འབད་བར་བཞག་ཐབས་ར་མེད། དེ་བཟུམ་སྦེ་ཞིང་ཆུ་ཐོན་ནི་གི་དོན་ལས་ཆུ་དུང་ཚུ་ཡང་བཙུགས་ཏེ་འདུག། ནཱ་ལུ་ལཱ་འབད་ནི་གི་གོ་སྐབས་སྦོམ་ཡོདཔ་ལས་ཁྱིམ་རྐྱབ་ནི་གི་ས་ཆ་ཅིག་ཐོབ་པའི་རེ་བ་བསྐྱེད་དོ། རྫོང་ཁག་བདག་སྐྱོང་གིས་བཀོད་མི་ནང་མི་སེར་ཚུ་ལུ་གདམ་ཁ་ཅིག་སྦེ་ཟམ་རྐྱབ་བྱིན་ནི་དང་རི་དྭགས་སེམས་ཅན་ཚུ་ལས་སྲུང་ནི་གི་དོན་ལུ་ལྕགས་ཀྱི་དྲ་མིག་གི་རཝ་ཚུ་བསྒོར་ནི་འདི་ར་ཨིན་མས་ཟེར་བཤད་ཅི། ད་རུང་འགོ་དཔོན་ཚུ་དང་འཁྲིལཝ་ད་ཁག་ཆེཝ་ར་ཐོན་པ་ཅིན་ཁོང་གི་ཁ་ཐུག་ལས་རྒྱལ་ཡོངས་ས་ཆ་ལྷན་ཚོགས་ལུ་གྲོས་འཆར་བཙུགས་ནི་གི་འོས་འབབ་ཚུ་ཡང་བལྟ་འོང་ཟེར་ཨིན་མས། ད་རེས་རྒེད་འོག་འདི་གཉིས་ཀྱི་མི་སེར་ཚུ་གིས་ས་གཞི་ཨེ་ཀར་150ལྷགཔ་ཅིག་ནང་སོ་ནམ་གྱི་ལཱ་ཚུ་འབད་དོ་ཡོདཔ་མ་ཚད་ལོ་དག་པ་ཅིག་གི་རྒྱབ་ལས་ཆུ་གཞི་འདི་ཚུ་ནང་ལྕང་ལཱ་རྐྱབ་ནི་གི་ལཱ་འགོ་ཡང་ཡོདཔ་ཨིན་མས། དེ་བཟུམ་སྦེ་ག་དེམ་ཅིག་སྦེ་ཆུ་གཞི་ཚུ་སྐམ་གཞི་ལུ་བསྒྱུར་བཅོས་འབད་ནི་གི་གནང་བ་ཐོབ་པ་ཅིན་ཁྱིམ་གུང་པ་100ལྷགཔ་ཅིག་གིས་ཁྱིམ་རྐྱབ་ནི་གི་འཆར་གཞི་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་ནང་ཞིང་ལཱ་འབད་མི་ལ་ལུ་ཅིག་སྔོ་ཚལ་ཤེལ་ཁྱིམ་བཟོ་མི་ཆུ་ཤུར་གྱི་སྤུས་ཚད་ལུ་བལྟ་སྟེ་སེམས་དང་མ་ལྡན་པར་འདུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་སྔོ་ཚལ་ཤེལ་ཁྱིམ་ཚུ་བཟོ་སྟེ་ཟླཝ་དག་པ་ཅིག་ནང་ར་མེདཔ་འགྱོ་ཡི་ཟེར་བཤད་ཅི། ཏེ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་ཧེ་མའི་རྩིས་ལོ་ནང་ལུ་མི་སེར་ཚུ་ལུ་སྔོ་ཚལ་ཤེལ་ཁྱིམ་གྱི་རྒྱུ་ཆ་ཚུ་ཡང་ཏེ་འགྲོ་སོང་བརྒྱ་ཆ་20འདི་མི་སེར་ཚུ་གིས་བཏོན་བཅུག་སྟེ་བཀྲམ་ཡོདཔ་ཨིན་མས། ཏེ་ད་རེས་མི་སེར་ཚུ་གིས་གནད་དོན་དེ་གི་སྐོར་ལས་རྫོང་ཁག་བདག་སྐྱོང་ལུ་སྙན་ཞུ་འབད་མི་དང་བསྟུན་ཐབས་ལམ་ཚུ་བཏོན་དགོ་པའི་ཞུ་བ་འབད་དེ་འདུག། ཨ་ནི་སྔོ་ཚལ་ཤེལ་ཁྱིམ་འདི་ན་ཧིང་སྤྱི་ཟླ་8པའི་ནང་བཟོ་ཡོད་རུང་མཐུན་རྐྱེན་འདི་རྐྱབ་སྟེ་ལོ་གཅིག་མ་ལངམ་ལས་ར་མེདཔ་ཐལ་ནི་འགོ་བཙུགས་ཏེ་འདུག། ད་ལྟོ་ཚུན་ཚོད་བཀང་ལུང་དང་ཁྲིམས་ཤིང་དེ་ལས་བི་དུང་དང་ལུ་མང་རྒེད་འོག་ཚུ་ནང་ལས་མི་12ཀྱིས་ཁོང་རའི་སྔོ་ཚལ་ཤེལ་ཁྱིམ་ཚུ་མེདཔ་ཐལ་ཡོད་པའི་སྐོར་ལས་སྙན་ཞུ་འབད་དེ་ཡོདཔ་མ་ཚད་ཁོང་དག་པ་ཅིག་གིས་མེདཔ་འགྱོ་དོ་ཡོད་པའི་སྐོར་ལས་སྙན་ཞུ་འབད་དེ་ཡོདཔ་ཨིན་མས། ད་རེས་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གནད་དོན་འདི་གི་ཐད་ཁར་སྙན་ཞུ་ཚུ་བསྡུ་ལེན་འབད་བའི་བསྒང་ར་འདུག། མ་གཞི་མི་སེར་ཚུ་གིས་ཆུ་ཤུར་སྦེ་ཡོད་མི་ཚུ་ཐབས་ཤེས་ཚུ་བཏོན་ཏེ་ཉམས་བཅོས་འབད་ནི་རྩིས་རྐྱབ་ཡོད་རུང་ལེགས་ཤོམ་སྦེ་འགྱོ་མ་བཏུབ་པར་འདུག། ཏེ་མི་ཚུ་གིས་སླབ་མི་ནང་ཆུ་ཤུར་འདི་ལོ་10ལྷགཔ་ཅིག་གི་རིང་ལག་ལེན་འཐབ་བཏུབ་དགོཔ་ཅིག་ཨིན་རུང་ད་རེས་ལོ་གཅིག་མ་ལངམ་ལས་ར་མེདཔ་ཐལ་ནི་འགོ་བཙུགས་ཡོདཔ་ལས་སྤུས་ཚད་འདི་ར་ལེགས་ཤོམ་མེདཔ་བཟུམ་ཅིག་འདུག་ཟེར་བཤད་ཅི། སྔོ་ཚལ་ཤེལ་ཁྱིམ་ཆ་ཚང་གཅིག་ལུ་དངུལ་ཀྲམ་73500གནས་དོ་ཡོདཔ་ལས་མི་སེར་ཚུ་གིས་དངུལ་ཀྲམ་15000དེ་ཅིག་བཏོན་ནུག། བཙུགས་སྦེ་འདི་ཟླཝ་ལྔ་དེ་ཅིག་ལས་འདི་ཨ་ནི་ སྤེལ་ནི་གི་འགོ་བཙུགས་ཡི་ལགས། ཨ་ནི་ལྕགས་ཀྱི་ཨ་ནཱ་ལུ་ཌམ་ཕོག་སྟེ་དེ་ལས་ལུ་མ་ཕུ་ད་ཡང་པེག་འགྱོ། དེ་ལས་ང་གིས་ཅོག་ཧ་རྐྱབ་ཅི་ལགས། པ་ལཱས་ཊིག་རྐྱབ་དེ་སེ་ལོ་ཊེབ་འདི་ཚུ་རྐྱབ་སྦེ་འབདཝ་ད་ཏེ་སྡོད་མ་བཏུབ་ལགས། ཨ་ནི་ཡང་སྤོག་ཡར་སོ་ཡི། ཅོག་ཧ་རྐྱབ་ད་མ་པ་ར་མི་བཏུབ་པས། དེ་ལས་ད་རུང་ཚབ་མ་ཅིག་ཐོབ་ཚུགས་པ་ཅིན་བཀའ་དྲིན་ཆེ་ནི་མས། ང་གིས་གཞན་མི་ཚུ་ལུ་དྲི་བལྟ་བའི་སྐབས་ཁོང་གི་སྔོ་ཚལ་ཤེལ་ཁྱིམ་ཚུ་ལོ་10་ལྷགཔ་ཅིག་ལང་དོ་ཟེར་ཨིན་མས། ཨིན་རུང་ང་བཅས་ཀྱི་སྔོ་ཚལ་ཤེལ་ཁྱིམ་འདི་ལོ་གཅིག་ར་མ་ལང་། དེ་གིས་སྦེ་སེམས་དང་མ་ལྡན་པའི་ཁར་དཔའ་ཞུམ་སི་སི་ཅིག་ཨིན་མས། ད་རེས་སྔོ་ཚལ་ཤེལ་ཁྱིམ་འདི་གིས་ཆརཔ་དང་རླུང་མ་དེ་ལས་འབུཔ་ཚུ་ལས་ཉེན་སྲུང་འབད་ར་མི་ཚུགས་པས། རྫོང་ཁག་གི་ཁ་ཐུག་ལས་རྒྱུ་ཆ་བཀྲམ་མི་ལས་སྡེ་ལུ་ཁོང་ར་ས་གོ་དེ་ནང་འོང་སྟེ་དོན་གཅོད་ཚུ་འབད་ཞིན་ན་མེདཔ་ཐལ་མི་འཁྲུ་ཤོག་ཚུ་ལོག་ཚབ་མ་བྱིན་ནིའི་འོས་འབབ་ཚུ་བལྟ་དགོ་པའི་ཡི་གུ་ཅིག་ཡང་བཏང་སྟེ་འདུག། ཨིན་རུང་སྤ་རོ་ལུ་ཡོད་པའི་སྒེར་གྱི་ལས་སྡེ་གིས་བཀོད་མི་ནང་ཁོང་གི་ཁ་ཐུག་ལས་རྒྱུ་ཆ་ཚུ་རིན་བསྡུར་བཀོད་མི་དང་འཁྲིལ་ཏེ་བཀྲམ་ཡོདཔ་ལས་ད་རེས་མེདཔ་ཐལ་མི་དེ་ཡང་མི་ཚུ་གིས་སྔོ་ཚལ་ཤེལ་ཁྱིམ་ཚུ་ལེགས་ཤོམ་སྦེ་མ་བཟོ་ནི་དེ་གིས་ཨིན་མོ་ཟེར་བཤད་ཅི། ད་རུང་ལས་སྡེ་འདི་དང་འཁྲིལཝ་ད་འཁྲུ་ཤོག་ཚབ་མ་བྱིན་ནིའི་ཐད་ཁར་ཁོང་ལུ་བཀྲམ་སྤེལ་འབད་མི་རྒྱ་ནག་གི་ལས་སྡེ་འདི་གིས་བྱིན་པ་ཅིན་རྐྱངམ་ཅིག་ཁོང་གི་ཁ་ཐུག་ལས་བྱིན་ཚུགས་ཟེར་ཨིན་མས། ན་ཧིང་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་ཞིང་ལཱ་འབད་མི་ཚུ་ལུ་སྔོ་ཚལ་ཤེལ་ཁྱིམ་ཆ་ཚང་82བྱིན་ནུག། ཏེ་དངུལ་ཀྲམ་ས་ཡ་དྲུག་དེ་ཅིག་གནས་པའི་ལས་འགུལ་འདི་གི་དོན་ལས་མ་དངུལ་རྒྱབ་སྐྱོར་འདི་ཡང་སོ་ནམ་ཚོང་འབྲེལ་དང་ཚོར་བ་ཡར་དྲག་གི་ལས་རིམ་གྱིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དབང་པོ་སྐྱོན་ཅན་ཚུ་ལུ་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལས་ཐིམ་ཕུག་ལུ་སྦེ་ཚོང་ལཱ་གི་ལས་རིམ་ཅིག་འགོ་འདྲེན་འཐབ་ནུག། རྒྱལ་ཡོངས་གཙོ་བསྟེན་སྨན་ཁང་གིས་གློག་འཕྲུལ་ནད་པའི་བརྡ་དོན་རིམ་ལུགས་འདི་ཡོངས་འབྲེལ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ལེགས་ཤོམ་སྦེ་གཡོག་བཀོལ་མ་ཚུགས་པར་འདུག། བཀྲ་ཤིས་སྒང་རྫོང་ཁག་ནང་སྔོ་ཚལ་ཤེལ་ཁྱིམ་བཟོ་མིའི་འཁྲུ་ཤོག་ཚུ་ལོ་གཅིག་མ་ལངམ་ལས་ར་སྤེལ་འགྱོ་ནི་འགོ་བཙུགས་ཏེ་ཡོདཔ་ལས་ཏེ་མི་ཚུ་གིས་ཚབ་མ་དགོ་པའི་སྐོར་ལས་ཞུ་བ་འབད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་རྒྱལ་ཁབ་ནང་ཏེ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཏེ་རྒྱལ་ཁབ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་རུང་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་3་པའི་ཚེས་8་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡོན་ཀོང་ཕོགཔ་ལས་ལོ་ཟླ་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་ལཱ་འགོ་བཙུགས་ནི་སྡོད་གནས་སྤོ་ནི་ལཱ་འབད་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཀླུ་མཆོད་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་པས། ཏེ་ཉིན་མ་ཆུ་ཚོད་12་དང་སྐར་མ་1་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཨིན་མས། དེ་ལས་གནངས་ཚེ་རང་ཟླ་3་པའི་ཚེས་9་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཟླ་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་འགོ་བཙུགས་ནི་སྡོད་གནས་སྤོ་ནི་དང་ལཱ་འབད་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སོན་ཞིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཨིན་པས། ཏེ་ཉིན་མ་ཆུ་ཚོད་1་དང་སྐར་མ་37་ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་ཏེ་དོ་རུང་ར་ཏེ་སྲིད་བྱུས་ཁང་དང་འབྲེལ་བའི་གནད་དོན་ཐོག་ལུ་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་སྦེ་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། རང་ཟླ་3་པའི་ཚེས་8་ལས་15་ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300་ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འགྲུབ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8་ལས་10་ཚུན་ཞབས་དྲུང་སྐུ་མཆོད་ཚེས་12་ལས་14་ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16་ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི། རང་ཟླ་3་པའི་ཚེས་8་ལས་10་ཚུན་དགེ་སློང་བགྲེསཔ་ཚུ་གི་འགོ་འདྲེན་ཐོག་སྤ་རོ་འབྲུག་ཆོས་ལྡན་ལྷ་ཁང་ནང་ལུ་ཉིན་གྲངས་གསུམ་གྱི་རིང་ཞབས་དྲུང་སྐུ་མཆོད་གནང་སྲོལ་ཡོད་མི་དེ་བླམ་གནས་བརྟན་དབུ་བཞུགས་ཐོག་གནང་ནི་ཨིནམ་མ་ཚད་ཚེས་10་ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ཅན་རྣམས་ཀྱིས་གསོལཝ་དང་གསོལ་ཚོགས་དེ་ལས་གསོལ་ཇ་ཚུ་དྲང་འདོད་ཡོད་པ་ཅིན་17757460་ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་དང་མི་མང་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་འདི་གི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིན་མས། རྒྱུ་དངོས་ཚུ་སྤྱི་ཟླ་ལྔ་པའི་ནང་གསལ་སྟོན་འབད་བ་ཅིན་ཕྱིས་སོང་པའི་གི་གྲངས་སུ་བརྩི་ནི་དང་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་ཨིན་པ་ཅིན་རྒྱུ་དངོས་གསལ་སྟོན་མ་འབད་བའི་གི་གྲངས་སུ་ཚུད་འོང་ཟེར་མས། ཏེ་རྒྱུ་དངོས་གསལ་སྟོན་ལམ་ལུགས་འདི་ཡོངས་འབྲེལ་འཆར་སྒོ་www.acc.org.bt ནང་ལས་ཐོབ་ཚུགས་ཟེར་མས། གལ་སྲིད་གོང་ཚད་ཚེས་གྲངས་ཀྱི་ནང་འཁོད་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་38པའི་རྩ་ཚན་བཞི་པ་དང་ལྔ་པ་དེ་ལས་རྒྱུ་དངོས་གསལ་སྟོན་གྱི་ལམ་ལུགས་སྤྱི་ལོ་2022ཅན་མའི་དོན་ཚན་53པ་དང་54པ་དང་འཁྲིལ་ངོས་ལེན་འབད་ནི་ཟེར་མས། ཁ་གསལ་གྱི་དོན་ལུ་རྒྱུ་དངོས་གསལ་སྟོན་འཛིན་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2337423དང་གློག་འཕྲིན་ཁ་བྱང་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 པླཱསི་དེ་ལས་S23 ཨལ་ཊ་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་བཞེས་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་དབང་འདུས་དང་གསར་སྤང་གི་སིལ་རྫས་ཁང་འདི་ལག་ལེན་འཐབ་ཆོགཔ་ཡོདཔ་ལས་སྤྲོ་བ་ཡོད་མི་གཞུང་གི་ལས་སྡེ་དང་ཚོང་ལས་དེ་ལས་ངོ་རྐྱང་ཚུ་གིས་སིལ་རྫས་ཁང་གླ་ཁར་ལེན་ནིའི་དོན་ལུ་གྲོས་འཆར་ཡི་གུ་ཚུ་གློག་འཕྲིན་ཁ་བྱང་drukfood@fcbl.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དགེ་ལེགས་ཕུག་ལུང་ཕྱོགས་ཡིག་ཚང་དང་གཅིག་ཁར་176-4501དང་ཕུན་ཚོགས་གླིང་ལུང་ཕྱོགས་ཡིག་ཚང་དང་གཅིག་ཁར་17462475ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྡོ་སྟེང་རྒེད་འོག་སིམ་མཁར་ལྷ་ཁང་ནང་ལུ་སྦེ་རང་ཟླ་གསུམ་པའི་ཚེས་10ལུ་ཞབས་དྲུང་སྐུ་མཆེད་དང་འབྲེལ་མི་མང་ལུ་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་མཐོང་གྲོལ་མཇལ་ནི་དང་སྐུ་མཆེད་ནང་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་1762688ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་ལྟ་བཤལ་དང་མགྲོན་ཁང་ཚོགས་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2023ལོའི་དོན་ལུ་ལྟ་བཤལ་དང་མགྲོན་ཁང་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་གྱི་དོན་ལུ་འབུམ་25དང་སྦུས་25གི་ས་སྟོང་ཡོདཔ་ལས་འཛུལ་ཞུགས་འདི་སྤྱི་ཟླ་བཞི་པའི་སྤྱི་ཚེས་25ལས་སྤྱི་ཟླ་ལྔ་པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཨིན་ཟེར་ཨིན་མས། དེ་འབདཝ་ལས་སློབ་དུས་2021དང་2022ལོའི་ནང་ཨིང་སྐད་ནང་སྐུགས་ཚད་དམའ་ཤོས་བརྒྱ་ཆ་50ཐོབ་སྟེ་སློབ་རིམ་12པ་མཐར་འཁྱོལ་མི་ཚུ་གིས་www.rith.edu.bt དང་www.tourism.gov.bt གི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་ངོ་སྤྲོད་ལག་ཁྱེར་ཚུ་དུས་མཐུན་སྦེ་ཆང་ཡོད་མི་ཚུ་གིས་ཐོ་བཀོད་ཀྱི་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཙུག་སྡེ་དང་གཅིག་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176-1135དང་776-1135ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་ཕུར་པ་གླིང་གཡུས་ཚན་དང་གསར་སྤང་རྫོང་ཁག་ཤོམ་སྤང་ཁ་རྒེད་འོག་དར་རྒྱས་ཐང་གཡུས་ཚན་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་བའི་ཕགཔ་གི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབུ་འོང་ཟེར་མས། ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་སྒོ་ནོར་ལྷན་ཁག་གིས་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག། ལགས་སོ། ལོག་སྟེ་ར་ནཱ་མར་ལུ་ང་བཅས་ཀྱི་དངོས་མཐོང་དོགས་སེལ་གྱི་ལས་རིམ་འདི་ཏེ་ད་འགོ་བཙུགས་མི་ཞུ་ནི་ལགས། ད་དོགས་སེལ་གྱི་ལས་རིམ་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ད་སྐུ་གཟུགས་བཟང་ཟེར་ཞུ་ནི། མ་པ་ལས་རིམ་འདི་ད་ཅི་ལས་གཟིགས་ཏེ་སྦེ་བཞུགས་མི་ཚུ་གི་ཐད་ཁར་ལུ་ཏེ་ངོ་སྤྲོད་མ་ཞུ་རུང་ཏེ་ནཱ་བུ་མཁྱེན་དོ་འོང་། ཏེ་ང་བཅས་ར་འབྲུག་ས་ཆུ་ལས་འཛིན་གྱི་ཏེ་ད་བཀོད་ཁྱབ་གཙོ་འཛིན་འགོ་དཔོན་དང་དེ་ལས་བཟོ་རིག་འགོ་དཔོན་ནཱ་ལུ་བྱོན་ཞིནམ་ལས་ཏེ་ནཱ་ལུ་ང་བཅས་ར་འབྲུག་ས་ཆུ་ལས་འཛིན་གྱི་འགོ་འདྲེན་གྱི་ཐོག་ལས་སྦེ་ཏེ་རྫོང་ཁག་ཁག་ལས་ཕར་ལུ་བསིལ་མཛོད་ཁང་དེ་ཚུ་རྐྱབ་སྟེ་ཡོད་པའི་གི་གནད་དོན་གྱི་ཐོག་ལུ་ང་བཅས་ཀྱིས་དོགས་པ་དེ་སེལ་གེ་ར་ཡོད། ཏེ་ད་ལྟོ་ཏེ་དེ་གུ་འཕྲོ་མཐུད་དེ་ར་སེལ་ནི་ཞུ་ནི་ལགས། ཏེ་ད་ལྟོ་ལས་རིམ་གཟིགས་ནི་འགོ་བཙུགས་མི་ཚུ་གི་དོན་ལུ་དོན་ཚན་དེ་ཨ་ནི་གུ་གཞི་བཞག་སྟེ་སྦེ་ར་སེལ་དོ་ཞུ་གེ། ད་དེ་ནང་ལུ་ད་ང་དོ་རུང་ནཱ་བཀོད་ཁྱབ་གཙོ་འཛིན་འགོ་དཔོན་ལུ་འགོ་བཙུགས་ད་དགོ་ནི་མས། ད་ཅི་དེ་ནང་ལུ་འགྲོ་སོང་ག་དེ་སྦེ་ཨིན་ན་དེ་ལས་ག་ཅི་སྦེ་རྐྱབ་རྐྱབ་ཨིན་ན་ག་དེ་ལུ་ས་གོ་གདམ་ཁ་རྐྱབ་སྟེ་སྦེ་རྐྱབ་ད་ལུ་འོས་འབབ་དང་འཁྲིལ་ཏེ་སྦེ་ག་དེ་སྦེ་བཟོ་བཟོཝ་ཨིན་ན་ཅིག་ང་བཅས་ཀྱིས་དོགས་པ་སེལ་ཚར་ཡི། ད་ད་ལྟོ་གི་ནང་འབདཝ་འདྲཝ་ཅིག་འབད་བ་ཅིན་ད་དེ་ནང་ལུ་ཏེ་ད་རྐྱབ་ཚར་ཏེ་སྦེ་ཡོད་མི་དེ་ཚུ་ལག་ལེན་འཐབ་དགོ་པ་ཅིན་དེ་ནང་གི་སྒྲིག་གཞི་དང་ལམ་ལུགས་ཚུ་གི་སྐོར་ལས་ལེགས་ཤོམ་སྦེ་མཁྱེན་དགོ་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ག་དེམ་ཅིག་སྦེ་ད་ལྟོ་རྐྱབ་ཚར་ཏེ་སྦེ་ཡོད་མི་གི་ད་གསར་སྤང་དང་དབང་འདུས་བཟུམ་དེ་ལས་ཧེ་མ་ལས་ཡོད་མི་གི་དེ་ལས་ད་གཞལམ་སྒང་རྐྱབ་པའི་སྒང་དུ་ཁ་གླིང་མཇུག་པ་ར་གྲུབ་ནི་མས། ཨ་ནི་ཚུ་ནང་ཕར་ལུ་གྲུབ་ཚར་བའི་ཤུལ་ལུ་ད་གྲུབ་སོང་མི་དེ་ཚུ་ནང་ཕར་ལུ་མི་སེར་ཚུ་གི་ཁ་ཐུག་བཅུག་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་ཅིག་ག་དེ་སྦེ་ཡོད་ག་ལགས། ལགས་བཀའ་དྲིན་ཆེ་ལགས། ད་བཅོས་ནི་གི་ཐད་ཁར་ལྷོདཔ་ད་ལུ་ཡང་ད་སྒྲིག་གཞི་དང་ལམ་ལུགས་གནམ་མེད་ས་མེད་མགུ་རྙོག་དྲགས་སྦེ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་ང་བཅས་ར་ཁྱིམ་ཁང་གླ་ཁར་ག་དེ་སྦེ་ལེན་དོ་ག་ཏེ་ཨ་ནི་ཧ་ལམ་ཏེ་དེ་བཟུམ་ཅིག་ར་ཨིན་ཟེར་འཇམ་མི་འཇམ་ལས་བལྟ་བ་ཅིན་དེ་སྦེ་ཨིན་ཟེར་ཞུ་ནི་ལགས། ཏེ་ཕར་ལུ་འཛིན་སྐྱོང་འཐབ་མི་ཉིནམ་ལྟ་བུ་ན་བུ་ཏེ་ཕར་ཀོལཌ་སི་ཊོ་རེཇ་བདག་འཛིན་འབད་མི་འདི་འཛིན་སྐྱོང་འཐབ་མི་ཏེ་འབྲུག་ས་ཆུ་ལས་འཛིན་གྱི་ཁ་ཐུག་ལས་ར་ཏེ་ང་བཅས་ཀྱིས་ལྟ་བུ་གཏན་འཇགས་ཅིག་བཙུགས་ཏེ་སྦེ་བཞག་འོང་ཟེར་ཞུ་ནི། ཏེ་དེ་ལས་ང་བཅས་ཀོལཌ་སི་ཊོར་རེ་རེ་ནང་ལུ་བསིལ་མཛོད་ཁང་རེ་རེ་ནང་ལུ་ཁང་མིག་14་དེ་རེ་ཡོད་ལགས། ཏེ་ཨ་ནི་ཚུ་ཏེ་ཁོང་ར་གི་ད་ཁོང་ར་གི་མཁོ་འདོད་དང་འཁྲིལ་ཏེ་སྦེ་ཏེ་ལ་ལུ་ང་བཅས་སྒོ་ནོར་གྱི་ཐོན་སྐྱེད་ཨོམ་མར་དར་ཚི་ཚུ་གི་དོན་ལུ་ཨིན་ལགས། ཏེ་ཁང་མིག་ལ་ལུ་ཏེ་ང་བཅས་ར་གི་ཚོད་བསྲེ་དང་ཀེ་བ་དང་འདི་ཚུ་གི་རིགས་ལུ་ཨིན་ལགས། ཏེ་ལ་ལུ་ང་བཅས་ར་གི་ཤ་བཞག་ནི་གི་དོན་ལུ་ཨིན་ལགས། ད་ཨ་ནི་འབདཝ་ད་ཏེ་ཁོང་ར་གི་མཁོ་འདོད་དང་འཁྲིལ་ཏེ་སྦེ་སྤྲོ་བ་དང་དང་འདོད་ཡོད་མི་ཚུ་གི་ཁ་ཐུག་ལས་ཏེ་ད་ང་འདི་ནང་ལུ་ཏེ་ངེ་གི་མཐུན་རྐྱེན་འདི་བཞག་ནི་གི་ཏེ་དང་འདོད་ཡོད་པས་ཟེར་ང་བཅས་ལུ་ཡི་གུ་ཅིག་བཙུགས་གནང་ཟེར་ཞུ་ནི་ཨིན། ཏེ་ཨ་ནི་ཡི་གུ་འདི་བཙུགས་ཞིནམ་ད་དེ་ལས་ང་བཅས་ཀྱིས་གླ་ཆ་འབད་དེ་འབད་རུང་ཏེ་ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་གཙོ་བོ་ར་ད་རེས་ཀྱི་ཐད་ཁར་ལྷོདཔ་ད་གཞུང་གི་དམིགས་ཡུལ་འབད་དེ་འབད་རུང་ད་མི་སེར་གྱི་དོན་ལུ་ཞབས་ཏོག་ཕུལ་ནི་གི་དོན་ལུ་སྦེ་ཏེ་གཞུང་གི་དམིགས་ཡུལ་དང་རེ་བ་ཡང་འདི་ཨིན་མས། ད་ཨ་ནི་འབདཝ་ད་ཏེ་ཁོང་གླ་ཆ་འདི་ཚུ་ཡང་ང་བཅས་ཀྱིས་ཏེ་མི་གིས་སྤྲོད་ཚུགསཔ་སྦེ་གནམ་མེད་ས་མེད་མཐོ་དྲགས་མེདཔ་སྦེ་ཏེ་འོས་འབབ་དང་ལྡན་ཏོག་ཏོ་སྦེ་ཡོད་ཟེར་ཞུ་ནི། ཏེ་འདི་ནང་ལུ་འབད་ཆོགཔ་དང་མ་ཆོགཔ་གི་སྒྲིག་གཞི་ཏེ་ང་བཅས་འབྲུག་ས་ཆུ་ལས་འཛིན་གྱི་ཁ་ཐུག་ལས་བཟོ་སྟེ་ཡོད་ལགས། ཏེ་མར་ཅ་ལ་བཞག་བཏུབ་ག་ཅི་ཨིན་ན་བཞག་མ་བཏུབ་ག་ཅི་ཨིན་ན། ཏེ་ད་ཚོད་བསྲེ་གི་རིགས་འབད་བ་ཅིན་ཏེ་ང་དྲོད་ཤུགས་ཀྱི་ཚད་འདི་ཚུ་ག་དེམ་ཅིག་ཁར་བཞག་དགོཔ་ཨིན་ན་ཏེ་འདི་ཚུ་ཡང་ཏེ་འབད་ཆོགཔ་དང་མ་ཆོགཔ་གི་ལམ་ལུགས་འདི་ཚུ་ཡང་ག་ར་སྒྲིག་གཞི་ཚུ་ཡང་ཧིང་སངས་ས་སྦེ་མི་གིས་ལྟཝ་ཅིག་ཧ་གོ་ཚུགསཔ་སྦེ་བཟོ་སྟེ་སྦེ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་སྤྲོ་བ་དང་དང་འདོད་ཡོད་མི་ཚུ་གི་ཁ་ཐུག་ལས་ད་འདི་ནང་ལུ་ཅ་ལ་འདི་འདི་ནང་བཙུགས་ད་པ་ཅིན་ཏེ་འདི་ནང་ལུ་ལམ་ལུགས་དང་ད་འདི་ཚུ་ལེ་ཤ་འོང་ཟེར་བའི་གི་ཐུགས་ཚ་གྱང་བཞེས་དགོཔ་ག་ནི་མེད་ཟེར་ཞུ་ནི་ཨིན་ལགས། ད་ནཱ་ལུ་ར་འཕྲོ་མཐུད་ཞུ་ད་དགོ་ནི་མས། ལ་ལུ་ཅིག་ང་བཅས་ར་འདི་ནང་ལུ་ད་ཡི་གུ་བཙུགས་པར་སོངམ་ད་ལུ་ད་བུམ་ཐང་གི་མི་འདི་ཡི་གུ་བཙུགས་པར་གཞལམ་སྒང་ལྷོད་མི་ཚུ་འོང་ལགས། སྤུ་ན་ཁ་གི་མི་འདི་གིས་ཡི་གུ་བཙུགས་པར་ད་དབང་འདུས་ལུ་ལྷོད་སོངམ་འོང་། མགར་ས་གི་མི་གིས་ཡི་གུ་བཙུགས་པར་དབང་འདུས་འགྱོ་འགྱོ་ཞུ་བ་ཅིན་དེ་གི་འགྲོ་སོང་དང་དེ་ཚུ་གི་གནས་སྟངས་ལུ་བལྟ་སྟེ་འབད་རུང་ལཱ་ཁག་རྐྱབ་ནི་མས། ཨ་ནི་འབདཝ་ལས་བརྟེན་ཏེ་ད་རེས་ནངས་པ་ང་བཅས་ར་ག་ཅི་ར་འབད་རུང་བརྡ་དོན་འཕྲུལ་རིག་གོང་འཕེལ་གྱི་གནས་སྟངས་ནང་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་སྦེ་ཨོན་ལའིན་སར་བིསི་ཟེར་ཨ་ནི་ཚུ་ལག་ལེན་འཐབ་ཞིནམ་ལས་དེ་གི་མཐུན་རྐྱེན་ཚུ་ཡང་ཕུལ་ཏེ་སྦེ་འདུག་པ་སྨོ་ཤིག་ལགས། མི་སེར་ལ་ལུ་ཅིག་རུང་སོ་ནམ་པ་ཁོང་ར་ལ་ལུ་ཅིག་གིས་འབད་མི་ཤེསཔ་འོང་། དེ་འབདཝ་ད་ལུ་རྒེད་འོག་བདག་སྐྱོང་ལས་རྒྱབ་སྐྱོར་ལེན་ཞིནམ་ལས་དེ་བཟུམ་གྱི་ཞབས་ཏོག་ཕུལ་མི་དང་ཞབས་ཏོག་གི་མཐུན་རྐྱེན་ཚུ་བཙུགས་ཏེ་ཡོད་པའི་ལོ་རྒྱུས་དེ་ཚུ་ཡོད་ག་ལགས། ལགས། ད་དེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ཡི་གུ་བཙུགས་དགོ་ཟེརཝ་ད་ཨིན་ཅི་མིན་ཅི་རྐང་བཙུགས་སྦེ་ཏེ་འབྲུག་ས་ཆུ་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་ར་འོང་དགོཔ་མེད་ཟེར་ཞུ་ནི། ད་གསར་སྤང་གི་བཟུམ་འབད་བ་ཅིན་ཏེ་ང་བཅས་འབྲུག་ས་ཆུ་ལས་འཛིན་གྱི་ཡིག་ཚང་འདི་ཕར་དགེ་ལེགས་ཕུག་ལུ་ཡོད་པས་ལགས། ཏེ་ཁོང་གིས་ཕྲང་ཕྲང་ས་ཏེ་ཕར་ཁོང་ར་སྦོ་ལོགས་ཁ་ལས་ཕར་ཡོད་མི་ཚུ་རྐང་བཙུགས་སྦེ་ཕར་བྱོན་ཏེ་འབད་རུང་བཏུབ། དེ་མེན་རུང་ཏེ་ང་བཅས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་ཡང་ཨེཕ་སི་བི་གི་དང་པ་ཝེབ་སའིཊ་ནང་ལུ་ཡོད། གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་གདོང་དེབ་ཕེསི་བུཀ་ནང་ལས་ཡོད། ཏེ་གསུམ་པ་གི་ཐད་ཁར་ལྷོདཔ་ད་ད་རེས་ནངས་པ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ཀྱིས་ཁྱབ་བསྒྲགས་བཏང་དང་བཏང་བཞིན་པ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ཁོང་ར་གིས་འབྲི་ལྷག་མཁྱེན་མི་ཚུ་ཨིན་པ་ཅིན་ཏེ་གློག་འཕྲིན་གྱི་ཐོག་ལས་ཨི་མེལ་གྱི་ཐོག་ལས་སྦེ་ཏེ་ང་བཅས་ལུ་བཙུགས་གནང་ད་པ་བཏུབ་ཟེར་ཞུ་ནི་ལགས། ཏེ་ད་ཁོང་ར་སྤྲོ་བ་ཡོད་དང་འདོད་ཡོད་ད་ཡི་གུ་འབྲི་མི་ཤེས་ཟེར་དེ་ལས་རྒྱབ་བཤད་རྐྱབ་མ་ད་ཟེར་ཞུ་ནི་སྦེ། ད་ང་བཅས་བརྒྱུད་འཕྲིན་གྱི་ཨང་འདི་ཚུ་ཡང་བཀོད་དེ་ཡོད་ལགས། ཏེ་བརྒྱུད་འཕྲིན་ཨང་ཅིག་ཏེ་བརྒྱུད་འཕྲིན་གྱི་ཐོག་ལས་ང་བཅས་ལུ་ད་ང་སྤྲོ་བ་ཡོད་པའི་དང་འདོད་ཡོད་པའི་བཙུགས་པ་ཅིན་ག་དེ་སྨོ་ཟེར་ང་བཅས་ལུ་གསུང་དཔ་འདྲཝ་འབད་བ་ཅིན་ཏེ་འདི་ལག་ལེན་འཐབ་ཐངས་དང་སྒྲིག་གཞི་ཚུ་ག་དེ་སྦེ་ཨིན་ན་དེ་ཡང་ང་བཅས་ཧིང་སངས་ས་སྦེ་ཞུ་འོང་ཟེར་ཞུ་ནི། ད་སྒྲིག་གཞི་ཟེར་རུང་ད་ཅི་ཞུ་དོ་བཟུམ་སྦེ་དུམ་གྲ་ཅིག་ཁ་གསལ་ནི་ཁ་གསལ་དགོཔ་ཁག་ཆེ་ནི་མས། ཏེ་གཙོ་བོ་ར་ཏེ་ཁོང་གིས་མར་ལུ་ད་ ལག་ལེན་འཐབ་ནི་ཨིན་པ་ཅིན་ཁོང་གི་སྤྲོ་བ་དང་དང་འདོད་དང་འཁྲིལ་ཏེ་སྦེ་ཁོང་ར་གི་ཅ་ལ་དང་འཁྲིལ་ཏེ་སྦེ་ཏེ་ཁོང་དང་ང་བཅས་ཀྱི་བར་ན་ལུ་ང་བཅས་ལིསི་ཨེག་རི་མེནཊ་ཟེར་ཏེ་གླར་སྤྱོད་ཀྱི་གན་རྒྱ་ཅིག་ཏེ་ཁོང་དང་ང་བཅས་ཀྱི་བར་ན་རྐྱབ་དགོ་ཟེར་ཞུ་ནི་ལགས། ཏེ་ཨ་ནི་དང་འཁྲིལ་ཏེ་སྦེ་ཏེ་ཁོང་ར་གི་ཅ་ལ་ང་བཅས་ར་གི་མར་གན་རྒྱ་དང་འཁྲིལ་ཏེ་སྦེ་ཏེ་ཅ་ལ་འདི་ཚུ་མར་ལུ་བཞག་སྟེ་འཛིན་སྐྱོང་འཐབ་སྦེ་ཏེ་དེ་ཅིག་ར་ཨིན་ཟེར་ཞུ་ནི་ལགས། ད་རེས་འབདཝ་ད་ལུ་ག་ར་གིས་རྐང་བཙུགས་སྦེ་འགྱོ་དགོཔ་མེད། ཏེ་ང་བཅས་གློག་འཕྲིན་ཨི་མེལ་གྱི་ཐོག་ལས་བཏུབ། ཏེ་དེ་ཏེ་སྟབས་མ་བདེ་བ་ཅིན་ཏེ་ཊེ་ལི་ཕོན་ཅིག་ང་བཅས་ལུ་གནང་སྟེ་འབད་རུང་ཏེ་ནཱ་གི་མིང་ཐོ་ཚུ་ང་བཅས་ཀྱིས་ཐོ་བཀོད་རྐྱབ་ཞིནམ་ད་གཞན་མི་ཚུ་ང་བཅས་ཀྱི་ཁ་ཐུག་ལས་ཞབས་ཏོག་ཕུལ་འོང་ཟེར་ཞུ་ནི་ཨིན་ལགས། བཟོ་རིག་འགོ་དཔོན་ལུ་ཅིག་ཨ་ནི་ཞུ་དགོ་དོ་མས། ད་དེ་ནང་ལུ་བཙུགས་ད་ཞིནམ་ལས་ཏེ་དུས་ཚོད་ཅིག་བཟོ་སྟེ་སྦེ་བཞག་དགོཔ་འོང་ག་མི་ཤེས། ཡང་ན་དུས་ཚོད་ཨ་ནེམ་ཅིག་གི་ནང་འཁོད་ནང་ལུ་བཏོན་འབག་དགོ་ཟེར་བའི་གི་ཞག་དུས་ཅིག་འོང་ག་མི་ཤེས། ལ་ལུ་མི་ནང་ལུ་བཙུགས་ཏེ་སྦེ་ཟླཝ་ཟླཝ་སྦེ་ལུས་སོ་སྟེ་སྦེ་འབད་བ་ཅིན་རོགས་ཤུལ་མ་ས་གོ་མནོ་མི་འདི་ཚུ་ཏེ་ད་ཞབས་ཏོག་གི་མཐུན་རྐྱེན་སྤྱོད་ནི་གི་རེ་བ་ཡོད་དེ་འབད་རུང་གོ་སྐབས་མི་ཐོབ་ནི་གི་ཉེན་ཁ་ཡང་འདུག། དེ་ལས་མར་བཙུགས་ཏེ་བཞག་སྟེ་ཡོད་མི་ཚུ་ཡོདཔ་ཅིག་དུས་ཚོད་མང་སུ་མང་སུ་བཞག་འགྱོ་ཞིནམ་འབད་བ་ཅིན་ཏེ་ཁ་གིས་སྲིད་བྱུས་ཁང་ཟེར་སླབ་སྦེ་དེ་ནང་ལས་ཏེ་བཏོན་མི་ག་ལས་ཏེ་སྤྱོད་བཏུབ་མ་བཏུབ་ཀྱི་ཏེ་ཁྱད་པར་ཡང་ཞུགས་ག་མི་ཤེས། ཏེ་ང་བཅས་ཀྱི་ཏེ་འཕྲུལ་རིག་གི་ཁྱད་ཆོས་མེད་ནི་འདི་གིས་མི་ཤེས་པས། ང་མ་ཐུབ་ཟེར་གནང་སོང་བ་ཅིན། ལགས་ལགས། ད་རུང་ཡང་ག་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་ལས་ཅིག་ཁ་སྐོང་སྦེ་ག་འབྲུག་རྒྱང་བསྒྲགས་ལས་འཛིན་གྱིས་ག་འབྲུག་བཟའ་སྤྱོད་ལས་འཛིན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འདི་གི་ཐད་ཁར་ལྷོདཔ་ད་འདི་ག་ད་དང་པ་ང་བཅས་ཀྱིས་ལོ་གཅིག་གི་རིང་ལུ་ག་བྱིན་ནི་སྦེ་ཨིན་ལགས། ད་མ་གཞི་ང་བཅས་ཀྱི་Tenancy Act of Kingdom of Bhutan ཟེར་ཞུཝ་མས། ཨ་ནི་འབདཝ་ད་ལུ་ལོ་གཉིས་ཀྱི་རིང་ལུ་བྱིན་རུང་ཡང་བཏུབ་ནི་མས་པ་ལགས། ཏེ་ག་སྤྱོད་མི་སྲིད་བྱུས་ཁང་སྤྱོད་མི་མི་ལེ་ཤ་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱིས་ག་ལོ་རེ་རེ་སྦེ་བཞག་ནི་སྦེ་ཨིན་ལགས། ད་མ་གཞི་གི་འགོ་དང་པ་ག་ཁོང་ག་སྤྱོད་མི་གི་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་ལོ་གཉིས་ཀྱི་ནང་འཁོད་ནང་ལུ་ཨ་ནི་སྦེ་བྱིན་ནི་གི་ག་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འདི་ད་འདི་ཨིན་ཟེར་ཅིག་འདི་ག་ཨ་ནི་བཀོད་བཀོདཔ་མེད་ལགས། སྒྲིག་གཞི་དང་ལམ་ལུགས་འདི་བཟོ་སྟེ་ཡོད་པ་ལགས། ཏེ་ཁང་གླ་འབདཝ་འདྲཝ་ཅིག་འབད་བ་ཅིན་ག་དེམ་ཅིག་གུ་བཀལ་ནི་ཨིན་ན། ཏེ་ག་ག་ལུ་ར་བྱིན་ནི་ཨིན་ན། ཏེ་ག་ཨ་ནི་སྦེ་བཟོ་སྟེ་འདི་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ད་ལོ་ཨ་ནེམ་ཅིག་ནང་ལུ་བྱིན་ནི་ཨིན་ཟེར་ད་ལྟོ་བཟོ་བཟོ་སྟེ་མེད། ཨིན་རུང་ཡང་ད་ཅི་ཞུ་དོ་བཟུམ་སྦེ་ཨིན། ལོ་གཅིག་གི་ནང་འཁོད་ནང་ལུ་མི་མངམ་དང་འདོད་བསྐྱེད་མི་ག་ད་ཚོང་པ་འབད་རུང་འདྲ། གཞུང་མིན་དབང་མེད་ཀྱི་ལས་འཛིན་ཨིན་རུང་འདྲ། དེ་ལས་ག་གཞན་དང་གཞན་ད་རང་ག་མི་སེར་ག་ར་འབད་རུང་ར་ད་སྤྱོད་ནི་གི་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་ཏེ་ག་དང་པ་ལོ་གཅིག་ལགས། ཏེ་མངམ་ཡོདཔ་འདྲཝ་ཅིག་འབད་བ་ཅིན་མེན་ལགས། དང་པ་ལོ་གཉིས། མངམ་ཡོདཔ་འདྲཝ་ཅིག་འབད་བ་ཅིན་ལོ་གཅིག་གི་ནང་འཁོད་ནང་ལུ་བྱིན་ནི་ཨིན་ཟེར་ཞུ་ནི་སྦེ་ཨིན་ལགས། སྒེར་ལུ་སྤྲོད་ནི་གི་ལོ་རྒྱུས་ཨིན་ན་ལགས་དེ་ལགས། ད་མ་པ་ད་ཅི་ག་སྐད་ཆ་གཙོ་འཛིན་འགོ་དཔོན་གྱིས་ག་ཞུ་ནི་ཨིན་ལགས། ག་ད་ལིསི་ནང་སྦེ་ལགས། ལིསི་ནང་སྦེ་ད་ལྟོ་འདི་ལིསི་ནང་སྦེ་སྤྲོད་ནི་གི་ག་ཨ་ནི་ཅིག་ག་འཆར་གཞི་བཟོ་སྟེ་ཡོད་པས་ལགས། ལགས། ད་ད་ཅི་ང་ནཱ་ལུ་ཞུ་མི་ཅིག་འདི་ད་ད་རེས་ལིསི་ནང་མ་སྤྲོད་པའི་ཧེ་མ་ལུ་འབྲུག་བཟའ་སྤྱོད་ལས་འཛིན་གྱིས་ལྟ་རྟོག་འབད་དེ་ལགས་ལག་ལེན་འདི་ཚུ་ནཱ་གིས་འཐབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཞབས་ཏོག་སྤྱོད་མི་འདི་ཚུ་ལགས་མི་སེར་འདི་གིས་ཏེ་བར་ན་ཁོ་ལིསི་ནང་ལེན་མི་ཚུ་ལས་བརྒྱུད་དེ་སྦེ་མེན་པར་ཞིན་གླ་སྤྱོད་ཁར་ལེན་ཏེ་སྦེ་ལེན་མི་ཚུ་ལས་བརྒྱུད་དེ་སྦེ་མེན་པར་ཞིན་ཁོང་རའི་ཕྲང་ཕྲང་ཕར་འོང་ཞིནམ་སྦེ་ལག་ལེན་འཐབ་དགོཔ་འདྲཝ་ཅིག་འབད་བ་ཅིན་ནཱ་ལུ་དུས་ཚོད་ག་དེམ་ཅིག་རིང་ལུ་བཞག་ཆོག་ག་ཟེར་བའི་གི་དྲི་བ་ཨིན། ད་ཨ་ནི་འདི་ད་ལས་སྦེ་ཕྱི་མི་ཨ་ནི་སྦེ་འགྱོ་ནི་མས་ལགས། ག་ད་སྤྱོད་རྣམ་དང་འཁྲིལ་སྦེ་འགྱོ་ནི་མས་ལགས། ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ད་མི་གཅིག་གིས་ཚོང་པ་གཅིག་གིས་ད་ཨེ་པཱལ་བཙོང་ནི་མས་ལགས། ཨེ་པཱལ་འདི་ད་ང་བཅས་ར་ལི་ཊེ་རེ་ཅར་གྱི་ཁ་ཐུག་ལས་བལྟཝ་འདྲཝ་ཅིག་འབད་བ་ཅིན་ཟླ་ངོ་གསུམ་དང་ཟླ་ངོ་བཞི་གི་ནང་འཁོད་ནང་རྐྱངམ་ཅིག་མས་པ་ལགས། དེ་ལས་འདི་ག་ཁོང་གིས་ལག་ལེན་མི་འཐབ་ནི་མས་ལགས། མི་སྤྱོད་ནི་མས་པ་ལགས། ཨ་ནི་བཟུམ་སྦེ་འདི་ད་ཀེ་བ་འབདཝ་འདྲཝ་ཅིག་འབད་བ་ཅིན་ད་ཀེ་བ་གི་ག་ད་མེག་སི་མམ་ཆེ་ཤོས་ར་ག་ཟླ་ངོ་བདུན་དང་བརྒྱད་ཀྱི་བར་ན་ལུ་བཞག་ད་ཆོག་པས་ལགས། དེ་ལས་ཨ་ནཱ་ལས་འདི་ཁོང་གིས་མི་སྤྱོད་ནི་མས་པ་ལགས། ཨ་ནི་འབདཝ་ད་ལུ་ང་གིས་འབདཝ་འདྲཝ་ཅིག་འབད་བ་ཅིན་ལོ་ངོ་གཉིས་གསུམ་བཞི་སྦེ་འདི་ག་ལག་ལེན་འཐབ་མི་མི་འོང་ཟེར་མནོཝ་མས་ལགས། ད་ལོ་ངོ་གཅིག་ར་འདི་ཁོང་གིས་ལག་ལེན་འཐབ་འདྲཝ་ཅིག་འབད་བ་ཅིན་འདི་ར་རབ་འོང་ཟེར་ཞུ་ནི་ཨིན་ལགས། ལགས། བཀོད་ཁྱབ་གཙོ་འཛིན་འགོ་དཔོན་ལུ་ཅིག་ཨ་ནི་ཞུ་དགོ་ནི་མས། ད་སྲིད་བྱུས་ཁང་ནང་ལུ་བཞག་པའི་སྒང་ལས་ད་སྲིད་བྱུས་ཁང་འདི་ཚུ་མ་ཏོག་ཏོ་སྦེ་རྐྱབ་ཚར་མི་ཚུ་ལག་ལེན་དུས་རྒྱུན་དུ་འཐབ་ཚུགསཔ་ཅིག་དང་དེ་ལས་རྐྱབ་ནི་འབད་ག་ཡོད་མི་ཚུ་ལག་ལེན་འཐབ་ཚུགས་པའི་ཐབས་ཤེས་སྟོན་དགོཔ་འདྲཝ་ཅིག་འབད་བ་ཅིན་དང་པ་ར་སོ་ནམ་གྱི་མཐུན་རྐྱེན་འདི་ཚུ་གི་སྟོན་མི་འདི་ཚུ་ང་བཅས་ར་སོ་ནམ་ལྷན་ཁག་དང་གཅིག་ཁར་ལུ་འབྲེལ་བ་འཐབ་ཞིནམ་སྦེ་སྲིད་བྱུས་ཁང་འདི་ནང་ལུ་བཙུགས་ལུ་ཆོག་པའི་གི་མཐུན་རྐྱེན་ཅིག་སྟོན་དགོ་པའི་གི་ཏེ་ད་ཐབས་ཤེས་ཅིག་གནས་སྐབས་ཅིག་ཁྱེད་ར་འབྲེལ་བ་ཡོད་པའི་ཚོགས་སྡེ་ཚུ་གི་བར་ན་ལུ་ལོ་རྒྱུས་སླབ་ཞིནམ་སྦེ་འབད་དགོཔ་ཅིག་ཁག་ཆེ། འདི་ཅིག་ཡོད་ག་ལགས། ལོ་རྒྱུས་ཧེ་མ་ལས་བཤད་བཤདཔ་ཡོད་ག་ལགས། ད་ལོ་རྒྱུས་འདི་གཙོ་བོ་ར་ད་སྲིད་བྱུས་ཁང་ཀོལཌ་སི་ཊོ་རེཇ་རྐྱབ་མི་འདི་ར་གཙོ་བོ་ར་ཏེ་ད་ང་བཅས་ར་གི་གཙོ་བོ་ར་ང་བཅས་ར་སོ་ནམ་ལྷན་ཁག་གིས་མས་ལགས། ཏེ་ཁོང་གིས་མི་སེར་ཚུ་དང་གཅིག་ཁར་ཁ་སླབ་མི་སེར་གྱི་བསམ་འཆར་བཀོད། དེ་ལས་སྟབས་བདེཝ་མ་བདེཝ་ཚུ་ཐོན་ཞིནམ་ད་ཏེ་སིལ་མཛོད་ཁང་ཅིག་དགོ་པས་ཟེར་ཀོལཌ་སི་ཊོ་རེཇ་ཅིག་དགོ་པས་ཟེར་གཙོ་བོ་ར་ཁོང་གིས་ཐོན་ཤུགས་གུ་གཞི་བཞག་སྟེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ད་ཅི་ང་གིས་ཞུ་དོ་བཟུམ་སྦེ་ཨིན། མི་སེར་གྱི་ཁ་ཐུག་ལས་འབད་དེ་འབད་རུང་ཚོང་ལམ་འདི་ལེགས་ཤོམ་མེད་པ་ཅིན་ཁོང་གིས་མར་སིལ་མཛོད་ཁང་ནང་ལུ་འོང་ནི་གི་ཏེ་སྤྲོ་བ་འདི་ཁོང་གིས་མི་བསྐྱེད་ཟེར་ར་མནོཝ་མས་ལགས། ཏེ་ཚོང་ལམ་འདི་ལེགས་ཤོམ་མེད་པའི་ཅ་ལ་འདི་མེདཔ་འགྱོ་ནི་གི་ཉེན་ཁ་ཡོད་པ་ཅིན་ཏེ་ཨ་ནི་སྒང་འབདན་ཏེ་ང་བཅས་ཀྱིས་ཞབས་ཏོག་འདི་ཕུལ་དགོ་པས། ཏེ་གཙོ་བོ་ར་ཨ་ནི་དཀའ་ངལ་འདི་སེལ་ཐབས་ཀྱི་དོན་ལུ་ཨིན་ཟེར་ཞུ་ནི་ལགས། ད་ཅི་ཨ་ནི་ཟེར་གནང་དགོ་ནི་མས་ལགས། ད་སིལ་མཛོད་ཁང་འདི་ཚུ་ཏེ་ད་མ་བཏུབ་བཏུབ་སྦེ་ར་རྐྱབ་ག་ར་གྲུབ་ཚར་སྦེ་འབདཝ་ད་ལུ་ད་མི་སེར་ལ་ལུ་གིས་ང་བཅས་ཀྱིས་དང་ཅ་གནས་ཚུལ་བཏང་པའི་སྐབས་སུ་ལུ་བསམ་འཆར་བསྡུ་ལེན་འབད་མི་ཚུ་ཐད་ཁར་ལུ་འབད་བ་ཅིན་ད་དེ་ནང་ལུ་ཁོང་ཁ་ཐུག་ལས་ཏེ་ཅ་ལ་བཞག་ནི་གི་ཨེ་པཱལ་དང་འདི་ཚུ་བཞག་ནི་གི་རེ་བ་ཡོད་དེ་སྦེ་ཞུ་རུང་དེ་ཅིག་གོང་ཚད་འདི་ད་ཆད་ཀྲམ་50་དེ་ཅིག་ད་ཐ་ལ་གཅིག་དེ་ཅིག་རྩིས་འོང་ནི་མས་སྨོ་ཤིག་ལགས། ཨ་ནེམ་ཅིག་དེ་ཅིག་རྩིས་མར་ཕབ་ཚུགསཔ་འདྲཝ་ཅིག་འབད་བ་ཅིན་ཕབ་ཚུགསཔ་འདྲཝ་ཅིག་ཕན་ཐོགས་ནི་མས་ཟེར་བའི་གི་རེ་བ་དང་བསམ་འཆར་བསྐྱེད་མི་ལུ་བལྟཝ་འདྲཝ་ཅིག་འབད་བ་ཅིན་ཨ་ཙི་ཅིག་གོང་ཚད་འདི་མཐོ་སུ་ཅིག་འབད་བའི་གི་ལོ་རྒྱུས་བཟུམ་སྦེ་གོ་ནི་གི་ད་ལོ་རྒྱུས་བཟུམ་སྦེ་ཐོན་འགྱོ་ནི་མས། དེ་ཅིག་ཟེར་གནང་སོང་། ལགས་ལགས། ད་གོང་ཚད་ཀྱི་ཐད་ཁར་ལྷོདཔ་ད་འདི་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་རོགས་གཞུང་གི་དམིགས་ཡུལ་འབད་དེ་འབད་རུང་གཞུང་གི་རེ་བ་འབད་དེ་འབད་རུང་གཙོ་བོ་ར་མི་སེར་ལུ་ཞབས་ཏོག་ཕུལ་ནི་གི་དོན་ལུ་སྦེ་ཆ་ཁྱབ་ཀྱི་ཁང་ཏེ་ཀོལཌ་སི་ཊོར་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཟླ་རིམ་གྱི་གླ་ཆ་ཚུ་ཡང་གཙོ་བོ་ར་མི་སེར་ལུ་ཕན་ཐོགས་སྦེ་ར་ཏེ་མི་སེར་ལུ་ཏེ་བྱེམ་མ་ཕོགཔ་སྦེ་ར་ང་བཅས་ཀྱིས་ཏེ་ད་ཨ་ནི་སྦེ་ར་བཀོད་དེ་ཡོད་ཟེར་ཞུ་ནི། དཔེ་འབད་བ་ཅིན་ད་ཁང་མིག་ད་མེ་ཊིག་ཊོན་12་ཤོང་མི་གི་ཁང་མིག་ཚུ་འབད་བ་ཅིན་ཏེ་སྟོང་ཕྲག་8་ལྷགཔ་ཅིག་ལས་བརྒལ་མི་ཕོག་ལགས། 8700་དེ་ཅིག་ལས་བརྒལ་མི་ཕོག་པས་ལགས། ད་ཨ་ནི་འདི་བཏུབ་ར་བཏུབ་དོ་མས། སྟོང་ཕྲག་12་ཟེར་བའི་སྒང་ལས་ང་བཅས་ཊཱག་གཅིག་གི་དོ་ཨིན་མས་ལགས། ཏེ་དེ་བ་ཨ་ཙི་སྦོམ་སུ་ཅིག་འབད་མི་ཁང་མིག་ད་མེ་ཊིག་ཊོན་15་དེ་ཅིག་ཤོང་མི་ནང་ལུ་སྟོང་ཕྲག་15་དེ་ཅིག་ལས་སྟོང་ཕྲག་16་དེ་ཅིག། མེ་ཊིག་ཊོན་25་འབད་མི་ལུ་ཏེ་གླ་ཆ་སྟོང་ཕྲག་25་ལས་བརྒལ་མི་ཕོག་པས་ལགས། ད་ཨ་ནི་འདི་ད་ལྟོ་ཀོ་མར་ཤལ་རེཊ་ད་གཞན་ང་བཅས་ར་མར་ས་གོ་གཞན་ཁ་ལས་ཕར་ཡོད་མི་གི་སིལ་མཛོད་ཁང་གི་གོང་ཚད་དང་འཁྲིལཝ་ད་འདི་ཏེ་ང་བཅས་ཀྱིས་ཏེ་ལོག་ཐབས་ཀྱིས་ཏེ་ཁེ་ར་ཁེ་ཟེར་ཞུ་ནི་མས། ཏེ་མི་སེར་ཚུ་གིས་འབད་དེ་འབད་རུང་ཏེ་ཁོང་ར་བཅོས་བལྟཝ་ད་ཤེས་ལགས། ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་འདི་མི་སེར་ཚུ་ཚ་གྱང་ལང་དགོཔ་མེད་མནོཝ་མས་ལགས། གོང་ཚད་ཀྱི་ཐད་ཁར་ལྷོདཔ་ད་འདི་ཏེ་མི་སེར་ལུ་བྱེམ་མ་ཕོགཔ་ལས་ར་མི་ཕོག། ཏེ་གོང་ཚད་ཀྱི་ཐུགས་ཚ་གྱང་བཞེས་དགོཔ་ར་མེད་ཟེར་ཞུ་ནི་མས། ད་ཁང་མིག་ཟེརཝ་ད་ལུ་ད་ཁང་མིག་རེ་རེ་མི་རེ་གི་ཏེ་ད་ཁོང་ང་འབད་ཞིནམ་ལས་མི་རེ་རེ་གི་ཏེ་ད་ལུ་བུ་ཀིང་ཟེར་ང་བཅས་ར་གིས་ཁོང་ང་འབད་དེ་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་སྟོང་ཕྲག་16་ཟེརཝ་ད་ལུ་མི་སེར་ལུ་གནམ་ཐོག་ལངམ་པའི་གི་གཞི་ཅིག་སྦེ་འགྱོ་ནི་མས། མེ་ཊིག་ཊོན་གྱི་ཏེ་ད་ཤོང་ཚད་ལུ་བལྟཝ་འདྲཝ་ཅིག་འབད་བ་ཅིན་འབོར་ཆེ་ཏོག་ཏོ་འདུག། དེ་འབདཝ་ད་མ་དངུལ་གྱི་ཚད་ལུ་བལྟཝ་འདྲཝ་ཅིག་འབད་བ་ཅིན་ཨ་ཙི་ཙི་ཏེ་གཞི་ཅིག་སྦེ་ར་འོང་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ག་དེམ་ཅིག་འབད་རུང་མི་སེར་འདི་ཚུ་གིས་ཁོང་ར་ཁ་བསྡོམས་ཞིནམ་ལས་ཁོང་ང་འབད་དེ་འབད་རུང་ད་ཁང་མིག་ཨ་ནི་ནང་ལུ་ང་བཅས་མི་10་དེ་ཅིག་གིས་ད་མཐུན་རྐྱེན་ནང་ཅིག་ཏེ་ད་ཐོན་ནི་མས། ཨ་ནེམ་ཅིག་དོན་ལུ་ཁོང་ང་འབད་ནི་ཟེར་རུང་འོས་འབབ་ཡོད་པའི་ལོ་རྒྱུས་ཨིན་ན་ལགས། ཨིན་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ལ་ལུ་ཁོང་གི་ཐོན་ཤུགས་ཀྱིས་ར་ཁང་མིག་ཅིག་ག་ར་ཁོང་གིས་གླ་ཆ་འབད་དགོ་པའི་ཐོན་ར་མི་ཐོན་ལགས། ལགས། མ་དེ་ལས་དུས་ཚོད་ཀྱི་ཐད་ཁར་འབད་དེ་འབད་རུང་ལ་ལུ་འབད་བ་ཅིན་ང་བཅས་ཤ་གི་རིགས་ཚུ་སྨོ་ལགས། སྒོ་ནོར་གྱི་ཤ་གི་རིགས་ཚུ་འབད་དེ་འབད་རུང་ཟླཝ་གཅིག་གཉིས་དེ་ཅིག་ལས་བརྒལ་བཞག་དགོཔ་མི་ཐོན་སྨོ་ག་མི་ཤེས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཡང་ད་རེ་རེ་གི་ཁ་ཐུག་ལས་མེ་ཊིག་ཊོན་1་2་ཨ་ནི་སྦེ་ཐོན་འོང་ག་མི་ཤེས་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་གྱི་གནས་སྟངས་ནང་ལུ་ཏེ་ཁོང་ར་ཚུ་ཁ་བསྡོམས་ཞིནམ་ད་སྦེ་ཏེ་ཞབས་ཏོག་འདི་ཚུ་མ་ཁོང་ཞབས་ཏོག་འདི་སྤྱོད་རུང་བཏུབ་ཟེར་ཞུ་ནི། ང་བཅས་ར་གི་དམིགས་ཡུལ་འབད་དེ་འབད་རུང་ད་རོགས་སོ་ནམ་ལྷན་ཁག་གི་དམིགས་ཡུལ་འབད་དེ་འབད་རུང་གཙོ་བོ་ར་ཏེ་ང་བཅས་སོ་ནམ་པ་སྡེ་ཚན་ཕར་མརསི་གུ་རུབ་དེ་ལས་ཕར་མརསི་ཀོ་ཨོ་པ་རེ་ཊིབ་ཚུ་ལུ་གཙོ་བོ་ར་ཁོང་ཚུ་སྤྲོ་བ་མི་འོང་ག་ཟེར་ཁོང་ལུ་ཕན་ཅིག་ཐོགས་མི་ཚུགས་ག་ཟེར་ཏེ་ཁོང་གཙོ་བོ་ར་ཁོང་ལུ་རྒྱབ་སྐྱོར་སྡེ་ཚན་ཚུ་ལུ་རྒྱབ་སྐྱོར་འབད་ནི་གི་ཨིན་མས་ལགས། ཨ་ནི་འབདཝ་ད་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་ཚོང་ལམ་ཡོད་པའི་གི་སྐབས་ལུ་མར་འབག་འོང་དགོཔ་ར་མི་ཐོན། ཚོང་ལམ་མེད་པའི་གི་སྐབས་ལུ་ད་ལྷག་མཇུག་ཚུ་ཨ་ཙི་རེ་འབག་འོང་དགོཔ་ཐོན་པ་ཅིན་ཏེ་ཁོང་ར་ཁ་བསྡོམས་ཏེ་སྦེ་མར་བཙུགས་ད་པ་བཏུབ་ར་བཏུབ་ཟེར་ཞུ་ནི། ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་ལས་ད་དཔེ་ང་བཅས་ར་གི་སྒོ་ནོར་གྱི་ཐོན་སྐྱེད་བཟུམ་ཅིག་སྦེ་བཞག་གེ་ལགས། ད་སྒོ་ནོར་གྱི་ཐོན་སྐྱེད་མེ་ཊིག་ཊོན་12་འབད་མི་ནང་བཞག་ནི་ཨིན་པ་ཅིན་ཏེ་སྟོང་ཕྲག་8་འདི་ཟླཝ་གཅིག་གི་ཁང་གླ་ཨིན་ལགས། དེ་འབདཝ་ད་ཟླཝ་གཅིག་ནང་ལུ་ཁོང་གིས་མར་ལུ་ཡང་དུས་ཕྲག་གཉིས་དེ་ཅིག་ཅ་ལ་བཞག་དོ་རུང་འདི་བཏོན་འབག་དོ་རུང་གསརཔ་བཙུགས་དོ་རུང་བཏོན་འབག་བཙུགས་འབད་བའི་སྒང་ལས་ཧ་ལམ་ཁོང་གིས་ཊཱག་འབད་བ་ཅིན་རྡོ་བཞི་ལྔ་དེ་ཅིག་ཏེ་ཁོང་གིས་ཨ་ནི་ལག་ལེན་འཐབ་ནི་གི་གོ་སྐབས་ཡོད་ལགས། ཏེ་ཨ་ནི་འབདཝ་ད་ལུ་ཁོང་ར་གིས་ཏེ་ཚོང་འདི་འདི་དང་བསྟུན་ཏེ་རྐྱབ་འབདཝ་ད་ཏེ་མ་གི་གླ་ཆ་གི་ཐད་ཁར་ལྷོདཔ་ད་འདི་ཁོང་ར་གི་ཚོང་གི་ཨ་ནི་དང་འོང་འབབ་དང་འཁྲིལཝ་ད་འདི་གླ་ཆ་འདི་ག་ནི་ཡང་མི་འོང་ཟེར་ར་ང་གིས་འདི་དེ་སྦེ་ར་མནོ་བཏངམ་མས་ཟེར་ཞུ་ནི། ལགས། ཏེ་ལ་ལུ་ཚོད་བསྲེ་གི་རིགས་ཚུ་འབད་བ་ཅིན་ཨ་ཙི་ཡུན་རིང་སུ་སྦེ་བཞག་དགོ་མི་ཐོན་འོང་ག་མི་ཤེས་ལགས། ཏེ་ལ་ལུ་ཏེ་བདུན་ཕྲག་གཅིག་དེ་ཅིག་གི་སྟབས་མ་བདེ་ད་རུང་ལ་ལུ་བདུན་ཕྲག་གཅིག་དེ་ཅིག་གི་དོན་ལུ་བཞག་མི་འོང་ག་མི་ཤེས། ཏེ་རོགས་ཤ་དང་སྒོང་རྡོག་མར་དང་ཚིལ་ཚུ་འབད་བ་ཅིན་ལ་ལུ་རོགས་བདུན་ཕྲག་གཉིས་ཡང་ཟླཝ་གཅིག་སྦེ་སྦེ་ཏེ་སོ་ཡི་ར་གསརཔ་འདི་བཏོན་འབག་སྟེ་བཙོང་། ཏེ་རོགས་རྙིངམ་འདི་རུང་མེན་རྙིངམ་འདི་མར་ལས་བཏོན་ཞིནམ་ད་སྦེ་བཙོང་། གསརཔ་འདི་ཡར་ལས་ལེན་ཏེ་སྦེ་བཙུགས་སྦེ་ད་ཨ་ནི་སྦེ་འབད་ནི་གི་གོ་སྐབས་འདུག་ཟེར་ཞུ་ནི་ཨིན་ལགས། བཟོ་རིག་འགོ་དཔོན་ལུ་ཅིག་ཨ་ནི་ཞུ་དགོ་ནི་མས། ང་བཅས་ར་སིལ་མཛོད་ཏེ་ད་ག་ནི་ཞུ་མི་དགོ་པས། ཏེ་ང་བཅས་ཕི་རིཇ་སྨོ་ལགས། རི་ཕི་ཇི་རེ་ཊར་འདི་ཚུ་ནང་བཞག་སྟེ་འབད་རུང་དེ་ནང་ལས་བཙུགས་ཏེ་ཡོད་པའི་གི་ཏེ་ད་བཟའ་འཐུང་གི་རིགས་འདི་ཚུ་ཡུན་རིང་སོངམ་འདྲཝ་ཅིག་འབད་བ་ཅིན་གཟུགས་ཁམས་འཕྲོད་བསྟེན་ལུ་གནོད་པས་ཟེར་བའི་གི་ཏེ་ལོ་རྒྱུས་འདི་ཚུ་ང་བཅས་ར་གསོ་བའི་ཁ་ཐུག་ལས་བཤད་པའི་གི་ཏེ་གནས་ཚུལ་འདི་ཚུ་གོ་ཡི། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་རེས་སྲིད་ཟུར་ཁང་འདི་ཚུ་ནང་རྐྱབ་སྟེ་གི་སྦེ་དེ་ནང་ལུ་ཡུན་རིངམོ་སྦེ་བཞག་ནི་གོ་སྐབས་ཕུལ་དཔ་འདྲཝ་ཅིག་འབད་བ་ཅིན་བཞག་ནི་འདི་ཡུན་རིངམོ་སྦེ་བཞག་ནི་ཐོབ་པས། མི་ལས་བཏོན་ཞིནམ་ལས་ལོག་བཙོང་མི་ག་ལས་ཏེ་བཙོང་མི་འདི་ཏེ་ཁེ་སང་གི་དོན་ལུ་བཙོང་ད་ག་མི་ཤེས། དེ་འབདཝ་ད་བཅུད་བཟའ་མི་ཚུ་གི་གཟུགས་ཁམས་འཕྲོད་བསྟེན་ལུ་གནོད་ནིའི་ཉེན་ཁ་ཡང་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་དུས་ཚོད་འདི་ཏེ་ད་ཨ་ནེམ་ཅིག་ནང་འཁོད་ནང་ལུ་ང་བཅས་ར་ཚན་རིག་གི་ལམ་ལུགས་དང་འཁྲིལཝ་ད་ལུ་དུས་ཚོད་ཨ་ནེམ་ཅིག་རྫོགས་བཞགཔ་འདྲཝ་ཅིག་འབད་བ་ཅིན་ཨ་ནེམ་ཅིག་ནང་འཁོད་ནང་ལུ་བཅུད་ད་རུང་ཏེ་ང་བཅས་ཀྱི་གསོ་བའི་གི་འཕྲོད་བསྟེན་དང་འཁྲིལཝ་ད་ལུ་ཉེན་ཁ་མེད་ཟེར་བའི་གི་ཁས་ལེན་ཅིག་སྒྲུབ་དགོ་ནི་མས་པ་ལགས། དེ་ཚུ་ག་དེ་སྦེ་གོ་ལགས། ལགས་ལགས་ལགས། དང་པ་ར་ད་སྲིད་འཛིན་ཁང་གི་ད་ཁང་མིག་གི་གོང་ཚད་ཀྱི་ཁ་སྐོང་སྦེ་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱི་ད་རེན་ཊལ་ད་ཅཱརཇ་འདི་བརྒྱ་ཆ་ཀར་པེཊ་ཨེ་རི་ཡ་གུ་གཞི་བཞག་སྦེ་བཟོ་ཡི་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ད་ཅི་སྐད་ཆ་གཙོ་འཛིན་འགོ་དཔོན་གྱིས་ཞུ་གནང་སྟེ་ད་དཔེ་འབད་བ་ཅིན་ད་ཁང་མིག་གཅིག་ལུ་ལགས་ཏེ་ 8000་ལྷགཔ་ཅིག་ཙམ་ཅིག་ཕོགཔ་ཨིན་ལགས། ཨ་ནི་འདི་ཡང་རེཊ་ང་བཅས་ཀྱི་25་བརྒྱ་ཆ་སི་ཀུ་ཝེར་ཕིཊ་ནང་ཨིན་ལགས། ཨ་ནི་འབདཝ་ད་ལུ་ཨ་ནི་ནང་ལུ་ད་HR་ཀོསཊ་ཟེར་སྨོ་ལགས་མི་ཅིག་བཙུགས་དགོ་པས། དེ་ནང་དོ་ནི་ལས་བདག་སྐྱོང་དང་འབྲེལ་བའི་གི་འཐུས་དགོ་པས། དེ་ལས་གསུམ་པ་གི་ཐད་ཁར་ལྷོདཔ་ད་ལུ་ད་ཉམས་བཅོས་repair and maintenance cost ཨ་ནི་ཐོནམ་མས་པ་ལགས། ཨ་ནི་དགོ་པས་པ་ལགས། ཨ་ནི་འབད་ནི་དེ་གིས་ང་གིས་འབདཝ་འདྲཝ་ཅིག་འབད་བ་ཅིན་ད་གོང་ཚད་ཨ་ནེམ་ཅིག་འདི་ག་ནི་ཡང་མི་འོང་ཟེར་མནོཝ་མས་ལགས། བརྒྱ་ཆ་དང་གཅིག་ཁར་འཁྲིལཝ་འདྲཝ་ཅིག་འབད་བ་ཅིན་ལགས། ད་ནཱ་གི་ལན་སྦེ་ཞུཝ་འདྲཝ་ཅིག་འབད་བ་ཅིན་མ་གཞི་གི་ད་ཧེལཐ་ཀྱི་ལགས་དེ་ནང་ལུ་སྦྱོང་བརྡར་འདི་ང་ར་ཡང་མ་རྐྱབ་ལགས། ཨིན་ཏེ་ར་འབད་རུང་ར་ད་རི་ཕི་ཇི་རེ་ཊེཌ་ད་ཕི་རིཇ་ཨིན་མས་ལགས། ཕི་རིཇ་ནང་འབདཝ་འདྲཝ་ཅིག་འབད་བ་ཅིན་ད་དྲོད་ཚད་ཊེམ་པ་རེ་ཅར་16་ཚུན་ཚོད་ཙམ་ཅིག་ཨིན་ལགས། ད་ང་བཅས་ར་ད་སྲིད་འཛིན་ཁང་བཟུམ་ཅིག་ནང་འབདཝ་འདྲཝ་ཅིག་འབད་བ་ཅིན་ད་པོ་ཟི་ཊིབ་དང་ནེ་གེ་ཊིབ་ཟེར་ཨིན་ལགས། ད་ཚོད་བསྲེ་དང་ཏེ་སྒོ་ནོར་གྱི་མཐུན་རྐྱེན་ཚུ་བཞག་ནི་གི་དོན་ལས་པོ་ཟི་ཊིབ་ནང་བཞག་དགོ་ལགས། ད་ཨ་ནི་འདི་ཀླད་ཀོར་ལས་15་ཚུན་ཚོད་ཌི་གི་རི་སེལ་སི་ཡས་ཙམ་ཅིག་ནང་ཡོད་ལགས། དེ་ལས་ཕོ་རོ་ཛེན་མིཊ་ཏེ་ཤ་གི་རིགས་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་ནེ་གེ་ཊིབ་ཀླད་ཀོར་ལས་ནེ་གེ་ཊིབ་21་ཚུན་ཚོད་བཞག་ནི་ཡོད་ལགས། ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་གཟུགས་ཁམས་ལུ་འཕྲོད་བསྟེན་ལུ་གནོདཔ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཡང་རུང་ད་ག་དེམ་ཅིག་ཀོལཌ་སི་ཊོར་ནང་ལུ་བཙུགས་སྲིད་འཛིན་ཁང་འདི་ལག་ལེན་འཐབ་ཟེར་ར་འདུག་ལགས། ཏེ་གནོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ག་ཅི་ར་འབད་རུང་ད་དེ་བཟུམ་སྦེ་ད་ལི་ཊེ་རེ་ཅར་ནང་ལས་ཕར་ཡང་ཨ་ནི་སྦེ་ད་སྲིད་འཛིན་ཁང་འདི་ར་དྲག་ཟེར་ར་འདུག་པ་ལགས། ཨ་ནི་འདི་རུང་མཁས་མཆོག་ཚུ་གིས་ཞིབ་དཔྱད་འབད་འབདཝ་ཨིན་པས་ལགས། ཨ་ནི་འབདཝ་ད་ལུ་ང་གིས་འབདཝ་འདྲཝ་ཅིག་འབདཝ་ལས་གཟུགས་ཁམས་ལུ་གཟུགས་ཁམས་འཕྲོད་བསྟེན་ལུ་འདི་གནོདཔ་ཅིག་འདི་མི་འོང་ཟེར་ར་མནོ་དོ་ཞུ་ནི་ཨིན་ལགས། ལགས། བཀོད་ཁྱབ་གཙོ་འཛིན་འགོ་དཔོན་ལུ་ཅིག་ད་དོ་རུང་ཏེ་ན་ཧིང་ཞུ་ཡི་ང་ར་གིས་དྲི་བ་འབད་མི་གི་གནད་དོན་གུ་ར་གཞི་བཞག་ཞིན་ན་སྦེ་ད་རེས་ཕོ་ལོ་ཨཔ་ཟེར་ང་བཅས་ར་ཏེ་ད་ལོག་སྟེ་སྦེ་ཏེ་རྗེས་སྙེགས་ཏེ་སྦེ་ཞུ་བའི་གི་གནད་དོན་ཅིག་གུ་ལུ་གཞི་བཞག་སྟེ་སྦེ་ཞུ་དགོ་ནི་མས། ཨ་ནི་འབདཝ་ད་ལུ་ད་ཅི་མི་ནང་ལུ་ང་བཅས་ར་སྲིད་འཛིན་ཁང་ནང་ལུ་བཙུགས་ཞིནམ་ལས་མར་བཙུགས་ད་ཡི་ཟེར་ཅིག་བློ་བདེ་ཏོག་ཏོ་སྦེ་བཞག་ནི་མེད་ཟེར། ཏེ་ཁྲེ་ཁྲེ་ཀེ་བ་འབད་དེ་འབད་རུང་འདྲ་ཨེ་པཱལ་འབད་རུང་འདྲ་ག་ཅི་ར་འབད་དེ་འབད་རུང་འདྲ་ཏེ་རུལ་མི་རུལ་རེ་ད་རུལ་མི་ཚུ་བསལ་དགོ། མ་རུལ་མི་འདི་ཚུ་ལཱ་ཧེ་འགྱོ་འགྱོ་སྦེ་ཞིནམ་ལས་མི་སྟོབས་དང་འབྲེལ་བའི་གི་འབྲེལ་བ་འདི་ཚུ་འཐབ་དགོ་ཟེར་བའི་གི་ལོ་རྒྱུས་བཤད་ནི་འདུག། ད་རེས་ང་བཅས་གོ་བརྡ་གི་ལས་རིམ་ཨིན། ཚར་གཅིག་མི་སེར་ཚུ་གིས་མར་ཁང་མིག་འདི་ཁོང་ང་འབད་ཞིན་ན་སྦེ་ཕོགས་མི་གི་ཏི་རུ་འདི་སྤྲོད་དེ་སྦེ་མར་བཙུགས་ད་ཞིནམ་ལས་ཨ་ནི་བཟུམ་མའི་གི་ད་ཅི་ང་ཞུ་བའི་གི་གནད་དོན་ད་ལཱ་ཧེ་རེ་འགྱོ་དགོཔ་དེ་ལས་ཕྱི་སེལ་རེ་རྐྱབ་དགོཔ་བསལ་དགོཔ་རེ་ཡོད་མི་འཛིན་སྐྱོང་འདི་འབྲུག་ས་ཆ་ལས་འཛིན་གྱིས་འཐབ་ནི་ཨིན་ན་ལགས། ད་ལྟོ་ནཱ་གི་དྲི་བ་འདི་མི་སེར་གྱིས་ཏེ་ངེས་པར་དུ་ཤེས་དགོ་པའི་གི་དྲི་བ་ཅིག་ཨིན་མས་མནོཝ་མས་ལགས། ད་ཅ་ལ་འདི་མར་བཙུགས་ཚར་ཞིནམ་ལས་ཏེ་ནཱ་གིས་གསུངས་དོ་བཟུམ་སྦེ་ཨིན། ཏེ་ང་བཅས་ར་གི་གཙོ་བོ་ར་ཚོད་བསྲེ་གི་རིགས་ཤིང་འབྲས་ཀྱི་རིགས་ཚུ་འབད་འབད་བ་ཅིན་ཏེ་ད་ཡུན་རིང་ཐུང་དང་འཁྲིལ་ཏེ་སྦེ་ཡུན་རིང་སུ་ཅིག་འགྱོ་བའི་སྒང་ལས་ཏེ་རིམ་གཉིས་ཏེ་མེདཔ་འགྱོ་འོང་ག་མི་ཤེས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་འགོ་དང་པ་བཙུགསཔ་ད་ར་ཏེ་ཅ་ལ་ཚུ་ཁོ་ར་གིས་ཧིང་སངས་ས་སྦེ་རུལ་རུལཝ་ད་འདི་ཚུ་སླ་བསྲེ་སྟེ་མེད་པར་བཙུགས་དགོ་པས། ང་བཅས་ཀྱི་སྒྲིག་གཞི་ནང་ལུ་དེ་སྦེ་བཀོད་དེ་སྦེ་ཡོད་ཟེར་ཞུ་ནི། ཏེ་ད་ཧེ་མ་ལས་ཏེ་མེདཔ་འགྱོ་འགྱོཝ་ད་འདི་ཚུ་མེད་པར་ལེགས་ཤོམ་ཙང་ཙང་བཙུགས་པ་ཅིན་ཏེ་མེདཔ་འགྱོ་ནི་གི་ཉེན་ཁ་ཡང་ཉུང་སུ་ཅིག་ཡོད་ལགས། ཨིན་དེ་འབད་རུང་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་བཟའ་འཐུང་གི་རུལ་ནི་གི་ཅ་ལ་ཅིག་འབད་འབད་བའི་སྒང་ལས་ཡུན་རིངམོའི་སྒང་ལས་རིམ་གཉིས་ལུ་ཏེ་དེ་བཟུམ་རྐྱེན་འབྱུང་ནི་གི་ཉེན་ཁ་ཡོད་ལགས། ཡོདཔ་ལས་བརྟེན་ཏེ་སྦེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་ཁང་མིག་སོ་སོ་སྦེ་ཕྱི་སེལ་ནང་སེལ་རྐྱབ་ནི་གི་དོན་ལས་ལེགས་ཤོམ་རྐྱབ་ནི་གི་དོན་ལས་ཁྲལ་ཁྲལ་སྦེ་ཞིབ་དཔྱད་འབད་ནི་གི་དོན་ལས་ཏེ་ད་ཁང་མིག་ར་ང་བཅས་ཀྱིས་སོ་སོ་སྦེ་བཞག་སྟེ་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་མར་ཞབས་ཏོག་འདི་ག་གིས་སྤྱོད་དེ་འབད་རུང་ཏེ་དང་པ་ཁོང་ར་གི་ཚོང་ལམ་གྱི་དོན་ལས་ཁྲལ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 ་སྦེ་བལྟ་དགོཔ་ཐོན་འོང་ག་མི་ཤེས། གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་མར་མེདཔ་འགྱོ་མ་འགྱོ་གི་ཐད་ཁར་ལྷོདཔ་ད་དང་པ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་མར་ལུ་འཛིན་སྐྱོང་པ་ཅིག་བཙུགས་ཏེ་ཡོད་ལགས། ཏེ་ཁོ་གི་ཁ་ཐུག་ལས་འདི་ཞིབ་དཔྱད་འབད་དེ་སྦེ་ར་སྡོད་འོང་ཟེར་ཞུ་ནི། ཏེ་ཁོང་ར་གི་ཁ་ཐུག་ལས་ཏེ་ཁྲལ་ཁྲལ་སྦེ་ར་མར་ལུ་ཏེ་ཞིབ་དཔྱད་འབད་ནི་འདི་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་བརྒྱ་ཆ་ལས་ཅིག་སོང་པ་ཅིན་ཚར་གཅིག་འདི་ནང་ལུ་ང་བཅས་ཀྱི་དྲོད་ཚད་དང་དྲོད་ཤུགས་ཀྱི་ཚད་ཚུ་ཀྲིག་ཀྲི་སྦེ་བརྟན་ཏོག་ཏོ་སྦེ་ཚར་གཅིག་བཟོ་ཚར་ཞིནམ་ལས་ཏེ་ད་སྤྱིར་བཏང་གི་འཛམ་གླིང་ བཙོང་ནི་གི་ཐད་ཁར་ད་དུམ་གྲ་ཅིག་ཏེ་ལཱ་ཁག་ཏེ་བཏང་འོང་ཟེར་མནོཝ་མས་ལགས། ད་ཅི་ནཱ་བཟོ་རིག་དཔོན་གྱིས་གསལ་གནང་འོང་ནི་མས་ལགས། ད་མ་པ་བདེན་ག་མི་བདེན་ག་ཞུ་ནི་མེད། ང་བཅས་ར་མི་སེར་ལ་ལུ་ཅིག་གིས་ད་རུང་ལོ་རྒྱུས་འདྲཝ་མ་འདྲཝ་སླབ་མི་རེ་གོ། དེ་ལས་ལ་ལུ་ཅིག་ང་བཅས་ར་མི་སེར་སོ་ནམ་པ་འབད་བའི་སྒང་ལས་མནོ་རྒྱ་ཆུང་མི་སྒང་ལས་ཏེ་བདེན་འཛིན་རིག་ནི་མང་སུ་ཅིག་གིས་སྦེ་འགྱོ་ཡོད་པའི་སྒང་ལས་ཏེ་ད་དོགས་པ་ཆགས་ནི་མང་སུ་ཅིག་སྦེ་ཐོན་པས་སྨོ་ཤིག། ཨ་ནི་འབདཝ་ད་ལུ་སིལ་མཛོད་ཁང་ནང་ལུ་བཞག་པའི་སྒང་ལས་ཅ་ལ་འདི་ཚུ་ཨ་ཙི་ཡུན་རིངམོ་སྒང་ལས་དྲོ་ཡལཝ་མས་ཟེར། དེ་ལས་དེ་ནང་ལས་བཏོན་མི་སྒང་ལས་མེདཔ་ཆུ་འཇམ་མས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཕར་བཙོང་ནི་ནང་ལུ་ཨ་ཙི་ཙི་ཏེ་ད་ཁོང་ག་འབད་མི་འདི་ཉུང་སུ་འགྱོཝ་མས་ཟེར་བའི་གི་ལོ་རྒྱུས་འདྲཝ་མ་འདྲཝ་ལས་བརྟེན་ཞིནམ་ལས་སིལ་མཛོད་ཁང་གདམ་ཁ་རྐྱབ་མི་འདི་ཏེ་ཉུང་སུ་ཅིག་འགྱོཝ་མས་ཟེར་བའི་གི་ལོ་རྒྱུས་འདྲཝ་མ་འདྲཝ་རེ་ཤེས་ནི་འདུག། ད་འདི་བདེན་ག་མི་བདེན་ང་གིས་ཞུ་ནི་མེད། ནཱ་གིས་མཁྱེན་དོ་གསུངས་གནང་ཤིག་ལགས། ལགས་ལགས། བཀའ་དྲིན་ཆེ་ལགས། ད་མ་གཞི་རབ་བྱུང་འདྲཝ་ཅིག་འབད་བ་ཅིན་ཏེ་མ་དངུལ་རེ་འདྲཝ་ཅིག་འབད་བ་ཅིན་ང་བཅས་རི་ཕི་ཇི་རེ་ཊར་བེན་ཟེར་ཞུ་ཡི་ལགས། ཨ་ནི་ཅིག་མཁོ་སྒྲུབ་གནང་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་ལུ་ཡང་ཕན་ཐོགས་ལགས། ཨིན་རུང་ཡང་ད་ལྟོ་སྐབས་ཅིག་ལུ་བ་ཇེཊ་ཡང་མིན་འདུག་ལགས། འཆར་དངུལ་ནང་ལས་ཚུད་དེ་མེད་ལགས། མ་དངུལ་ཡང་མིན་འདུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ཧར་བེསཊ་ལས་ཡར་མི་སེར་གྱི་ལོ་ཐོག་ཧར་བེསཊ་འབད་ཞིནམ་ལས་སྨོ་ཤིག་ལགས། ཐོན་སྐྱེད་འདི་འབག་འོངམ་ད་ལུ་ལེགས་ཤོམ་སྦེ་ཏེ་རིགས་རུས་མེདཔ་འདྲཝ་ཅིག་འབད་བ་ཅིན་ད་སིལ་མཛོད་ཁང་ནང་ལུ་བཙུགས་ཞིནམ་ལས་ཏེ་ཟླ་ངོ་ཀ་ཀོ་ཅིག་འདི་ཐུབ་ཚུགས་ཟེར་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་ཨ་ནི་ནང་ལུ་གཅིག་དང་གཉིས་སྐྱེ་བ་ལུ་དཔེ་ཆ་དགོ་པས། ག་དེམ་ཅིག་སྦེ་རིག་ཚུགསཔ་འདྲཝ་ཅིག་འབད་བ་ཅིན་གཞན་ཚུ་རིག་ནི་གི་དཔེ་སྲིད་ཟེར་ཞུ་ནི་ཨིན་ལགས། ཨིན་རུང་ཡང་ཏེ་ང་བཅས་ཀྱིས་ཨིན་ཅརཇ་ཏེ་ལྟ་རྟོག་འབད་མི་ཏེ་དབྱེ་ཞིབ་རྐྱབ་མི་འདི་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ལྟོ་སྐབས་ཐོག་ཅིག་ང་བཅས་ཀྱིས་ད་ལིསཊ་ནང་བྱིན་མས་པ་ལགས། ཨ་ནི་འབདཝ་ད་ལུ་ད་ཕར་བདག་འཛིན་འཐབ་ནི་གི་འགན་ཁུར་འདི་མི་སེར་ལུ་ར་ཕོག་ཟེར་ཞུ་ནི་ཨིན་ལགས། ཕར་ཁོང་ང་འབད་ཞིནམ་ལས་ཕར་བཅོལ་མི་ར་ཕོག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ད་ལེགས་ཤོམ་སྦེ་ར་བདག་འཛིན་འཐབ་འདྲཝ་ཅིག་འབད་བ་ཅིན་འདི་སིལ་མཛོད་ཁང་གི་ཏེ་ཅ་ནམ་ཚོད་བསྲེ་འབད་རུང་འདྲ། སྒོ་ནོར་གྱི་རིགས་མར་དང་དར་ཚི་འབད་རུང་འདྲ། ཤ་འབད་རུང་འདྲ། མེདཔ་འགྱོ་ནི་གི་དཔེ་མི་སྲིད་ཟེར་ཞུ་ནི་ཨིན་ལགས། ལགས་ལགས། ལགས། དུམ་གྲ་ཅིག་ནཱ་ཁ་སྐོང་སྦེ་ཞུ་བ་ཅིན་ལགས། ད་གཙོ་བོ་ར་ནཱ་ད་ང་བཅས་ར་ཀོལཌ་སི་ཊོར་ནང་བཙུགསཔ་ད་ལུ་ཅ་ལ་གི་ད་ང་བཅས་ཟཝ་ད་གི་བྲོཝ་འདི་ཡལ་མི་འགྱོ་ག་ཟེར། སྤུས་ཚད་འདི་དུམ་གྲ་ཅིག་མེདཔ་མི་འགྱོ་ག་ཟེར་བའི་གི་ཏེ་དྲི་བ་འདི་དུམ་གྲ་ཅིག་དགབ་མ་ཚུགསཔ་བཟུམ་སྦེ་ང་ར་གིས་དེ་སྦེ་ཚོར་ཡི་ལགས། ཏེ་མ་པ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མ་པ་ཁྱོད་ར་གིས་ག་དེ་ཅིག་མཁྱེན། ད་ལྟོ་ཀོལཌ་སི་ཊོར་འདི་ཚུ་སིལ་མཛོད་ཁང་འདི་ཚུ་ད་ལྟོ་བཟུམ་སྦེ་སྦོམ་སྦེ་གཞི་བཙུགས་འབད་དེ་སྦེ་ཏེ་འདི་ནང་ལུ་ད་ང་བཅས་སོ་ནམ་གྱི་ཐོན་སྐྱེད་ཚུ་འབད་རུང་འདི་ནང་བཙུགས། ཏེ་ཤུལ་ལས་འདི་ནང་ལོག་བཏོན་ཏེ་སྦེ་ང་བཅས་ར་ཚོང་ལམ་ནང་ལུ་བཏང་བའི་གི་འདི་ད་ལྟོ་གནམ་མེད་ས་མེད་ཐོན་ན་མ་ཐོན་ལགས། ད་ནི་འགོ་དང་པ་བཟུམ་ཅིག་འོང་ནི་ཨིན་མས་མནོཝ་མས་ལགས། ཏེ་ད་ནི་འབདཝ་ད་ལུ་ཏེ་ད་ང་ར་བཟུམ་ཅིག་ལུ་འབད་དེ་འབད་རུང་ང་གིས་ཐད་ཀར་དུ་དེ་སྦེ་འབད་བའི་གི་ཉམས་མྱོང་འདི་མེད། ཨིན་དེ་འབད་རུང་ང་ར་གིས་ད་རྣ་རྒྱུན་སྦེ་བལྟཝ་ད་ལུ་རུང་རྒྱ་གར་རྒྱལ་ཁབ་ནང་ལས་ཕར་སྐྱེལ་བ་འདི་ཚུ་ཧ་ལམ་ཟླཝ་གསུམ་བཞི་ལྔ་སྦེ་ཏེ་མར་ཀོལཌ་སི་ཊོར་ནང་བཙུགས། དེ་ལས་ལོག་སྟེ་སྦེ་མར་ཀེཊ་ནང་བཏོན་པའི་གི་སྲོལ་འདུག་ལགས། ད་ནི་འབདཝ་ད་ལུ་ཏེ་ཁོང་གིས་སླབ་དོ་བཟུམ་འབད་བ་ཅིན་ཏེ་ང་ར་གིས་ཨ་ནི་སྦེ་བལྟ་སྦེ་འབདཝ་ད་ཁོང་གིས་སླབ་དོ་བཟུམ་འབད་བ་ཅིན་ཏེ་སྤུས་ཚད་ཀྱི་ཐད་ཁར་ལྷོདཔ་ད་འདི་ཏེ་ཐད་ཀར་དུ་བཙོང་མི་དང་འདི་གི་བར་ན་ཁྱད་པར་དུམ་གྲ་ཅིག་འདི་འདུག་ཟེར་མི་གིས་ཏེ་དེ་སྦེ་ར་སླབ་ཨིན་མས། ཏེ་ང་བཅས་ར་གི་ནང་ལུ་འདི་གི་ཏེ་ཁྱད་པར་དུམ་གྲ་ཅིག་འདི་མི་ཆགས་ག་ཟེར་དེ་སྦེ་ར་མནོ་དོ་ཞུ་ནི་ལགས། ཨིན་རུང་ཏེ་བདེན་ཚད་ག་དེ་སྦེ་འདུག་ག་ད་རེས་ཀྱི་ནང་ལུ་ང་བཅས་ཀྱིས་ལག་ལེན་འཐབ་ནི་གི་གོ་སྐབས་ཐོབ་པ་ཅིན་ཏེ་མར་ཀོལཌ་སི་ཊོར་ནང་མ་བཙུགས་པར་ཡོད་མི་གི་མཐུན་རྐྱེན་གྱི་སྤུས་ཚད་འདི་བྲོཝ་ག་དེ་སྦེ་འདུག་ག། དེ་ལས་འདི་ནང་བཙུགས་ཏེ་སྦེ་གཞན་མི་གི་བྲོཝ་འདི་ག་དེ་སྦེ་འདུག་ག། ཏེ་ང་བཅས་ར་གིས་ཏེ་ངོ་མ་སྦེ་ཏེ་བརྟག་དཔྱད་འབད་ནི་གི་གོ་སྐབས་ཅིག་ཐོབ་ནི་མས་ཟེར་ཞུ་ནི་ཨིན་ལགས། ལགས། ད་ང་མཇུག་བའི་ནང་ལུ་ར་འདུག་ད་གི་ད་ང་གིས་དམིགས་བསལ་གྱིས་མེན་པར་ཞིནམ་ད་རེས་ང་བཅས་ར་དེ་བཟུམ་གྱི་མཐུན་རྐྱེན་འདི་ཚུ་གཙོ་བོ་ར་མི་སེར་སོ་ནམ་པ་འདི་ཚུ་ལུ་ཁག་ཆེ་བའི་གི་མཐུན་རྐྱེན་ཅིག་སྦེ། དེ་ལས་ད་རེས་ཀྱི་ལས་རིམ་འདི་མི་སེར་སོ་ནམ་པ་འདི་ཚུ་གི་ཁག་ཆེ་བའི་གི་གནད་དོན་ཅིག་སྦེ་ཏེ་དེ་སྦེ་མཁྱེན་དགོཔ་ཅིག་འབདཝ་ལས་བརྟེན་ཏེ་སྦེ་མི་སེར་ཚུ་ལུ་ཁག་ཆེ་བའི་གི་ཚིག་རེ་རེ་གཉིས་རེ་ལུས་ཏེ་ཡོད་པ་ཅིན་ང་སྐར་མ་གཅིག་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ཏེ་མ་པ་འདི་ད་ང་བཅས་གསུང་གྲོས་གནང་དགོཔ་ཚུ་ག་ར་གནད་དོན་ཁག་ཆེ་ཏོག་ཏོ་ཚུ་ང་བཅས་ར་བསྟུན་གྲོས་འབད་ཚར་ཡི། ནཱ་ལུ་འབད་ཚར་ཡི། ཨིན་དེ་འབད་རུང་ད་མི་སེར་གྱིས་མཁྱེན་དགོཔ་འདི་གཙོ་བོ་ར་ཏེ་ད་ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་སྦེ་སིལ་མཛོད་ཁང་གཉིས་ཏེ་མར་ང་བཅས་གསར་སྤང་རྫོང་ཁག་ནང་ལུ་གཅིག་དབང་འདུས་རྫོང་ཁག་ནང་ལུ་གཅིག་འདི་གྲ་སྒྲིག་སྦེ་འགྱོ་སྟེ་ད་ལག་ལེན་འཐབ་ཆོགཔ་སྦེ་འགྱོ་སྟེ་ཡོད་ཟེར་ཞུ་ནི། འདི་ནང་ལུ་ང་བཅས་འཛིན་སྐྱོང་འཐབ་མི་ཚུ་ཡང་འདི་ནང་བཙུགས་ཏེ་སྦེ་ཡོད། ད་ཁྱོད་ར་སྤྲོ་བ་དང་དང་འདོད་ཡོད་མི་ཚུ་གི་ཁ་ཐུག་ལས་འབྲུག་བཟའ་སྤྱོད་ལས་འཛིན་དང་གཅིག་ཁར་འབྲེལ་བ་འཐབ་ཞིནམ་ད་སྦེ་ཏེ་ཞབས་ཏོག་འདི་སྤྱོད་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ། ད་ད་རིས་ང་བཅས་ཀྱི་དོགས་སེལ་གྱི་ལས་རིམ་འདི་ནང་ལུ་ང་བཅས་ར་མི་སེར་ཚུ་ལུ་ཁག་ཆེ་བའི་གི་མཐུན་རྐྱེན་ཅིག་འདི་ཏེ་སོ་ནམ་གྱི་མཐུན་རྐྱེན་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་པའི་གི་དུས་ཚོད་འདི་ལུ་བཙོང་མ་ཚུགསཔ་འདྲཝ་ཅིག་འབད་བ་ཅིན་ཕྱི་ཁར་བཙོངམ་ད་གོང་མ་ཐོབ། ནང་ན་བཞག་ཚུགས་མེདཔ་འདྲཝ་ཅིག་འབད་བ་ཅིན་ཏེ་ད་དཀའཝ་སྤྱད་དེ་སྦེ་འབད་བའི་གི་གྲུབ་འབྲས་འདི་འབྲས་བུ་འདི་ཚུ་ཏེ་འཕྲོ་བརླག་མ་འགྱོ་བར་ཞིནམ་ལས་ས་བཞག་ཞིནམ་ལས་ལོ་དཀོན་པའི་དུས་ཚོད་ལུ་བཙོང་ནི་གི་ཐབས་ཤེས་ཅིག་འདི་ཏེ་ཀོལཌ་སི་ཊོ་རེཇ་ བཅས་ཀྱི་སྲིད་འཛིན་ཁང་འདི་མས། ཏེ་ཨ་ནི་སྲིད་འཛིན་ཁང་འདི་ཚུ་ག་ཏེ་ག་ཏེ་ར་རྐྱབ་སྟེ་ཡོདཔ་ཨིན་ན། དེ་ནང་ལུ་ཏེ་བཅོས་དགོཔ་འདྲཝ་ཅིག་འབད་བ་ཅིན་ཏེ་ལམ་ལུགས་དང་སྒྲིག་གཞི་ཚུ་ག་དེ་སྦེ་ཡོདཔ་ཨིན་ན་དེ་ཅིག་གསལ་ནི་གི་དོན་ལུ་སྦེ་ང་བཅས་ཀྱི་འབྲུག་ས་ཆུ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་ཏེ་ཁོང་ར་བཟོ་རིག་འགོ་དཔོན་གཉིས་ནཱ་བྱོན་ཞིནམ་ལས་ཏེ་ཁོང་དང་གཅིག་ཁར་ལུ་དོགས་སེལ་འབད་ཡི། ཨ་ནི་འབདཝ་ལས་བརྟེན་ཏེ་སྦེ་ཞབས་ཏོག་མཐུན་རྐྱེན་བཅོས་ནི་གི་ཐུགས་འདོད་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་འབྲེལ་བ་འཐབ་སྟེ་འབདཝ་འདྲཝ་ཅིག་འབད་བ་ཅིན་ཏེ་ཚོང་འབྲེལ་ཟེར་སླབ་སྟེ་འབད་རུང་ཚོང་འབྲེལ་གྱི་དོན་ལུ་མེན་པར་ཞིནམ་ལས་མི་སེར་གྱི་ཞབས་ཏོག་དང་ལྷན་ཐབས་ཀྱི་དོན་ལུ་འབདཝ་ལས་བརྟེན་ཏེ་སྦེ་ཕན་ཐོགས་ནི་གི་ཏེ་འོས་འབབ་ཅིག་འདུག་མནོ་བའི་གི་ཏེ་རེ་བ་ཅིག་དེ་སྦེ་ར་བསྐྱེད་དེ་གིས་སྦེ་ལས་རིམ་དེ་སྦེ་མཇུག་བསྡུ་དོ། ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་མི་དང་ང་བཅས་ལས་རིམ་གྱི་གྲོས་འཛིན་པ་ང་ར་ཏེ་ང་རའི་ཆ་རོགས་ཚུ་ག་རའི་ཁ་ཐུག་ལས་ག་ཅི་དེ་ཅིག་བཀའ་དྲིན་ཆེ་ཞུ་ནི་ལགས། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་ཕུར་པ་གླིང་གཡུས་ཚན་དང་གསར་སྤང་རྫོང་ཁག་ཤོམ་སྤང་ཁ་རྒེད་འོག་དར་རྒྱས་ཐང་གཡུས་ཚན་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་འབུཝ་ཕགཔ་གི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབུ་འོང་ཟེར་མས། ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་སྒོ་ནོར་ལྷན་ཁག་གིས་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ནད་གཞི་འདི་རྒྱལ་ཁབ་ཀྱི་ལྷོ་ཕྱོགས་རྫོང་ཁག་ཚུ་ནང་ལུ་ལེ་ཤ་སྦེ་ར་ཁྱབ་སྤེལ་འགྱོ་དོ་ཡོདཔ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཐོན་དོ་ཡོདཔ་ཨིན་མས། རྒྱལ་ཁབ་ནང་སྤྱི་ལོ་2022སྤྱི་ཟླ་11པ་ལས་འགོ་བཙུགས་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་4མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ཏེ་ང་བཅས་རའི་རྒྱལ་ཁབ་ནང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་སྤྱི་ལོ་2022སྤྱི་ཟླ་7པའི་སྤྱི་ཚེས་27ལས་ར་ནང་འདྲེན་འཐབ་ནི་བཀག་ཆ་འབད་ཡོདཔ་མ་ཚད་ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་ཟེར་ཨིནམ་མ་ཚད་ཚོང་གི་ཆོག་ཐམ་ཚུ་ཡང་ཆ་མེད་བཏང་ནི་ཟེར་ཨིན་པའི་དྲན་སྐུལ་འབདཝ་ཨིན་མས། དེ་དང་གཅིག་ཁར་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་རང་འབད་དགོ་ཟེར་ཨིནམ་ད་ག་དེ་ཅིག་སྦེ་ཁྱོད་རའི་ཕགཔ་གསོ་སྐྱོང་ཁང་ནང་ལས་ནད་གཞི་རེ་ཐོན་པ་ཅིན་ལྷན་ཁག་གི་ཧོངས་ལས་རྒུད་འཐུས་ཚུ་ཡང་མི་བྱིན་ནི་ཨིན་པའི་ཁྱབ་བསྒྲགས་འབདཝ་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་3པའི་ཚེས་10ལས་20་སྤྱི་ཟླ་4པའི་སྤྱི་ཚེས་30ལས་སྤྱི་ཟླ་5པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པར་བྱོན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་གི་ཚེས་9་སྤྱི་ཟླ་4པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མེན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233-0788་དང་330-7888་ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo. You're watching BBS News with me, Kulawati Kurakai. Our top stories tonight. Entrepreneurship program for persons with disabilities to improve livelihood. National Referral Hospital unable to utilize EPIS fully due to network issues. And greenhouse plastic sheets suffer damages within a year. Farmers in Trashigang request replacement. Overlooked by society, persons with disabilities are often brushed aside when it comes to receiving skills development programs. Thus, they are left feeling the brunt of a lack of financial stability and independence later in life. Even with many policies in favor of persons with disabilities, without firm implementation, they struggle to earn for themselves. To reverse this trend, Rural Education and Development Bhutan, or READ Bhutan, provided a 3-day entrepreneurship program in Thimphu for persons with disabilities. It intends to promote inclusive socio-economic development for socially vulnerable groups, including people with disabilities. 23 persons with disabilities are taught how to come up with business ideas, marketing, and development of financial and business plans. People with disabilities face a number of obstacles and barriers, such as discrimination, lack of accessibility, and limited access to funding and resources. Despite these challenges, many successful entrepreneurs with disabilities have demonstrated that it is possible to overcome these obstacles. One such individual is 23-year-old Leki, an entrepreneur from Gelephu, settled in Thimphu. She makes a living running a tailoring shop and earns extra income by marketing her products from door to door. She now plans to start a marketing platform to sell the products and services of persons with disabilities. It has been 4 months since I started my tailoring shop at Babesa. In the beginning, it was difficult to even pay the rent, and people doubted our abilities since we are disabled. At the moment, I have four girls working under me, and two of them are disabled. Regardless, we haven't received any complaints as of now. Even if they do, we would gladly rework on it. Similarly, 22-year-old Dorji is a student at Draktsho, and it has been 2 years since he started a home-based chips-making business. He said he was inspired to take up business as his parents are both entrepreneurs. I feel like entrepreneurs with disabilities are not given equal opportunities, as even banks don't provide us loans. People don't take us seriously due to our disabilities. When we do marketing, people doubt the quality of our products, which poses a lot of difficulties. The facilitators shared that even though the persons with disabilities were slow in learning, they were equally competent in delivering. The challenges, according to them, stems from a lack of proper access to education and adequate facilities in the country, which has always been a concerning issue. The reason I'm attending this program is to gain basic entrepreneurship skills to do business in the future and also to teach my SEN kids back in school who will benefit from these skills. In the future, I plan to retire and set up my own massage center in Gelephu. My husband has the skills to be a masseuse, and I plan to assist him in any way I can. གི་སེན་ཊར་ཅིག་བཙུགས་ནི་སྦེ་ཨིན་ལགས། She said entrepreneurship can provide people with disabilities with a sense of purpose, independence, and financial stability, while also allowing them to create solutions and contribute to society in meaningful ways. This is the first time persons with disabilities are participating in an entrepreneurship program. READ Bhutan will identify potential entrepreneurs and provide additional support to help them realize their entrepreneurial dream at the end of the program. Starting a business can provide a source of income for people with disabilities, which can be particularly important if they have limited access to other forms of employment. Tsering Deki for BBS News. The day has finally dawned for 42-year-old Purke Rai and her three special needs sons. They now have a place to call home. The Opening Your Heart to Bhutan, a UK-based charity, has made this dream come true for the family. Up until today, the single mother, who is the sole bread earner in the family, has been living in a semi-permanent structure with her three sons, who all suffer from cerebral palsy. This is Purke Rai and her sons' new home at Kayuthang in Dekiling Gewog. The single-storied concrete structure with four rooms was built at a cost of around 850,000 ngultrum. So far, Purke has been providing for her family by working on others' farms and construction sites. Her sons, all in 20s, are recipients of His Majesty's Kidu program, which has significantly supported them in sustaining themselves. Purke bought the plot from her little savings and donations from her well-wishers. Getting a home has been life-changing for the family. सबैजनालाई, सरहरूलाई पनि धन्यवाद छ। अब यति खुसीमा राख्नुभयो सरहरूले। I'd like to thank our supporters for their immense help. Our lives have become a lot comfortable now. Otherwise, we had to live in some other people's home. However, they have been very nice to us, allowing us to occupy their house without rent. In the meantime, I've managed to buy a 10 decimal land. Now that we have a new home, everything is going well and my children are also very happy. ठिकै छ, नानीहरूलाई नि खुसी महसुस भयो। Ugyen Tsering, who is the country representative of Opening Your Heart to Bhutan, handed over the home to the family last week. He said, after coming across the family, the charity organization immediately discussed about building a shelter for Purke and her sons. The charity also provided them with household necessities. ཏེ་ཁྱིམ་འདི་མེདཔ་འདྲཝ་ཅིག་འབད་བ་ཅིན་ཁོང་གི་གནས་སྟངས། If there is no proper house for them, then their situation will be difficult. That's why we immediately identified the 10 decimal land under Dekiling Gewog. Now they have a proper house to stay. ཁྱིམ་ཅིག་དགའ་ཏོག་ཏོ་སྦེ་རྐྱབ་སྦེ་ཡོད་ཟེར་ཞུ་ནི་ལགས། The organization also sent the three brothers to the Draktsho Vocational Training Center for Special Children and Youth in Trashigang to learn vocational skills last year. However, they had to discontinue going to the institute due to their learning difficulties. ཏེ་ང་བཅས་གནམ་ལོ་2022ལོ་གཅིག་ར་ཕར་བཞག་ཡི་ལགས། དེ་འབདཝ་ད་ཁོང་གིས་ད་fine motor We kept them at the institute the whole year in 2022, but because of their limited fine motor skills, they couldn't continue at the institute. So readying a home for them upon their return from the institute then became our priority. ནང་ལུ་ཨ་ཙི་ཙི་བཞག་ཐབས་མེད་མི་འདི་ཁོང་གིས་འབད་ཚུགས་པའི་གི་ས་གོ་ཅིག་ཏེ་སྦོམ་སྦེ་མིན་འདུག། ཨ་ནི་འབད་ནི་དེ་གིས་ལགས་ཟེར་ལགས། The charity will now gift the family one or two Jersey cows to sustain their livelihoods. The family can now look forward to even brighter days. Their story of doom and gloom is behind them now, as they rejoice the love and support of the Good Samaritans. For Karma Wangdi in Sarpang, Tsering Deki for BBS News. The National Referral Hospital has recently introduced the Electronic Patient Information System, or EPIS, to enhance healthcare services by digitizing medical records. However, the hospital is unable to utilize the system to its full capacity as they encountered network connectivity issues. The Health Ministry, the hospital, and the GovTech agency are working collaboratively to improve the network. Today, a doctor is able to cater health services through the system to only a few patients in a day. This is because the network fluctuates. EPIS is not being used in all the departments of the hospital because there is a need for improvement of the network in the hospital. So we are now working together, the hospital, the ministry, and the GovTech agency. We are working together to upgrade the network. He added that the EPIS system is a complex and new technology that may take some time for the patients and healthcare personnel to adapt. The EPIS is a new system, a system that is rolled out in the hospitals, and our doctors are using such kind of a complex system for the first time. So there will be a delay of services in the beginning. For the first time, when the patient history is recorded, it will take some time, but their subsequent visits will be much more efficient and service will be much more faster. The EPIS system requires patients to present a proof of identity, such as a citizenship identity card or voter card and work permit, to access healthcare. This feature will also enable the provision of healthcare services to foreign workers. After showing the CID or voter card, the doctor enters the identity card number into the system. If the patient is visiting the hospital for the first time after implementing the system, the doctor asks the patient about the medical history and records it in the system. This will ensure that the next time, as soon as a doctor enters the identity card number, all the medical records of the patient will be available. However, health officials added that if a patient does not want to disclose certain information, the doctor who diagnosed the particular disease can maintain confidentiality through a setting in the system. But most of the patients, like elderlies, are not quite aware of the system. What are the solutions for the people who do not know English? The main problem is for people like us who do not know English, unlike the present generations. I think the new generations won't have much of a problem, but older generations like us would feel lost. Despite the minor setback, the hospital remains optimistic about the potential of EPIS. Once the network issue is resolved, the system will be accessible in all departments of the National Referral Hospital, transforming the way healthcare is delivered in Bhutan. Karma Samten Wangda for BBS News. The landowners of Bafutar in Choekhorling and Gongri Bale in Norbugang Gewog in Pema Gatshel are awaiting approvals to construct houses on their farmland. The land, which the district administration developed for cultivation purposes, is registered as wetland. As it is far from the settlement, the farmers say it is difficult for them to guard their fields against wild animals. These temporary huts are where the farmers of Bafutar in Choekhorling Gewog live in. They constructed the huts on trees and on wooden poles to keep themselves safe from wild animal attacks while guarding the fields. They do not have any other options as construction on wetland is prohibited. But they have to remain in constant fear with elephants and other wild animals frequenting the place, posing risks for human lives. This hut was destroyed by the elephants last year. Farmers say the wild animals do not leave much for them to harvest if they don't guard the crops. If we work, the production is good. But as we don't have a permanent house here, elephants destroy our crops. The tuskers also break into our huts. We have constructed a new hut again, but don't know how long that will last. The residents of Norbugang Gewog owning land at Gongri Bale are facing the same problem. They leave their farm produce in these temporary huts and even spend their nights here during the working season. Farmers say it is risky to walk long hours through the dense forest while going home from their fields. It takes 3.5 hours to reach the fields from our homes. So, it benefits us if the government allows us to convert a few decimals of our land to build houses. As such, farmers here are requesting the district administration to allow them to construct house on a few decimal of the land holdings. We only have around 15 to 20 decimals of land in our village, which is not even enough as a kitchen garden. If we are given an opportunity to convert the land, Choekhorling residents will be able to settle here. We don't have other land to work on, but we cannot construct house to stay here. We would be thankful if the government could help us. We plan to settle here in the future if we are allowed to convert land into dry land. We cannot leave this land fallow anymore now. The government has spent lots of budgets to develop it. They have even laid pipeline for irrigation here, and we have the opportunity to work a lot here. So we are hopeful of having a land to construct better houses here. The district administration says the officials are planning to provide alternative solutions such as building bridges and installing chain link fencing to keep the wild animals at bay. The officials added they will look at the possibility of submitting the proposal to the National Land Commission if the case is genuine. Residents of these two gewogs cultivate on more than 150 acres following the land development. They plan to cultivate paddy in the wetland in a few years. If they get approval to convert the land into dry land, more than 100 households plan to construct houses in Bafudar in Choekeling Gewog and Gongri Bale in Norbugang Gewog. For Thinley Dorji in Pema Gatshel, Devika Pradhan for BBS News. Some farmers in Trashigang are unhappy with the quality of the plastic films in the greenhouse. According to the farmers, their greenhouses got damaged within a few months of installation. The Trashigang District Administration provided the greenhouse material on a cost-sharing basis during the last financial year. The farmers have reported the matter to the district administration requesting intervention. This greenhouse was set up in August last year. It has not even been a year yet, and the plastic film started to get damaged since last month. So far, 12 farmers of Kanglung, Thrimshing, Bidung and Lumang gewogs reported damages to their greenhouses, while a few more reported signs of damage. The Trashigang District Administration is collecting reports of damages. The farmers tried to mend the torn sheets by using sellotape and plastic, but that was unsuccessful. Farmers say the plastic sheets for the greenhouse would usually last more than a decade. But with theirs suffering damages within a year, they suspect the quality of the plastic must have been poor. A set of greenhouse cost 73,500 ngultrum, and each farmer pays around 15,000 ngultrum as they bear 20% of the total cost. The plastic sheet of my greenhouse got torn after 5 to 6 months of installation. The plastic near the iron pole started getting damaged initially. The damage became irreparable due to wind. I tried to maintain using sellotape and plastic, but it did not work. Now we cannot repair. We will be grateful if they replace the plastic. I have asked other friends who have greenhouse and they told me that their greenhouse is running more than decade. But ours didn't last even a year. This is disappointing and discouraging. Last time I harvested vegetable from the greenhouse, but it got damaged later. Now I cannot protect the crops from rain, wind, and even insects. The district has also written to the supplier about their field visit for verification and the possibilities of replacing the damaged plastic sheets. However, the private supplier based in Paro said it supplied the material as per the quoted specification, adding that the damage could be because the farmers failed to set up properly. Regarding the plastic sheet replacement, the firm said it will provide only if its main supplier based in China provides the plastic replacement. Trashigang district supplied 82 sets of greenhouse last year to farmers on cost-sharing basis. The Commercial Agriculture and Resilient Livelihoods Enhancement Program, CARLIP, funded the project worth around 6 million ngultrum. For Sonam Dargay in Trashigang, Tashi Yangden, BBS News. Reminder of the headlines. Entrepreneurship program for persons with disabilities to improve livelihood. National Referral Hospital unable to utilize EPIS fully due to network issues. And greenhouse plastic sheets suffer damages within a year. Farmers in Trashigang request replacement. In a weather forecast from the National Center for Hydrology and Meteorology, Tomorrow will be likely be partly cloudy with light rain towards the evening and night hours, with gusty wind expected over most parts of the country. The weather on the weekend is expected to be mostly cloudy with light rain and gusty wind across the country and light to moderate rain over the southern parts. That is all we have from the news studio. For more updates, visit us at bbs.bt. We're also on Facebook, Twitter, Instagram, and YouTube. Thank you for joining us. See you next time. A three-member delegation from the Election Commission of India, ECI, led by the Chief Election Commissioner of India, His Excellency Shri Rajiv Kumar, is on a visit to Bhutan from 25th to 28th April 2023. The purpose of the visit was to reinforce the leverage strengths, expertise and resources that will mutually benefit the two election management bodies, EMBs, through close cooperation and collaboration to achieve shared goals and objectives in electoral management and administration. The members of the delegation from the ECI received an audience with His Majesty the King on 25th of April 2023. The delegation also called on the Honorable Prime Minister of Bhutan at Gyalyong Tsokhang in the afternoon of 26th April 2023. In the forenoon of 26th April 2023, a bilateral meeting was held between the Election Commission of Bhutan, ECB, and Election Commission of India, ECI, at the Democracy House in Kawachangsar, Thimphu. Along with the Chief Election Commissioner of Bhutan, the meeting was also attended by the election commissioners and directors. The two commissions agreed to pursue collaboration and cooperation in a number of areas such as human resource capacity development, election observations, purchase and disposal of EVMs, enhancing use of technology, capacity development in videography and multimedia, research and documentation, and managing challenges associated with social media. It was noted that the existing Memorandum of Understanding, MOU, which was signed between the ECI and the ECB on 24th January 2019, would expire on 23rd January 2024 on completion of 5 years. In this regard, it was mutually agreed that the MOU would be processed for renewal for a period of another 5 years. The meeting agreed that the MOU be renewed at the earliest upon completion of the required formalities in the two respective institutions. The Anti-Corruption Commission thereby reminds all covered persons who have not yet filed annual asset declaration for the income year 2022 to file within 30th of April 2023. AD filed within May will be considered late declaration, while from 1st June, the filings will fall under non-declaration category. To confirm whether you are a covered person, please refer Annexure 1 and 2 of the AD Rules 2022 available at www.acc.org.bt. Kindly note that it is the responsibility of the covered person to file his or her asset declaration within the declaration period, failing which penalty shall be levied as per Section 38(4) and 5 of the ACAB 2011 and Sections 53 and 54 of the AD Rules 2022. For details and clarification, please contact the Asset Declaration Management Division, ACC, at 02337423 or email at admd@acc.org.bt. The Bhutan Chamber of Commerce and Industry informs the business firms that BCCI annual membership fee collection within Thimphu Dzongkhag for year 2022-2023 will start from 1st of May 2023. Therefore, all concerned are requested to kindly extend support and cooperation to BCCI officials when they visit your shops. The Food Corporation of Bhutan Limited notifies the general public that the cold stores in Wangdue and Sarpang are ready for operation. Therefore, interested government agencies, private firms and individuals are requested to submit your expression of interest by writing to drukfood@fcbl.bt for first come, first served basis. For details, please contact regional offices at 17604501, Gelephu region, and 17462475, Phuentsholing region, during office hours. The Royal Institute for Tourism and Hospitality informs that the 2023 intake for Diploma in Hospitality and Tourism Management for 50 students, 25 boys and 25 girls, is open from 25th of April 2023 till 8th of May 2023. Interested Class 12 graduates of the academic year 2021 or 2022 with a minimum of 50% in English must register online at www.rith.edu.bt or www.tourism.gov.bt. All Bhutanese nationals with valid CID fulfilling the entry requirement may register before the deadline. For further information, please contact the institute at 02331272 during office hours. The Druk Air Corporation Limited informs that the departure time of Bangkok Paro flight KB131 via Bagdogra, initially scheduled for 5 hours from Bangkok, has been deferred to 7:30 hours due to ongoing airport maintenance work at Bagdogra. The work, originally planned to be completed by March 2023, has been delayed further and is expected to extend beyond May 2023. To minimize timing changes, the revised departure time from Bangkok will be maintained at 7:30 hours until 31st of August 2023. They apologize for any inconvenience caused. The Bhutan Broadcasting Service would like to announce vacancies for four TV producers, Dzongkha, three radio producers or anchors, English, and three radio producers or anchor, Lhotshamkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Therefore, applicants fulfilling the criteria may apply along with all relevant documents within 12th of May 2023 before 5 PM. For detailed information, please log on to www.bbs.bt or contact HR section 02322600 during working hours. Bhutan is known to be a country with rich natural resources. Among them, fresh water in terms of per capita availability is one of the highest as compared to many other nations. However, shortage of irrigation and drinking water has been reported in almost all parts of the country. It has impeded the scope of farming in many rural areas. Much to the relief of farmers and communities, the Desuung National Service Water Project has come to the rescue now. It has brought joy and happiness to the farmers. Inspired by the Royal Address of His Majesty the King to the nation on 12th September 2020, calling on the youth to engage meaningfully in the process of nation building amidst the pandemic, the project commenced last year. The Royal Address highlighted the potential for the youth to develop water projects in consideration of the importance of safe, reliable drinking water for the people and the nation. ད་ད་རིས་ན་གཞོན་ཚུ་གིས་གདོང་ཁར་ཐོན། རྒྱལ་ཁབ་ཀྱི་རྒྱལ་ཡོངས་ཆུ་གི་གཞི་འགྱམ་འདི་དང་འབྲེལ་བའི་གི་གཞི་རྟེན་མཁོ་ཆས་ཚུ་ལོ་བརྒྱ་སྦེ་མཐུད་སྦེ་སྒྲིང་སྒྲི་སྦེ་ཞབས་ཏོག་ཞུ། ད་ལས་ཕར་རྒྱལ་ཁབ་ཀྱི་རང་མགོ་རང་འདྲོངས་ཀྱི་དམིགས་ཡུལ་བཟའ་འཐུང་གི་སྲུང་སྐྱོབ་འདི་བརྟན་ཏོག་ཏོ་སྦེ་གཞི་བཙུགས་འབད། མ་འོངས་པ་ལུ་ནམ་ཅིག་གི་ཚེ་འདི་འཐུང་ཆུ་དང་ཞིང་ཆུ་འདི་ གཡོག་བཀོལ་བཏུབ་འདི་བཀོལ་ར་བཀོལ་ནི་འདི་གིས་འཛམ་གླིང་ནང་ལུ་དམག་འཁྲུག་དང་ནང་འཁྲུག་ཡང་དེ་ལས་བརྟེན་ཏེ་སྦེ་ཐོན་འོང་ལགས། དེ་ངང་ལས་ཏེ་ང་བཅས་ར་ན་གཞོན་ཚུ་གིས་ཕྱག་ཞུ་ད་པ་ཅིན་རྒྱལ་ཁབ་ཀྱི་ཆུ་འདི་བདག་འཛིན་ལེགས་ཤོམ་སྦེ་འཐབ། དུས་ཨ་རྟག་ར་ང་བཅས་ར་མི་སེར་ལུ་ཕན་ཐོགས་པའི་གཡོག་བཀོལ། མཐའ་མཇུག་ལུ་ཏེ་རྒྱལ་ཁབ་ཀྱི་ཡིད་བཞིན་གྱི་ནོར་བུ་ཟེར་རྒྱལ་ཁབ་ཀྱི་མདོ་སྡེ་རྩ་ཆེ་ཏོག་ཏོ་འདི་ཀོ་རོ་ན་བཱའི་རཱསི་ཐོན་མི་གི་མཉམ་དུ་ལུ་ན་གཞོན་ཚུ་གིས་ལོ་གཉིས་དེ་ཅིག་ཏེ་གདོང་ཁར་ཐོན་འགན་འབག་སྟེ་ཕྱག་ཕྱིད་ཞུ་ཡི་གི་གྲུབ་འབྲས་སྦོམ་ཅིག་ཨིན་པས་ལགས། Inspired by the royal vision, the Desuung office moved forward and shouldered the responsibilities to transform the lives of villagers by providing access to proper drinking and irrigation water. The first water project began from Guma Gewog in Punakha last year, coinciding with the birth anniversary of His Majesty the Fourth Druk Gyalpo. This is Dochu Ritsa Chiwog in Guma Gewog under Punakha Dzongkhag. It is located along the banks of Mochu. The residents in this village was hit by an acute water shortage for decades. For years, people in this village resorted to nearby streams and fetch water from Mochu. Residents said water scarcity situation was distressing. ང་བཅས་ཧེ་མ་ཆུ་འདི་ཧེ་མ་ཧེ་མ་ར་ང་བཅས་ཨ་ཡར་ལས་ཏེ་ཨ་ཡར་ཡར་ལས་ཕར་གྱི་འཛོམས་ལས་ཐང་གི་ཡུར་བ་འདི་ལགས། ད་ཨ་ནི་ཡར་ལས་མར་གྱི་ཆུ་འདི་ཨ་ཡར་ལས་འོ་ཅིག་འོ་ཅིག་འཐུང་དགོ་ལགས། ང་བཅས་བོ་ཏོལ་འབག་ཇ་ཟི་ཙིའུ་ནང་ཚུད་སྦེ་ད་ཨ་ནི་སྦེ་ར་དབུར་དགོ་ལགས། དེ་ལས་ཡར་ལས་མར་འདི་ཧུང་མ་འབདཝ་ད་ང་བཅས་གཙང་ཆུ་ལས་ར་འོ་འདི་གིས་ཨ་ནི་སྦེ་འཐུང་སྟེ་ར་ཡོད་ལགས། ཏེ་དེ་ལས་ཕར་ཁོ་ཅིག་ལས་ང་བཅས་ཨ་ཡར་ཕོ་ལུ་ཚུ་གིས་ཨ་ཡར་ལས་ཅིག་ཏེ་ང་བཅས་མར་ལས་རོགས་སེང་ཤིང་གནང་སྟེ་གིས་སྦེ་ཏེ་ཡར་ལས་མར་ང་བཅས་ཀྱིས་ཆུ་བཏོན་སྦེ་སྦེ་ཏེ་འོང་ནི་ཏེ་ད་རེ་ཚེ་འཇོབ་འཇོབ་ར་འཐུང་ལགས། རེ་ཚེ་ཐོན་ནི་ར་མེད། ཏེ་གནམ་ཐན་ཆ་འབག་ཡི་ང་ལས་མ་པ་ལས་ར་ཡར་སྐམ་ར་སྐམ་དོ་མས་ལགས། ད་ཉིན་མ་ལཱ་འབད་ལགས་གཅིག་ནང་ཨ་ལུ་གཡོག་རྐྱབ་བཞེས་སྒོ་འབད་དེ་དེ་ལས་ཕོ་རྒས་མར་ལས་གཙང་ཆུ་ལས་ཆུ་འོ་དེ་ར་ཨ་ནི་སྦེ་ར་འབད་དགོ་ལགས། ཆུ་གུ་གང་ག་ཏོག་ཏོ་ར་ལགས། གོ་ལ་འཁྱུ་བ་ཡང་དྲོ་པ་མར་ར་འགྱོ་དགོ་ལགས། ཆུ་མཐའ་མ་ར་ཨ་ལུ་གོ་ལ་ས་ཅིག་ར་འབག་སྟེ་མར་ཨ་ནི་སྦེ་འགྱོ་སྟེ་ང་བཅས་དཀའ་ངལ་ཨ་ནི་སྦེ་བྱུང་ཡི་ལགས་ང་བཅས། ཏེ་ང་རའི་འདི་ལགས་ཏེ་ད་ང་བཅས་ད་སྐྱེས་ད་ལོ་69དེ་ཅིག་ཡར་སོ་ཡི་ལགས། ཨ་ནི་སོང་སོང་ད་ཆུ་ཡང་དཀའ་ངལ་གནམ་མེད་ས་མེད་ཡོད་ལགས། ཏེ་ང་ཉ་ཁུ་ལུ་མེ་ཆུ་འདི་ཏེ་གནམ་མེད་ས་མེད་བཙོག་པ་སྦེ་ལགས། ཏེ་ཡུདཔ་ཅིག་ལས་ཏེ་ང་བཅས་ནཱ་གི་ཏེ་དོ་རུང་རོགས་རྒེད་འོག་ནང་ལས་ད་གཞུང་གིས་ཏེ་པོསཊ་ཅིག་གནང་སྦེ་སྦེ་སྦེ་ཏེ་འཐུང་ཆུ་འདི་ཏེ་ཨ་ཙི་ཟ་ཡི་ལགས་ལས་རིམ་སྦེ། ཏེ་ཨིན་རུང་མི་མང་ནི་འདི་གིས་ཏེ་དེ་གི་ཆུ་གི་དཀའ་ངལ་འདི་གནམ་མེད་ས་མེད་ཡོད་ལགས། ཏེ་ང་བཅས་མི་ཉུང་ས་འདི་དྲག་པས་ལགས། རོགས་མང་ས་འདི་ཏེ་ལཱ་ཅིག་འབད་འབད་འབད་རུང་གནམ་མེད་ས་མེད་དཀའ་ངལ་འདུག་ལགས། ང་བཅས་ཏེ་མི་ཉུང་མི་ཚུ། འདི་ཚུ་ལཱ་འབད་དེ་ལས་འུ་སྡུག་སྨོ་ལགས་མེན། ཆུ་འདི་ཚུ་ཨ་ནི་མར་གཙང་ཆུ་ལས་དབུར་དགོ་ལགས་མེན། མར་གཙང་ཆུ་ལས་དབུར་དགོ། དེ་ལས་བཟུམ་གཙང་སྦྲ་འདི་ཚུ་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཆུ་མེད་པའི་སྒང་ལས་ཏེ་གནམ་མེད་ས་མེད་གཙང་སྦྲ་ཡང་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཧེ་མ་འབད་བ་ཅིན་ཏེ་ཡར་ཆུ་འདི་དཀའ་ངལ་འདི་ང་བཅས་ཀྱི་ཆུ་དྭངས་མ་འདི་ཡར་རྐ་ཏེ་ཨ་ནི་སྦེ་ཡར་ལས་མར་འཐེན་སྦེ་སྦེ་ལམ་འགྱོ་ས་ལས་ཕར་འབད་ནི་འདི་གིས་ཏེ་རྩབ་རྩོབ་གནམ་མེད་ས་མེད་ནོར་སེམས་ཅན་ཨ་ནི་མར་འཁྱམས་འདི་ཏེ་གནམ་མེད་ས་མེད་ཨ་ནི་ང་བཅས་ནཱ་ཨ་ལུ་འབད་རུང་ང་བཅས་ར་འབད་རུང་ཚ་དྲེམ་བཏབ་ཨ་ནི་འབདཝ་མས་པ་ལགས། རྒྱ་ལྟ་འགྱོ་ལྟ་འགྱོ་ནི་འདི་གིས། The villagers said that growing population led to shortage of water as many water sources were Trying to develop skills in Desuups in a very informal way. We are not spending fund to develop different skills by organizing trainings and workshops. We engage them in our projects where they get to do a on-job training and then also develop their skills. For the young Desuups, it was a back-breaking work, which demanded great effort and endurance. Though working under scorching heat and extreme cold was tiring and exhausting, the inspirational words of His Majesty the King didn't deter them from carrying out the arduous job. For most of them, it was learning a lifetime skill since they were carrying out such project for the first time. ལས་འགུལ་གྱི་འདི་ནང་ལུ་བཅའ་མར་གཏོགས་པའི་གི་རིང་ལུ་ཏེ་མ་གཞི་ཏེ་ད་ཕར་ལས་འོང་པའི་སྐབས་སུ་ལུ་ཏེ་ལཱ་ ཏེ་བདེ་སྲུངཔ་འདི་ཚུ་ག་དེ་སྦེ་ཚུད་པ་མནོ་བའི་ཏེ་དོགས་པ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཨིན་རུང་ར་ཏེ་ནཱ་ལྷོད་པའི་སྐབས་སུ་ལུ་ཏེ་ཉམས་མྱོང་མེད། ཏེ་ཆུང་ཀུའི་སྒང་ལུ་དཔེ་ཆ་ལྟ་ཏེ་ལཱ་ཚར་གཅིག་འབདཝ་མེད་པ་ལས་བརྟེན་ཏེ་གིས་ཏེ་དོགས་པ་སྦོམ་བཙག་དགོ་མི་གནད་དོན་འདི་དེ་ལས་བརྟེན་ཏེ་བྱུང་ཡི་ཟེར་ཞུ་ནི་ཨིན་ལགས། ཨིན་རུང་ར་ཏེ་བདུན་ཕྲག་གཅིག་དེ་ཅིག་ཏེ་ཁོང་ཨ་ཙི་ཅིག་དཀའཝ་སྤྱད་མས་ལགས། གནམ་ར་ཏོག་ཙི་ད་ད་རེས་མ་བཟུངམ་ལས་བརྟེན་ཏེ་གིས་སྦེ་ད་བདུན་ཕྲག་གཅིག་གི་ནང་འཁོད་ནང་ར་ཏེ་ད་ལྟོ་འབད་བ་ཅིན་ད་གྲུབ་འབྲས་སྦོམ་ཅིག་སྦེ་བྱུང་སྟེ་ཡོད། དེ་ནང་ལུ་ང་བཅས་བདེ་སྲུངཔ་མཉམ་རུབ་ཚུ་ཁ་ཐུག་ལས་སྦེ་མ་བཏུབ་བཏུབ་སྦེ་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ང་བཅས་ཕྱག་ཞུ་སྟེ་གིས་སྦེ་ཏེ་ད་ད་ལས་ཕར་འབད་བ་ཅིན་འཐུང་ཆུ་གི་ལས་འགུལ་འདི་ནང་ལུ་ག་ཏེ་ར་འགྱོ་སྟེ་ར་འབད་རུང་ར་ཏེ་ཁོང་གིས་འབད་ཚུགསཔ་དང་བཅའ་ཚུགསཔ་སྦེ་ཡར་ཏེ་ཡོད་ཟེར་ཞུ་ནི་ཨིན་ལགས། I think it's a very good platform and the youth should come forward just like us. And the youth out here have a very spiritual, they are very spiritually high. Challenges I faced was like, we cannot do equally, like carrying a heavy load, like cement, carrying a cement and then working for like 2 hours in a jungle, in a forest. The Desuups were seen working tirelessly to connect the Chiwogs with Jajab Menchu water source. The water source is located a few kilometers away from the Gewog. Her Royal Highness Princess Chimi Yangzom Wangchuck graced the occasion of handing over the project to the local government. ད་ད་ལྟོ་འབད་བ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས་མེན། ཆུ་ཁྱིམ་ནང་བཙུགས། དེ་ལས་གོ་ལ་ཧིང་སངས་ས་བཞག་དགོ་རུང་བཞག་ཚུགས་པས། དེ་ལས་ཧོན་ཐལ་ལི་འདི་ཚུ་ཆུ་ཨ་ནི་བཟུམ་འབད་རུང་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས་མེན། ང་བཅས་མི་སེར་འདི་ཚུ་གིས་འབད་དགོཔ་འབད་བ་ཅིན་ལོ་གསུམ་བཞི་དེ་ཅིག་འདི་འགོར་ནི་མས་ལགས་མེན། ག་ཅི་སྨོ་སླབ་པ་ཅིན་འདི་ང་བཅས་མི་སེར་འདི་ལུ་ཉམས་མྱོང་མེད་སྨོ་ལགས། དང་པ་ཅིག་ལུ་ཉམས་མྱོང་མེད། དེ་ལས་གཉིས་པ་ཅིག་ལུ་མི་གོ་ཆོདཔ་འདི་ཚུ་ཨ་ནི་བཟུམ་སྦེ་གོ་ཆོདཔ་འདི་ཚུ་ནཱ་གཡུས་ཁར་སྡོད་མི་མེན་སྨོ་ལགས་མེན། ག་ར་གཞུང་གི་ལཱ་འབད་ཨ་ནི་བཟུམ་སྦེ་འབདཝ་མས། དེ་ལས་གཡུས་ཁར་མི་ཨ་ཙི་རྒས་ཤོས་ཙང་ཙ་ར་མེན་མེན། མ་ནི་འབདཝ་ད་འདི་ལོ་གསུམ་བཞི་དེ་ཅིག་མ་པ་ལས་འགོར་ནི་མས་ལགས་མེན། ལོ་གསུམ་བཞི་དེ་ཅིག་འགོར་ནི་གི་ནང་འདི་ཁོང་གིས་ལོ་གཅིག་མ་ལངམ་ལས་རྐྱབ་ཚུགསཔ་ད་ལུ་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ལགས་མེན། བཀའ་དྲིན་དགའ་ཚོར་ད་ག་དེ་སྦེ་བརྩམ་ནི་ཨིན་ན་མི་ཤེས་པས་ལགས་མེན། མི་དབང་མངའ་བདག་རིན་པོ་ཆེ་གིས་ཨ་ནི་བཟུམ་གྱི་སྐྱིད་སྡུག་གཟིགས་སྦེ་ང་བཅས་བཀའ་དྲིན་དགའ་ཚོར་ག་དེ་སྦེ་བརྩམ་ནི་ཨིན་ན་མི་ཤེས་པས་ལགས་མེན། ག་དེམ་ཅིག་མི་ཚེ་ལས་མི་ཚེ་ཨ་ནི་བཀའ་དྲིན་བརྩམ་རུང་བཀའ་དྲིན་བརྩམ་མི་ཚུགས་ནི་མས་ཟེར་ཞུ་ནི་ལགས། ང་བཅས་ཨ་ནི་ཚར་ཚར་ཡི་ཏེ་ལགས་ཏེ། ད་ནི་གནམ་མེད་ས་མེད་བཀའ་དྲིན་ཆེ་ཟེར་ཏེ་ཆུ་དེ་སྦེ་མཐོང་ཞིནམ་ལས་ཏེ་རང་གི་ཐག་གོམ་ཐག་གང་ལས་སྤར་འགྱོ་མོ་སྦེ་ཏེ་ཨ་ནི་སྦེ་སྐྱེཝ་ད་ཏེ་དགའ་ཡི་ལགས་ཏེ། The beneficiary currently includes 225 households with a population of over 1,900 people. The completion of the first project was a great milestone in the history of the water project. Meanwhile, villagers in other parts of the country also waited for their turns to reap the benefit of the water project. One of the largest integrated water supply projects in Semjong Gewog in Tsirang completed recently. And now the farmers are all with smiles as they can irrigate over 200 acres of land and have access to proper drinking water. With the commencement of the water supply project, 14 acres of fallow land in Dangriga Chiwog have been brought back to cultivation from this year. The farmers in the Dzongkhag produces a variety of fruits and vegetables throughout the year. ང་བཅས་ལུ་ཆུ་གི་དཀའ་ངལ་གནམ་མེད་ས་མེད་ཨིན། ཆུ་གི་དཀའ་ངལ་ཨིན། ཆུ་འཐུང་ནི་གི་མ་ཐོབ། དེ་ལས་ནོར་ལུག་ནོར་སེམས་ཅན་གསོ་ནི་གི་ཊེམ་གནམ་མེད་ས་མེད་ཅིག་ཆུ་མེད་པར་དཀའ་ངལ་ཐོན་ཡི་ལགས། ཏེ་དང་པ་ས་ཆ་ལེགས་ཤོམ་མེད། པུ་ར་ཨ་ཙི་ཅིག་རྒྱབ་པ་ཙམ་ཅིག་སྦེ་རི་ཆེག་འགྱོ་སྨོ་ལགས། ཏེ་ཨ་ནི་སྦེ་སྦེ་ཏེ་གནམ་མེད་ས་མེད་ཆུ་འདི་མར་འོག་ཁ་ནང་ལས་ཕར་འགྱོ། ཆུ་གི་དཀའ་ངལ་གནམ་མེད་ས་མེད་ཐོན། ཏེ་ད་ལྟོ་གཞུང་གིས་གནམ་མེད་ས་མེད་བཀའ་དྲིན་ཆེ་སྦེ་གནམ་མེད་ས་མེད་ཕའི་དཱ་གཞུང་གིས་གནམ་མེད་ས་མེད་དཀའཝ་སྤྱད། ང་བཅས་ཀྱི་གཡུས་ཁ་གི་དཀའ་ངལ་མཐོང་སྟེ་གིས་སྦེ་གཞུང་གིས་ང་བཅས་ལུ་གནམ་མེད་ས་མེད་རོགས་རམ་སྦོམ་གནང་ཡི་ལགས། ཏེ་གནམ་མེད་ས་མེད་ར་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ཏེ་སེམས་དགའ། ད་ང་བཅས་ཀྱི་ཆ་རྐྱེན་འདི་ག་ཅི་ར་འབད་རུང་ ད་ང་བཅས་ཨ་རྒས་འདི་ཚུ་འབད་རུང་ར་གནམ་མེད་ས་མེད་སྤྲོ་བ་སབ་ཇི་འབད་རུང་ག་ཅི་ར་འབད་རུང་གནམ་མེད་ས་མེད་ཀྱི་སྤྲོ་བ་ཨ་ནི་སྦེ་འབད་ནི་གི་འཆར་གཞི་ནང་ན་ལས་གནམ་མེད་ས་མེད་ཡོད་ལགས། ད་མི་དབང་མངའ་བདག་རིན་པོ་ཆེ་གིས་ང་བཅས་ལུ་ཆུ་གི་ད་ལས་འགུལ་ཅིག་གནང་ཞིནམ་ལས་ད་སྐྱབས་སུ་མཆིའོ་ཟེར། མི་དབང་མངའ་བདག་རིན་པོ་ཆེ་སྐུ་ཚེ་རིང་བཅུག་ཟེར། ནཝ་ཚཝ་ཉུང་བཅུག་ཟེར། ང་བཅས་འབྲུག་རྒྱལ་ཁབ་འདི་ལོ་གཅིག་བ་ལོ་གཅིག་ཡར་རྒྱས་འགྱོ་བཅུག་ཟེར་འདི་སྨོན་ལམ་བཏབ་མི་མ་གཏོགས་ཅིག་འབད་ལས་ཏེ་གཞན་འདི་གིས་ཏེ་ད་འདི་གིས་ཕན་མི་ཐོགས་ཟེར་མི་འདི་མནོ་བསམ་བཏང་མི་ར་མེན་ལགས། དེ་འབད་ཟེར་ཅི་རུང་ཡང་ད་ང་བཅས་མི་སེར་འདི་ཚུ་འབད་རུང་ཡང་ད་འདི་བརྒྱ་ཆ་ལས་བརྒྱ་སེམས་ཅན་འདི་ཚུ་འབད་རུང་དེ་ལས་ག་ཅི་ར་འབད་རུང་ག་ཅི་ར་སྟབས་བདེ་འབད་རུང་ཧེ་མ་ལས་ལྷག་སྟེ་གིས་སྦེ་ཡར་རྒྱས་བཏང་ནི་གི་མནོ་བསམ་མ་གཏོགས་ཅིག་འབད་ལས་ད་འབད་མི་ཚུགས་བཅའ་མི་ཚུགས་ཟེར་མི་འདི་ག་ཡང་མེད། ད་ཧེ་མ་ཚེར་མ་སྦེ་སྡོད་མི་འདི་ཚུ་ཡང་ད་ལྟོ་ར་གཞུང་གི་པྲོ་ཇེཀཊ་འདི་འོང་དོ་ཟེར་བའི་སྒང་ལས་ཚེར་མ་ཡོད་མི་འདི་ཚུ་ཙམ་ག་ར་ཧིང་སངས་སོ་སོ་ཡི་ཟེར་ཞུ་ནི་ལགས། The project has benefited more than 70 families. So far, the Desuung National Service Water Project completed over 19 such projects across the country. ཏེ་ཧེ་མ་འབད་ན་ཨོམ་ཆུ་འཐུང་སྟེ་ར་སྡོད་པས་ལགས། ཏེ་ད་རེས་ཞབས་ཀྱི་མངའ་བདག་རིན་པོ་ཆེ་གི་བཀའ་དྲིན་ལས་ད་ཆུ་འདི་ཏེ་སྒོ་ཁར་ཚུན་ཚོད་ར་ད་ཏེ་སོབ་ཏེ་སོ་དཀའཝ་སྤྱད་ཡི་ལགས། ཨ་ནི་སྦེ་འབད་ནི་འདི་གིས་ཆུ་འདི་ད་མ་བཏུབ་བཏུབ་ར་ལྷོད་ཅི་ལགས་སྒོ་ཁར། ཧེ་མ་འདི་ཡར་རི་ཁ་ལས་འཐུང་དགོ་ལགས་ཆུ། དེ་ལས་གནམ་ཆརཔ་རྐྱབ། དེ་ལས་ཆརཔ་རྐྱབ་ཨ་ནི་ཁཝ་རྐྱབ་ད་འདི་གནམ་མེད་ས་མེད་ཆུ་ཨ་ནི་ཐོན་ནི་ལགས་ཤིང་གི་ཤོམ་ཐང་ནང་ལས། ད་མངའ་བདག་རྒྱལ་པོའི་བཀའ་དྲིན་ལས་གནམ་མེད་ས་མེད་འདུག་ཅི། ད་བུམ་ཐང་སྡེ་བཞི་ནང་ལས་ང་བཅས་སྟོང་སྲིབ་དང་ཤིང་ཉེབ་འདི་གནམ་མེད་ས་མེད་འགྱོ་ཡི་ལགས་འདུག་ཅི། We have catered to all the 20 dzongkhags la. One of the criterias of selection is we try to make it regionally balanced. One project in all the dzongkhags. We haven't left Gasa, we haven't left the dzongkhags in the south also. So we have touched all 20 dzongkhags. We wouldn't have any specific reason for selecting a site, but one driving factor would be the scarcity of water, the urgency la. The project sites that we have undertaken have, we have the communities who have been struggling for water for decades la. They have the taps, but there's no running water. Their water source would have already dried up, and then they have been struggling. Currently, over 1,700 Desuups volunteered for the water projects that would serve the villages across the country. One instruction we received is His Majesty should be able to identify the project undertaken by Desuup and then a project taken by a contractor la, just by observing la. So which means the constructions undertaken by the Desuups should be of high standard and high quality. So when we involve Desuups in undertaking such projects, we are indirectly trying to teaching them that the quality should not be compromised la. While transforming the lives of the villagers by providing access to safe and reliable drinking water, the Desuups gained valuable technical experience in design, construction, and supervision of a fairly complex construction project. They were trained in mechanized construction methods and also introduced to higher quality construction standards. From the project sites, most of our Desuups, they have gained the skills in masonry, plumbing, basic electrification, and then of course those bar binding, and then also the construction of the intake tanks. It takes quite a skill in mela. They got many experience, like, in different field. Like, we have a joining, pipe joining, automation part, sensor, then, like, in a different concrete section. The Desuung National Service Water Project has made everyday life much easier for families and communities. It has also helped revive some of the agricultural land left fallow for many years. They say that their problem has now been solved and expressed their gratitude to the Desuung National Service Water Project and to His Majesty the King. ཆུ་ལས་འབད་རུང་ད་ང་བཅས་གནམ་མེད་ས་མེད་ཏེ་པོསཊ་འདི་ཚུ་ག་ར་བདེ་སྲུང་དམག་མི་འདི་ཚུ་གིས་ཏེ་ད་རང་དཀའཝ་ཆུང་ཀུ་ཅིག་མ་སྤྱད་པར་སྒོ་རྩ་ལུ་པོསཊ་ཏེ་གནང་སྦེ་སྦེ་སྦེ་ཏེ་དགའ་ཡི་ལགས། ང་བཅས་ད་ཆུ་ཡང་ཏེ་གནམ་མེད་ས་མེད་དགའ་ཏོག་ཏོ་གཙང་ཏོག་ཏོ་སྦེ་ད་ང་བཅས་ག་ཅི་ལས་ཏེ་ཧེ་མ་ཡང་འཐུང་ཆུ་ཆུང་ཀུ་ཅིག་འདི་གནམ་མེད་ས་མེད་དགའ་ཡི། ཏེ་ད་རུང་འབད་རུང་ད་འདི་ཏེ་དགའ་ད་དགའ་གི་མི་ཚད་ལགས། ད་ཁོང་ར་གི་ཡབ་སྲས་ཚུ་ལུ་ཏེ་ད་རྐྱེན་ཆག་ཐོག་ཆག་ཕོག་མ་བཅུག་མནོ་སྟེ་ཏེ་མཆོད་བཤམ་ནང་ལུ་སྨོན་ལམ་ཅིག་ར་བཏབ་རུང་ཨ་ནི་སྦེ་ར་བཏབ་སྟེ་ཡོད་ལགས། ང་བཅས་ཏེ་ཚར་གཅིག་ཚར་སྦེ་འབད་རུང་ཏེ་ང་བཅས་འབངས་མི་སེར་འདི་ཚུ་ད་ག་ར་དེ་སྦེ་འབདཝ་རང་ཡང་ད་མཆོདཔ་བཅོ་མ་ཕུལ་ལས་གནམ་མེད་ས་མེད་མངའ་བདག་རིན་པོ་ཆེ་གིས་ད་ཁོང་ར་ཡབ་སྲས་ཚུ་ལུ་རྐྱེན་ཆག་ཐོག་ཆག་ཕོག་མ་བཅུག། ང་བཅས་ཀྱི་འབངས་མི་སེར་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ར་སྡོད། ང་བཅས་ནཱ་ད་ང་བཅས་ར་གིས་འབད་དགོ་ནི་འབད་མི་ཚུགས་པས་ལགས། ང་བཅས་ཀྱིས་འབད་དགོ་པ་ཅིན་ཏེ་རྡོ་ཁྱིམ་དེ་ལས་ལཱ་ཨ་ནི་རྩིགཔ་ནི་ཨ་ནི་མི་སེར་ཏི་རི་ར་མི་ཐོབ་ལགས་ང་བཅས་ནཱ་ལུ། ཏེ་ད་རུང་ཨ་ནི་སྦེ་ཏེ་ད་དཔོན་གྱིས་གནང་ཞིནམ་ལས་ཏེ་རུང་ཁོང་ར་བདེ་སྲུང་ཚུ་གིས་སྦེ་ཏེ་དཀའཝ་ག་ནི་མ་སྤྱད་པར་རྐྱབ་བཏང་ཡི་ལགས། ང་བཅས་ནཱ་ད་ང་བཅས་དཀའ་ངལ་ག་ནི་མེད་པར་ཐོབ་མི་འདི་ད་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་ར་ཨིན་ལགས། ད་གཞན་འདི་ང་བཅས་ནཱ་ཆུ་གནམ་མེད་ས་མེད་དཀའ་ངལ་ཡོད་ལགས། ང་བཅས་འཐུང་ཆུ། ད་ཆུ་གསརཔ་ལྷོད་ཞིནམ་ལས་འདི་ང་བཅས་གཙང་སྦྲ་གནམ་མེད་ས་མེད་སྟོན་ཚུགས་པས་ལགས། ཧོད་ཆ་འཁྱུ་རུང་གོ་ལ་འཁྱུ་རུང་ད་ཏེ་བྱིའུ་ག་ནི་མེད་པར་ཨ་ནི་འཁྱུ་ནི་འདུག་ལགས། ཧེ་མ་འདི་ང་བཅས་ཆུ་ཨ་ནི་ས་ཅིག་ས་ཅིག་བཞག་འཁྱུ་དགོ་ནི་འདི་གིས་ལགས། ཧོད་ཆ་འཁྱུ་མི་ཚུགས། དེ་ལས་གོ་ལ་ཡང་འཁྱུ་མི་ཚུགས་ལགས། ཆུ་ཨ་ནི་སྦེ་འདི་ནང་ས་ཅིག་ས་ཅིག་བཞག་དགོ་ནི་འདི་ལགས། ང་བཅས་ཕར་ལས་ཚུར་འཐུང་ཆུ་འདི་གནམ་མེད་ས་མེད་དཀའ་ངལ་ཡོད་ནི་འདི་གིས་ལགས། ད་ཆུ་ཤ་ར་ཁེམ་ཐོན་ནི་མེད་པར་ད་ད་རེས་འདི་ད་དཔོན་གྱིས་གསོལ་རས་གནང་ཞིནམ་ལས་ང་བཅས་ཧོད་ཆ་འཁྱུ་ནི་འབད་རུང་གོ་ལ་འཁྱུ་ནི་འབད་རུང་ཏེ་པི་ཙ་སྦེ་ཆུ་སྦེ་ང་བཅས་ར་དྭངས་འཕྲོས་འཕྲོས་འབད་ཚུགས་པས་ལགས། འུ་ལག་ཨིན་ཟེར་ནེམ་ཅིག་བཅའ་མི་དགོ། འཐུང་ཆུ་གནང་ག་ནཱ་སྒོ་ཁར་བཏོན་གནང་པོ་སི་རྐྱབ་གནང་ཅ་ཆ་པུ་ར་བཟུང་རེ་གནང་གནམ་མེད་ས་མེད་མངའ་བདག་གི་གསང་བའི་སྤྲུལ་པ་ངོ་མ་ར་ཨིན་ལགས། ད་ང་བཅས་བཀའ་དྲིན་ད་མཇུག་ར་མི་ཚུགས་ནི་མས་ལགས། ང་བཅས་ཀྱིས་ང་བཅས་རའི་ངོ་ཐོག་མི་ཚུགས་ཨ་ལུ་ཚུའི་ངོ་ཐོག་གི་མངའ་བདག་གི་བཀའ་དྲིན་ཆེ་བ་མཇུག་མི་ཚུགས་ནི་མས་ལགས། ང་བཅས་གནམ་མེད་ས་མེད་ཉལ་རུང་འདུག་རུང་གནམ་མེད་ས་མེད་མངའ་བདག་རྒྱལཔོ་ར་ཙི་ཙི་བུ་སྐྱེས་དོ་ལགས། བླམ་དཀོན་མཆོག་ཟེར་རུང་མངའ་བདག་རྒྱལཔོ་ར་ཨིན་ལགས། ད་ང་བཅས་མངའ་བདག་རྒྱལཔོ་གིས་གནམ་མེད་ས་མེད་ད་ང་བཅས་ཉམས་དགའ་ཏོག་ཏོ་སྦེ་བཞེས་དགོ་འདི་ཤིང་བཙུགས་འབད་ས་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ལགས། ཆུ་རྫ་ཁ་ལུ་འོང་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ལགས། ད་ང་བཅས་གནམ་མེད་ས་མེད་ཉམས་ང་བཅས་ངོ་ཐོག་ར་གནམ་མེད་ས་མེད་ཉམས་དགའ་དོ་ལགས། ད་ལྟ་མ་འདི་ཏེ་ད་ང་བཅས་ཨ་ལུ་ཚུའི་ངོ་ཐོག་འདི་ཏེ་དེ་ལས་དགའཝ་སྦེ་གནང་ནི་མས་ལགས། ད་གནམ་མེད་ས་མེད་དགའ་ཡི་ལགས་ང་བཅས། The Ministry of Agriculture and Livestock thereby notifies the general public that the African swine fever outbreak has been confirmed at Purbaling village in Sampheling Gewog under Chhukha Dzongkhag and Targethang village in Shompangkha Gewog under Sarpang Dzongkhag. The incidences of ASF outbreak is increasing at an alarming rate in the southern districts since November 2022. The government has spent millions of ngultrum in containing these outbreaks and in compensating the affected farmers. Illegal import of pork and pork products and feeding of contaminated food waste from hotels, restaurants, households is implicated as a cause of almost all the ASF outbreaks so far. Since November 2022 till date, a total of ngultrum 3.7 million has been imposed as fines for illegally bringing in fresh pork from across the border. The ministry strictly reminds the general public that the import of live pig, pork, and pork products into the country is banned since July 27, 2022. Despite repeated awareness programs and notifications advising the general public to refrain from importing live pigs, pork, and pork products into the country to prevent incursion of ASF virus, there have been incidences of non-adherence. In the event of any violation of the import prohibitions by individuals, business entities, or institutions, the offender shall be subjected to a fine as per the existing laws, 10 times the market value of the seized pork products calculated using the market rate of pork, including suspension of business licenses. In spite of repeated advocacy and awareness provided to pig farmers to enhance their farm biosecurity and implement good farm management and pig husbandry practices to protect their farms, the repeated ASF outbreaks indicate poor farm biosecurity and lack of adoption of good farming practices. Therefore, the ministry thereby notifies that the pig farmers shall be solely responsible to protect their own farms, and hereafter no compensation will be paid in event of an ASF outbreak in their farm. The ministry also reiterates the reinforcement of containment measures, including ban on movement and sale of pig and pig products from the affected area put in place by the local authorities. The ministry requests all to immediately promptly report illegal import of pork or pork products or any illness or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555 as mandated by livestock legislation. Any person found not adhering to this notification shall be firmly dealt in accordance with the relevant laws of the country. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་དེ་ལག་ལེན་འཐབ་གནང་ཟེར་ཞུ་ནི། The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. A three-member delegation from the Election Commission of India, ECI, led by the Chief Election Commissioner of India, His Excellency Shri Rajiv Kumar, is on a visit to Bhutan from 25th to 28th April 2023. The purpose of the visit was to reinforce the leverage strengths, expertise and resources that will mutually benefit the two election management bodies, EMBs, through close cooperation and collaboration to achieve shared goals and objectives in electoral management and administration. The members of the delegation from the ECI received an audience with His Majesty the King on 25th of April 2023. The delegation also called on the Honorable Prime Minister of Bhutan at Gyalyong Tsokhang in the afternoon of 26th April 2023. In the forenoon of 26th April 2023, a bilateral meeting was held between the Election Commission of Bhutan, ECB, and Election Commission of India, ECI, at the Democracy House in Kawachangsar, Thimphu. Along with the Chief Election Commissioner of Bhutan, the meeting was also attended by the election commissioners and directors. The two commissions agreed to pursue collaboration and cooperation in a number of areas such as human resource capacity development, election observations, purchase and disposal of EVMs, enhancing use of technology, capacity development in videography and multimedia, research and documentation, and managing challenges associated with social media. It was noted that the existing Memorandum of Understanding, MOU, which was signed between the ECI and the ECB on 24th January 2019, would expire on 23rd January 2024 on completion of 5 years. In this regard, it was mutually agreed that the MOU would be processed for renewal for a period of another 5 years. The meeting agreed that the MOU be renewed at the earliest upon completion of the required formalities in the two respective institutions. The Anti-Corruption Commission thereby reminds all covered persons who have not yet filed annual asset declaration for the income year 2022 to file within 30th of April 2023. AD filed within May will be considered late declaration, while from 1st June, the filings will fall under non-declaration category. To confirm whether you are a covered person, please refer Annexure 1 and 2 of the AD Rules 2022 available at www.acc.org.bt. Kindly note that it is the responsibility of the covered person to file his or her asset declaration within the declaration period, failing which penalty shall be levied as per Section 38(4) and 5 of the ACAB 2011 and Sections 53 and 54 of the AD Rules 2022. For details and clarification, please contact the Asset Declaration Management Division, ACC, at 02337423 or email at admd@acc.org.bt. The Bhutan Chamber of Commerce and Industry informs the business firms that BCCI annual membership fee collection within Thimphu Dzongkhag for year 2022-2023 will start from 1st of May 2023. Therefore, all concerned are requested to kindly extend support and cooperation to BCCI officials when they visit your shops. The Food Corporation of Bhutan Limited notifies the general public that the cold stores in Wangdue and Sarpang are ready for operation. Therefore, interested government agencies, private firms and individuals are requested to submit your expression of interest by writing to drukfood@fcbl.bt for first come, first served basis. For details, please contact regional offices at 17604501, Gelephu Region, and 17462475, Phuentsholing Region, during office hours. The Royal Institute for Tourism and Hospitality informs that the 2023 intake for Diploma in Hospitality and Tourism Management for 50 students, 25 boys and 25 girls, is open from 25th of April 2023 till 8th of May 2023. Interested Class 12 graduates of the academic year 2021 or 2022 with a minimum of 50% in English must register online at www.rith.edu.bt or www.tourism.gov.bt. All Bhutanese nationals with valid CID fulfilling the entry requirement may register before the deadline. For further information, please contact the institute at 02331272 during office hours. Vacancies for four TV producers, Dzongkha, three radio producers or anchors, English, and three radio producers or anchor, Lhotshamkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Therefore, applicants fulfilling the criteria may apply along with all relevant documents within 12th of May 2023 before 5 PM. For detailed information, please log on to www.bbs.bt or contact HR section 02322600 during working hours. Kuzuzangpo. You're watching BBS News with me, Kulaoti Kurakai. Our top stories tonight. Entrepreneurship program for persons with disabilities to improve livelihood. National Referral Hospital unable to utilize EPIS fully due to network issues. And greenhouse plastic sheets suffer damages within a year. Farmers in Trashigang request replacement. Overlooked by society, persons with disabilities are often brushed aside when it comes to receiving skills development programs. Thus, they are left feeling the brunt of a lack of financial stability and independence later in life. Even with many policies in favor of persons with disabilities, without firm implementation, they struggle to earn for themselves. To reverse this trend, Rural Education and Development Bhutan, or READ Bhutan, provided a 3-day entrepreneurship program in Thimphu for persons with disabilities. It intends to promote inclusive socio-economic development for socially vulnerable groups, including people with disabilities. 23 persons with disabilities are taught how to come up with business ideas, marketing, and development of financial and business plans. People with disabilities face a number of obstacles and barriers, such as discrimination, lack of accessibility, and limited access to funding and resources. Despite these challenges, many successful entrepreneurs with disabilities have demonstrated that it is possible to overcome these obstacles. One such individual is 23-year-old Leki, an entrepreneur from Gelephu, settled in Thimphu. She makes a living running a tailoring shop and earns extra income. She now plans to start a marketing platform to sell the products and services of persons with disabilities. It has been 4 months since I beginning. It was difficult to even pay the rent, and people doubted our abilities since we are disabled. At the moment, I have four girls working under me, and two of them are disabled. Regardless, we haven't received any complaints as of now. Even if they do, we would gladly rework on it. Similarly, 22-year-old Dorji is a student at Draktsho, and it has been 2 years since he started a home-based chips-making business. He said he was inspired to take up business as his parents are both entrepreneurs. I feel like entrepreneurs with disabilities are not given equal opportunities, as even banks don't provide us loans. People don't take us seriously due to our disabilities. When we do marketing, people doubt the quality of our products, which poses a lot of difficulties. The facilitators shared that even though the persons with disabilities were slow in learning, they were equally competent in delivering. The challenges, according to them, stems from a lack of proper access to education and adequate facilities in the country, which has always been a concerning issue. The reason I'm attending this program is to gain basic entrepreneurship skills to do business in the future and also to teach my SEN kids back in school who will benefit from these skills. In the future, I plan to retire and set up my own massage center in Gelephu. My husband has the skills to be a masseuse, and I plan to assist him in any way I can. གི་སེན་ཊར་ཅིག་བཙུགས་ནི་སྦེ་ཨིན་ལགས། She said entrepreneurship can provide people with disabilities with a sense of purpose, independence, and financial stability, while also allowing them to create solutions and contribute to society in meaningful ways. This is the first time persons with disabilities are participating in an entrepreneurship program. READ Bhutan will identify potential entrepreneurs and provide additional support to help them realize their entrepreneurial dream at the end of the program. Starting a business can provide a source of income for people with disabilities, which can be particularly important if they have limited access to other forms of employment. Tsering Deki for BBS News. The day has finally dawned for 42-year-old Purke Rai and her three special needs sons. They now have a place to call home. The Opening Your Heart to Bhutan, a UK-based charity, has made this dream come true for 150,000 ngultrum. So far, Purke has been providing for her family by working on others' farms and construction sites. Her sons, all in 20s, are recipients of His Majesty's Kidu program, which has significantly supported them in sustaining themselves. Purke bought the plot from her little savings and donations from her well-wishers. Getting a home has been life-changing for the family. सबैजनालाई, सरहरूलाई पनि धन्यवाद छ। अब यति खुसीमा राख्नुभयो सरहरूलाई। I'd like to thank our supporters for their immense help. Our lives have become a lot comfortable now. Otherwise, we had to live in some other people's home. However, they have been very nice to us, allowing us to occupy their house without rent. In the meantime, I have managed to buy a 10 decimal land. Now that we have a new home, children and youth in Trashigang to learn vocational skills last year. However, they had to discontinue going to the institute due to their learning difficulties. ཏེ་ང་བཅས་གནམ་ལོ་2022ལོ་གཅིག་ར་ཕར་བཞག་ཡི་ལགས། ཏེ་འབདཝ་ད་ཁོང་གིས་ད་ཕའིན་མོ་ཊར། We kept them at the institute the whole year in 2022, but because of their limited fine motor skills, they couldn't continue at the institute. So readying a home for them upon their return from the institute then became our priority. ནང་ལུ་ཨ་ཙི་ཙི་བཞག་ཐབས་མེད་མི་འདི་ཁོང་གིས་འབད་ཚུགས་པའི་གི་ས་གོ་ཅིག་ཏེ་སྦོམ་སྦེ་མིན་འདུག། ཨ་ནི་འབད་ནི་འདི་གིས་ལགས་ཟེར་ལགས། The charity will now gift the family one or two Jersey cows to sustain their livelihoods. The family can now look forward to even brighter days. Their story of doom and gloom is behind them now, as they rejoice the love and support of the Good Samaritans. For Karma Wangdi in Sarpang, Tsering Dicki for BBS News. The National Referral Hospital has recently introduced the Electronic Patient Information System, or EPIS, to enhance healthcare services by digitizing medical records. However, the hospital is unable to utilize the system to its full capacity as they encountered network connectivity issues. The Health Ministry, the hospital, and the GovTech agency are working collaboratively to improve the network. Today, a doctor is able to cater health services through the system to only a few patients in a day. This is because the network fluctuates. EPIS is not being used in all the departments of the hospital because there is a need for improvement of the network in the hospital. So we are now working together, the hospital, the ministry, and the GovTech agency. We are working together to upgrade the network. He added that the EPIS system is a complex and new technology that may take some time for the patients and healthcare personnel to adapt. The EPIS is a new system, a system that is rolled out in the hospitals, and our doctors are using such kind of a complex system for the first time. So there will be a delay of services in the beginning. For the first time, when the patient history is recorded, it will take some time, but their subsequent visits will be much more efficient and service will be much more faster. The EPIS system requires patients to present a proof of identity, such as a citizenship identity card or voter card and work permit, to access healthcare. This feature will also enable the provision of healthcare services to foreign workers. After showing the CID or voter card, the doctor enters the identity card number into the system. If the patient is visiting the hospital for the first time after implementing the system, the doctor asks the patient about the medical history and records it in the system. This will ensure that the next time, as soon as a doctor enters the identity card number, all the medical records of the patient will be available. However, health officials added that if a patient does not want to disclose certain information, the doctor who diagnosed the particular disease can maintain confidentiality through a setting in the system. But most of the patients, like elderlies, are not quite aware of the system. What are the solutions for the people who do not know English? The main problem is for people like us who do not know English, unlike the present generations. I think the new generations won't have much of a problem, but older generations like us would feel lost. Despite the minor setback, the hospital remains optimistic about the potential of EPIS. Once the network issue is resolved, the system will be accessible in all departments of the National Referral Hospital, transforming the way healthcare is delivered in Bhutan. Karma Samten Wangda for BBS News. The landowners of Bafutar in Choekhorling and Gongri Bale in Norbugang Gewog in Pema Gatshel are awaiting approvals to construct houses on their farmland. The land, which the district administration developed for cultivation purposes, is registered as wetland. As it is far from the settlement, the farmers say it is difficult for them to guard their fields against wild animals. These temporary huts are where the farmers of Bafudar in Choekeling Gewog live in. They constructed the huts on trees and on wooden poles to keep themselves safe from wild animal attacks while guarding the fields. They do not have any other options as construction on wetland is prohibited. But they have to remain in constant fear with elephants and other wild animals frequenting the place, posing risks for human lives. This hut was destroyed by the elephants last year. Farmers say the wild animals do not leave much for them to harvest if they don't guard the crops. If we work, the production is good. But as we don't have a permanent house here, elephants destroy our crops. The tuskers also break into our huts. We have constructed a new hut again, but don't know how long that will last. The residents of Norbugang Gewog owning land at Gongri Bale are facing the same problem. They leave their farm produce in these temporary huts and even spend their nights here during the working season. Farmers say it is risky to walk long hours through the dense forest while going home from their fields. It takes 3.5 hours to reach the fields from our homes. So, it benefits us if the government allows us to convert a few decimals of our land to build houses. As such, farmers here are requesting the district administration to allow them to construct house on a few decimal of the land holdings. House to stay here. We would be thankful if the government could help us. We plan to settle here in the future if we are allowed to convert land into dry land. The officials added they will look at the possibility of submitting the proposal to the National Land Commission if the case is genuine. Residents of these two gewogs cultivate on more than 150 acres following the land development. They plan to cultivate paddy in the wetland in a few years. If they get approval to convert the land into dry land, more than 100 households plan to construct houses in Bafudar in Choekeling Gewog and Gongri Bale in Norbugang Gewog. For Thinley Dorji in Pema Gatshel, Devika Pradhan for BBS News. Some farmers in Trashigang are unhappy with the quality of the plastic films in the greenhouse. According to the farmers, their greenhouses got damaged within a few months of installation. The Trashigang District Administration provided the greenhouse material on a cost-sharing basis during the last financial year. The farmers have reported the matter to the district administration requesting intervention. This greenhouse was set up in August last year. It has not even been a year yet, and the plastic film started to get damaged since last month. So far, 12 farmers of Kanglung, Thrimshing, Bidung and Lumang gewogs reported damages to their greenhouses, while a few more reported signs of damage. The Trashigang District Administration is collecting reports of damages. The farmers tried to mend the torn sheets by using sellotape and plastic, but that was unsuccessful. Farmers say the plastic sheets for the greenhouse would usually last more than a decade, but with theirs suffering damages within a year, this must have been poor. A set of greenhouse cost 73,500 ngultrum, and each farmer pays around 15,000 ngultrum as they bear 20% of the total cost. The plastic sheet of my greenhouse got torn after 5 to 6 months of installation. The plastic near the iron pole started getting damaged initially. The damage became irreparable due to wind. I tried to maintain using sellotape and plastic, but it did not work. Now we cannot repair. We will be grateful if they replace the plastic. I have asked other friends who have greenhouse and they told me that their greenhouse is running more than a decade. But ours didn't last even a year. This is disappointing and discouraging. Last time I harvested vegetable from the greenhouse, but it got damaged later. Now I cannot protect the crops from rain, wind, and even insects. The district has also written to the supplier about their field visit for verification and the possibilities of replacing the damaged plastic sheets. However, the private supplier based in Paro said it supplied the material as per the quoted specification, adding that the damage could be because the farmers failed to set up properly. Regarding the plastic sheet replacement, the firm said it will provide only if its main supplier based in China provides the plastic replacement. Trashigang district supplied 82 sets of greenhouse last year to farmers on cost-sharing basis. The Commercial Agriculture and Resilient Livelihoods Enhancement Program, CARLIP, funded the project worth around 6 million ngultrum. For Sonam Dargay in Trashigang, Tashi Yangden, BBS News. Reminder of the headlines. Entrepreneurship program for persons with disabilities to improve livelihood. National Referral Hospital unable to utilize EPIS fully due to network issues. And greenhouse plastic sheets suffer damages within a year. Farmers in Trashigang request replacement. In a weather forecast from the National Center for Hydrology and Meteorology, tomorrow will likely be partly cloudy with light rain towards the evening and night hours, with gusty wind expected over most parts of the country. The weather on the weekend is expected to be mostly cloudy with light rain and gusty wind across the country and light to moderate rain over the southern parts. That is all we have from the news studio. For more updates, visit us at bbs.bt. We're also on Facebook, Twitter, Instagram, and YouTube. Thank you for joining us. See you next time. The Ministry of Agriculture and Livestock thereby notifies the general public that the African swine fever outbreak has been confirmed at Purbaling village in Sampheling Gewog under Chhukha Dzongkhag and Dargethang village in Shompangkha Gewog under Sarpang Dzongkhag. The incidences of ASF outbreak is increasing at an alarming rate in the southern districts since November 2022. The government has spent millions of ngultrum in containing these outbreaks and in compensating the affected farmers. Illegal import of pork and pork products and feeding of contaminated food waste from hotels, restaurants, households is implicated as a cause of almost all the ASF outbreaks so far. Since November 2022 till date, a total of ngultrum 3.7 million has been imposed as fines for illegally bringing in fresh pork from across the border. The ministry strictly reminds the general public that the import of live pig, pork, and pork products into the country is banned since July 27, 2022. Despite repeated awareness programs and notifications advising the general public to refrain from importing live pigs, pork, and pork products into the country to prevent incursion of ASF virus, there have been incidences of non-adherence. In the event of any violation of the import prohibitions by individuals, business entities, or institutions, the offender shall be subjected to a fine as per the existing laws, 10 times the market value of the seized pork products calculated using the market rate of pork, including suspension of business licenses. In spite of repeated advocacy and awareness provided to pig farmers to enhance their farm biosecurity and implement good farm management and pig husbandry practices to protect their farms, the repeated ASF outbreaks indicate poor farm biosecurity and lack of adoption of good farming practices. Therefore, the ministry thereby notifies that the pig farmers shall be solely responsible to protect their own farms, and hereafter no compensation will be paid in event of an ASF outbreak in their farm. The ministry also reiterates the reinforcement of containment measures, including ban on movement and sale of pig and pig products from the affected area put in place by the local authorities. The ministry requests all to immediately report illegal import of pork or pork products or any illness or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555 as mandated by livestock legislation. Any person found not adhering to this notification shall be firmly dealt in accordance with the relevant laws of the country. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR་ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR་ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་འདི་ལག་ལེན་འཐབ་གནང་ཟེར་ཞུ་ནི། The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02-330788 or 330787, or email at tdawa@moice.gov.bt or overseas@moice.gov.bt. Bhutan is known to be a country with rich natural resources. Among them, fresh water in terms of per capita availability is one of the highest as compared to many other nations. However, shortage of irrigation and drinking water has been reported in almost all parts of the country. It has impeded the scope of farming in many rural areas. Much to the relief of farmers and communities, the Desuung National Service Water Project has come to the rescue now. It has brought joy and happiness to the farmers. Inspired by the Royal Address of His Majesty the King to the nation on 12th September 2020, calling on the youth to engage meaningfully in the process of nation building amidst the pandemic, the project commenced last year. The Royal Address highlighted the potential for the youth to develop water projects in consideration of the importance of safe, reliable drinking water for the people and the nation. ད་ད་རིས་ན་གཞོན་ཚུ་གིས་གདོང་ཁར་ཐོན། རྒྱལ་ཁབ་ཀྱི་རྒྱལ་ཡོངས་ཆུ་གི་གཞི་འགྱམ་འདི་དང་འབྲེལ་བའི་གི་གཞི་རྟེན་མཁོ་ཆས་ཚུ་ལོ་བརྒྱ་སྦེ་མཐུད་སྦེ་སྒྲིང་སྒྲི་སྦེ་ཞབས་ཏོག་ཞུ། ད་ལས་ཕར་རྒྱལ་ཁབ་ཀྱི་རང་མགོ་རང་འདྲོངས་ཀྱི་དམིགས་ཡུལ་བཟའ་འཐུང་གི་སྲུང་སྐྱོབ་འདི་བརྟན་ཏོག་ཏོ་སྦེ་གཞི་བཙུགས་སྦེ། མ་འོངས་པ་ལུ་ནམ་ཅིག་གི་ཚེ་འདི་འཐུང་ཆུ་དང་ཞིང་ཆུ་འདི་གཡོག་བཀོལ་བཏུབ་འདི་བཀོལ་ར་བཀོལ་ནི་འདི་གིས་འཛམ་གླིང་ནང་ལུ་དམག་འཁྲུག་དང་ནང་འཁྲུག་ཡང་དེ་ལས་བརྟེན་ཏེ་སྦེ་ཐོན་འོང་ལགས། དེ་ངང་ལས་ཏེ་ང་བཅས་ར་ན་གཞོན་ཚུ་གིས་ཕྱག་ཞུ་ད་པ་ཅིན་རྒྱལ་ཁབ་ཀྱི་ཆུ་འདི་བདག་འཛིན་ལེགས་ཤོམ་སྦེ་འཐབ། དུས་ཨ་རྟག་ར་ང་བཅས་ར་མི་སེར་ལུ་ཕན་ཐོགས་པའི་གཡོག་བཀོལ། མཐའ་མཇུག་ལུ་ཏེ་རྒྱལ་ཁབ་ཀྱི་ཡིད་བཞིན་གྱི་ནོར་བུ་ཟེར་རྒྱལ་ཁབ་ཀྱི་མདོ་སྡེ་རྩ་ཆེ་ཏོག་ཏོ་འདི་ཀོ་རོ་ན་བཱའི་རཱསི་ཐོན་མི་གི་མཉམ་དུ་ལུ་ན་གཞོན་ཚུ་གིས་ལོ་གཉིས་དེ་ཅིག་ཏེ་གདོང་ཁར་ཐོན་འགན་འབག་སྟེ་ཕྱག་ཕྱིད་ཞུ་ཡི་གི་གྲུབ་འབྲས་སྦོམ་ཅིག་ཨིན་པས་ལགས། Inspired by the royal vision, the Desuung office moved forward and shouldered the responsibilities to transform the lives of villagers by providing access to proper drinking and irrigation water. The first water project began from Guma Gewog in Punakha last year, coinciding with the birth anniversary of His Majesty the Fourth Druk Gyalpo. This is Dochu Ritsa Chiwog in Guma Gewog under Punakha Dzongkhag. It is located along the banks of Mochu. The residents in this village was hit by an acute water shortage for decades. For years, people in this village resorted to nearby streams and fetch water from Mochu. Residents said water scarcity situation was distressing. ང་བཅས་ཧེ་མ་ཆུ་འདི་ཧེ་མ་ཧེ་མ་ར་ང་བཅས་ཨ་ཡར་ལས་ཏེ་ཨ་ཡར་ཡར་ལས་ཕར་གྱི་འཛོམས་ལས་ཐང་གི་ཡུར་བ་འདི་ལགས། ད་ཨ་ནི་ཡར་ལས་མར་གྱི་ཆུ་འདི་ཨ་ཡར་ལས་འོ་ཅིག་འོ་ཅིག་འཐུང་དགོ་ལགས། ང་བཅས་བོ་ཏོལ་འབག་ཇ་ཟི་ཙིའུ་ནང་ཚུད་སྦེ་ད་ཨ་ནི་སྦེ་ར་དབོག་དགོ་ལགས། དེ་ལས་ཡར་ལས་མར་འདི་ཧུང་མ་འབདཝ་ད་ང་བཅས་གཙང་ཆུ་ལས་ར་དབོག་སྟེ་གི་ཨ་ནི་སྦེ་འཐུང་སྟེ་ར་ཡོད་ལགས། ཏེ་དེ་ལས་ཕར་ཁོ་ཅིག་ལས་ང་བཅས་ཨ་ཡར་ཕུ་ལུ་སུ་གི་ཨ་ཡར་ལས་ཅིག་ཏེ་ང་བཅས་མར་ལས་རོགས་སེང་ཤིག་གནང་སྟེ་གི་སྦེ་ཏེ་ཡར་ལས་མར་ང་བཅས་ཀྱིས་ཆུ་བཏོན་སྦེ་སྦེ་ཏེ་འོང་ནི། ཏེ་ད་རེ་ཚེ་འཇོབ་འཇོབ་ར་འཐུང་ལགས། རེ་ཚེ་ཐོན་ནི་ར་མེད། ཏེ་ཨ་ནི་ནམ་ཐོན་ཆ་འབག་ཡི་ང་ལས་མ་པ་ལས་ར་ཡར་སྐམ་ར་སྐམ་དོ་མས་ལགས། ད་ཉི་མ་ལཱ་འབད་ལགས་ཅིག་ནང་ཨ་ལུ་གཡོག་རྐྱབ་བཞེས་སྒོ་འབད་ཏེ་དེ་ལས་ཕོ་རྒས་མར་ལས་གཙང་ཆུ་ལས་ཆུ་དབོག་སྟེ་ར་ཨ་ནི་སྦེ་ར་འབད་དགོ་ལགས། ཆུ་གུ་གང་ག་ཏོག་ཏོ་ར་ལགས། གོ་ལ་འཁྱུ་བར་ཡང་དྲོ་པ་མར་ར་འགྱོ་དགོ་ལགས། ཆུ་མཐའ་མ་ར། ཨ་ལུ་གོ་ལ་ས་ཅིག་ར་འབག་སྟེ་མར་ཨ་ནི་སྦེ་འགྱོ་ནི་ང་བཅས་དཀའ་ངལ་ཨ་ནི་སྦེ་བྱུང་ཡི་ལགས་ང་བཅས། ཏེ་ང་ར་འདི་ལགས་ཏེ་ད་ང་བཅས་ད་སྐྱེས་ད་ལོ་69དེ་ཅིག་ཡར་སོ་ཡི་ལགས། ཨ་ནི་སོང་སོང་ད་ཆུ་ཡང་དཀའ་ངལ་གནམ་མེད་ས་མེད་ཡོད་ལགས། ཏེ་ང་ཉ་ཁུ་ལུ་མེ་ཆུ་འདི་ཏེ་གནམ་མེད་ས་མེད་བཙོག་པ་སྦེ་ལགས། ཏེ་ཡུདཔ་ཅིག་ལས་ཏེ་ང་བཅས་ནཱ་གི་ཏེ་དོ་རུང་རོགས་རྒེད་འོག་ནང་ལས་ད་གཞུང་གིས་ཏེ་པོ་སི་ཏི་གནང་སྦེ་སྦེ་སྦེ་ཏེ་འཐུང་ཆུ་འདི་ཏེ་ཨ་ཙི་ཟ་ཡི་ལགས་ལེགས་ཤོམ་སྦེ། ཏེ་ཨིན་རུང་མི་མང་ནི་འདི་གིས་ཏེ་དེ་གི་ཆུ་གི་དཀའ་ངལ་འདི་གནམ་མེད་ས་མེད་ཡོད་ལགས། ཏེ་ང་བཅས་མི་ཉུང་ས་འདི་དྲག་པས་ལགས། རོགས་མང་ས་འདི་ཏེ་ལཱ་ཅིག་འབད་འབད་འབད་རུང་གནམ་མེད་ས་མེད་དཀའ་ངལ་འདུག་ལགས། ང་བཅས་ཏེ་མི་ཉུང་མི་ཚུ་འདི་ཨ་ཙི་དྲག་པས་ལགས། ནཱ་ཚོགས་མ་མ་ལུ་ཏེ་ནེམ་སྦེ་མེན་ཏེ་ང་གཙང་ར་བཏོན་མི་ཚུ་ལགས། ཏེ་ཆུ་ག་དེ་སྦེ་འཐུང་དགོ་པས་ཏེ་ལགས་མེད་པ་ལགས་ཏེ་ལགས། ཏེ་གཙང་ཆུ་ནང་འབད་རུང་ཏེ་མ་པ་གཙང་ནི་ཏེ་གཙང་ཆུ་སྦོམ་སྦེ་གཙང་ཟེར་དང་ཕུ་ལས་ཏེ་དང་ཕུ་ལས་ཏེ་ལགས་མེན་ཆུ་སྦོམ་གཙང་ཟེར་ཆུང་ཀུ་འདི་རྒྱབ་འགྱོ་ཨིན་ཟེར། ཏེ་དེ་ར་འབད་རུང་གཙང་ཆུ་མ་མེན། མར་ལས་ད་ཨོམ་རེ་ཅོག་མ་ཅིག་ཏེ་ད་ཆུ་བསིལ་སྦེ་དགོ་པས་ཟེར་འབག་ཟེར་མ་ཤེས། གཞན་ཏེ་ནཱ་གི་ནཱ་ཧ་གོ་ནི་ཆུ་འདི་ར་འཐུང་དགོ་ཏེ་ལགས་ང་བཅས་ཏེ་ང་ད་འབག་དགོ་ཏེ་ལགས། ཆུ་ཧེ་མ་ཆུ་ཨ་ནི་བཟུམ་པྲོ་ཇེཀཊ་འདི་ཨ་ནི་མ་འབདཝ་ད་འདི་ནི་ཆུ་དཀའ་ངལ་ཐོན་ཡི་ལགས་མེན། ཏེ་ང་བཅས་ཆུ་འདི་ཚུ་ལཱ་འབད་དེ་ལས་ནི་འུ་སྡུག་སྨོ་ལགས་མེན། ཆུ་འདི་ཚུ་ཨ་ནི་མར་གཙང་ཆུ་ལས་དབོག་དགོ་ལགས་མེན། མར་གཙང་ཆུ་ལས་དབོག་དགོ། དེ་ལས་བཟུམ་གཙང་སྦྲ་འདི་ཚུ་ཡང་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཆུ་མར་ཆུ་མེད་པའི་སྒང་ལས་ཏེ་གནམ་མེད་ས་མེད་གཙང་སྦྲ་ཡང་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཧེ་མ་འབད་བ་ཅིན་ཏེ་ཡར་ཆུ་འདི་བཀག་ནི་འདི་ང་བཅས་ཀྱི་ཆུ་དྭངས་མ་འདི་ཡར་བཀག་སྟེ་ཨ་ནི་སྦེ་ཡར་ལས་མར་དེ་སྦེ་སྦེ་ལམ་འགྱོ་ས་ལུ་ཕར་འབད་ནི་འདི་གིས་ཏེ་རྩབ་རྩོབ་གནམ་མེད་ས་མེད་ནོར་སེམས་ཅན་ཨ་ནི་མར་འཁྱམས་འདི་ཏེ་གནམ་མེད་ས་མེད་ཨ་ནི་ང་བཅས་ནཱ་ཨ་ལུ་འབད་རུང་ང་བཅས་ར་འབད་རུང་ཚ་དྲེམ་བཏབ་ཨ་ནི་འབདཝ་མས་པ་ལགས། རྒྱ་ལྟ་འགྱོ་ལྟ་འགྱོ་ནི་འདི་གིས། The villagers said that growing population led to shortage of water as many water sources were shrinking or drying up altogether. Moved by the villagers' daily plight, the Desuung National Service Water Project took up the initiative to provide safe drinking water and water for irrigation purposes. The Desuung National Service started this water projects as an aspiration from His Majesty himself, and We drew the inspiration from His Majesty's address on 12th September in 2020, when His Majesty called upon the youths of Bhutan to come forward and participate in nation building la. So drawing the inspirations from there, we are trying to inculcate, or we are trying to develop skills in Desuups in a very informal way la. We are not spending fund to develop different skills by organizing trainings and workshops. We engage them in our projects where they get to do a on-job training and then also develop their skills. For the young Desuups, it was a back-breaking work, which demanded great effort and endurance. Though working under scorching heat and extreme cold was tiring and exhausting, the inspirational words of His Majesty the King didn't deter them from carrying out the arduous job. For most of them, it was learning a lifetime skill since they were carrying out such project for the first time. ལས་འགུལ་གྱི་འདི་ནང་ལུ་བཅའ་མར་གཏོགས་པའི་གི་རིང་ལུ་ཏེ་མ་གཞི་ཏེ་ད་ཕར་ལས་འོང་པའི་སྐབས་སུ་ལུ་ཏེ་ལཱ་ཏེ་བདེ་སྲུངཔ་འདི་ཚུ་ག་དེ་སྦེ་ཚུད་འོང་མནོ་བའི་ཏེ་དོགས་པ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཨིན་རུང་ར་ཏེ་ནཱ་ལྷོད་པའི་སྐབས་སུ་ལུ་ཏེ་ཉམས་མྱོང་མེད། ཏེ་ཆུང་ཀུ་སྒང་ལུ་དཔེ་ཆ་ལྟ་ཏེ་ལཱ་ཚར་གཅིག་འབདཝ་མེད་པ་ལས་བརྟེན་ཏེ་གིས་ཏེ་དོགས་པ་སྦོམ་བཙག་དགོ་མི་གནད་དོན་འདི་དེ་ལས་བརྟེན་ཏེ་བྱུང་ཡི་ཟེར་ཞུ་ནི་ཨིན་ལགས། ཨིན་རུང་ར་ཏེ་བདུན་ཕྲག་གཅིག་དེ་ཅིག་ཏེ་ཁོང་ཨ་ཙི་ཅིག་དཀའཝ་སྤྱད་མས་ལགས། གནམ་ར་ཏོག་ཙི་ད་ད་རེས་མ་བཟུངམ་ལས་བརྟེན་ཏེ་གིས་སྦེ་ད་བདུན་ཕྲག་གཅིག་གི་ནང་འཁོད་ནང་ར་ཏེ་ད་ལྟོ་འབད་བ་ཅིན་ད་གྲུབ་འབྲས་སྦོམ་ཅིག་སྦེ་བྱུང་སྟེ་ཡོད། དེ་ནང་ལུ་ང་བཅས་བདེ་སྲུངཔ་མཉམ་རུབ་ཚུ་ཁ་ཐུག་ལས་སྦེ་མ་བཏུབ་བཏུབ་སྦེ་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ང་བཅས་ཕྱག་ཞུ་སྟེ་གིས་སྦེ་ཏེ་ད་ད་ལས་ཕར་འབད་བ་ཅིན་འཐུང་ཆུ་གི་ལས་འགུལ་འདི་ནང་ལུ་ག་ཏེ་ར་འགྱོ་སྟེ་ར་འབད་རུང་ར་ཏེ་ཁོང་གིས་འབད་ཚུགསཔ་དང་བཅའ་ཚུགསཔ་སྦེ་ཡར་ཏེ་ཡོད་ཟེར་ཞུ་ནི་ཨིན་ལགས། I think it's a very good platform and the youth should come forward just like us. And the youth out here have a very spiritual, they are very spiritually high. Challenges I faced was like, we cannot do equally, like carrying a heavy load, like cement, carrying a cement and then working for like 2 hours in a jungle, in a forest. The Desuups were seen working tirelessly to connect the Chiwogs with Jajab Menchu water source. The water source is located a few kilometers away from the Gewog. Her Royal Highness Princess Chimi Yangzom Wangchuck graced the occasion of handing over the project to the local government. ད་ད་ལྟོ་འབད་བ་ཅིན་ཨ་ཙི་སྟབས་བདེ་ཏོག་ཏོ་འདུག་ལགས་མེན། ཆུ་ཁྱིམ་ནང་བཙུགས། དེ་ལས་གོ་ལ་ཧིང་སངས་ས་བཞག་དགོ་རུང་བཞག་ཚུགས་པས། དེ་ལས་ཧོན་ཐ་ལི་འདི་ཚུ་ཆུ་ཨ་ནི་བཟུམ་འབད་རུང་ཨ་ཙི་སྟབས་བདེ་ཏོག་ཏོ་འདུག་ལགས་མེན། ང་བཅས་མི་སེར་འདི་ཚུ་གིས་འབད་དགོཔ་འབད་བ་ཅིན་ལོ་གསུམ་བཞི་དེ་ཅིག་འདི་འགོར་ནི་མས་ལགས་མེན། ག་ཅི་སྨོ་སླབ་པ་ཅིན་འདི་ང་བཅས་མི་སེར་ལུ་ཉམས་མྱོང་མེད་སྨོ་ལགས། དང་པ་ཅིག་ལུ་ཉམས་མྱོང་མེད། དེ་ལས་གཉིས་པ་ཅིག་ལུ་མི་གོ་ཆོདཔ་འདི་ཚུ་ཨ་ནི་བཟུམ་སྦེ་གོ་ཆོདཔ་འདི་ཚུ་ནཱ་གཡུས་ཁར་སྡོད་མི་མེན་ན་སྨོ་ལགས་མེན། ག་ར་གཞུང་གི་ལཱ་འབད་ཨ་ནི་བཟུམ་སྦེ་འབདཝ་མས། དེ་ལས་གཡུས་ཁར་མི་ཨ་ཙི་རྒས་ཤོས་ཙང་ཙ་ར་མེན་མེན་མ་ནི་འབདཝ་ད་འདི་ལོ་གསུམ་བཞི་དེ་ཅིག་མ་པ་ལས་འགོར་ནི་མས་ལགས་མེན། ལོ་གསུམ་བཞི་དེ་ཅིག་འགོར་ནི་གི་ནང་འདི་ཁོང་གིས་ལོ་གཅིག་མ་ལངམ་ལས་རྐྱབ་ཚུགསཔ་ད་ལུ་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ལགས་མེན། བཀའ་དྲིན་དགའ་ཚོར་ད་ག་དེ་སྦེ་བརྩམ་ནི་ཨིན་ན་མི་ཤེས་པས་ལགས་མེན། མི་དབང་མངའ་བདག་རིན་པོ་ཆེ་གིས་ཨ་ནི་བཟུམ་གྱི་སྐྱིད་སྡུག་གཟིགས་སྦེ་ང་བཅས་བཀའ་དྲིན་དགའ་ཚོར་ག་དེ་སྦེ་བརྩམ་ནི་ཨིན་ན་མི་ཤེས་པས་ལགས་མེན། ག་དེམ་ཅིག་མི་ཚེ་ལས་མི་ཚེ་ཨ་ནི་བཀའ་དྲིན་བརྩམ་རུང་བཀའ་དྲིན་བརྩམ་མི་ཚུགས་ནི་མས་ཟེར་ཞུ་ནི་ལགས། ང་བཅས་ཨ་ནི་ཚར་ཚར་ཡི་ཏེ་ལགས་ཏེ། ད་ནི་གནམ་མེད་ས་མེད་བཀའ་དྲིན་ཆེ་ཟེར་ཏེ་ཆུ་དེ་སྦེ་མཐོང་ཞིནམ་ལས་ཏེ་ལགས་རང་གི་ཐག་གོམ་ཐག་གང་ལས་སྤར་འགྱོ་མོ་སྦེ་ཏེ་ཨ་ནི་སྦེ་སྐྱེཝ་ད་ཏེ་དགའ་ཡི་ལགས་ཏེ། The beneficiary currently includes 225 households with a population of over 1,900 people. The completion of the first project was a great milestone in the history of the water project. Meanwhile, villagers in other parts of the country also waited for their turns to reap the benefit of the water project. one of the largest integrated water supply projects in Semjong Gewog in Tsirang, completed recently. And now the farmers are all with smiles as they can irrigate over 200 acres of land and have access to proper drinking water. With the commencement of the water supply project, 14 acres of fallow land in Dangriga Chiwog have been brought back to cultivation from this year. The farmers in the Dzongkhag produces a variety of fruits and vegetables throughout the year. ང་བཅས་ལུ་ཆུ་གི་དཀའ་ངལ་གནམ་མེད་ས་མེད་ཡོད། ཆུ་གི་དཀའ་ངལ་ཡོད། ཆུ་འཐུང་ནི་གི་མ་ཐོབ། དེ་ལས་ནོར་ལུག་ནོར་སེམས་ཅན་གསོ་ནི་གི་ཊེམ་གནམ་མེད་ས་མེད་ཅིག་ཆུ་མེད་པར་དཀའ་ངལ་ཐོན་ཡི་ལགས། ཏེ་དང་པ་ས་ཆ་ལེགས་ཤོམ་མེད། པུ་ར་ཨ་ཙི་ཅིག་རྒྱབ་པ་ཙམ་ཅིག་སྦེ་རི་ཆེག་འགྱོ་སྨོ་ལགས། ཏེ་ཨ་ནི་སྦེ་སྦེ་ཏེ་གནམ་མེད་ས་མེད་ཆུ་འདི་མར་འོག་ཁ་ནང་ལས་ཕར་འགྱོ། ཆུ་གི་དཀའ་ངལ་གནམ་མེད་ས་མེད་ཐོན། ཏེ་ད་ལྟོ་གཞུང་གིས་གནམ་མེད་ས་མེད་བཀའ་དྲིན་ཆེ་སྦེ་གནམ་མེད་ས་མེད་ཕའི་དཱ་གཞུང་གིས་གནམ་མེད་ས་མེད་དཀའཝ་སྤྱད། ང་བཅས་ཀྱི་གཡུས་ཁ་གི་དཀའ་ངལ་མཐོང་སྟེ་གིས་སྦེ་གཞུང་གིས་ང་བཅས་ལུ་གནམ་མེད་ས་མེད་རོགས་རམ་སྦོམ་གནང་ཡི་ལགས། ཏེ་གནམ་མེད་ས་མེད་ར་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ཏེ་སེམས་དགའ། ད་ང་བཅས་ཀྱི་ཆ་རྐྱེན་འདི་ག་ཅི་ར་འབད་རུང་ད་ང་བཅས་ཨ་རྒས་འདི་ཚུ་འབད་རུང་ར་གནམ་མེད་ས་མེད་སྤྲོ་བ་སབ་ཇི་འབད་རུང་ག་ཅི་ར་འབད་རུང་གནམ་མེད་ས་མེད་ཀྱི་སྤྲོ་བ་ཨ་ནི་སྦེ་འབད་ནི་གི་འཆར་གཞི་ནང་ན་ལས་གནམ་མེད་ས་མེད་ཡོད་ལགས། ད་མི་དབང་མངའ་བདག་རིན་པོ་ཆེ་གིས་ང་བཅས་ལུ་ཆུ་གི་ད་ལས་འགུལ་ཅིག་གནང་ཞིནམ་ལས་ད་སྐྱབས་སུ་མཆིའོ་ཟེར། མི་དབང་མངའ་བདག་རིན་པོ་ཆེ་སྐུ་ཚེ་རིང་བཅུག་ཟེར། ནཝ་ཚཝ་ཉུང་བཅུག་ཟེར། ང་བཅས་འབྲུག་རྒྱལ་ཁབ་འདི་ལོ་གཅིག་བ་ལོ་གཅིག་ཡར་རྒྱས་འགྱོ་བཅུག་ཟེར་འདི་སྨོན་ལམ་བཏབ་མི་མ་གཏོགས་ཅིག་འབད་ལས་ཏེ་གཞན་འདི་གིས་ཏེ་ད་འདི་གིས་ཕན་མི་ཐོགས་ཟེར་མི་འདི་མནོ་བསམ་བཏང་མི་ར་མེན་ལགས། དེ་འབད་ཟེར་ཅི་རུང་ཡང་ད་ང་བཅས་མི་སེར་འདི་ཚུ་འབད་རུང་ཡང་ད་འདི་བརྒྱ་ཆ་ལས་བརྒྱ་སེམས་ཅན་འདི་ཚུ་འབད་རུང་དེ་ལས་ག་ཅི་ར་འབད་རུང་ག་ཅི་ར་སྟབས་བདེ་འབད་རུང་ཧེ་མ་ལས་ལྷག་སྟེ་གིས་སྦེ་ཡར་རྒྱས་བཏང་ནི་གི་མནོ་བསམ་མ་གཏོགས་ཅིག་འབད་ལས་ད་འབད་མི་ཚུགས་བཅའ་མི་ཚུགས་ཟེར་མི་འདི་ག་ཡང་མེད། ད་ཧེ་མ་ཚེར་མ་སྦེ་སྡོད་མི་འདི་ཚུ་ཡང་ད་ལྟོ་ར་གཞུང་གི་པྲོ་ཇེཀཊ་འདི་འོང་དོ་ཟེར་བའི་སྒང་ལས་ཚེར་མ་ཡོད་མི་འདི་ཚུ་ཙམ་ག་ར་ཧིང་སངས་སོ་སོ་ཡི་ཟེར་ཞུ་ནི་ལགས། The project has benefited more than 70 families. So far, the Desuung National Service Water Project completed over 19 such projects across the country. ཏེ་ཧེ་མ་འབད་ནི་ཨོམ་ཆུ་འཐུང་སྟེ་ར་སྡོད་པས་ལགས། ཏེ་ད་རེས་ཞབས་ཀྱི་མངའ་བདག་རིན་པོ་ཆེ་གི་བཀའ་དྲིན་ལས་ད་ཆུ་འདི་ཏེ་སྒོ་ཁར་ཚུན་ཚོད་ར་ད་ཏེ་སོབ་ཏེ་སོ་དཀའཝ་སྤྱད་ཡི་ལགས། ཨ་ནི་སྦེ་འབད་ནི་འདི་གིས་ཆུ་འདི་ད་མ་བཏུབ་བཏུབ་ར་ལྷོད་ཅི་ལགས་སྒོ་ཁར། ཧེ་མ་འདི་ཡར་རི་ཁ་ལས་འཐུང་དགོ་ལགས་ཆུ། དེ་ལས་གནམ་ཆརཔ་རྐྱབ། དེ་ལས་ཆརཔ་རྐྱབ་ཨ་ནི་ཁཝ་རྐྱབ་ད་འདི་གནམ་མེད་ས་མེད་ཆུ་ཨ་ནི་ཐོན་ནི་ལགས་ཤིང་གི་ཤོམ་ཐང་ནང་ལས། ད་མངའ་བདག་རྒྱལ་པོའི་བཀའ་དྲིན་ལས་གནམ་མེད་ས་མེད་འདུག་ཅི། ད་བུམ་ཐང་སྡེ་བཞི་ནང་ལས་ང་བཅས་སྟོང་སྲིབ་དང་ཤིང་ཉེབ་འདི་གནམ་མེད་ས་མེད་འགྱོ་ཡི་ལགས་འདུག་ཅི། We have catered to all the 20 dzongkhags la. One of the criterias of selection is we try to make it regionally balanced. One project in all the dzongkhags. We haven't left Gasa, we haven't left the dzongkhags in the south also. So we have touched all 20 dzongkhags. We wouldn't have any specific reason for selecting a site, but one driving factor would be the scarcity of water, the urgency la. The project sites that we have undertaken have, we have the communities who have been struggling for water for decades la. They have the taps, but there's no running water. Their water source would have already dried up, and then they have been struggling. Currently, over 1,700 Desuups volunteered for the water projects that would serve the villages across the country. One instruction we received is His Majesty should be able to identify the project undertaken by Desuup and then a project taken by a contractor la, just by observing la. So which means the constructions undertaken by the Desuups should be of high standard and high quality. So when we involve Desuups in undertaking such projects, we are indirectly trying to teaching them that the quality should not be compromised la. While transforming the lives of the villagers by providing access to safe and reliable drinking water, the Desuups gained valuable technical experience in design, construction, and supervision of a fairly complex construction project. They were trained in mechanized construction methods and also introduced to higher quality construction standards. From the project sites, most of our Desuups, they have gained the skills in masonry, plumbing, basic electrification, and then of course those bar binding, and then also the construction of the intake tanks. It takes quite a skill in mela. They got many experience, like, in different field. Like, we have a joining, pipe joining, automation part, sensor, then, like, in a different concrete section. The Desuung National Service Water Project has made everyday life much easier for families and communities. It has also helped revive some of the agricultural land left fallow for many years. They say that their problem has now been solved and expressed their gratitude to the Desuung National Service Water Project and to His Majesty the King. ཆུ་ལས་འབད་རུང་ད་ང་བཅས་གནམ་མེད་ས་མེད་ཏེ་པོ་སི་འདི་ཚུ་ག་ར་བདེ་སྲུང་དམག་མི་འདི་ཚུ་གིས་ཏེ་ད་རང་དཀའཝ་ཆུང་ཀུ་ཅིག་མ་སྤྱད་པར་འགོ་གཙོ་ལུ་པོ་སི་ཏེ་གནང་སྦེ་སྦེ་སྦེ་ཏེ་དགའ་ཡི་ལགས། ང་བཅས་ད་ཆུ་ཡང་ཏེ་གནམ་མེད་ས་མེད་དགའ་ཏོག་ཏོ་གཙང་ཏོག་ཏོ་སྦེ་ད་ང་བཅས་ག་ཅི་ལས་ཏེ་ཧེ་མ་ཡང་འཐུང་ཆུ་ཆུང་ཀུ་ཅིག་འདི་གནམ་མེད་ས་མེད་དགའ་ཡི། ཏེ་དོ་རུང་འབད་རུང་ད་འདི་ཏེ་དགའ་ད་དགའ་གི་མི་ཚད་ལགས། ད་ཁོང་ར་གི་ཡབ་སྲས་ཚུ་ལུ་ཏེ་ད་རྐྱེན་ཆག་ཐོག་ཆག་ཕོག་མ་བཅུག་མནོ་སྟེ་ཏེ་མཆོད་བཤམ་ནང་ལུ་སྨོན་ལམ་ཅིག་ར་བཏབ་རུང་ཨ་ནི་སྦེ་ར་བཏབ་སྟེ་ཡོད་ལགས། ང་བཅས་ཏེ་ཚར་གཅིག་ཚར་སྦེ་འབད་རུང་ཏེ་ང་བཅས་འབངས་མི་སེར་འདི་ཚུ་ད་ག་ར་དེ་སྦེ་འབདཝ་རང་ཡང་ད་མཆོདཔ་བཅོ་མ་ཕུལ་ལས་གནམ་མེད་ས་མེད་མངའ་བདག་རིན་པོ་ཆེ་གིས་ད་ཁོང་ར་ཡབ་སྲས་ཚུ་ལུ་རྐྱེན་ཆག་ཐོག་ཆག་ཕོག་མ་བཅུག། ང་བཅས་ཀྱི་འབངས་མི་སེར་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ར་སྡོད། ང་བཅས་ནཱ་ད་ང་བཅས་ར་གིས་འབད་དགོ་འདི་འབད་མི་ཚུགས་པས་ལགས། ང་བཅས་ཀྱིས་འབད་དགོ་པ་ཅིན་ཏེ་རྡོ་ཁྱིམ་དེ་ལས་ལཱ་ཨ་ནི་རྩིགཔ་ནི་ཨ་ནི་མི་སེར་ཏི་རི་ར་མི་ཐོབ་ལགས་ང་བཅས་ནཱ་ལུ། ཏེ་ད་རུང་ཨ་ནེ་སྦེ་ཏེ་ད་དཔོན་གྱིས་གནང་ཞིནམ་ལས་ཏེ་རུང་ཁོང་ར་བདེ་སྲུང་ཚུ་གིས་སྦེ་ཏེ་དཀའཝ་ག་ནི་མ་སྤྱད་པར་རྐྱབ་བཏང་ཡི་ལགས། ང་བཅས་ནཱ་ད་ང་བཅས་དཀའ་ངལ་ག་ནི་མེད་པར་ཐོབ་མི་ཏེ་ད་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་ར་ཨིན་ལགས། ད་གཞན་འདི་ང་བཅས་ནཱ་ཆུ་གནམ་མེད་ས་མེད་དཀའ་ངལ་ཡོད་ལགས། ང་བཅས་འཐུང་ཆུ། ད་ཆུ་གསརཔ་ལྷོད་ཞིནམ་ལས་ཏེ་ང་བཅས་གཙང་སྦྲ་གནམ་མེད་ས་མེད་སྟོན་ཚུགས་པས་ལགས། ལྷོད་ཆ་འཁྱུ་རུང་གོ་ལ་འཁྱུ་རུང་ད་ཏེ་བྱིའུ་ག་ནི་མེད་པར་ཨ་ནེ་འཁྱུ་ནི་འདུག་ལགས། ཧེ་མ་འདི་ང་བཅས་ཆུ་ཨ་ནེ་ས་ཅིག་ས་ཅིག་བཞག་འཁྱུ་དགོ་འདི་གིས་ལགས། ལྷོད་ཆ་འཁྱུ་མི་ཚུགས། དེ་ལས་གོ་ལ་ཡང་འཁྱུ་མི་ཚུགས་ལགས། ཆུ་ཨ་ནེ་སྦེ་འདི་ནང་ས་ཅིག་ས་ཅིག་བཞག་དགོ་འདི་ལགས། ང་བཅས་ཕར་ལས་ཚུར་འཐུང་ཆུ་འདི་གནམ་མེད་ས་མེད་དཀའ་ངལ་ཡོད་ནི་འདི་གིས་ལགས། ད་ཆུ་ཤ་ར་ཁེམ་ཐོན་ནི་མེད་པར་ད་ད་རེས་འདི་ད་དཔོན་གྱིས་གསོལ་རས་གནང་ཞིནམ་ལས་ང་བཅས་ལྷོད་ཆ་འཁྱུ་ནི་འབད་རུང་གོ་ལ་འཁྱུ་ནི་འབད་རུང་ཏེ་པི་ཙ་སྦེ་ཆུ་སྦེ་ང་བཅས་ར་དྭངས་འཕྲོས་འཕྲོས་འབད་ཚུགས་པས་ལགས། འུ་ལག་ཨིན་ཟེར་ནེམ་ཅིག་བཅའ་མི་དགོ། འཐུང་ཆུ་གནང་ག་ནཱ་སྒོ་ཁར་བཏོན་གནང་། པོ་སི་རྐྱབ་གནང་། ཅ་ཆ་པུ་ར་བཟུང་རེ་གནང་། གནམ་མེད་ས་མེད་མངའ་བདག་གི་གསང་བའི་སྤྲུལ་པ་ངོ་མ་ར་ཨིན་ལགས། ད་ང་བཅས་བཀའ་དྲིན་ད་འགྱུར་ར་མི་ཚུགས་ནི་མས་ལགས། ང་བཅས་ཀྱིས་ང་བཅས་རའི་ངོ་ཐོག་མི་ཚུགས། ཨ་ལུ་ཚུའི་ངོ་ཐོག་གི་མངའ་བདག་གི་བཀའ་དྲིན་ཆེ་བ་འགྱུར་མི་ཚུགས་ནི་མས་ལགས། ང་བཅས་གནམ་མེད་ས་མེད་ཉེ་རུ་དུ་རེ་གནམ་མེད་ས་མེད་མངའ་བདག་རྒྱལཔོ་ར་ཙི་ཙི་བུ་སྐྱེས་དོ་ལགས། བླམ་དཀོན་མཆོག་ཟེར་རུང་མངའ་བདག་རྒྱལཔོ་ར་ཨིན་ལགས། ད་ང་བཅས་མངའ་བདག་རྒྱལཔོ་གིས་གནམ་མེད་ས་མེད་ད་ང་བཅས་ཉམས་དགའ་ཏོག་ཏོ་སྦེ་བཞེས་དགོ་འདི་ཤིང་བཙུགས་འབད་ས་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ལགས། ཆུ་རྫ་ཁ་ལུ་འོང་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ལགས། ད་ང་བཅས་གནམ་མེད་ས་མེད་ཉམས་ང་བཅས་ངོ་ཐོག་ར་གནམ་མེད་ས་མེད་ཉམས་དགའ་དོ་ལགས། ད་ལྟ་མ་འདི་ཏེ་ད་ང་བཅས་ཨ་ལུ་ཚུའི་ངོ་ཐོག་འདི་ཏེ་དེ་ལས་དགའཝ་སྦེ་གནང་ནི་མས་ལགས། ད་གནམ་མེད་ས་མེད་དགའ་ཡི་ལགས་ང་བཅས། A three-member delegation from the Election Commission of India, ECI, led by the Chief Election Commissioner of India, His Excellency Shri Rajiv Kumar, is on a visit to Bhutan from 25th to 28th April 2023. The purpose of the visit was to reinforce the leverage strengths, expertise and resources that will mutually benefit the two election management bodies, EMBs, through close cooperation and collaboration to achieve shared goals and objectives in electoral management and administration. The members of the delegation from the ECI received an audience with His Majesty the King on 25th of April 2023. The delegation also called on the Honorable Prime Minister of Bhutan at Gyalyong Tsokhang in the afternoon of 26th April 2023. In the forenoon of 26th April 2023, a bilateral meeting was held between the Election Commission of Bhutan, ECB, and Election Commission of India, ECI, at the Democracy House in Gawakyangsa, Thimphu. Along with the Chief Election Commissioner of Bhutan, the meeting was also attended by the election commissioners and directors. The two commissions agreed to pursue collaboration and cooperation in a number of areas such as human resource capacity development, election observations, purchase and disposal of EVMs, enhancing use of technology, capacity development in videography and multimedia, research and documentation, and managing challenges associated with social media. It was noted that the existing Memorandum of Understanding, MOU, which was signed between the ECI and the ECB on 24th January 2019, would expire on 23rd January 2024 on completion of 5 years. In this regard, it was mutually agreed that the MOU would be processed for renewal for a period of another 5 years. The meeting agreed that the MOU be renewed at the earliest upon completion of the required formalities in the two respective institutions. The Anti-Corruption Commission thereby reminds all covered persons who have not yet filed annual asset declaration for the income year 2022 to file within 30th of April 2023. AD filed within May will be considered late declaration, while from 1st June, the filings will fall under non-declaration category. To confirm whether you are a covered person, please refer Annexure 1 and 2 of the AD Rules 2022 available at www.acc.org.bt. Kindly note that it is the responsibility of the covered person to file his or her asset declaration within the declaration period, failing which penalty shall be levied as per Section 38(4) and 5 of the ACAB 2011 and Sections 53 and 54 of the AD Rules 2022. For details and clarification, please contact the Asset Declaration Management Division, ACC, at 02337423 or email at admd@acc.org.bt. The Bhutan Chamber of Commerce and Industry informs the business firms that BCCI annual membership fee collection within Thimphu Dzongkhag for year 2022-2023 will start from 1st of May 2023. Therefore, all concerned are requested to kindly extend support and cooperation to BCCI officials when they visit your shops. The Food Corporation of Bhutan Limited notifies the general public that the cold stores in Wangdue and Sarpang are ready for operation. Therefore, interested government agencies, private firms and individuals are requested to submit your expression of interest by writing to drukfood@fcbl.bt for first come, first served basis. For details, please contact regional offices at 17604501, Gelephu Region, and 17462475, Phuentsholing Region, during office hours. The Royal Institute for Tourism and Hospitality informs that the 2023 intake for Diploma in Hospitality and Tourism Management for 50 students, 25 boys and 25 girls, is open from 25th of April 2023 till 8th of May 2023. Interested Class 12 graduates of the academic year 2021 or 2022 with a minimum of 50% in English must register online at www.rith.edu.bt or www.tourism.gov.bt. All Bhutanese nationals with valid CID fulfilling the entry requirement may register before the deadline. For further information, please contact the institute at 02331272 during office hours. The Druk Air Corporation Limited informs that the departure time of Bangkok Paro flight KB131 via Bagdogra, initially scheduled for 5 hours from Bangkok, has been deferred to 7:30 hours due to ongoing airport maintenance work at Bagdogra. The work, originally planned to be completed by March 2023, has been delayed further and is expected to extend beyond May 2023. To minimize timing changes, the revised departure time from Bangkok will be maintained at 7:30 hours until 31st of August 2023. They apologize for any inconvenience caused. The Bhutan Broadcasting Service would like to announce vacancies for four TV producers, Dzongkha, three radio producers or anchors, English, and three radio producers or anchor, Lhotshamkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Therefore, applicants fulfilling the criteria may apply along with all relevant documents within 12th of May 2023 before 5 p.m. For detailed information, please log on to www.bbs.bt or contact HR section 02 322 600 during working hours. The Ministry of Agriculture and Livestock thereby notifies the general public that the African swine fever outbreak has been confirmed at Phurbaling village in Sampheling Gewog under Chhukha Dzongkhag and Dhargethang village in Shompangkha Gewog under Sarpang Dzongkhag. The incidences of ASF outbreak is increasing at an alarming rate in the southern districts since November 2022. The government has spent millions of ngultrum in containing these outbreaks and in compensating the affected farmers. Illegal import of pork and pork products and feeding of contaminated food waste from hotels, restaurants, households is implicated as a cause of almost all the ASF outbreaks so far. Since November 2022 till date, a total of ngultrum 3.7 million has been imposed as fines for illegally bringing in fresh pork from across the border. The ministry strictly reminds the general public that the import of live pig, pork, and pork products into the country is banned since July 27, 2022. Despite repeated awareness programs and notifications advising the general public to refrain from importing live pigs, pork, and pork products into the country to prevent incursion of ASF virus, there have been incidences of non-adherence. In the event of any violation of the import prohibitions by individuals, business entities, or institutions, the offender shall be subjected to a fine as per the existing laws, 10 times the market value of the seized pork products calculated using the market rate of pork, including suspension of business licenses. In spite of repeated advocacy and awareness provided to pig farmers to enhance their farm biosecurity and implement good farm management and pig husbandry practices to protect their farms, the repeated ASF outbreaks indicate poor farm biosecurity and lack of adoption of good farming practices. Therefore, the ministry thereby notifies that the pig farmers shall be solely responsible to protect their own farms, and hereafter no compensation will be paid in event of an ASF outbreak in their farm. The ministry also reiterates the reinforcement of containment measures, including ban on movement and sale of pig and pig products from the affected area put in place by the local authorities. The ministry requests all to immediately report illegal import of pork or pork products or any illness or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555 as mandated by livestock legislation. Any person found not adhering to this notification shall be firmly dealt in accordance with the relevant laws of the country. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR འདི་ལག་ལེན་འཐབ་གནང་ཟེར་ཞུ་ནི། Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt.